ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཕུལ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། འཛམ་གླིང་ནང་སོ་ནམ་གྱི་གོང་ཚད་འདི་ཡར་སེང་སོང་སྟེ་ཡོད་རུང་འབྲུག་ལུ་འབད་བ་ཅིན་གཞུང་གི་ཁ་ཐུག་ལས་གོང་ཚད་ཕབ་བཅག་གི་ལམ་ལུགས་འདི་འཕྲོ་མཐུད་དེ་ར་ལག་ལེན་འཐབ་ནི་སྦེ་ཡོདཔ་ལས་གོང་ཚད་ཀྱི་འགྱུར་བ་མེདཔ་ཨིན་མས། ཏེ་གཞུང་གིས་གོང་ཚད་ཕབ་བཅག་འབད་མི་འདི་ཡང་ནང་འདྲེན་གྱི་འགྲོ་སོང་དང་ཅ་ནམ་གྱི་གོང་ཚད་ཡར་སེང་འགྱོ་མ་བཅུག་པར་བཞག་སྟེ་མི་སེར་ཚུ་གི་འགྲོ་སོང་ཚུ་རྒྱུན་སྐྱོང་འཐབ་ནིའི་དོན་ལུ་ཨིན་མས། ད་རེས་ཐིམ་ཕུག་ལུ་སོ་སྣུམ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་102ལྷགཔ་ཅིག་དང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་98ལྷགཔ་ཅིག་གནས་དོ་ཡོདཔ་ཨིན་མས། ཏེ་ཌི་ཟེལ་ལུ་གོང་ཚད་ཕབ་བཅག་མང་སུ་བྱིན་མི་འདི་ཡང་རྒྱལ་ཡོངས་ཀྱི་དཔལ་འབྱོར་ལྷན་ཐབས་ལུ་ཁག་ཆེ་ཤོས་ཅིག་འབད་མི་ལུ་བརྟེན་ཏེ་ཨིན་མས། དེ་ཡང་སྐྱེལ་འདྲེན་དང་སོ་ནམ་དེ་ལས་བཟོ་སྐྲུན་དང་ཁག་ཆེ་བའི་ཅ་ནམ་ཚུ་ཕར་ཚུར་སྐྱེལ་ནི་གི་དོན་ལས་སོ་སྣུམ་ཌི་ཟེལ་འདི་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ག་དེམ་ཅིག་སྦེ་གཞུང་གིས་གོང་ཚད་ཕབ་བཅག་མ་བྱིན་པ་ཅིན་སོ་སྣུམ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་140མ་ལངམ་ཅིག་གནས་ནི་ཨིན་མས། གཞུང་གིས་གནས་ཚུལ་གསལ་སྟོན་བཏང་མི་ཅིག་དང་འཁྲིལཝ་ད་ཐབས་ལམ་དེ་སྦེ་སྟོན་མི་འདི་གིས་སྤྱི་ཟླ་གསུམ་པའི་ནང་ལས་ཅ་ནམ་གྱི་གོང་ཚད་ཡར་སེང་འདི་བརྒྱ་ཆ་6དེ་ཅིག་སྦེ་བཞག་ནི་ནང་ཕན་ཐོགས་ཏེ་ཡོད་ཟེར་ཨིན་མས། དེ་ཡང་གོང་ཚད་ཕབ་བཅག་འདི་མེད་པ་ཅིན་ཅ་ནམ་གྱི་གོང་ཚད་འདི་བརྒྱ་ཆ་7དང་8ཀྱི་བར་ན་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འདུག། ཏེ་གོང་ཚད་ཕབ་བཅག་ལས་བརྟེན་སྤྱི་ཟླ་གསུམ་པའི་ནང་སྐྱེལ་འདྲེན་གྱི་འགྲོ་སོང་ཡར་སེང་འགྱོ་ནི་ལས་སྔོན་འགོག་ཚུ་འབད་ཚུགས་ཏེ་ཡོད་མི་དང་བསྟུན་བརྒྱ་ཆ་4ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། དེ་ཡང་ག་དེམ་ཅིག་སྦེ་གོང་ཚད་ཕབ་བཅག་འདི་མེད་པ་ཅིན་སྐྱེལ་འདྲེན་གྱི་གོང་ཚད་འདི་བརྒྱ་ཆ་6ལྷགཔ་ཅིག་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཨིན་རུང་སྤྱི་ཟླ་གསུམ་པ་མཇུག་བསྡུ་ཁམས་ཅིག་ཁར་འགོ་བཙུགས་མི་རྒྱལ་ཡོངས་སོ་སྣུམ་གོང་ཚད་ཀྱི་ཞུ་སྐུལ་ལས་བརྟེན་གཞུང་ལུ་འགྲོ་སོང་སྦོམ་སྦེ་ར་གནསཔ་ཨིན་མས། ཏེ་ཞུ་སྐུལ་འདི་འགོ་བཙུགས་མི་ལས་ཚུར་ད་ལྟོ་ཚུན་དངུལ་ཀྲམ་ཐེར་འབུམ་གཅིག་དང་ས་ཡ་16ལྷགཔ་ཅིག་བཏང་ནུག། ད་རེས་གཞུང་གིས་དེ་བཟུམ་མའི་ཐབས་ལམ་སྟོན་མི་འདི་ཡང་རྒྱལ་སྤྱིའི་སྟབས་མ་བདེཝ་ཚུ་ལས་བརྟེན་འབྲུག་པའི་དཔལ་འབྱོར་འདི་བདེ་སྒྲིག་འབད་ནི་གི་དོན་ལས་དུས་ཐུང་གི་ཐབས་ལམ་ཅིག་ཨིན་ཟེར་བཤད་ཅི། ཏེ་སོ་སྣུམ་གྱི་གོང་ཚད་ཚུ་ཡང་རྒྱལ་སྤྱིའི་ཚོང་ལམ་དང་འཁྲིལ་ཏེ་བདུན་ཕྲག་གཉིས་ཀྱི་བར་ན་ཚར་རེ་བསྐྱར་ཞིབ་འབད་ནི་ཨིན་མས། དེ་དང་གཅིག་ཁར་གཞུང་གིས་མི་མང་གཙུག་སྡེ་དང་མི་ཚུ་ལུ་སོ་སྣུམ་ལག་ལེན་འཐབ་ནི་འདི་ག་དེ་དྲག་དྲག་མར་ཕབ་འབད་དགོ་པའི་ནན་སྐུལ་འབདཝ་ཨིན་མས། ཏེ་རྒྱལ་ཁབ་ནང་སོ་སྣུམ་གྱི་གོང་ཚད་ལུ་གདོང་ལེན་འབད་ནི་གི་དོན་ལས་མི་ཚུ་གི་ཁ་ཐུག་ལས་ཡང་མཉམ་འབྲེལ་ཚུ་འབད་དགོཔ་འདི་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། མགར་ས་རྫོང་ཁག་ལུང་ནག་ནང་གི་མི་སེར་ཚུ་ནངས་པ་ལས་དབྱར་རྩྭ་དགུན་འབུབ་འཐུ་ནི་འགོ་བཙུགས་ནི་སྦེ་འདུག། ཏེ་ལུང་ནག་ནང་རྒེད་འོག་བདག་སྐྱོང་གིས་གཟའ་པ་སངས་ཀྱི་ཚེ་གླིང་འཛིན་འགོ་དཔོན་ཚུ་དང་མཉམ་འབྲེལ་འབད་དེ་འབུབ་འཐུ་ཆོག་པའི་ཆོག་ཐམ་500ལྷགཔ་ཅིག་སྤྲོད་ནུག། དུས་ཅི་གི་ལོ་འདི་འབུབ་ཀྱི་ཐོན་ཤུགས་ལེགས་པའི་ལོ་ཅིག་ཨིནམ་ལས་ཁག་ཆེ་ཤོས་ཅིག་ཨིནམ་ད་མི་ཚུ་དང་འཁྲིལཝ་ད་ཐོན་ཤུགས་ཆེ་བའི་གི་ལོ་འདི་ལོ་བཞི་ཅིག་གི་བར་ན་ཚར་རེ་ལས་བརྒལ་མི་འོང་ཟེར་བཤད་ཅི། དེ་གིས་སྦེ་དུས་ཅི་དབྱར་རྩྭ་དགུན་འབུབ་འཐུ་མི་གི་གྱངས་ཁ་འདི་ན་ཧིང་དང་ཕྱདཔ་ད་གསུམ་ལྟབ་ལྷགཔ་ཅིག་གིས་ར་ཡར་སེང་སོང་སྟེ་འདུག། ཏེ་དབྱར་རྩྭ་དགུན་འབུབ་འཐུ་ནི་གི་བཅའ་ཡིག་དང་སྒྲིག་གཞི་2026ཅན་མ་དང་འཁྲིལཝ་ད་ཆོག་ཐམ་འདི་ཟླཝ་གཅིག་གི་དོན་ལུ་ཨིནམ་མ་ཚད་ངོས་འཛིན་འབད་ཡོད་པའི་ས་གོ་ཚུ་ནང་རྐྱངམ་ཅིག་འཐུ་ཆོག་ཟེར་ཨིན་མས། ཆོག་ཐམ་གྱི་ཡོངས་བསྡོམས་ཅིག་ཞུ་བ་ཅིན་ ཏེ་560ཏོག་ཅིག་ཟེར་ཞུ་ནི་ལགས། གུང་པ་ལས་དཔྱད་པ་ཅིན་གུང་པ་230ཡོད་ཟེར། ད་རེས་གཞུང་ལས་བྱོན་མི་གི་སྲུང་སྐྱོབ་འབད་བ་ཅིན་ཏེ་ཡུདཔ་ཅིག་ནགས་ཚལ་21ཡོད་ཟེར། ཏེ་ང་བཅས་ར་རྒེད་འོག་གི་ནགས་ཚལ་འབད་བ་ཅིན་བདུན་ཡོད་ཟེར་ཞུ་ནི་ལགས། ཏེ་ཡོངས་བསྡོམས་ཀྱི་28 ཏེ་ནངས་པ་ཏེ་ས་གོ་ནང་ལུ་ཏེ་ཁོང་ར་གི་ས་གོ་ནང་ལུ་སྲུང་སྐྱོབ་འབད་བར་བྱོན་དོ་ཟེར། དེ་དང་གཅིག་ཁར་ང་བཅས་ར་གི་ཏེ་འབུཔ་འཐུ་བར་འགྱོ་མི་གི་མི་སེར་འདི་ཚུ་ཏེ་ད་ནངས་པ་ལས་གཅིག་ཁར་སྦེ་ཕར་འགྱོ་དོ་ཟེར་ཞུ་དོ་ལགས། ད་རེས་རྒྱལ་ཁབ་ཀྱི་སྨན་ཁང་ལེ་ཤ་ཅིག་ནང་ར་དབང་པོ་ལུ་ཐོ་ཕོག་མི་ཚུ་ལུ་ཕན་ཐོགས་པའི་གཞི་རྟེན་མཐུན་རྐྱེན་ཚུ་མེདཔ་ཨིན་མས། དེ་འབདཝ་ལས་དབང་པོ་ལུ་ཐོ་ཕོག་མི་ཚུ་སྨན་ཁང་ནང་འགྱོ་དགོཔ་ཐོན་པའི་སྐབས་ལཱ་ཁག་བཏང་དོ་ཡོད་པའི་ཁར་ཆ་རོགས་ཅིག་འཁྱིད་དེ་འགྱོ་དགོཔ་ཐོན་དོ་ཡོདཔ་ཨིན་མས། ཨིན་རུང་ད་རེས་དར་དཀར་དཔལ་ལ་གི་སྨན་ཁང་ནང་འབད་བ་ཅིན་དབང་པོ་ལུ་ཐོ་ཕོག་མི་ཚུ་གི་དོན་ལུ་གཞི་རྟེན་མཐུན་རྐྱེན་ཚུ་རྐྱབ་སྟེ་ཡོདཔ་ཨིན་མས། ད་རེས་དར་དཀར་ནང་ལུ་དབང་པོ་ལུ་ཐོ་ཕོག་མི་330ལྷགཔ་ཅིག་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་གསོ་བའི་ཞབས་ཏོག་གི་དོན་ལུ་དར་དཀར་དཔལ་ལ་སྨན་ཁང་ནང་འགྱོ་དགོཔ་ཨིནམ་ལས་སྨན་ཁང་དེ་ནང་དབང་པོ་སྐྱོན་ཅན་ལུ་ཕན་ཐོགས་པའི་མཐུན་རྐྱེན་ཚུ་དགོཔ་ཁག་ཆེཝ་སྦེ་ཐོན་ཡོདཔ་ཨིན་མས། དེ་འབདཝ་ལས་ལས་འགུལ་ཅིག་བརྒྱུད་དེ་སྨན་ཁང་དེ་ནང་དབང་པོ་སྐྱོན་ཅན་ཚུ་གི་དོན་ལུ་རྐང་ཁྲི་འཁོར་ལོ་ཅནམ་འགྱོ་སའི་ལམ་དང་སྣུམ་འཁོར་བཞག་སའི་ས་གོ་ཡང་ལོགས་སུ་སྦེ་བཟོ་སྟེ་འདུག། དེ་དང་གཅིག་ཁར་ཆབ་གསང་གི་མཐུན་རྐྱེན་དང་སྒུག་སྡོད་སའི་ས་གོ་ཚུ་ཡང་ལོགས་སུ་སྦེ་བཟོ་ཡོདཔ་ཨིན་མས། ཏེ་མཐུན་རྐྱེན་ཡར་དྲག་བཏང་མི་དེ་ལས་བརྟེན་དབང་པོ་སྐྱོན་ཅན་ཚུ་སྨན་ཁང་ནང་འགྱོ་ནིའི་དོན་ལས་རོགས་ལུ་རེ་མ་དགོ་པར་གསོ་བའི་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་ནང་ཕན་ཐོགས་ནི་ཨིན་མས། མཐུན་རྐྱེན་ཡར་དྲག་བཏང་ཡོད་མི་ཚུ་གཟའ་ཕུརཔ་ལུ་སྒོ་འབྱེད་འབད་ནུག། ལས་འགུལ་དེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ལུ་ཌེན་མཱརཀ་དང་ལུག་སེམ་བཱརག་དེ་ལས་ཀོ་རི་ཡ་གིས་མ་དངུལ་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། ད་ལྟོ་གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གསུམ་པའི་ཚེས་17གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་སྦྱིན་སྲེག་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཁྱིམ་ནང་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་18གཟའ་མིག་དམར་ལུ་ཡང་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་མཐོང་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་ཙ་ཏྲ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་ཁ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། འབྲུག་མི་ཡོངས་ཀྱི་བཀའ་དྲིན་ཆེན་པོ་གི་བདག་ཉིད་འདི་སློབ་དཔོན་ཆ་ཁྱབ་དང་སློབ་དཔོན་ཆ་ཁྱབ་ཀྱི་རྩ་འགེངས་ག་ར་ཡོན་ཏན་ཏེ་ད་ནི་སྦེ་ད་སློབ་ཕྲུག་འདི་ཚུ་ལུ་རྩ་བ་གསུམ་ལུ་ཐ་དམ་ཚིག་བསྟེན་ ཡོན་ཏན་འདི་ཕུལ་བཞིན་དུ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལུ་འདི་ཚུ་བུ་དང་བུམོ་འདི་ཚུ་ག་ར་དགའ་སྐྱིད་ཀྱི་ངང་ལུ་བཅུག་སྟེ་དེ་འབདཝ་ལས་བརྟེན་ཏེ་སློབ་དཔོན་ཆ་ཁྱབ་ར་འབད་འབད་རུང་ནཱ་ལས་ཕར་དང་ཚུར་ཐ་དམ་ཚིག་དཔང་བཙུགས་ཏེ་འབྲུག་རྒྱལ་ཁབ་ཀྱི་རྩ་བ་གསུམ་ལུ་ཏེ་དད་དང་དམ་ཚིག་འགྱུར་མེད་ལུ་ཕྱག་ཞུ་བཅུག་ཟེར་སྨོན་ལམ་ཕུལ་དོ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གནང་བའི་བཀའ་རྒྱ་དང་བསྟུན་ཟ་ཁང་ཕོར་སི་ཊརསི་གི་འོག་འཇུག་ཨིན་མི་ཚུ་གིས་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱེད་ཕབ་ཆ་སྦེ་ཐོབ་ཚུགས་ཟེར་ཨིན་མས། སྐྱིན་འགྲུལ་གྱི་སྐྱེད་བརྒྱ་ཆ་5་ཕབ་འབདཝ་ད་བརྒྱ་ཆ་4་གཞུང་གིས་དང་བརྒྱ་ཆ་1་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྤྲོད་ནི་ཟེར་ཨིན་མས། འོས་འབབ་ཡོད་མི་ཟ་ཁང་ཚུ་གིས་སྐྱེད་ཕབ་ཆ་གི་དོན་ལུ་ཞུ་ཡིག་ཚུ་སྤྱི་ཟླ་5པའི་གི་སྤྱི་ཚེས་1་ལས་སྤྱི་ཟླ་7པའི་གི་སྤྱི་ཚེས་31་ཚུན་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐར་འཁྱོལ་མཛད་སྒོ་ཐེངས་17པ་འདི་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་སྤྱི་ཟླ་6པའི་གི་སྤྱི་ཚེས་17་ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྱི་ལོ་2025་ལོའི་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་བཅའ་མར་གཏོགས་གནང་ཟེར་ཨིནམ་ད་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་5པའི་གི་སྤྱི་ཚེས་23་གྱི་ནང་འཁོད་རང་སོའི་མཐོ་རིམ་སློབ་གྲྭའི་ཡོངས་འབྲེལ་བརྒྱུད་དེ་ཐོ་བཀོད་འབད་གནང་ཟེར་ཨིན་མས། མཐར་འཁྱོལ་མཛད་སྒོའི་རྟེན་འབྲེལ་འདི་ཁྱོད་རའི་ཤེས་ཡོན་གྱི་རིམ་པ་ནང་ལུ་ག་ནི་བ་གལ་ཆེན་གྱི་དུས་སྟོན་རྩ་ཅན་ཅིག་ཨིནམ་ལས་ཁྱོད་རའི་མི་ཚེའི་གྲུབ་འབྲས་བརྩི་མཐོང་བསྐྱེད་དེ་ག་ར་གིས་འབྲེལ་གཏོགས་མཛད་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་ལུ་ཡོད་པའི་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་5་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17991626་དང་གློག་འཕྲིན་ཁ་བྱང་hemraj.khadka@nppf.org.bt། དེ་ལས་ས་ཁོངས་བརྟག་ཞིབ་ཀྱི་དོན་ལུ་17278819་དང་ཡང་ན་sangay.tenzin@nppf.org.bt་ནང་ལུ་ཡིག་ཚང་གི་དུས་ཚོད་ཁར་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་2་ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་ལང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་Livestock Aggregator Cooperative གིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450་སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17830281་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18་ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་101001་སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11་གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་80000་སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540་འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8་དང་སྐར་མ་30་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་55་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་35་ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541་འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་10་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8་དང་སྐར་མ་50་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་15་ལུ་ལྷོད་ནི་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་འཕྲལ་གྱི་གྲོས་བསྡུར་གྱི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ཀྱི་ཏེ་ང་བཅས་དམིགས་བསལ་གྱི་ལས་རིམ་ཅིག་ཕུལ་དོ་ཞུ་ནི། ད་དམིགས་བསལ་གྱི་ལས་རིམ་འདི་ཡང་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ནངས་པ་གི་ཉིནམ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་གི་འཁྲུངས་སྐར་དུས་ཆེན་དང་དེ་ནང་དོན་གཉིས་ལས་ཏེ་ང་བཅས་སློབ་དཔོན་གྱི་ཉིནམ་སྦེ་བརྩི་སྲུང་ཞུ་དོ་ཞུ་ནི། ཨ་ནི་འབདཝ་ད་ལུ་ང་བཅས་ར་མི་ཚེ་འདི་ནང་ལུ་ཏེ་སློབ་དཔོན་འདི་ག་དེམ་ཅིག་ཁག་ཆེ་ཨིན་ན། སློབ་དཔོན་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཏེ་མི་ཚེ་རྒྱུན་སྐྱོང་འཐབ་ནི་དང་འདི་ཚུ་ནང་ལུ་ག་དེམ་ཅིག་ཁེ་ཕན་ཡོད་ག་འདི་ག་ར་གིས་མཁྱེན་ས་དང་གཟིགས་ས་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་དེ་འབད་ཞུ་རུང་སློབ་དཔོན་འདི་ཁག་ཆེཝ་ལས་ ལས་བརྟེན་ཏེ་གིས་སྦེ་དེ་གི་དམིགས་བསལ་གྱི་ཏེ་ཉིནམ་དེ་ཡང་ང་བཅས་ར་ཏེ་མི་དབང་ཞིང་གཤེགས་དམ་པ་གི་ཏེ་འཁྲུངས་སྐར་དུས་ཆེན་དང་འབྲེལ་ཏེ་གིས་སྦེ་ཏེ་བརྩི་སྲུང་དེ་སྦེ་ཞུ་དོ་ཞུ་ནི། དེ་སྦེ་ཞུ་དགོ་མི་འདི་ཡང་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ཤེས་ཡོན་གྱི་ཏེ་སྒྲོན་མེ་སྤར་མི་འདི་ཏེ་ང་བཅས་ར་མི་དབང་ཞིང་གཤེགས་དམ་པ་འབདཝ་ལས་བརྟེན་ཏེ་གིས་སྦེ་ད་འདི་ལུ་གུས་བཏུད་ཞུ་ནི་བཟུམ་ཅིག་དང་དེ་ནང་དོན་ཉིད་ལས་ཏེ་རང་གི་སློབ་དཔོན་ལུ་ཏེ་གུས་བཏུད་ཞུ་ནི་གི་ཏེ་འདི་ནང་ལུ་ཏེ་དུས་ཆེན་སྐལ་བ་བཟང་པོ་ཅིག་ཨིནམ་བཟུམ་སྦེ་ཏེ་ང་ར་གིས་ཏེ་དེ་སྦེ་ཚོརཝ་མས་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་ཉིནམ་འདི་ག་དེམ་ཅིག་ཁག་ཆེ་ཨིན་ན། ཉིནམ་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་ཚེ་འདི་ནང་ལུ་འགྱུར་བ་འདི་ཚུ་ག་དེ་སྦེ་འོང་ནི་གི་ཁེ་ཕན་ཡོད་ག། ད་འདི་ཚུ་གི་དོན་ལུ་ཏེ་ང་བཅས་ནཱ་ལས་མར་ད་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཞུ་ནི། ལས་རིམ་འདི་གི་དོན་ལུ་ད་རེས་ང་བཅས་རྒྱང་བསྒྲགས་ཞུ་འབདཝ་བཞིན་དུ་སྦེ་ང་དང་གཅིག་ཁར་ལུ་ཏེ་སྐུ་མགྲོན་ཁོང་གསུམ་དེ་ཅིག་ནཱ་བྱོན་ཏེ་ཡོད་ལགས། དང་པ་ར་ནཱ་ངེའི་རྩ་བར་བཞུགས་ཏེ་ཡོད་མི་འདི་ཏེ་ཁོ་ར་གི་མཚན་འབད་བ་ཅིན་མཁན་པོ་ཐོས་པ་རྒྱ་མཚོ་ཟེར། ཏེ་ཁོ་ར་རྟ་མགོ་ལུ་ཏེ་སྤྱི་འཛིན་འོགམ་སྦེ་དེ་སྦེ་ཕྱག་ཞུཝ་མས་ཟེར་ཞུ་ནི། དེ་བཟུམ་སྦེ་ར་འདི་གི་རྩ་བར་བཞུགས་ཏེ་ཡོད་མི་འདི་ང་བཅས་ར་ཤེས་རིག་གི་ཁ་ཐུག་ལས་ཨིན། ཏེ་སློབ་པདྨ་རྡོ་རྗེ། ཏེ་ཁོ་ར་འབད་བ་ཅིན་ཏེ་དབུ་འཛིན་འོགམ་སྦེ་ཕྱག་ཞུ་དོ། ད་འདི་གིས་མ་དོ་ང་བཅས་སློབ་ཕྲུག་ཅིག་ནཱ་ད་རེས་གདན་འདྲེན་ཞུ་དོ་ཞུ་ནི། ཏེ་སློབ་ཕྲུག་མོ་ར་གི་མཚན་འདི་འབད་བ་ཅིན་འཇིགས་མེད་ཀུན་དབྱངས་སྒྲོལ་དཀར་ཟེར། ཏེ་མིང་ཡང་ཅིག་ཆེ་ཆེ་སྦེ་ཏེ་ད་རེས་ནཱ་ང་བཅས་ཏེ་ཆོས་སྡེ་གི་ཁ་ཐུག་ལས་འབད་རུང་སློབ་དཔོན་གྱི་ཁ་ཐུག་ལས་སློབ་ཕྲུག་གི་ཁ་ཐུག་ལས་ད་ང་བཅས་ར་ནངས་པ་གི་ཉིནམ་འདི་ཏེ་ག་དེ་སྦེ་བརྩི་སྲུང་ཞུ་ནི་ཨིན་ན། ཉིནམ་འདི་ཁར་ལུ་ང་བཅས་ར་གིས་ཏེ་མནོ་བསམ་བཏང་དགོཔ་དང་ཏེ་ཐུགས་བཞེད་གནང་དགོཔ་འདི་ཚུ་ག་ཅི་ར་ཡོད་ག། དེ་གུ་གཞི་བཞག་སྟེ་གིས་སྦེ་ཏེ་གྲོས་བསྡུར་གྱི་ལས་རིམ་འདི་ཕུལ་གེ་ཞུ་ནི། དང་པ་ར་ནཱ་མཁན་པོ་ལས་སྦེ་འགོ་བཙུགས་གེ་ཞུ་ནི་ལགས། ད་ད་ལྟོ་ང་གིས་ནཱ་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ང་བཅས་ར་སློབ་དཔོན་འདི་གནམ་མེད་ས་མེད་ཁག་ཆེ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་ཆོས་སྡེ་གི་ཁ་ཐུག་ལས་འབད་རུང་འདྲ། ང་བཅས་ར་ནང་པའི་ཁ་ཐུག་ལས་འབད་རུང་འདྲ། ད་དང་པ་ར་ད་མཁན་པོའི་ཁ་ཐུག་ལས་ཏེ་ང་བཅས་སྤྱིར་བཏང་འབྲུག་པའི་གི་སློབ་ཕྲུག་ག་ར་ད་ཏེ་བྱེ་བྲག་ཏུ་ཏེ་ནང་དོན་ཉིད་ལས་ཏེ་ད་རེས་ང་བཅས་རྒྱང་མཐོང་གཟིགས་བཞུགས་མི་ཚུ་དང་སྙན་གསན་བཞུགས་མི་ཚུ་གི་ཁ་ཐུག་ལས་ད་སློབ་དཔོན་འདི་ག་དེམ་ཅིག་ཁག་ཆེ་ན་འདི་གི་ཁུངས་ཐུང་ཀུ་ཅིག་དང་པ་ར་ཨ་ནི་གུ་ལས་སྦེ་འགོ་བཙུགས་གེ་ཞུ་ནི། ནཱ་ཡང་ཨ་ནི་ཅིག་གསུང་གནང་ཟེར་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མཐའ་དབུས་མེད་པའི་གི་ས་གོ་ནང་ལས་མར་བཞུགས་ཏེ་གིས་སྦེ་ཏེ་འབྲུག་རྒྱང་བསྒྲགས་ཀྱི་ལས་རིམ་འདི་ཚུ་ཏེ་གསན་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་ར་བཟུམ་ཅིག་འབད་རུང་ཏེ་ལས་རིམ་རྩ་ཆེ་ཏོག་ཏོ་ཨ་ནི་བཟུམ་ཅིག་ནང་ལུ་ཏེ་ད་དེ་བཟུམ་མའི་གི་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་འབྲུག་རྒྱང་བསྒྲགས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་སྤྱིར་བཏང་གི་ཏེ་ད་ང་བཅས་ར་སློབ་དཔོན་ཟེར་མི་འདི་ཁག་ཆེཝ་དང་མ་ཆེཝ་སྐོར་ལས་དྲི་བ་གཙོ་བོ་འདི་ཨ་ནི་ཨིན་པས་ལགས། ཏེ་དང་པ་ར་སློབ་དཔོན་འདི་ཁག་ཆེཝ་དང་མ་ཆེཝ་ལས་འབད་བ་ཅིན་ཆེ་ཟེར་ཞུ་ནི་ཨིན་ལགས། ནང་པའི་ཆོས་ནང་ལས་འབད་བ་ཅིན་ད་དེ་གི་ཁུངས་ལེ་ཤ་ཅིག་བཀལ། དཔེ་ཆ་རེ་རེ་སྟོནམ་ད་ལུ་རེ་རེ་ང་བཅས་ར་ཡར་འགོ་ལས་མར་མཆོད་བརྗོད་བརྩམ་པ་དམ་བཅའ་བ་ཟེར་མི་འདི་ནང་ལུ་ཏེ་རང་རང་སོ་སོ་གི་སློབ་དཔོན་འདི་ཚུ་གིས་ཏེ་ད་ལྟོ་ཉིད་ལུ་སློབ་དཔོན་གྱི་མཆོད་བརྗོད་ཅིག་ཐོན་ར་ཐོན་འོང་ལགས། དེའི་ནང་ལས་དགེ་བའི་བཤེས་གཉེན་འདི་ཚུ་བསྟེན་ཚུལ་འདི་ཚུ་ཡང་ཐོན་ར་ཐོན་འོང་། དགེ་བའི་བཤེས་གཉེན་གྱི་མཚན་ཉིད་འདི་ཚུ་ཡང་ཐོན་ར་ཐོན་འོང་ལགས། ད་ཨ་ནི་སྦེ་འབདཝ་ད་ལུ་དཔེ་ཆ་འདི་ཚུ་ནང་ལུ་ནང་པའི་གི་གཞུང་ག་ར་ནང་ལུ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ལས་ད་གཅིག་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་སློབ་དཔོན་ཟེར་མི་འདི་ཏེ་ད་རྒྱུ་ང་བཅས་ར་ལུ་ཚངམ་ད་ལུ་ཏེ་ད་རྐྱེན་འདི་མེད་པ་ཅིན་རྩ་ལས་ང་བཅས་ར་གིས་རྒྱུ་འདི་ལཱ་འབད་མ་བཏུབ་དོ་ཡོད་པས། དཔེ་སྦེ་བཞག་པ་ཅིན་ཏེ་ད་ང་བཅས་ཀྱི་ནང་ལུ་ཏེ་ད་དཀར་དང་ནག་གི་སོན་ཅིག་འདུག་པ། ཏེ་དེ་འབདཝ་ད་ལུ་ཏེ་ང་བཅས་ར་ལུ་ཆུ་ལུད་དེ་ལས་དེ་དང་བསྟུན་ཏེ་སྦེ་གི་ས་འདི་ཚུ་མེད་པ་ཅིན་ཁོ་ལོ་སྟོང་སྦེ་བདག་འཛིན་འབད་བཞག་སྟེ་འབད་ས་ཅི་རུང་སྐྱེ་མི་བཏུབ་དོ་ཡོད་པས་ལགས། ད་ཨ་ནི་རྐྱེན་བཟུམ་ཅིག་འདི་ཏེ་སློབ་དཔོན་འདི་ཨིན་ཟེར། ཏེ་ད་ང་བཅས་ར་རྒྱུ་ནི་བདེ་གཤེགས་སྙིང་པོ་སྟེ། རྐྱེན་ནི་དགེ་བའི་བཤེས་གཉེན་ཏེ། རྟེན་ནི་མི་ལུས་རིན་ཆེན་ཡིན་ཟེར། དཔེར་ན་ང་བཅས་ར་གི་ལུས་འདི་གི་སྟེང་དུ་ལུ་ཡོད་པའི་གི་ལུས་རྟེན་འདི་ནང་ལུ་ཡོད་པའི་གི་སེམས་འདི་གི་ཡོན་ཏན་འདི་སེམས་འདི་རྒྱ་སྐྱེད་འགྱོ་ནི་འདི་སེམས་འདི་གོང་འཕེལ་འགྱོ་དགོཔ་བཟུམ་ཅིག་འབད་བ་ཅིན་ཏེ་ད་འགྱོ་སའི་གི་ས་གོ་འདི་ལུས་རྟེན་དབང་པོའི་སྟེང་དུ་ལུ་ར་ཨིན་ལགས། ང་བཅས་ར་ཏེ་དབང་པོ་འདི་གི་སྟེང་དུ་ལུ། དེ་ལས་ཡོད་ནི་འདི་ང་བཅས་ར་ནང་ལུ་ར་ཏེ་ཕར་སློབ་དཔོན་འདི་གིས་སྟོནམ་ད་ནཱ་ཤེས་བཏུབ་པའི་ནུས་པ་ཅིག་ཡོད་ནི་འདི་གིས་ཏེ་རྒྱུ་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། རྐྱེན་འདི་སློབ་དཔོན་འདི་གིས་ད་ཁྱོད་ཀྱིས་མནོ་བསམ་བཏང་ཐངས་འདི་ཨ་ནི་སྦེ་བཏང་ཤིག་ཟེར། ལཱ་འབད་ཐངས་འདི་ཨ་ནི་སྦེ་འབད་ཤིག་ཟེར། དེ་ལས་ད་ང་བཅས་ར་གིས་དེམ་འདི་ཨ་ནི་སྦེ་འབད་ཤིག་ཟེར་འབདཝ་ད་ལུ་དེ་ཚུ་ག་ར་རང་རང་སོ་སོ་གི་རྣམ་དཔྱོད་དང་རྩལ་འཕྲལ་གྱི་དགོས་མཁོ་རང་གི་ལྷབ་སྦྱང་ག་ཅི་འབད་ཡི་ག་དང་འཁྲིལ་ཏེ་གིས་སྦེ་གོང་འཕེལ་འགྱོ་བཏུབ་མི་འདི་གཙོ་བོ་འདི་ར་སློབ་དཔོན་འདི་ལུ་བརྟེན་ཏེ་གིས་སྦེ་འགྱོ་དགོ་ཟེར། ཏེ་དེ་མ་ཚད་ང་བཅས་ར་བྱ་བ་འཛིན་པ་མེད་པ་ཡིས། གྲུ་ཡི་ཕ་རོལ་ཕྱིན་མི་འགྱུར། ཡོན་ཏན་ཐམས་ཅད་རབ་རྫོགས་ཀྱང་། བླ་མ་མེད་ན་སྲིད་མཐར་མེད་ཟེར། ང་བཅས་ར་གྲུ་འདི་ནང་ལུ་མཚོ་ག་ར་ཡོད་དེ་འབད་ས་ཅི་རུང་ར་ཏེ་དེ་ནང་ལུ་མི་སྟོང་ཕྲག་སྦེ་འཛུལ་ཏེ་ཡོད་ཟེར་འབད་ས་ཅི་རུང་ར་ཨ་ནི་མི་སྟོང་ཕྲག་གཅིག་འདི་ཏེ་གྲུ་རྐྱབ་མི་ཏེ་ད་གྲུ་ཡི་ཁ་ལོ་པ་འདི་དེད་གཡོགཔ་འདི་མེདཔ་བཟུམ་ཅིག་འབད་བ་ཅིན་ཏེ་མི་སྟོང་ཕྲག་གཅིག་གྲུ་ནང་འཛུལ་ཏེ་ཡོད་དེ་འབད་ས་ཅི་རུང་དེ་ནང་ལས་ཏེ་ད་ཨིན་ཅི་གང་ཡང་ཕར་ཡར་མི་འགྱོ་ལགས། ཏེ་ཨ་ནི་བཟུམ་སྦེ་ར་ཏེ་ང་བཅས་ར་ཆ་ཁྱབ་བཟུམ་ཅིག་འབད་དེ་འབད་ས་ཅིག་རུང་མི་འདི་ག་དེམ་ཅིག་རིག་པ་ཡོད་ལྕོགས་གྲུབ་ཡོད་གཞུང་གི་མཐུན་རྐྱེན་ཡོད་སློབ་གྲྭ་གི་ཁ་ཐུག་ལས་ག་ཅི་གི་ལས་རིམ་ཡང་བཅའ་སྒྲིག་རྐྱབ་སྟེ་ཡོད་དེ་འབད་ས་ཅིག་རུང་ར་སློབ་གྲྭ་འདི་ནང་ལུ་སློབ་དཔོན་ཟེར་མི་ཅིག་མེད་པ་ཅིན་ཆོས་དང་འཇིག་རྟེན་གཉིས་ཀ་ར་གི་ཁ་ཐུག་ལས་ཏེ་གོང་འཕེལ་གོམ་པ་གང་ཡང་འགྱོ་ཐབས་མེད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་སློབ་དཔོན་འདི་ཁག་ཆེ་དྲགས་ཨིན་ཟེར། ད་དེ་འབད་ནི་འདི་གིས་ང་བཅས་ར་མི་དབང་ཞིང་གཤེགས་དམ་པ་ཏེ་འབྲུག་རྒྱལ་གསུམ་པ་གིས་ཏེ་ད་འཁྲུངས་སྐར་གྱི་ཉིནམ་འདི་སློབ་དཔོན་གྱི་ཉིནམ་སྦེ་བརྩི་སྲུང་ཞུ་བཞག་ནུག། ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཆ་ཁྱབ་ལུ་ཧེ་མ་ལས་ལྕོགས་གྲུབ་སྡོད་ནུག། དེ་ལས་ད་ང་བཅས་ར་རྒྱལ་ཁབ་སྦེ་ཏེ་རང་དབང་རང་བཙན་སྦེ་སྡོད་ནུག། ཨིན་རུང་ང་བཅས་ར་ནང་འཁོད་ཀྱི་ནང་གི་འདི་སྒྲིང་སྒྲི་སྦེ་ཡོདཔ་མ་གཏོགས་ཅིག་པོ་ལས་ཏེ་ཕྱི་ཁ་ཕྱི་གི་ལམ་ལུགས་ཕྱི་དང་བསྟུན་ཞིནམ་ལས་ང་བཅས་ར་བོདམ་རྔ་དང་བསྟུན་པའི་གི་འཆམ་རྐྱབ་ཟེར་སླབ་དོ་བཟུམ་སྦེ་ཨ་ནི་བཟུམ་སྦེ་རྐྱབ་ཤེསཔ་བཟོ་ནི་འདི་ཏེ་ད་དེ་གི་མིག་ཏོ་འདི་ཏེ་མི་དབང་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གིས་ཕྱི་གནང་གནངམ་འབད་ནི་འདི་གིས་ཏེ་ང་བཅས་ར་སློབ་དཔོན་གྱི་ཉིནམ་བརྩི་སྲུང་ཞུ་ནི་བཟོ་བ་གིས་མ་ཚད་ཏེ་མི་དབང་ཞིང་གཤེགས་དམ་པའི་གི་ཏེ་དེ་ལས་མཚན་དང་འབྲེལ་ཏེ་གིས་སྦེ་ཏེ་དེ་བཟུམ་མའི་གི་འཁྲུངས་སྐར་དང་འབྲེལ་ཏེ་སྦེ་བཟོ་མི་འདི་ལུ་གནམ་མེད་ས་མེད་རྗེས་སུ་ཡི་རང་ཡོད་ཟེར་དེ་སྦེ་ཞུ་ནི་ཨིན་ལགས། ལགས་ལགས་ལགས་བཀའ་དྲིན་ཆེ། ལགས་ད་སློབ་དཔོན་རྡོ་རྗེ་ལུ་ད་ཁྱོད་ར་ཧེ་མ་སློབ་ཕྲུག་སྦེ་སློབ་དཔོན་བསྟེན་བཞུགས་བཞུགསཔ་དེ་ལས་ད་མར་ལས་སློབ་དཔོན་སྦེ་ཏེ་བཙག་སྟེ་གིས་སྦེ་ད་དབུ་འཛིན་འོགམ་ཚུན་ཚོད་དེ་སྦེ་ཕྱག་ཞུ། ད་རེས་མི་ལོ་20ལྷགཔ་ཅིག་ཏེ་དེ་སྦེ་ཕྱག་ཞུ། ཨ་ནི་འབདཝ་ད་ལུ་ད་ཁྱོད་ར་གིས་ཐུགས་བཞེད་ཅིག་ག་དེ་སྦེ་གནང་དོ། ད་སློབ་དཔོན་ལུ་གདམ་ཁ་རྐྱབ་དགོ་མི་འདི་སློབ་དཔོན་གྱི་ཕྱག་འགན་འདི་ལུ་སྤྲོ་བ་ཅིག་ག་དེ་སྦེ་སྐྱེས་ཅི་སྨོ་ལགས། ཨ་ནི་ཅིག་ལགས་དང་པ་ར་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རིས་ཏེ་དང་པ་ལུ་ནཱ་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ང་བཅས་ལུ་གོ་སྐབས་ཨ་ནི་བཟུམ་ཅིག་གནང་མི་འདི་ཏེ་གསེར་ལས་དཀོན་པའི་གི་གོ་སྐབས་ཅིག་ཨིན་པས་ལགས། ཏེ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི། ད་གཉིས་པ་ཟེརཝ་ད་ལུ་ཏེ་ནངས་པ་ཏེ་ང་བཅས་ཏེ་སློབ་དཔོན་གྱི་རིགས་སུ་གྱུར་པའི་མཚན་ཐོབ་མི་གི་ག་ར་ལུ་གནམ་མེད་ས་མེད་ཏེ་ཁྱད་པར་འཕགས་པའི་གི་ཉིནམ་ཅིག་འབད་ནི་འདི་གིས་ཏེ་སློབ་དཔོན་འདི་ཏེ་ཆོས་སྟོན་མི་སློབ་ཁང་ནང་འཛུལ་ཏེ་ཆོས་སྟོན་མི་སློབ་དཔོན་རྐྱངམ་ཅིག་ལུ་སློབ་དཔོན་ཨིན་ན་ཟེར་བ་ཅིན་དེ་ཐད་ར་ཨ་ནི་ཅིག་ལུ་མི་བཏུབ་པས་ལགས། ཏེ་སློབ་དཔོན་འདི་ང་སློབ་དཔོན་ཨིན་པས། ཏེ་ང་དེ་བཞིན་དུ་ང་སློབ་ཕྲུག་སྦེ་ཨ་ནི་ཨིན་ལགས། ད་ནི་ང་བཅས་ག་ར་དང་པ་ལུ་སློབ་ཕྲུག་དེ་ལས་སློབ་དཔོན་སློབ་དཔོན་དང་སློབ་ཕྲུག་གཅིག་ཁར་གཅིག་ཁར་སྦེ་ར་འགྱོཝ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ད་སློབ་དཔོན་ཟེརཝ་ད་ལུ་སློབ་གྲྭ་ནང་ལུ་འགྱོ་མི་གི་སློབ་དཔོན་རྐྱངམ་ཅིག་དང་གྲྭ་ཚང་འཕགས་པའི་དགེ་འདུན་ནང་ལུ་འགྱོ་མི་གི་ཏེ་ཆོས་གནང་མི་ལུ་སློབ་དཔོན་རྐྱངམ་ཅིག་མ་བརྩི་བར་ང་བཅས་ག་ར་སློབ་དཔོན་ཨིན་ཟེར། ཨ་ནི་འབདཝ་ད་ལུ་ནངས་པ་གི་ཉིནམ་འདི་ལུ་ཏེ་ང་བཅས་ག་ར་ལུ་ཏེ་ངེའི་ཁ་ཐུག་ལས་ད་ལྷག་པར་དུ་ཏེ་ང་བཅས་ཏེ་ཤེས་རིག་དགེ་རྩ་ཚང་གི་ཁ་ཐུག་ལས་ང་བཅས་ག་ར་ལུ་ཏེ་སློབ་དཔོན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་ཏེ་ད་སློབ་དཔོན་ཚེ་དབང་གི་དྲི་བ་འདི་ང་ནཱ་ག་དེམ་ཅིག་སྦེ་ལྷོད་ལྷོདཔ་སྨོ་ཟེར་ཨ་ནི་ཨིན་པས་ལགས། ལགས། ཏེ་ཐུགས་བདེན་ལགས། དེ་སྒང་ང་བཅས་ཕམ་ཉམ་ཆུང་གི་བུ་ཅིག་སྦེ་ང་བཅས་ཀྱི་མིག་གིས་གཞན་མཐོང་ཡང་མ་མཐོང་པས་ལགས། ཏེ་མཐོང་རུང་མ་མཐོང་རུང་སློབ་དཔོན་ཅིག་ཟེར་སློབ་གྲྭ་ནང་ལུ་རང་སློབ་གྲྭ་ལུ་བརྟེན་སྡོད་དེ་སྦེ་འབདཝ་ད་ལུ་མཐོང་ཡང་སློབ་དཔོན་ཅིག་ལས་བརྒལ་མ་མཐོང་པས་ལགས། ཡར་མཇལཝ་ད་ཡང་ཏེ་འདི་ནང་ལུ་ང་བཅས་ཡིད་ཆེས་སློབ་དཔོན་ལུ་ལྷག་སྟེ་གཞན་ལུ་ཡིད་ཆེས་བསྐྱེད་མ་ཚུགས་པས་ཞུ་ནི་ལགས། སློབ་དཔོན་ཟེར་མཇལཝ་ཙམ་ཅིག་གིས་ཏེ་སེམས་ཁ་ལས་དད་པ་འདི་ཚུ་མ་འདྲཝ་བྱུང་། ཕམ་གིས་འབད་དེ་འབད་རུང་ཡ་ཤུལ་ལས་ཁྱོད་སྦོམ་འགྱོཝ་ད་སློབ་དཔོན་འབད་དགོ་སྨ་རེ་ཟེར། སློབ་དཔོན་འབད་ཞིནམ་ལས་གཞུང་གི་ཕྱག་ཞུ་དགོ་སྨ་རེ་ཟེར། དེ་ལས་ཕ་མའི་གི་དྲིན་ལན་འཇལ་དགོ་སྨ་རེ་ཟེར། ཕ་མའི་གི་བསླབ་བྱ་ཡང་ཨ་ནི་ར་ཨིན་ལགས། ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་ཏེ་མཐོང་གསལ་ཡང་ཆེ། ཏེ་མི་སྡེ་བརྡ་བརྒྱུད་ནང་ལུ་ཕར་ང་བཅས་བ་ལྷག་པའི་ཨ་ལུ་ཚུ་ཁོ་ར་གིས་ར་ཤེས་པས། ཨ་ནི་འབདཝ་ད་ལུ་ད་ཁོང་གིས་སློབ་དཔོན་ཟེརཝ་ད་ལུ་ཨ་ཙི་ཅིག་སྤྲོ་བ་ཡང་མི་སྐྱེ་དོ་འོང་། ཏེ་མ་སྐྱེ་མི་འདི་ཁོང་ཁོ་ར་གི་རྒྱུ་མཚན་འདི་ར་འོང་ལགས། ཏེ་ང་འདི་འདི་སྒང་ལས་ར་ཏེ་སློབ་དཔོན་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ང་རའི་དང་པ་ལུ་ང་རའི་གི་རྒྱུད་ལུ་ཡོན་ཏན་ཐོབ་དོ་བཟུམ་ཅིག་ངེ་གི་ཡོན་ཏན་འདི་ཚུ་རང་གི་ཁོག་པ་ལུ་རུལ་མ་བཅུག་པར་འབད་ཞིནམ་ལས་ཏེ་གཞན་ཁ་ལུ་སྤེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཕན་པ་འདི་སྦོམ་འདུག་མནོ་སྟེ་ཏེ་མནོ་བསམ་ཡང་འདི་སྒང་ལས་ར་ཏེ་སློབ་དཔོན་ཅིག་འབད་ཚུགས་པ་ཅིན་ཟེར་ཏེ་སྨོན་ལམ་ཡང་ཨ་ནི་སྦེ་ར་བཏབ་ཅི་ལགས། དེ་ལས་ཏེ་ད་ལྟོ་ཚུན་ཚོད་ནཱ་ཏེ་ཤེས་ཡོན་ཏན་གཞུང་གིས་གནང་ཞིནམ་ལས་སྦེ་ཏེ་ད་ལྟོ་ཚུན་ཚོད་ང་རའི་གི་རྩ་གི་དེ་ལས་ཏེ་སྦྱོང་བརྡར་ཅིག་ཐོབ་སྦེ་འབད་ཞིནམ་ལས་ཏེ་སློབ་དཔོན་འབད་དེ་གིས་སྦེ་ཏེ་སློབ་དཔོན་དཀྱུས་མ་ལས་འགོ་བཟུང་སྟེ་ད་ལྟོ་དབུ་འཛིན་འོག་མའི་གི་ས་ཁོངས་ནང་ལུ་ལྷོད་ཅི་ཟེར་ཞུ་ནི་ལགས། ད་ཨ་ནི་ཏེ་ང་བཅས་ཏེ་རང་སློབ་དཔོན་ཅིག་མ་འབད་བར་སློབ་དཔོན་གྱི་དཀའ་སྡུག་དང་ཁག་ཆེཝ་འདི་ཚུ་མི་ཤེས་པས་པ་ལགས། ཏེ་ད་ལྟོ་འབདཝ་ད་ལུ་ད་སློབ་དཔོན་གྱི་འགན་ཁུར་འདི་འབག་སྦེ་འབདཝ་ད་ལུ་སློབ་དཔོན་འདི་འདི་སྒང་ང་བཅས་ཀྱི་དྲོ་པའི་གི་སེ་ཤན་ནང་ལུ་སློབ་དཔོན་འདི་ལུ་གནམ་མེད་ས་མེད་ཏེ་གུས་འདུད་ཞུ། དེ་ལས་ཏེ་དྲོ་པའི་གི་སེ་ཤན་གྱི་ཏེ་ནི་གི་སློབ་དཔོན་གྱི་ཐོག་ལས་ར་ང་བཅས་ཀྱིས་ཨ་ནི་སྦེ་ཕུལ་ཡི་ལགས། ཏེ་འདི་སྒང་འདི་གནམ་མེད་ས་མེད་ཅིག་མ་ཤེས་པས་ལགས། ཏེ་ད་ལྟོ་འབདཝ་ད་ལུ་སློབ་དཔོན་ཟེར་མི་འདི་ ཏེ་ད་ལྟ་བའི་གི་མིག་ཏོ་ཟེར་རུང་སློབ་དཔོན་བཟུམ་ཅིག་སྦེ། དེ་ལས་ནཱ་མནོ་བའི་གི་ཁོག་དོན་ཧིང་ཟེར་རུང་སློབ་དཔོན་བཟུམ་ཅིག་སྦེ་མཇལཝ་ཨིན་པས་ཟེར། ད་ཅི་མཁན་པོ་གིས་ནཱ་ལས་མར་གསུངས་དོ་བཟུམ་ཅིག་ཨིན། ཏེ་རྒྱུ་དང་རྐྱེན་འབདཝ་ད་ལུ་རྒྱུ་འདི་ད་བཤད་ནི་གི་རྒྱུ་རང་ལུ་འདུག། སོན་རང་ལུ་འདུག། དེ་འབདཝ་ད་ལུ་རྐྱེན་སློབ་དཔོན་ཅིག་མེདཔ་འདྲཝ་ཅིག་འབད་བ་ཅིན་རང་གི་རྒྱུ་འདི་ཏེ་འཚོ་བ་མ་ལས་ཡར་དང་པ་ལུ་ས་གཞི་ལས་ཡར་སྐྱེ། དེ་ལས་འབྲས་བུ་ཚུ་མི་ཐོན་མས་ལགས། ཏེ་ཨ་ནི་འབདཝ་ད་ལུ་ད་རེས་ཏེ་ང་སློབ་དཔོན་འབད་དེ་ལོ་ཡང་མ་ཧེ་ཚུགསཔ་ཅིག་ཡར་སོ་ཡི། ང་ར་བསམ་པ་རྫོགས་ཏེ་ར་ཡོད་ལགས། ད་ཨ་ནི་འབདཝ་ད་ནཱ་ལས་ཕར་འབད་དེ་ར་འབད་རུང་ཏེ་ང་ར་ཏེ་ཕྱག་ཞུ་ཚུགས་ཚུགས་ར་སློབ་དཔོན་སྦེ་ར་ཕྱག་ཞུ་ནི་གི་བསམ་པ་ཡོད་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ལགས། འཇིགས་མེད་ད་ནངས་པ་ང་བཅས་སློབ་དཔོན་གྱི་ཉིནམ་མས། ད་སློབ་ཕྲུག་ཁྱོད་ར་ཅིག་ར་མེན། ད་ང་བཅས་ར་འབྲུག་རྒྱལ་ཁབ་ཀྱི་སློབ་ཕྲུག་ག་ར་གི་ངོ་ཚབ་བཟུམ་ཅིག་ཁྱོད་ཨིན། ཨ་ནི་འབདཝ་ད་ནངས་པ་གི་ཉིནམ་འདི་ལུ་ཁྱོད་རའི་ཁ་ཐུག་ལས་སྤྲོ་སྣང་ཅིག་ད་ནངས་པ་ཉིནམ་བརྩི་སྲུང་ཞུ་ནི་འདི་ལུ་ཁྱོད་རའི་ཁ་ཐུག་ཚོར་སྣང་ཅིག་ག་དེ་སྦེ་ཡོད་ལགས། ད་ང་ར་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནངས་པ་སློབ་དཔོན་གྱི་ཉིནམ་ཅིག་སྦེ་འབད་བའི་སྒང་ལས་ད་ང་ར་འབདན་སང་ཡང་ལང་ཡི་ཟེར་ཞུ་ནི་ཨིན་ལགས། དེ་ལས་སེམས་ཡང་དགའ་ཡི་ཟེར་ཞུ་ནི་ཨིན་ལགས། ག་ཡ་ག་ཅི་སྦོ་ཟེར་བ་ཅིན་དང་པ་ར་རང་སློབ་དཔོན་ལུ་ད་བཀའ་དྲིན་བསམ་ནི་ད་རྒྱབ་སྐྱོར་གཟིགས་གནང་མི་སློབ་དཔོན་ཚུ་ལུ་བཀའ་དྲིན་བསམ་ནི་གི་ གོ་སྐབས་ཅིག་གོ་སྐབས་བཟུམ་ཅིག་སྦེ་འོང་ལགས། ཏེ་ད་རུང་དེའི་ཐོག་ཁ་ལས་འབྲུག་གི་མི་དབང་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་འཁྲུངས་སྐར་དུས་ཆེན་ཅིག་འབད་ནི་དེ་གིས་སྦེ་ཏེ་ཉིནམ་དེ་གི་ཉིནམ་འདི་གཙོ་བོ་ཆེ་དྲགས་ཅིག་སྦེ་བརྩི་ནི་གི་སྦེ། ལགས། མ་ཁྱོད་རའི་ཁ་ཐུག་ལས་ད་ཆ་རོགས་ཚུ་གི་ཁ་ཐུག་ལས་བཅའ་སྒྲིག་རྐྱབ་དོ་ག་དེ་སྦེ་འདུག་ལགས། ཧེ་མ་ང་བཅས་སློབ་ཕྲུག་སྦེ་སྡོདཔ་ད་ཏེ་ང་བཅས་ད་ཧ་ལམ་ཟླཝ་གཅིག་དེ་ཅིག་གི་ཧེ་མ་ལས་ར་སང་ལང་དེ་ལས་ཏེ་སློབ་དཔོན་འདི་ཚུ་སློབ་ཕྲུག་བཟོ་ཏེ་ང་བཅས་སློབ་ཕྲུག་ཚུ་སློབ་དཔོན་གྱི་ཆ་རྐྱེན་འདི་ཚུ་ཏེ་ཏེ་ང་བཅས་ར་གི་འཁྲབ་སྟོན་གྱི་ཐོག་ལས་སྦེ་འབད་དེ་གིས་སྦེ་ཨ་ནི་བཟུམ་འབད་དེ་ག་དེ་སྦེ་ཡོད། ཁྱོད་ཀྱི་ལས་རིམ་ཨ་ནི་ཚུ་ཡོད་ག། ད་རེས་ག་དེ་སྦེ་ཡོད་ལགས། ད་ང་བཅས་ར་སློབ་གྲྭ་ནང་བཟུམ་འབད་བ་ཅིན་ལས་རིམ་ཡོད་ཟེར་ཞུ་ནི་སྦེ་ཨིན་ལགས། ད་སྦྱོང་བརྡར་འབད་མི་སློབ་དཔོན་འདི་ཚུ་དང་ཡོངས་དཔོན་འདི་ཚུ་གིས་ལས་རིམ་སྤྲོ་བ་ཆེ་ཏོག་ཏོ་དང་འདྲ་མ་འདྲཝ་འདི་ཚུ་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི་ཨིན་ལགས། ད་ལས་རིམ་སྤྲོ་བ་ཆེ་ཏོག་ཏོ་ཟེར་རུང་ར་ཞབས་ཁྲ་རྐྱབ་ནི་ཞབས་ཁྲ་འཐེན་ནི་རྩེད་རིགས་ལ་སོགས་པ་འདི་ཚུ་ད་སློབ་དཔོན་མ་གཏོགས་སློབ་དཔོན་དང་སློབ་ཕྲུག་ཚུ་ག་ར་སྤྲོ་བ་འབྱུང་ནི་གི་ལས་རིམ་ཅིག་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི་ཨིན་ལགས། དེ་ལས་སློབ་དཔོན་དང་སློབ་ཕྲུག་ཚུ་བཟའ་ནི་བཟའ་འཐུང་གི་རིགས་ལ་སོགས་པ་འདི་ཚུ་ཡང་བྱིན་ནི་གི་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་ར་ནཱ་མཁན་པོ་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་ད་རེས་ཁ་གིས་འབད་ས་ད་སློབ་དཔོན་གྱི་ཉིནམ་བརྩི་སྲུང་འབད་ཡི་ཟེར་སླབ་མས་ལགས། ཨ་ནི་འབདཝ་ད་ལུ་ད་ང་བཅས་ལ་ལུ་ཅིག་གིས་ཐུགས་བཞེད་ནི་གནང་ཡང་ཉེན་ཁ་ཡང་འདུག་པ། ད་གཞུང་གི་ཁ་ཐུག་ལས་ཨ་ཙི་ཙི་བང་བཙོང་ས་ཅིག་ཨུ་ཚུགས་བཀལ་ས་ཅིག་སྦེ་སློབ་དཔོན་ལུ་བཀའ་དྲིན་བསམ་དགོཔ་འདི་ད་ཨ་ནི་གཞུང་གིས་སྦེ་ལམ་ལུགས་བཟུམ་ཅིག་སྦེ་བཟོཝ་འདྲ་མནོ་སྟེ་གིས་སྦེ་ད་ཨ་ནི་ཚུ་ཅིག་ག་དེ་སྦེ་ཨིན་ན། ད་ང་བཅས་ར་སྤྱིར་བཏང་སློབ་ཕྲུག་ཨིན་མི་གི་ཆ་ལས་ད་སློབ་དཔོན་ལུ་བཀའ་དྲིན་བསམ་དྲགས་ཅིག་འབད་བ་ཅིན་འདི་གི་ཁེ་ཕན་ཅིག་ག་དེ་སྦེ་ཡོད་ག། བསམ་དགོཔ་འདི་ག་དེམ་ཅིག་ཁག་ཆེ་ཨིན་ན། འདི་བསམ་དགོཔ་འདི་ང་བཅས་ཀྱི་ད་སློབ་ཕྲུག་རེ་རེ་བཞིན་དུ་གི་རྒྱུད་ལུ་འདི་ང་བཅས་ཀྱིས་མནོ་བསམ་ཅིག་ག་དེ་སྦེ་བཏང་དགོཔ་ཁག་ཆེ་ག་ཟེར་ལགས། ད་ཨ་ནི་ནཱ་གིས་གསུངས་མི་འདི་བདེན་ཟེར་ཞུ་ནི། ཏེ་མ་གཞི་ང་བཅས་ར་ཆོས་ནང་ལས་འབད་དེ་འབད་ས་ཅིག་རུང་རང་གི་རྩ་བའི་བླ་མ་ཟེར་རུང་རང་གི་བླ་མ་འདི་ཡང་ན་སྤྱི་བོ་བདེ་ཆེན་གྱི་འཁོར་ལོ་ལུ་སྒོམ་ཞིན་ན་སྦེ་རྟག་པ་རྒྱུན་དུ་གསལ་བཏབ་ཞིན་ན་སྦེ་གསོལཝ་བཏབ་དགོ། ཡང་ན་རང་གི་སྙིང་དབུས་པདྨའི་འདབ་བརྒྱད་ཀྱི་སྟེང་ལུ་སྒོམ་ཞིན་ན་སྦེ་ཏེ་ཉིན་མཚན་དུས་དྲུག་ཏུ་གསལ་བཏབ་སྟེ་གིས་སྦེ་གསོལཝ་བཏབ་དགོ། འབདཝ་ད་ལུ་སློབ་དཔོན་གྱི་ཉིནམ་ཟེར་མི་འདི་ད་རེས་ལས་སློབ་དཔོན་གྱི་ཉིནམ་མེན་ཟེར་མི་ཅིག་དང་ནངས་པ་སློབ་དཔོན་གྱི་ཉིནམ་ཨིན་ཟེར་མི་ཅིག་ཁ་ཙ་སློབ་དཔོན་གྱི་ཉིནམ་ཨིན་ད་རེས་ལས་མེན་ཟེར་མི་ཅིག་མེན་ཟེར་ཞུ་ནི་ལགས། རྟག་བུ་རྒྱུན་དུ་ར་སློབ་དཔོན་གྱི་ཉིནམ་ར་ཨིན་ཟེར། ད་ཨ་ནི་སྦེ་འབད་ནི་དེ་གིས་ཏེ་ད་དེ་ཏེ་ང་བཅས་ར་ཆ་ཁྱབ་ཀྱིས་རྟག་བུ་རྒྱུན་དུ་ཏེ་སློབ་དཔོན་གྱི་ལུ་བརྩི་མཐོང་དང་བརྩེ་གདུང་ཕྱག་རྒྱ་གུས་ཞབས་འདི་ཚུ་ཕུལ་ཏེ་གིས་སྦེ་སྡོད་དགོ་པའི་ཉིནམ་ཨིན། ཉིནམ་གཅིག་དེ་སྦེ་བཟོ་མི་འདི་བུ་བང་ཆེན་གྱིས་མ་ཎི་བཟུམ་སྦེ་མནོ་བསམ་བཏང་ནི་མི་འོང་། ཏེ་འཛམ་གླིང་གཅིག་གྱུར་གྱི་འགྲོ་ལུགས་དང་བསྟུན་ཞིནམ་ད་སྦེ་ཏེ་དེ་ལས་ད་ང་བཅས་ར་ཆ་ཁྱབ་ཏེ་ད་ག་ཅི་ར་འབད་དེ་འབད་ས་ཅིག་རུང་བཀའ་དྲིན་ཟེར་མི་འདི་སེམས་ཁ་ལུ་དྲན་ཏེ་གིས་སྦེ་སྡོད་ནི་ཅིག་འབད་ནི་དེ་གིས་ཕྱི་ཁ་ལུ་གཟུགས་ཁ་ལུ་གྱོན་གྱོན་པའི་གི་གོ་ལ་དང་རྒྱན་ཆ་བཟུམ་སྦེ་མཐོང་ནི་ཅིག་མིན་འདུག་པ་ལགས། དེ་འབད་བ་ཅིན་འབདན་ཏེ་ད་རེས་བལྟ་སྡོད་ནུག་ད་མ་བལྟ་བར་སྡོད་ནུག་ཟེར་ཏེ་མནོ་བསམ་བཏང་ནི་མས། ཏེ་རུང་ཡ་རབས་སྐྱེ་བོ་དམ་པ་སྐྱེས་བུ་དམ་པ་ཏེ་དེ་ལས་བུ་ཚུ་བསོད་ནམས་ཅན་འདི་ཚུ་གིས་ཏེ་སློབ་ཕྲུག་བསོད་ནམས་ཅན་འདི་ཚུ་གིས་རྟག་བུ་ར་སློབ་དཔོན་གྱི་བཀའ་དྲིན་འདི་དྲན་ཏེ་ར་སྡོད་འོང་། ཨིན་རུང་རེ་ཚ་གཉིས་ཚ་རེ་ཏེ་ད་མ་ཨ་ནི་བཟུམ་ཏེ་ཐ་མལ་པའི་གི་ཨ་ལུ་རེ་ཐོན། ད་ཁོང་ར་བསོད་ནམས་བསགས་པའི་གི་རྒྱུ་ངོ་མ་འདི་ཏེ་ཁོང་གི་སེམས་ཁ་ལུ་དྲན་མ་ཚུགས་པ་ཅིན་ཨ་ནི་དྲན་ཚུགསཔ་བཟོ་ནི་གི་ཐབས་ཤེས་བཟུམ་ཅིག་སྦེ་གསུང་ཚུགསཔ་ཨིན་མས། ཏེ་ཁྱེད་ཀྱིས་མནོ་བསམ་ལོག་པ་བཏང་ནི་མི་འོང་ཟེར་ཞུ་ནི་ཨིན་ལགས། ད་དེ་ལས་ད་སློབ་དཔོན་འདི་ལུ་བཀའ་དྲིན་དྲན་ཚུགས་པ་ཅིན་ཕན་པ་ག་དེ་སྦེ་ཡོད་ག་ཟེར་ཏེ་གསུངས་དེས་ལགས། ད་ང་བཅས་ར་ཏེ་སློབ་དཔོན་འདི་ལུ་ཏེ་ད་ང་གིས་ད་ནཱ་ལས་མར་ཆོས་ཀྱི་ལུང་འདི་ཚུ་ལེ་ཤ་ཅིག་དྲངས་ཏེ་སྦེ་མི་ཞུ་ལགས། ཏེ་ད་ང་བཅས་ར་ཆ་ཁྱབ་ཀྱིས་ཏེ་ད་དཔེར་ན་ང་གིས་ཨ་ནཱ་གདོང་ཁ་ལུ་བཤལ་ཏེ་ཡོད་མི་གི་ཆུ་འདི་བཟུམ་ཅིག་ང་བཅས་ཀྱིས་ཏེ་ད་རྩ་ཆེ་དྲགས་སྦེ་བརྩི་ནི་ཨིན་ན། རྩ་མ་ཆེཝ་ཅིག་སྦེ་བརྩི་ནི་ཨིན་ན། ཏེ་ རང་གི་སེམས་དང་འཁྲིལ་ཏེ་གི་སྦེ་འགྱོ་དགོ་ཟེར་ཞུ་ནི་ཨིན་ལགས། དེ་འབདཝ་ད་ཆུ་འདི་ཁོ་རྩ་ཆེ་དྲགས་ཅིག་འབད་ནི་འདི་གིས་ཆེ་དྲགས་སྦེ་ར་སྡོད་འོང་ཟེར་ཞུ་ནི་ཨིན་ལགས། རང་གིས་རྩ་ཆེ་དྲགས་སྦེ་མ་བརྩི་རུང་ཁ་སྐོམ་མས་ཟེར་ཁོ་འཐུང་ར་འཐུང་དགོ། གོ་ལ་འཁྱུ་དགོ་པས་ཟེར་ཁོ་གིས་ར་འཁྱུ་དགོ། དེ་ལས་གཟུགས་ཆུ་བཤལ་རྐྱབ་དགོ་པས་ཟེར་ཁོ་གིས་ར་རྐྱབ་དགོ། རྩ་ཆེ་དྲགས་སྦེ་མ་བརྩི་བ་ཅིན་ང་བཅས་ཆ་ཁྱབ་ཀྱིས་ཆུ་འདི་བདག་འཛིན་མི་འབད། བདག་འཛིན་མ་འབད་ཟེར་ན་ལུ་དགོ་པས་ཟེར་ན་མེད་ཟེར་ཞུ་ནི་ཨིན་ལགས། ཏེ་རྩ་ཆེ་དྲགས་སྦེ་བརྩི་བ་ཅིན་ཏེ་ཆུ་འདི་བདག་འཛིན་འབད་སྡོད་འོང་། དགོ་པས་ཟེར་ན་ཀྲིག་ཀྲི་སྦེ་སྡོད་འོང་ཟེར་ཞུ་ནི་ཨིན་ལགས། ད་སློབ་དཔོན་ཆ་ཁྱབ་ལས་སློབ་དཔོན་ཆ་ཁྱབ་འདི་རྩ་ཆེ་དྲགས་སྦེ་སྤྱིར་བཏང་གི་མི་གཅིག་ལུ་འདི་རྩ་ཆེ་དྲགས་སྦེ་བརྩི་དགོ། སྤྱིར་བཏང་བ་འདི་ཁོ་རྩ་ཆེ་དྲགས་སྦེ་བརྩི་དགོ་མི་འདི་ག་ཅི་ལས་བརྟེན་ཏེ་ཡར་སོངམ་སྨོ་ཟེར་བ་ཅིན་སློབ་དཔོན་དེ་ལས་ཧ་ཧ་པའི་གི་ཡོན་ཏན་འདི་ལུ་བརྟེན་ཏེ་གི་སྦེ་ཡར་སོངམ་ཨིན་ཟེར་ཞུ་ནི་ཨིན་ལགས། སློབ་དཔོན་དེ་ལས་ཧ་ཧ་པའི་ཡོན་ཏན་འདི་གིས་ང་བཅས་ར་གི་མི་ཚེ་ནང་ལུ་ད་སྤྱིར་བཏང་ཏེ་འཇིག་རྟེན་གྱི་ཡོན་ཏན་ཨིན་པ་ཅིན་མི་ཚེ་ནང་ལུ་ཕན་ཐོགས་ཅིག་སྦེ་འགྱོ་དགོ་པ་ཅིན་ཆོས་ཀྱི་ཡོན་ཏན་ཨིན་པ་ཅིན་སངས་རྒྱས་ཚུགསཔ་ཅིག་སྦེ་འགྱོ་དགོ་པ་ཅིན་ཨ་ནི་ཏེ་དེ་ལས་ད་ཡོན་ཏན་འདི་ལུ་བརྩི་བཀུར་དང་ཏེ་ཨ་ནི་ཡོན་ཏན་ལེན་སའི་གི་ས་གོ་ནང་གི་ད་ང་བཅས་འབད་བ་ཅིན་ད་མི་འདི་ལུ་ཏེ་བརྩི་བཀུར་ཅིག་ཡོད་པ་ཅིན་ཨ་ནི་ལས་ཧ་ཧ་པའི་ཡོན་ཏན་འདི་གིས་རྒྱུ་རྐྱེན་རྟེན་འབྲེལ་ཕུན་སུམ་ཚོགས་འགྱོ་སྟེ་གི་སྦེ་ནཱ་ལས་མར་རང་གིས་བེད་སྤྱོད་བཏངམ་ད་ལུ་ཕན་ཐོགས་སྦོམ་སྦེ་འབྱུང་ཟེར་ཞུ་ནི་ཨིན་ལགས། ཕན་ཐོགས་སྦོམ་སྦེ་འབྱུང་ཟེར། ང་བཅས་ར་ནཱ་ཏེ་སྦེ་བརྟག་ཞིབ་དཔྱད་བལྟ་ཤིག་ལགས། ཡོན་ཏན་ཧ་ཧཔ་ལེ་ཤ་ཡོད་ལགས་ང་བཅས་ཀྱིས། དེ་འབདཝ་ད་ང་བཅས་ཀྱི་མི་ཚེ་གཅིག་ནང་ལུ་ལོ་རང་བཟའ་ནི་འཐུང་ནི་གྱོན་ནི་ཟེར་རུང་འདྲ། རང་གི་མི་ཚེ་སྐྱོང་ནི་ཟེར་རུང་འདྲ། ཡང་ན་ང་བཅས་ར་སངས་རྒྱས་ནི་ཟེར་རུང་འདྲ། ཆོས་གཅིག་གིས་སྦེ་ཕན་ཐོགས་སྡོད་འོང་ཟེར་ཞུ་ནི་ཨིན་ལགས། ཨ་ནི་ཆོས་གཅིག་གིས་སྦེ་ཕན་ཐོགས་སྡོད་མི་འདི་ང་བཅས་ཀྱིས་ནཱ་ཏེ་སྦེ་དབྱེ་ཞིབ་རྐྱབ་བལྟ་བ་ཅིན་རང་གིས་ཧེ་མ་ལྷབ་པའི་ནང་ལས་ཡོན་ཏན་སྣ་ཁ་ཁག་10་དེ་ཅིག་ལྷབ་པའི་ནང་ལས་གཅིག་གཉིས་ཅིག་གནམ་མེད་ས་མེད་སྤྲོ་བ་སྐྱེ་ཧ་ཧཔ་འབད་ནི་འདི་གིས། དེ་ལས་དེ་སྟོན་མི་གི་སློབ་དཔོན་འདི་ལུ་གཞན་དང་མ་འདྲཝ་ཅིག་བལྟ་བལྟཝ་འབད་ནི་འདི་གིས་ད་ཨ་ནི་ལས་སྦེ་ཏེ་དེ་ལས་ད་རང་ལུ་ཕན་ཐོགས་འོང་དགོ་མི་འདི་རྒྱུ་མཚན་ཨ་ནི་ལས་བརྟེན་ཏེ་ཨིན་ཟེར། སྤྱིར་བཏང་ཡོན་ཏན་གྱིས་འདི་གནོད་ནི་རྩ་ལས་མེད་ནི་ཕན་ཐོགས་འདི་ར་ཐོན། དེ་འབདཝ་ད་ཕན་ཐོགས་པའི་ནང་ལས་ཐོབ་རང་ལུ་ཐད་ཀར་དུ་ཕན་ཐོགས་མི་འདི་རང་གི་བརྩེ་གདུང་དང་ཏེ་ཕྱག་རྒྱ་ཡོད་པའི་གི་སློབ་དཔོན་འདི་ལས་ཚུར་ཞུ་ཞིནམ་ལས་དང་བླངས་དང་གུས་ཞབས་ཀྱི་སྒོ་ནས་ཧ་ཧ་པའི་གི་བརྩོན་པ་གི་སྒོ་ནས་ཧ་ཧ་པའི་གི་ཡོན་ཏན་འདི་ཏེ་དེ་ལས་སྒྲོ་འདོགས་ཆོད་པའི་འགྱོ། དེ་གིས་ལག་ལེན་འཐབ་རུང་འཐབ་དགོ་སྟེ་རང་ལུ་ཕན་ཐོགས་ཏེ་ཆེ་ཏོག་ཏོ་སྦེ་འོང་མི། དེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་སློབ་དཔོན་འདི་ཚུ་ལུ་བརྩེ་གདུང་ཕྱག་རྒྱ་བསྐྱེད་ཞིནམ་ལས་ཏེ་དེ་ལས་ད་ཁོང་ལས་ཡོན་ཏན་ཚུར་ཞུ་མི་འདི་ང་བཅས་ར་ཆ་ཁྱབ་ཀྱིས་ཏེ་དེ་ལས་ད་ཆུང་ཀུ་ཅིག་ལས་བརྒལ་མ་ཐོབ་སྟེ་འབད་ས་ཅི་རུང་དེ་ངེ་གི་མི་ཚེ་ནང་གི་མིག་ཏོ་ཕྱེ་བྱིན་མི་གི་ཏེ་ད་ནོར་བུ་ཅིག་བཟུམ་ཅིག་ཨིན་ཟེར། ད་དེ་ངེ་གི་མི་ཚེ་ནང་གི་ཏེ་ད་ང་བཅས་འབད་བ་ཅིན་མུན་པ་སེལ་ནི་གི་སྒྲོན་མེ་བཟུམ་ཅིག་ཨིན་ཟེར་མི་འདི་ང་བཅས་ཀྱིས་ཧ་གོ་དགོ་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ། ལགས་དེ་བཟུམ་ར་སློབ་དཔོན་མོ་ལུ་ཨ་ནི་ཞུ་ད་གེ་ལགས། ད་ད་ཅི་ང་ཞུ་དོ་བཟུམ་སྦེ་སློབ་དཔོན་གྱིས་ཏེ་ཕྱག་གིས་བསྣམས་ཏེ་གི་སྦེ་ལོ་ངོ་མང་རབས་ཅིག་ཡར་སོང་། ཨ་ནི་འབདཝ་ད་ལུ་ད་ང་བཅས་མི་ཚུ་གིས་བལྟ་ཟེར་ཏེ་ང་བཅས་སློབ་དཔོན་ཟེརཝ་ད་འཇམ་ཏོང་ཏོ་སྦེ་དེ་ལས་ཏེ་ཏོ་ལོབ་ཅིག་ལེན་སྦེ་སྡོད་དོ་བཟུམ་གྱི་ཚོར་སྣང་ཅིག་བྱུངམ་མས་པ་ལགས། ང་བཅས་ར་ད་ཨ་ནི་སྦེ་ར་ཨ་ད་གཞུང་གི་དངུལ་ཕོགས་ཅིག་ལེན་ཟ་ནི་ཁོ་གི་ཕྱག་གིས་ནི་ཁོ་གི་འགན་ཁུར་ཨིན། ཏེ་འདི་འགན་ཁུར་འབག་དགོ་ཟེར། ཨ་ནི་འབདཝ་ད་སློབ་དཔོན་ཅིག་ཨིན་པའི་ཆ་ལས་འདི་ཚུ་གི་གདོང་ལེན་ཅིག་ག་དེ་སྦེ་འདུག་ལགས། ད་ཨ་ནི་འདི་ཚུ་གཅིག་ཁར་འབྲེལ་བ་འཐབ་ནི་དང་དེ་ལས་ཏེ་ཕར་དཔེ་ཆ་སྟོན་ནི་རང་གི་བཟའ་ཚང་དང་གཅིག་ཁར་སྡོདཔ་འབད་ནི་གི་ཨ་ནི་ཚུ་ཅིག་ད་ད་རེས་སློབ་དཔོན་གྱིས་ཨ་ནི་ཚུ་ཡང་ང་བཅས་ཀྱིས་ཧ་གོ་ཁག་ཆེ་བས་ལགས། ག་དེ་འདུག་ལགས་འདི་ཚུ་ཅིག་ལགས། ལགས་སོ་ལགས། ད་ནི་གོ་སྐབས་གནམ་མེད་ས་མེད་བཟང་པོ་ཅིག་ཨིན་པས་ལགས། ཏེ་ད་ང་བཅས་མི་འདི་ཏེ་འདི་ནང་ལུ་མནོ་བསམ་བཏང་མི་འདྲ་མི་འདྲ་ལེ་ཤ་ཅིག་ཐོན་མི་ཡོདཔ་ད་ལུ་ད་ཨ་ནི་བཟུམ་མའི་མནོ་བསམ་བཏང་མི་ཐོན་སྲིད་པས་ཟེར་ཞུ་ནི་ལགས། ཏེ་ང་བཅས་ཀྱི་སྡོང་རྒྱུན་འདི་འོང་མི་ཐོན་ཡི་ལགས། ལ་ལུ་གུ་རུ་ཟེར་ཅིག་སྦེ་སླབ་མི་ཐོན་ཡི་ལགས། སློབ་དཔོན་ཟེར་མི་ཚུ་ད་ལན་ག་ནི་ཡང་མེད། ལྟོ་ལོན་ག་བ་ཡང་ཆོས་ཐོབ་ཟེར་སླབ་མི་ཚུ་ཡང་ཐོན་ཏེ་ཡོད་ལགས། ལགས། ད་ཨིན་རུང་ཡང་ད་འདི་ཁོང་ར་ད་ཁ་སླབ་མི་ཁོང་ར་ཁ་ཉམས་མ་སོ་འདྲ་ཅིག་འབད་བ་ཅིན་ང་བཅས་རྣམ་ཅོ་འདི་ཉམས་མི་སོ་ཟེར་ཞུ་ནི། འདི་ཁྱད་ར་མེད་ཟེར་ཞུ་ནི་ལགས། འདི་ཁྱད་མེད་ཟེར་ཞུ་དགོ་མི་འདི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་ང་བཅས་ལྟོ་ལོབ་དང་བསྟུན་བསྟུན་པའི་གི་ཏེ་ཕྱག་འདི་ག་དེ་སྦེ་ཞུ་ཡི་ན་ཏེ་ང་བཅས་ར་གིས་ཤེས་ང་བཅས་བ་ལྷག་སྟེ་མི་ཤེས་པས་པ་ལགས། ལགས། ང་བཅས་ག་དེ་སྦེ་སྡོད་དེ་ར་འབད་རུང་ས་གནས་ག་ཏེ་ར་སྡོད་དེ་ར་འབད་རུང་མནོ་བསམ་གཏང་ཐངས་འདི་སློབ་གྲྭ་ཟེར། དེ་ལས་ཏེ་ཉལ་བའི་གི་གཉིད་ནང་ལུ་ཏིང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 ་འགུལ་དོ་བཟུམ་ཅིག་ཨ་ནི་སྦེ་ཚོར་ཡི་ལགས། ད་ང་བཅས་ཨ་ནི་བོད་པའི་ཁ་ལས་སླབ་སྲོལ་ཅིག་འདུག་ལགས། འབདཝ་སྡོད་ས་ས་ནང་ན་ཨིན་དེ་ར་འབད་རུང་ཏེ་མནོ་བསམ་འདི་གླིང་དཀར་སྟོད་ལུ་ཟེར། ད་ཨ་ནི་བཟུམ་སྦེ་ཏེ་འབདཝ་འདི་མར་ས་ནང་ན་སྡོད་དེ་ར་འབད་རུང་མནོ་བསམ་འདི་གླིང་དཀར་སྟོད་ཟེར་མི་འདི་རང་སློབ་དཔོན་ཅིག་འབད་བ་ལས་བརྟེན་ཏེ་གིས་སྦེ་ང་བཅས་ར་དང་པར་དུ་སློབ་དཔོན་གྱི་འགན་ཁག་འདི་ཆོས་སྟོན་མི་གཅིག་ལས་ཐར་མི་ཐུབ་ལགས། ད་ཆོས་སྟོན་ནི་འདི་ད་རང་རང་སོ་གི་ཆོས་ཚན་དང་འཁྲིལ་ཏེ་གིས་ཆོས་སྟོན་ནི་འདི་འདི་འགན་ཁུར་ངོ་མ་མས་ལགས། ད་ནི་དང་འདྲ་འདྲ་བའི་གི་ད་རེས་ནངས་པ་གི་གནས་སྟངས་ནང་ལྷོདཔ་ད་ལུ་ཏེ་ཆོས་ཚན་འདི་ཚུ་འདྲཝ་མ་འདྲཝ་འདི་ཚུ་བཙུགས་ཐོན། དེ་ལས་རྩ་གཞུང་འདི་ཚུ་ ཏེ་གསརཔ་འདི་གཞན་ཁ་ལས་ཕར་ལེགས་ཤོམ་ག་ཏེ་ཡོད་ག་ཨ་ནི་ཚུ་རང་གི་རྒྱལ་ཁབ་ནང་ལུ་བཙུགས་འབདཝ་ད་ལུ་དང་པ་ར་སློབ་དཔོན་རང་སྦྱང་དགོཔ་འདི་ཁག་ཆེ་ལགས། ད་ཨ་ནི་སྦྱང་མི་ཚུ་བློ་གྲོས་དང་ལྡན་ཏེ་ར་དཀའཝ་སྤྱད་པས་ཞུ་ནི་ལགས། གཉིས་པ་ར་ཆོས་སྟོན་མི་ཚུ་ཆོས་སྟོན་པའི་གི་ཚེ་སློབ་ཁང་རེ་རེ་ནང་ལུ་ཨ་ལུ་ཉུང་ཤོས་40་རེ་ཡོད་ལགས། དེ་ནང་ལུ་ཨ་ལུ་40་འགོ་བཙུགས་40་ཏེ་རིག་པ་མཐོ་ཏོག་ཏོ་མི་40་འབདཝ་ད་ལུ་ག་ར་འདྲན་འདྲ་མེན་མིན་འདུག་ལགས། དེ་ལུ་ང་བཅས་རའི་མནོ་བསམ་བཏང་མི་གི་ཆོས་ཡོན་ཏན་འདི་ཕར་སྤྲོདཔ་ད་ལུ་དེ་ཅིག་ཐབས་ཤེས་40་ཉུང་ཤོས་40་དེ་ཅིག་བཏོན་དགོ་པས་ཟེར་ལགས། དེ་ལས་ནི་ད་འདྲཝ་སྦེ་ཏེ་ང་བཅས་ར་གིས་བཏོན་གནང་མི་འདི་ཕར་སློབ་དཔོན་ཚུ་གིས་བཏོན་གནང་མི་འདི་ཕྱི་རུ་དེ་ཡང་ནངས་པ་དེ་ཅིག་ཁར་ལུ་ཏེ་ཨ་ལུ་ཚུ་གིས་སྦྱང་ནུག་ག་མ་སྦྱང་ནུག་ག་ཟེར་འབྲི་དེབ་ནང་ལུ་ལེགས་ཤོམ་སྦེ་ད་དཔེ་ལེགས་ཤོམ་སྦེ་བལྟ་སྟེ་འབྲི་ཚུགས་ནུག་ག་མ་ཚུགས་ནུག་ག་ཟེར་ཧ་གོ་ནུག་ག་མ་གོ་ནུག་ཞིབ་དཔྱད་འབད་ཡི་ཟེར། འདི་ནང་ལུ་ཨ་ལུ་རེ་རེ་གི་ཀི་དེབ་འདི་ཞིབ་དཔྱད་འབད་ཡི་ཟེར། ད་ཨ་ནི་ཚུ་འདི་ང་བཅས་ཀྱི་ལཱ་འགན་ཨ་ནི་ད་ངོ་མ་འདི་ཨིན་ལགས། འདི་གིས་མ་ཚད་པར་འབད་ཞིནམ་ལས་ང་བཅས་དྲུང་འཚོ་ཡང་ང་བཅས་འབད་དགོ་ལགས། སློབ་གྲྭ་ནང་ལུ་སྡོདཔ་ད་ལུ་ཁྲིམས་ཁང་ཁྲིམས་དཔོན་ཡང་ང་བཅས་འབད་དགོ་ལགས། དེ་ལས་རྩོདཔ་ཅིག་བཏོན་པ་ཅིན་རྩོད་མི་གི་སློབ་དཔོན་ཡང་ང་བཅས་ར་འབད་དགོ་ལགས། ཏེ་དེ་ནང་ལུ་ང་བཅས་ཀྱི་སློབ་དཔོན་འདི་ད་གུ་རུ་རིན་པོ་ཆེ་བཟུམ་ཅིག་སྦེ་ཡར་སོ་ཡི་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ད་མཐར་ཐུག་པ་ཅིན་ད་སློབ་དཔོན་ཆོས་སྟོན་ནི་གི་སློབ་དཔོན་ལཱ་འགན་འདི་ནང་ལུ་མཐར་མི་ཐུག་ཟེར། ཏེ་ལཱ་རྣམ་པ་སྣ་ཚོགས་ཡོད། ད་ག་ར་རེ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 ་སྦེ་ཞུ་དགོཔ་ཅིག་འབད་བ་ཅིན་ད་རེས་དུས་ཚོད་ཀྱིས་མི་ལང་ཟེར། ཨིན་རུང་ཡང་ཏེ་ང་བཅས་སློབ་དཔོན་ག་ར་གིས་ག་ཏེ་ར་ཞུ་མི་གི་སློབ་དཔོན་འབད་དེ་ར་འབད་རུང་ཏེ་འགན་ཁུར་འདི་ཨ་ནི་སྦེ་བསྣམས་ཏེ་ཡོད། ཏེ་ཐུགས་རྒྱ་ཆེ་ས་ལས་སྦེ་གནང་སྟེ་གིས་ཏེ་ང་བཅས་ཕྱག་ཞུ་མི་འདི་མཁྱེན་པའི་མཛད་གནང་ཟེར་ཏེ་གསོལཝ་བཏབ་ཨིན་ལགས། ལགས་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ལགས། འཇིགས་མེད་ལགས་ཞུ་ད་གེ། ད་ང་བཅས་ག་ར་གིས་མཁྱེན། ང་བཅས་སློབ་དཔོན་འདི་ག་དེམ་ཅིག་བཀའ་དྲིན་ཆེ་ཨིན་ན། ང་བཅས་སློབ་དཔོན་ལས་བརྟེན་ཏེ་གིས་སྦེ་ད་ལྟོ་ས་གོ་ཨ་ནེམ་ཅིག་ནང་ལྷོད་མི་འདི་སློབ་དཔོན་བཀའ་དྲིན་མས་ལགས། ཨ་ནི་འབདཝ་ད་ད་ཁྱོད་ར་སློབ་ཕྲུག་ཅིག་སྦེ་སྡོད། ད་ལྟོ་སློབ་ཕྲུག་ནང་ལས་ད་གནམ་མེད་ས་མེད་ཁྱོད་ན་ཚོད་ཆུང་ཀུ་ཨིན་མས། ཨ་ནི་འབད་རུང་ད་རེས་ང་བཅས་ར་སློབ་དཔོན་འདི་ཚུ་དང་གཅིག་ཁར་མཇལ། སློབ་དཔོན་འདི་ཚུ་གཅིག་ཁར་འབྲེལ་བ་འདི་ཚུ་ག་དེ་སྦེ་ར་འཐབ་དོ། ཁྱོད་རའི་ཁ་ཐུག་ལས་ད་སློབ་དཔོན་ཚུ་ལུ་ད་ང་བཅས་གུས་ཞབས་ཕུལ་དགོཔ་ད་ཟེར་ཁག་ཆེ་བས། ད་ང་བཅས་མང་ཤོས་ཀྱིས་སླབ་མི་ད་རེས་ནངས་པ་ཨ་ལུ་ཚུ་གིས་སློབ་དཔོན་ཚུ་ལུ་བརྩི་མཐོང་གནམ་མེད་ས་མེད་ཅིག་ར་བསྐྱེད་མི་བཏུབ་པས་ཟེར། ད་འདི་བདེན་མི་བདེན་སྨོ། རང་སོ་གི་བསམ་སྤྱོད་དང་འཁྲིལ་ཏེ་ཡར་འོང་མས། ཏེ་ཁྱོད་རའི་ཁ་ཐུག་ལས་འབད་བ་ཅིན་ག་དེ་ག་དེ་སྦེ་མཐོངམ་མས། ད་ང་བཅས་སློབ་དཔོན་ཟེར་མི་མཚན་འདི་རྣ་བར་གོ་ཙམ་ཅིག་གིས་ག་དེ་སྦེ་བྱུངམ་མས་ཚོར་སྣང་ཅིག་ལགས། ད་ང་ར་སློབ་དཔོན་ཟེར་གོ་ཙམ་ཅིག་གིས་ར་ད་ཧ་ཅང་ལེགས་མས་ལགས། ཏེ་ལགས། ཏེ་སྐབས་ཨ་ཙི་འདྲོག་ཡང་འདྲོག་པས་ལགས། ག་ཅི་སྦེ་ཟེར་བ་ཅིན་ད་སློབ་དཔོན་སླབ་ད་རུང་ད་ང་བཅས་ར་ཆུང་ཀུ་སྒང་ལས་ར་ད་ཕམ་མ་ལས་སློབ་དཔོན་གྱིས་ང་བཅས་ར་ལུ་རྒྱབ་སྐྱོར་མཛད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སློབ་དཔོན་ཚུ་གིས་ང་བཅས་ར་ལུ་ད་དེ་ནང་ཡོན་ཏན་རྐྱངམ་ཅིག་མེན་དོ་བས་ལགས། དེ་བ་བྱ་བ་རང་གི་བྱ་བ་འབད་བྱ་སྤྱོད་ལམ་འདི་ཚུ། བྱ་བ་སྤྱོད་ལམ་འདི་ཚུ་སྟོན་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨམ་ཅིག་ར་ཨིན་མས་ལགས། ལགས། མེན་བཏུབ་ལགས། མ་པ་ད་ང་བཅས་སློབ་དཔོན་ཚུ་ག་ནི་སློབ་དཔོན་ལ་ལུ་ཅིག་ང་བཅས་སློབ་གྲྭ་ནང་ལས་ཕར་ཆབ་གསང་ཡང་ཆོག་ཅིག་མི་ཐོན་མས་སྨོ། ཏེ་ང་བཅས་འབད་བྱ་བཅའ་བྱ་ག་ཅི་སླབ་ཐངས་ཟེར་ཐངས་སྒྲིག་ལམ་ཆོས་གསུམ་ག་ར་སློབ་དཔོན་ལས་བརྟེན་ཏེ་ར་ལྷབ་དགོ་པས། ང་བཅས་སློབ་གྲྭ་ནང་ལས་ཕར་ད་ང་བཅས་བཟུམ་ཅིག་འབད་རུང་དེ་སྦེ་ར་ལྷབ་ལྷབ་ད་རེས་ཁྱོད་སློབ་གྲྭ་ནང་ལས་ཕར་དེ་སྦེ་ར་འབད་དོ་ག། ག་དེ་སྦེ་ཡོད་ལགས། དེ་ཚུ་ཅིག་ལགས། ད་སློབ་གྲྭ་ར་འདི་དེ་སྦེ་འདི་འབད་ནི་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ད་སློབ་དཔོན་ཚུ་གིས་ང་བཅས་ར་སློབ་ཕྲུག་ཚུ་རུང་ཁོང་ར་གི་བུ་གཞི་བཟུམ་སྦེ་ར་མནོ་བསམ་བཏང་སྟེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ། ལགས། འཇིགས་མེད་ཁྱོད་རའི་ཁ་ཐུག་ལེགས་ཤོམ་སྦེ་ར་གསུངས་གནང་སྟེ། ད་ང་བཅས་བཟུམ་ཅིག་འབད་རུང་ང་བཅས་ཆུང་ཀུ་སྒང་ལས་ར་ད་གཞུང་གིས་གསོ་སྟེ་སྦེ་ང་ཆ་རོགས་ཚུ་ལུ་གུ་རེ་སྦེ་སླབ་ཨིན། ད་ང་བཅས་སློབ་རིམ་དང་པ་གཉིས་པ་ལས་ར་ཏེ་ཕམ་དང་ཆ་མེན་པར་ཏེ་གཞུང་དང་ཆ་གཞུང་གི་སྟོབས་ཅན་གསོ་སྟེ་གིས་སྦེ་ཏེ་ང་བཅས་སློབ་རིམ་15་ལྷོདཔ་དེ་སྦེ་ཚར་འོང་། ད་ག་དེམ་ཅིག་སྦེ་ད་ཨ་ནི་ང་བཅས་སློབ་རིམ་15་ལྷོདཔ་ཕམ་དང་གཅིག་ཁར་ཟླཝ་གཉིས་དེ་ཅིག་དེ་ལས་སློབ་དཔོན་དང་ཆ་ཟླཝ་དགུ་10་ཐམ་དང་ཨ་ནི་སྦེ་སྡོད་དེ་ར་ཕོགས་བཞག་མི་ཙང་ཙང་ཡོད་པ་ལགས། ང་བཅས་ཀྱི་གྲ་སྒྲིག་འདི་ཚུ། ཨ་ནི་འབདཝ་ད་ཏེ་ང་བཅས་རའི་ཁ་ཐུག་ལས་དམིགས་བསལ་གྱིས་ཏེ་སློབ་དཔོན་ཚུ་ལུ་བཀའ་དྲིན་བསམ་དགོཔ་དང་བཀའ་དྲིན་དེ་ལས་ཁོང་གི་བཀའ་དྲིན་རྗེས་སུ་དྲན་དགོཔ་འདི་ཁག་ཆེ་ར་ཆེ་ལགས། ཏེ་འདི་ད་མ་པ་ཁ་ཙམ་ཚིག་ཙམ་མེན་པར་ང་བཅས་རའི་ཁ་ཐུག་ལས་འབད་ཚུགས་ཚུགས་ཅིག་ད་ཁྲེ་ཁྲེ་སྦེ་ར་སེམས་ཁ་ལས་ཡོད་མྱོང་མས་ལགས། དེ་ཚུ་ཡང་ཨ་ནི་འབདཝ་ད་མཁན་པོ་ལུ་ཨ་ནི་ཅིག་ཞུ་དགོ་པས་ལགས། ད་ང་བཅས་ལ་ལུ་ཅིག་ནང་ལས་ཕར་ཏེ་ཚིག་ཅིག་སྟོན་མི་སློབ་དཔོན་ལུ་ཡང་ཏེ་སློབ་དཔོན་བདག་ཏུ་མ་ཟིན་འགྱོ་ཅིག་འབད་བ་ཅིན་ཏེ་ཁྱི་སྐྱེ་བ500་ལང་ལོ་ཟེར་བའི་གི་འདི་འཇིགས་སྐྲག་ཁོག་ཁོག་སྦེ་ཏེ་ལུང་དྲངས་འདི་ཚུ་དེ་སྦེ་འདུག། འདི་ཚུ་བདེན་ག་ལགས། ག་དེ་སྦེ་ཡོད་ལགས། དེ་ཚུ་ཅིག་ལགས། ད་ང་བཅས་ད་རེས་ནངས་པ་གི་ཚུ་གིས་གནམ་མེད་ས་མེད་ཆ་ཅིག་མི་བཞག་དོ་བཟུམ་སྦེ་ང་ར་གིས་འདི་ཨ་ནི་སྦེ་ཚོརཝ་མས། འདི་སློབ་དཔོན་ཚུ་གི་ཁ་ཐུག་ལས་འཇིགས་སྐྲག་སྟོན་ཏེ་གིས་སྦེ་བརྩི་བཀུར་འབད་བཅུག་ནི་གི་དོན་ལུ་སྦེ་དེ་སྦེ་གསུངས་བཞག་བཞགཔ་རེ་མེན་ན་མནོ་དོགས་པ་ཡང་ཟཝ་མས་ལགས། ག་དེ་སྦེ་ཡོད་ལགས། དེ་ཚུ་ཅིག་ལགས། ད་ལ་ལུ་ཅིག་ནང་ལས་ནཱ་གིས་གསུངས་པའི་མདོ་འདི་སྐྱེ་བ་100་ཅིག་ལེན་འོང་ཟེར། ལ་ལུ་ཅིག་ནང་ལས་སྐྱེ་བ་500་ལེན་འོང་ཟེར། ཏེ་དེ་ལས་ཏེ་སྨེ་ཤ་ཅན་དུ་སྐྱེ་འོང་ཟེར། ཨ་ཙི་བཟོ་ལྟ་དེ་ཚུ་འབད་རུང་ངོམ་ཏོག་ཏོ་དེ་བཟུམ་སྦེ་སྐྱེ་འོང་ཟེར་ཏེ་དེ་སྦེ་བཤད་དེ་ཡོད་ལགས། ཏེ་ད་དེ་ཚུ་འདི་ཏེ་ནཱ་ལས་ཕར་ད་ལུ་སྨད་པ་རྐྱབ་པའི་གནས་སྐབས་ནང་གི་བསམ་པ་དྲག་པོ་གི་སྒོ་ལས་རྐྱབ་མི་རྐྱབ་ཅིག། དེ་ལས་ཅིག་འདི་དེ་ལས་ད་ཕར་སྨད་སའི་གི་ཡུལ་དེ་ཡུལ་གཉན་པོ་ཏེ་ད་ཅིག་ལུ་ཨིན་ན་མེན་ན་ཚུ་ཏེ་དེ་ནང་མ་ཕྱི་དགོཔ་ལེ་ཤ་ཐོན་འོང་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ད་ཡོངས་གྲགས་ལུ་འདི་ཏེ་ཚིགས་བཅད་གཅིག་ཙམ་བརྩམས་པ་ལ་སློབ་དཔོན་བདག་ཏུ་མ་བཟུང་ན། ཏེ་དེ་ཁྱིའི་སྐྱེ་བ་ལྔ་བརྒྱ་ན་སྨེ་ཤ་ཅན་དུ་སྐྱེ་བར་འགྱུར་ཟེར་དེ་སྦེ་གསུངས་ཏེ་ཡོད་ལགས། ཏེ་ད་དེ་ཏེ་ལས་འབྲས་ཨིན་པས། ཏེ་བདེན་ཟེར་ཞུ་ནི་ཨིན་ལགས། བདེན་འོང་ཟེར། ག་ཅི་སྨོ་ཟེར་བ་ཅིན་ལས་རྒྱུ་འབྲས་ཀྱི་ཆོས་ཟེར་མི་འདི་ལུ་ཏེ་ཁྱད་ཆོས་འདི་ར་བསླུ་བ་མེད་མི་འདི་རྫུན་མ་ཤོར་མི་འདི་ཤོབ་མ་ཤོར་མི་འདི་འབད་ད་པ་ལགས། བདེན་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཆ་ཁྱབ་ཀྱིས་ཡིད་ཆེས་བསྐྱེད་མ་ཚུགས་མི་འདི་ལས་འབྲས་ནང་ལུ་དེའི་སྐོར་ལས་མེད། དེ་འདི་ཤུལ་ཤུལ་སྦེ་སྟོན་ཏེ་གིས་སྦེ་ཡིད་ཆེས་བསྐྱེད་མ་ཚུགསཔ་མེན་པ་ཅིན་ར་ང་བཅས་ར་བློ་འདི་གིས་མཐོང་མ་ཚུགས་པར་ཡིད་ཆེས་བསྐྱེད་མ་ཚུགས་པས། དཔེར་ན་ང་བཅས་ང་ནཱ་འདི་ཨ་མ་སྒོ་ཁ་ལུ་ཏེ་དེ་ལས་ད་རོ་ཁྱི་ཅིག་ཡོད་ག་མེད་ག་གི་ཡིད་ཆེས་འདི་ང་གིས་ཏེ་དེ་ལས་ཡོད་ཟེར་ཐག་བཅད་རུང་ང་གིས་ཏེ་ཡིད་ཆེས་བསྐྱེད་དེ་སྦེ་ཐག་བཅདཔ་མེན། ཕོ་ཚོད་ཁར་སྦེ་ཐག་བཅད་དགོ། མེད་ཟེར་བསྐྱེད་རུང་ཡིད་ཆེས་བསྐྱེད་དེ་གིས་སྦེ་ཏེ་དེ་ལས་ད་ཐག་བཅདཔ་མེན། ཕོ་ཚོད་ཁར་སྦེ་ཐག་བཅད་དགོ། ཨ་མ་ལས་མི་ཅིག་འོང་དྲིས་ཏེ་སྦེ་བལྟ་ཞིན་ན་སྦེ་འབད་བ་ཅིན་ཏེ་ཡིད་ཆེས་བསྐྱེད་ཞིན་ན་སྦེ་ཐག་བཅད་ནི་ཅིག་ཡོད། ཨ་ནཱ་ཨ་ནི་འདི་སླབ་མི་ཁ་ལུ་མ་ཉན་པར་ཐག་རོ་ཁྱི་འདུག་ཟེར་སླབ་རུང་ཁོ་གིས་སླབ་མི་ཁ་ལུ་མ་ཉན་པར་སྦེ་ཏེ་ཡིད་མ་ཆེས་པར་སྦེ་ཏེ་དེ་ལས་མིན་ནུག་ཟེར་ལོ་ཡོད་རུང་མིན་ནུག་ཟེར་ཐག་བཅད་ནི་གི་ཉེན་ཁ་ཡོད་པ་ལགས། དཔེ་ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་ཀྱིས་དེ་སྦེ་འགྱོ་འོང་ཟེར། ཏེ་ཨ་ནི་འབདཝ་ད་སློབ་དཔོན་ཟེར་མི་འདི་ཏེ་ད་ངོ་མ་འདི་ཏེ་ད་ལགས་ཚིག་འདི་ཚུ་གསུང་དགོ་མི་འདི་ཚིག་འདི་ཚུ་གསུང་དགོ་མི་འདི་ར་ཏེ་སློབ་དཔོན་ཟེར་མི་འདི་ག་དེམ་ཅིག་ཁག་ཆེ་ཨིན་ན། ཏེ་ང་བཅས་ར་ཆ་ཁྱབ་ཀྱིས་དགེ་བའི་བཤེས་གཉེན་ཟེར་ད་ཆོས་ནང་ལས་ཐོནམ་ད་ལུ་དགེ་བའི་བཤེས་གཉེན་ཟེར་ཐོན་མི་ལགས། ད་ཨ་ནི་ག་དེམ་ཅིག་ཁག་ཆེ་ཨིན་ན་འདི་ཚུ་ཧ་གོ་བཅུག་ནི་གི་དོན་ལས་ཏེ་དེ་སྦེ་གསུངས་གསུངསམ་ཨིན་པས་ཟེར་ལགས། ད་ང་བཅས་ར་ཆ་ཁྱབ་ཀྱིས་དེ་ལས་ད་སངས་རྒྱས་ཀྱི་བཀའ་དང་བསྟན་བཅོས་དེ་ལས་གཞན་མི་གི་དེམ་ག་ཅི་ར་ཡོད་དེ་འབད་ས་ཅི་རུང་ར་སློབ་དཔོན་ལུ་མ་བརྟེན་པར་སྦེ་ཤེས་ཐབས་ག་ནི་ཡང་མེད། ཏེ་ང་བཅས་ར་ཆ་ཁྱབ་འགྲོ་བ་རིགས་དྲུག་ལས་ཁྱད་ཆོས་མ་འདྲཝ་ཅིག་འདི་ང་བཅས་ཀྱི་མི་འདི་ཚུ་ནང་ལུ་ཏེ་ད་ག་ཅི་སྨོ་ཟེར་བ་ཅིན་ཀླདཔ་འདི་ཏེ་སྐད་ཅིག་སྐད་ཅིག་གིས་ཏེ་ང་བཅས་ར་གི་ཕར་སེམས་ཀྱི་རང་བཞིན་ངོ་བོ་འདི་ལུ་འགྱུར་ནི་མེད་དེ་འབད་ས་ཅི་རུང་རྣམ་འགྱུར་འདི་གནམ་མེད་ས་མེད་འགྱུར་འགྱུར་འགྱོ་ནི་ཅིག་ཡོད་པས་ལགས། ཨ་ནི་འགྱུར་འགྱུར་འགྱོ་སྟེ་འོང་མི་གནས་སྐབས་ནང་ལུ་འགྱུར་བ་ལེགས་ཆ་གི་ཕྱོགས་སུ་འབག་ནི་གི་ཐབས་འདི་སློབ་དཔོན་ལུ་མ་གཏོགས་གཞན་ག་ལུ་ཡང་མེད་ལགས། དེ་ལས་ད་འགྱུར་བ་ཉེས་ཆ་གི་ཕྱོགས་ལུ་འགྱོ་ནི་འདི་ང་བཅས་མ་པ་ལས་ར་རང་བཞིན་གྱིས་ར་ང་བཅས་ར་དཔེར་ན་ཅ་ལ་རྡོ་ཅིག་ཡར་ད་ཤུགས་སྦེ་བཀོ་རུང་ལོག་མར་ད་ཁོ་རའི་བུད་ཐོནམ་བཟུམ་སྦེ་ཏེ་དེ་ལས་ང་བཅས་ར་ཆ་ཁྱབ་འདི་ལེ་ཤ་ནང་ལུ་ག་གིས་ཕམ་སྤུན་ཆ་དེ་ལས་ཆ་རོགས་སློབ་དཔོན་ག་ར་རུབ་ཡར་བཀལ་རུང་ར་ཉེས་ཆ་ནང་རང་གཅིག་གིས་འཇམ་ཏོང་ཏོ་སྦེ་འགྱོ་ཚུགས་པ་ལགས། ཏེ་ཨ་ནི་འགྱོ་དོ་བཟུམ་སྦེ་ཏེ་ཨིན། ཏེ་ཨ་ནི་ང་བཅས་ར་ཆ་ཁྱབ་ཏེ་སེམས་ཀྱི་འགྱུར་བ་མ་འདྲཝ་མ་འདྲཝ་འབག་འོང་མི་འདི་ལེགས་ཆ་གི་ལམ་བདའ་སྟེ་ཕུལ་ཕུལ་ངོ་སྤྲོད་འབད་འབད་ཨ་ཕི་དང་གསུངས་མི་འདི་སློབ་དཔོན་མ་གཏོགས་ཅིག་གཞན་མེད། ཏེ་ཨ་ནི་འབད་ནི་འདི་གིས་ཏེ་སློབ་དཔོན་འདི་ཁག་ཆེ་དྲགས་ཏེ་དེ་ལས་ད་ཡུལ་གཉན་པོ་སྦེ་རྩིས་ཞིནམ་ལས་སྦེ་དེ་ལུ་ང་བཅས་ཀྱིས་སྨད་པ་རྐྱབ་པ་ཅིན་ཏེ་དེ་ལས་མར་ལུ་ཏེ་ཨ་ནི་བཟུམ་སྦེ་ཁྱིའི་སྐྱེ་བ་500བླང་འོང་ཟེར་ཤེས་དགོ་མི་འདི་རྒྱུ་མཚན་གཅིག་འདི་ཏེ་གཅིག་འདི་སློབ་དཔོན་ཟེར་མི་འདི་གིས་དུས་ནམ་དང་ནམ་ར་འབད་ས་ཅི་རུང་ད་ཁོ་ར་དང་མ་འགྲིག་མི་གི་མི་འདི་ལུ་ཁོ་ག་དེམ་ཅིག་གིས་རྩུབ་བསད་ནི་དང་བརྡུང་ནི་བཟུམ་གྱི་ཁོ་ལུ་ཞེ་སྡང་འབག་སྟེ་འབད་ས་ཅི་རུང་ཁོ་རའི་སློབ་ཕྲུག་འདི་ལུ་ཁོ་དེ་བསྟོད་མི་ཟེར་ནང་ལུ་ཁོ་དེ་ལུ་ཕན་སེམས་ཀྱི་སྒོ་ལས་བསྟོད་འོང་མས། དཔེར་ན་ཀྲོབ་མདའ་གིས་ཚ་ཧམ་ནི་བསྟོད་མི་གི་སློབ་དཔོན་ཅིག་གིས་ཁོ་རའི་སློབ་ཕྲུག་འདི་ལུ་མ་གཞི་ངོ་མ་འདི་ད་ཏེ་སྟབས་བདེཝ་མ་བདེཝ་རེ་ཐོན་པ་ཅིན་ཟེར་ཏེ་དེ་བསྟོད་མི་སྨོ་ཤིག་ལགས། ཕར་ལུ་མི་སྲོག་ལུ་བརྟེན་འབད་ནི། ཨིན་རུང་ཁོ་རའི་སློབ་ཕྲུག་འདི་ལུ་བསྟོད་མི་ཟེར་ནང་ལུ་ཁོ་ག་ཅི་བསྟོད་དགོ་ཟེར་འབད་བ་ཅིན་ཁོ་གིས་ཏེ་ཨ་ཕི་ཁོ་ལུ་ཕན་ཐོགས་བཅུག་དགོ་ཟེར། ཁོ་གིས་ཤེས་བཅུག་དགོ་ཟེར། ཁོ་གིས་ང་བཟུམ་སྦེ་འབད་བཅུག་དགོ་ཟེར་བསྟོད་མི་འབད་ད་པ་ལགས། བསམ་པ་འདི་ཨ་ནི་ང་བཅས་འབད་བ་ཅིན་ཕི་འདི་ལུ་ཕན་བཏགས་ནི་གི་བསམ་པ་འདི་ཏེ་ཁོ་ར་ཨ་ནི་ཁོ་བསམ་པ་མ་བཟང་རུང་རང་བཞིན་གྱིས་ར་ཨ་ནི་ཕན་བཏགས་ནི་གི་བསམ་པ་སྐྱེ་དགོ་པའི་མི་ཅིག་འབད་ནི་འདི་གིས་སྐྱེ་འོང་མི་མི་ཅིག་འབད་ནི་འདི་གིས་ང་བཅས་ལུ་ཡུལ་གཉན་པོ་ཟེར་ཏེ་དེ་ལས་ད་དེ་ལུ་བསྟོད་པ་རྐྱབ། དེ་ལས་རང་གིས་བརྩི་བཀུར་འབད་བ་ཅིན་བསོད་ནམས་སྦོམ་སྦེ་ཐོབ་ནི་གི་རྐྱེན། དེ་ལས་དེ་ལུ་སྨད་པ་རྐྱབ། དེ་ལུ་ང་བཅས་ར་ཆ་ཁྱབ་ཀྱིས་ཏེ་དེ་ལས་ད་གནོདཔ་བཀལ་བ་ཅིན་ཏེ་ཉེས་པ་སྦོམ་སྦེ་བསགས་ནི་གི་རྐྱེན་འདི་ད་ཨ་ནི་བསམ་པ་དེ་ལས་བརྟེན་ཏེ་གིས་སྦེ་ཡར་སོ་བས་ལགས། ཨ་ནི་འབད་ནི་འདི་གིས་སློབ་དཔོན་ཟེར་མི་འདི་ལུ་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་དེ་ལས་ད་ཁྱི་སྨད་པ་རྐྱབ། སློབ་དཔོན་བདག་ཏུ་མ་འཛིན་པ་ཅིན་སྨེ་ཤ་ཅན་དུ་སྐྱེ་འོང་ཟེར་མི་འདི་བདེན་དགོ་ཟེར། བདེན་དགོ་མི་འདི་འབྲེལ་བ་ཨ་ནི་སྦེ་ཡོད་པས་ཟེར། ལགས་ལགས་ལགས་ལགས། བཀའ་དྲིན་ཆེ་ལགས། ལགས་ད་ཧ་ལམ་སྐར་མ་གཉིས་གསུམ་ཅིག་འདུག་ལགས། ནཱ་ང་བཅས་སློབ་དཔོན་དབུ་འཛིན་འོགམ་ལུ་ཅིག་ཨ་ནི་ཞུ་ད་གེ་ལགས། ད་ད་རེས་ནངས་པ་གི་དུས་ལུ་ད་ཧ་ལམ་ང་བཅས་ཨ་ནི་ལྟ་འབདཝ་ད་ད་གློག་རིག་གི་དུས་མས་ལགས། ཨེ་ཨའི་ཟེར་སླབ་མས། ད་ཨ་ནི་འབདཝ་ད་ལུ་ད་འདི་ཚུ་ཐོན་མི་སྒང་ལས་ང་བཅས་སློབ་དཔོན་འདི་ཚུ་ཨ་ཙི་ཚ་གྱང་ལང་ནི་གི་གཞི་བཟུམ་ཅིག་སྦེ་ད་ང་བཅས་སློབ་ཕྲུག་ཚུ་གིས་སློབ་དཔོན་བ་འདི་མངམ་ཨེ་ཨའི་ལུ་བརྟེན་དོ་བཟུམ་གྱི་དེ་སྦེ་ཚོར་སྣང་ཅིག་མི་འབྱུང་མས་ག་ལགས། ག་དེ་སྦེ་འདུག་ལགས། ཨ་ནི་འབད་བ་ཅིན་ང་བཅས་སློབ་དཔོན་གྱི་བརྩི་བཀུར་འདི་ཚུ་མར་ཉམས་འགྱོ་ནི་བཟུམ་སྦེ་ཨ་ནི་ཅིག་མི་ཚོར་ཡ་ག་ལགས། ལགས་སོ་ལགས། ད་འདི་ནང་ལུ་མནོ་བསམ་བཏང་ཐངས་གཉིས་སྦེ་འབྱུང་འོང་ཟེར་ཞུ་ནི་ལགས། ད་འདི་ནང་ལུ་ད་སློབ་དཔོན་གྱི་ཚབ་འདི་ཨེ་ཨའི་འདི་ཚུ་གིས་ཏེ་འབད་ཚུགས་ག་ཟེར་ཞུ་ནི་ཏེ་མི་ཚུགས་ཟེར་ཞུ་ནི་ལགས། ཏེ་ད་ང་བཅས་ད་ལྷབ་ནི་གི་དོན་ལུ་ད་རེས་ནངས་པ་གློག་རིག་ལས་ཐོན་ནི་འདི་ག་ནི་ཐོནམ་མས་ལགས། དེ་འབདཝ་ད་ལུ་འདི་ནང་ལུ་ཐོན་རེ་ཐོན་ཚད་འདི་ཨིན་ན་མེན་ན་བརྟག་དཔྱད་དཔྱད་ཞིབ་ཨིན་ན་མེན་ན་འདི་ཚུ་ང་བཅས་ཀྱིས་ད་ལྟོ་ཏན་ཏན་ཅིག་མི་ཤེས་པས་པ་ལགས། ད་ ཐོན་ས་འདི་ཐོན་ནི་འདི་ག་དེ་ཅིག་ཐོན་ཏེ་ཡོད་དེ་ར་འབད་དེ་ར་འབད་རུང་མཐར་ཐུག་ས་འདི་མི་གཅིག་གིས་མཐར་ཐུག་དགོ་པས་ཟེར། ཨིན་ན་མེན་ན་བརྟག་ཞིབ་འདི་ག་གིས་བྱེདཔ་སྨོ་ཟེར། སློབ་དཔོན་གྱིས་དཔྱད་ཞིནམ་ལས་སྦེ་འདི་ཁྱོད་ཀྱི་ནང་ལས་ཐོབ་མི་འདི་མཇུག་འདི་ལེགས་ཤོམ་ཨིན་པས་ཟེར། གསེར་འབད་བ་ཅིན་གསེར་ར་ཨིན་པས་ཟེར་སྨོ་ལགས། གསེར་འདི་མེ་ནང་བཏང་རུང་ཡང་གསེར་སྦེ་ར་ལུས་དགོ་པས་ལགས། ཆུ་ནང་བཀོ་རུང་ཡང་གསེར་སྦེ་ར་སྡོད་དགོ་པས་ལགས། ཨ་ནི་ཐད་རི་བ་རི་སྟོན་གནང་མི་འདི་སློབ་དཔོན་རྐྱངམ་གཅིག་གིས་མ་གཏོགས་ཨེ་ཨའི་འདི་ཚུ་གིས་འབད་ཚུགས་པར་ལཱ་ཁག་བཏང་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ད་སློབ་དཔོན་དང་གཞན་འདི་ཚུ་གིས་ང་ག་དེ་སྦེ་ཐུགས་བསམ་བཞེས་དོ་ག་ཞུ་ནི་མེད། ང་ར་གིས་ད་ལྟོ་ཚུན་ཚོད་སློབ་ཕྲུག་ནང་ལུ་སློབ་ཕྲུག་ཚུ་ལུ་ཆོས་སྟོནམ་ད་ལུ་ཨིན་ཅི་མིན་ཅི་ང་གིས་འབད་བ་ཅིན་ད་ང་བ་སློབ་ཕྲུག་དྲག་འོང་མནོ་བའི་ཚ་གྱང་རྩ་ལས་ར་མ་ལང་ཟེར་ཞུ་ནི་ལགས། ང་གིས་ནམ་ར་སྟོན་ཏེ་འབད་ང་བ་ལྷག་སྟེ་སློབ་ཕྲུག་འདི་གིས་ཤེས་དགོ་ཟེར། ཨ་ནི་འབདཝ་ད་ལུ་ཏེ་ང་གིས་སྟོན་མི་བ་དོ་རུང་ཡང་གཞན་ཁ་ལས་ཞུ་མི་ཡོད་པ་ཅིན་ཞུ་དགོ་སྨ་རེ་ཟེར། ལྷབ་ནི་ཡོད་པ་ཅིན་ལྷབ་དགོ་སྨ་རེ་ཟེར། ཨ་ནི་འབདཝ་ད་ལུ་ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་སློབ་དཔོན་གྱི་གཞི་འདི་ཐད་རི་བ་རི་མཐོ་སློབ་ཅིག་གུ་ལུ་བཞགཔ་ཨིན་ན་ཟེར། ཨ་ནི་མཐོ་སློབ་ཟླཝ་གཅིག་སློབ་ཁང་ནང་བཞུགས། མཐོ་སློབ་མཇུག་ཟླཝ་བཞི་མཐོ་སློབ་ལེན་སྦེ་ང་སློབ་དཔོན་ཨིན་ཟེར་ཏེ་སློབ་དཔོན་གྱི་གྲལ་ཅིག་ཨ་ནེམ་བཞག་པ་ཅིན་ཏེ་འདི་རང་སློབ་དཔོན་མེན་པའི་གི་རྟགས་ཨིན་ལགས། སློབ་དཔོན་ངོ་མ། ཏེ་སློབ་དཔོན་ངོ་མ་ཨིན་པ་ཅིན་ང་ཤེས་པའི་ཡོན་ཏན་འདི་སློབ་ཕྲུག་གིས་ཤེས་བཅུག་དགོ། ང་གིས་མ་ཤེས་མི་འདི་ཡང་སློབ་ཕྲུག་གིས་ཤེསཔ་འདྲཝ་ཅིག་འབད་བ་ཅིན་ང་བསམ་པ་རྫོགས་ནི་ཅིག་མ་གཏོགས་ཅིག་པོ་འདི་ནང་ལུ་ཏེ་དང་བ་སྐྱེ་ནི་གི་ཏེ་ཨ་ནི་ཅིག་མིན་འདུག་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ཨེ་ཨའི་གིས་འདི་ང་བཅས་སློབ་དཔོན་གྱི་ཚབ་འདི་མ་དང་ཕུ་ལས་ར་ཏེ་ལེན་མི་ཚུགས་ཟེར། འདི་ནང་ལུ་སྒྲུབ་བྱ་འཐབ་དགོཔ་ཅིག་མིན་འདུག་ཟེར། ཏེ་ང་ར་མནོ་བསམ་འདི་ཨ་ནི་སྦེ་བཏང་དོ་ལགས། ལགས། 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 གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་འདི་ནང་ང་བཅས་དུས་ཚོད་ཚང་སོང་། ཨ་ནི་འབདཝ་ལས་ཅིག་མི་ལུ་གོ་སྐབས་ཕུལ་མ་ཚུགས་པས། དགོངསམ་མ་ཁྲེལ། ད་མ་གོ་སྐབས་ཕུལ་གེ་ལགས་ང་གིས། ད་ལྟོ་འདི་ནང་ལུ་ང་བཅས་གྲོས་བསྡུར་གཙོ་བོ་འདི་ར་ད་ང་བཅས་སློབ་དཔོན་འདི་ང་བཅས་ར་མི་ཚེ་ནང་ལུ་ག་དེམ་ཅིག་ཁག་ཆེ་ཨིན་ན། སློབ་དཔོན་ལུ་ང་བཅས་ར་གི་ཁ་ཐུག་ལས་བཀའ་དྲིན་ག་དེ་སྦེ་རྗེས་དྲན་དྲན་དགོཔ་ཨིན་ན། ཏེ་སློབ་དཔོན་ལུ་ང་བཅས་མ་བཏུབ་མ་བྱ་བའི་གི་སྐུར་པ་རེ་བཏབ། ཏེ་ང་བཅས་ཚུལ་དང་མ་མཐུན་པའི་གི་བྱ་སྤྱོད་རེ་འབདཝ་འདྲཝ་ཅིག་འབད་བ་ཅིན་འདི་གི་ཉེས་པ་འདི་ཚུ་ཡོད་ག་མེད་ག་འདི་གུ་གྲོས་བསྡུར་འབད་ཞུ་ནི། འདི་ཚུ་ད་ང་བ་ག་དེམ་ཅིག་གསལ་བོ་སྦེ་མཁན་པོ་དང་འདི་ཚུ་གི་ཁ་ཐུག་ལས་གསུང་གནང་སྟེ་འདི་ལུ་བཀའ་དྲིན་ཆེ་ཞུ་ནི། ད་ཅི་ག་ལུ་ད་ལྟོ་ང་བཅས་བར་མཚམས་ཐུང་ཀུ་ཅིག་ལེན་གེ་ལགས། ད་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ལོག་སྟེ་གི་སྦེ་ཏེ་ང་བཅས་ཀྱི་ལས་རིམ་འདི་འཕྲོ་མཐུད་དེ་ཕུལ་འོང་། ཨ་ནི་སྐབས་ལུ་གཟིགས་གནང་ཞུ་ནི། ད་ལྟོ་ལས་རིམ་གཟིགས་མི་འདི་ལུ་བཀའ་དྲིན་ཆེ་ཞུ་གེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐར་འཁྱོལ་མཛད་སྒོ་ཐེངས་17པ་འདི་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་སྤྱི་ཟླ་6པའི་གི་སྤྱི་ཚེས་17ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྱི་ལོ་2025ལོའི་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་བཅའ་མར་གཏོགས་གནང་ཟེར་ཨིནམ་ད་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་5པའི་གི་སྤྱི་ཚེས་23གྱི་ནང་འཁོད་རང་སོའི་མཐོ་རིམ་སློབ་གྲྭའི་ཡོངས་འབྲེལ་བརྒྱུད་དེ་ཐོ་བཀོད་འབད་གནང་ཟེར་ཨིན་མས། མཐར་འཁྱོལ་མཛད་སྒོའི་རྟེན་འབྲེལ་འདི་ཁྱོད་རའི་ཤེས་ཡོན་གྱི་རིམ་པ་ནང་ལུ་ག་ནི་བ་གལ་ཆེན་གྱི་དུས་སྟོན་རྩ་ཅན་ཅིག་ཨིནམ་ལས་ཁྱོད་རའི་མི་ཚེའི་གྲུབ་འབྲས་བརྩི་མཐོང་བསྐྱེད་དེ་ག་ར་གིས་འབྲེལ་གཏོགས་མཛད་གནང་ཟེར་ཨིན་མས། འབྲུག་མི་ཡོངས་ཀྱི་བཀའ་དྲིན་ཆེན་པོ་གི་བདག་ཉིད་འདི་སློབ་དཔོན་ཆ་ཁྱབ་དང་སློབ་དཔོན་ཆ་ཁྱབ་ཀྱི་རྩ་འགེངས་ག་ར་ཡོན་ཏན་ཏེ་ད་ཨ་ནི་སྦེ་ད་སློབ་ཕྲུག་འདི་ཚུ་ལུ་རྩ་བ་གསུམ་ལུ་ཐ་དམ་ཚིག་བསྟེན་ཡོན་ཏན་འདི་ཕུལ་བཞིན་དུ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལུ་འདི་ཚུ་བུ་དང་བུམོ་འདི་ཚུ་ག་ར་དགའ་སྐྱིད་ཀྱི་ངང་ལུ་བཅུག་སྟེ་སྡོད་དེ་འབདཝ་ལས་བརྟེན་ཏེ་སློབ་དཔོན་ཆ་ཁྱབ་ར་འབད་འབད་རུང་ནཱ་ལས་ཕར་ད་ཚུར་ཐ་དམ་ཚིག་དཔང་བཙུགས་ཏེ་འབྲུག་རྒྱལ་ཁབ་ཀྱི་རྩ་བ་གསུམ་ལུ་ཏེ་དད་དང་དམ་ཚིག་འགྱུར་མེད་ལུ་ཕྱག་ཞུ་བཅུག་ཟེར་སྨོན་ལམ་ཕུལ་དོ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གནང་བའི་བཀའ་རྒྱ་དང་བསྟུན་ཟ་ཁང་ཕོར་སི་ཊར་གྱི་འོག་འཇུག་ཨིན་མི་ཚུ་གིས་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱེད་ཕབ་རྐྱབ་སྦེ་ཐོབ་ཚུགས་ཟེར་ཨིན་མས། སྐྱིན་འགྲུལ་གྱི་སྐྱེད་བརྒྱ་ཆ་5ཕབ་འབདཝ་ད་བརྒྱ་ཆ་4གཞུང་གིས་དང་བརྒྱ་ཆ་1འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྤྲོད་ནི་ཟེར་ཨིན་མས། འོས་འབབ་ཡོད་མི་ཟ་ཁང་ཚུ་གིས་སྐྱེད་ཕབ་རྐྱབ་ཀྱི་དོན་ལུ་ཞུ་ཡིག་ཚུ་སྤྱི་ཟླ་5པའི་གི་སྤྱི་ཚེས་1ལས་སྤྱི་ཟླ་7པའི་གི་སྤྱི་ཚེས་31ཚུན་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། ཁྱོད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་སེ་ཊ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་དབུ་ནི་དང་གཟུགས་ཁ་དབུ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ལུ་ཐིམ་ཕུག་ལུ་ཡོད་པའི་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་5ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17991626དང་གློག་འཕྲིན་ཁ་བྱང་hemraj.khadka@nppf.org.bt། དེ་ལས་ས་ཁོངས་བརྟག་ཞིབ་ཀྱི་དོན་ལུ་17278819དང་ཡང་ན་sangay.tenzin@nppf.org.bt ནང་ལུ་ཡིག་ཚང་གི་དུས་ཚོད་ཁར་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་2ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་ལང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་Livestock Aggregator Cooperative་གིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17830281གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་དཔལ་གྱི་ཉི་མ་ཤར་བའི་ཚེ། དམ་ཚིག་འགྱུར་བ་མེད་པའི་རྟེན་འབྲེལ་ལུ། སློབ་དཔོན་ཡོངས་ལུ་བཀྲ་ཤིས་བདེ་ལེགས་ཟེར། ཧེམ་པའི་ཚིག་དང་སྤྲོ་བའི་ལེའུ་དང་བཅས། གླུ་ཡི་མཆོད་པ་ཕུལ་དོ་བཞེས་གནང་ལགས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། འཛམ་གླིང་ནང་ས་སྣུམ་གྱི་གོང་ཚད་ཡར་སེང་སོང་སྟེ་ཡོད་རུང་འབྲུག་ལུ་འབད་བ་ཅིན་གཞུང་གི་ཁ་ཐུག་ལས་གོང་ཚད་ཕབ་ཆ་གི་ལམ་ལུགས་དེ་ལས་བརྟེན་གོང་ཚད་ཀྱི་འགྱུར་བ་མེདཔ་ཨིན་མས། དར་དཀར་དཔལ་ལ་སྨན་ཁང་ནང་དབང་པོ་ལུ་ཐོ་ཕོག་མི་ཚུ་ལུ་ཕན་ཐོགས་ནི་གི་དོན་ལུ་གཞི་རྟེན་མཐུན་རྐྱེན་ཚུ་ལོགས་སུ་སྦེ་ར་རྐྱབ་སྟེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འཛམ་གླིང་ནང་ས་སྣུམ་གྱི་གོང་ཚད་འདི་ཡར་སེང་སོང་སྟེ་ཡོད་རུང་འབྲུག་ལུ་འབད་བ་ཅིན་གཞུང་གི་ཁ་ཐུག་ལས་གོང་ཚད་ཕབ་ཆ་གི་ལམ་ལུགས་འདི་འཕྲོ་མཐུད་དེ་ར་ལག་ལེན་འཐབ་ནི་སྦེ་ཡོདཔ་ལས་གོང་ཚད་ཀྱི་འགྱུར་བ་མེདཔ་ཨིན་མས། ཏེ་གཞུང་གིས་གོང་ཚད་ཕབ་ཆ་བྱིན་མི་འདི་ཡང་ནང་འདྲེན་གྱི་འགྲོ་སོང་དང་ཅ་རྣམ་གྱི་གོང་ཚད་ཡར་སེང་འགྱོ་མ་བཅུག་པར་བཞག་སྟེ་མི་སེར་ཚུ་གི་འགྲོ་སོང་ཚུ་རྒྱུན་སྐྱོང་འཐབ་ནིའི་དོན་ལུ་ཨིན་མས། ད་རེས་ཐིམ་ཕུག་ལུ་ས་སྣུམ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་102ལྷགཔ་ཅིག་དང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་98ལྷགཔ་ཅིག་གནས་དོ་ཡོདཔ་ཨིན་མས། ཏེ་ཌི་ཟེལ་ལུ་གོང་ཚད་ཕབ་ཆ་མང་སུ་བྱིན་མི་འདི་ཡང་རྒྱལ་ཡོངས་ཀྱི་དཔལ་འབྱོར་ལྷན་ཐབས་ལུ་ཁག་ཆེ་ཤོས་ཅིག་འབད་མི་ལུ་བརྟེན་ཏེ་ཨིན་མས། དེ་ཡང་སྐྱེལ་འདྲེན་དང་སོ་ནམ་དེ་ལས་བཟོ་སྐྲུན་དང་ཁག་ཆེ་བའི་ཅ་རྣམ་ཚུ་ཕར་ཚུར་སྐྱེལ་ནི་གི་དོན་ལས་ས་སྣུམ་ཌི་ཟེལ་འདི་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ག་དེམ་ཅིག་སྦེ་གཞུང་གིས་གོང་ཚད་ཕབ་ཆ་མ་བྱིན་པ་ཅིན་ས་སྣུམ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་140མ་ལངམ་ཅིག་གནས་ནི་ཨིན་མས། གཞུང་གིས་གནས་ཚུལ་གསལ་སྟོན་བཏང་མི་ཅིག་དང་འཁྲིལཝ་ད་ཐབས་ལམ་དེ་སྦེ་སྟོན་མི་འདི་གིས་སྤྱི་ཟླ་གསུམ་པའི་ནང་ལས་ཅ་རྣམ་གྱི་གོང་ཚད་ཡར་སེང་འདི་བརྒྱ་ཆ་6དེ་ཅིག་སྦེ་བཞག་ནི་ནང་ཕན་ཐོགས་ཏེ་ཡོད་ཟེར་ཨིན་མས། དེ་ཡང་གོང་ཚད་ཕབ་ཆ་འདི་མེད་པ་ཅིན་ཅ་རྣམ་གྱི་གོང་ཚད་འདི་བརྒྱ་ཆ་7དང་8ཀྱི་བར་ན་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འདུག། ཏེ་གོང་ཚད་ཕབ་ཆ་ལས་བརྟེན་སྤྱི་ཟླ་གསུམ་པའི་ནང་སྐྱེལ་འདྲེན་གྱི་འགྲོ་སོང་ཡར་སེང་འགྱོ་ནི་ལས་སྔོན་འགོག་ཚུ་འབད་ཚུགས་ཏེ་ཡོད་མི་དང་བསྟུན་བརྒྱ་ཆ་4ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། དེ་ཡང་ག་དེམ་ཅིག་སྦེ་གོང་ཚད་ཕབ་ཆ་འདི་མེད་པ་ཅིན་སྐྱེལ་འདྲེན་གྱི་གོང་ཚད་འདི་བརྒྱ་ཆ་6ལྷགཔ་ཅིག་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཨིན་རུང་སྤྱི་ཟླ་གསུམ་པ་མཇུག་བསྡུ་ཁམས་ཅིག་ཁར་འགོ་བཙུགས་མི་རྒྱལ་ཡོངས་ས་སྣུམ་གོང་ཚད་ཀྱི་ཞུ་སྐུལ་ལས་བརྟེན་གཞུང་ལུ་འགྲོ་སོང་སྦོམ་སྦེ་ར་གནསཔ་ཨིན་མས། ཏེ་ཞུ་སྐུལ་འདི་འགོ་བཙུགས་མི་ལས་ཚུར་ད་ལྟོ་ཚུན་དངུལ་ཀྲམ་ཐེར་འབུམ་གཅིག་དང་ས་ཡ་16ལྷགཔ་ཅིག་བཏང་ནུག། ད་རེས་གཞུང་གིས་དེ་བཟུམ་མའི་ཐབས་ལམ་སྟོན་མི་འདི་ཡང་རྒྱལ་སྤྱིའི་སྟབས་མ་བདེཝ་ཚུ་ལས་བརྟེན་འབྲུག་པའི་དཔལ་འབྱོར་འདི་བདེ་སྒྲིག་འབད་ནི་གི་དོན་ལས་དུས་ཐུང་གི་ཐབས་ལམ་ཅིག་ཨིན་ཟེར་བཤད་ཅི། ཏེ་ས་སྣུམ་གྱི་གོང་ཚད་ཚུ་ཡང་རྒྱལ་སྤྱིའི་ཚོང་ལམ་དང་འཁྲིལ་ཏེ་བདུན་ཕྲག་གཉིས་ཀྱི་བར་ན་ཚར་རེ་བསྐྱར་ཞིབ་འབད་ནི་ཨིན་མས། དེ་དང་གཅིག་ཁར་གཞུང་གིས་མི་མང་གཙུག་སྡེ་དང་མི་ཚུ་ལུ་ས་སྣུམ་ལག་ལེན་འཐབ་ནི་འདི་ག་དེ་དྲག་དྲག་མར་ཕབ་འབད་དགོ་པའི་ནན་སྐུལ་འབདཝ་ཨིན་མས། ཏེ་རྒྱལ་ཁབ་ནང་ས་སྣུམ་གྱི་གོང་ཚད་ལུ་གདོང་ལེན་འབད་ནི་གི་དོན་ལས་མི་ཚུ་གི་ཁ་ཐུག་ལས་ཡང་མཉམ་འབྲེལ་ཚུ་འབད་དགོཔ་འདི་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། མགར་ས་རྫོང་ཁག་ལུ་ནག་ནང་གི་མི་སེར་ཚུ་གིས་ནངས་པ་ལས་དབྱར་རྩྭ་དགུན་འབུ་འཐུ་ནི་འགོ་བཙུགས་ནི་སྦེ་འདུག། ཏེ་ལུ་ནག་ནང་རྒེད་འོག་བདག་སྐྱོང་གིས་གཟའ་པ་སངས་ཀྱི་ཚེ་གླིང་འཛིན་འགོ་དཔོན་ཚུ་དང་མཉམ་འབྲེལ་འབད་དེ་འབུབ་འཐུ་ཆོག་པའི་ཆོག་ཐམ་500ལྷགཔ་ཅིག་སྤྲོད་ནུག། དུས་ཅི་གི་ལོ་འདི་འབུབ་ཀྱི་ཐོན་ཤུགས་ལེགས་པའི་ལོ་ཨིནམ་ལས་ཁག་ཆེ་ཤོས་ཅིག་ཨིནམ་ད་མི་ཚུ་དང་འཁྲིལཝ་ད་ཐོན་ཤུགས་ཆེ་བའི་ལོ་འདི་ལོ་བཞི་བཞི་གི་བར་ན་ཚར་རེ་ལས་བརྒལ་མི་འོང་ཟེར་བཤད་ཅི། དེ་གིས་སྦེ་དུས་ཅི་འབུབ་འཐུ་མི་གི་གྱངས་ཁ་འདི་ན་ཧིང་དང་ཕྱདཔ་ད་གསུམ་ལྟབ་ལྷགཔ་ཅིག་གིས་ར་ཡར་སེང་སོང་སྟེ་འདུག། ཏེ་དབྱར་རྩྭ་དགུན་འབུབ་འཐུ་ནི་གི་བཅའ་ཡིག་དང་སྒྲིག་གཞི་2026ཅན་མ་དང་འཁྲིལཝ་ད་ཆོག་ཐམ་འདི་ཟླཝ་གཅིག་གི་དོན་ལུ་ཨིནམ་མ་ཚད་ངོས་འཛིན་འབད་ཡོད་པའི་ས་གོ་ཚུ་ནང་རྐྱངམ་ཅིག་འཐུ་ཆོག་ཟེར་ཨིན་མས། ཆོག་ཐམ་གྱི་ཡོངས་བསྡོམས་ཅིག་ཞུ་བ་ཅིན་ཏེ་561ཡོད་ཟེར་ཞུ་ནི་ལགས། གུང་པ་ལས་བཅད་པ་ཅིན་གུང་པ་230ཡོད་ཟེར། ད་རེས་གཞུང་ལས་བྱོན་མི་གི་སྲུང་སྐྱོབ་འབད་བ་ཅིན་ཏེ་ཡོདཔ་ཅིག་ནང་གསེས་21ཡོད་ཟེར། ཏེ་ང་བཅས་ར་རྒེད་འོག་གི་ནང་གསེས་འབད་བ་ཅིན་བདུན་ཡོད་ཟེར་ཞུ་ནི་ལགས། ཏེ་ཡོངས་བསྡོམས་ཀྱི་28ཏེ་ནངས་པ་ཏེ་ས་གོ་ནང་ལུ་ཏེ་ཁོང་ར་གི་ས་གོ་ནང་ལུ་སྲུང་སྐྱོབ་འབད་བར་བྱོན་དོ་ཟེར། དེ་དང་གཅིག་ཁར་ང་བཅས་ར་གི་ཏེ་འབུབ་འཐུ་བར་འགྱོ་མི་གི་མི་སེར་འདི་ཚུ་ཏེ་ད་ནངས་པ་ལས་གཅིག་ཁར་སྦེ་ཕར་འགྱོ་དོ་ཟེར་ཞུ་དོ་ལགས། ས་སྟེང་ལུ་གྲེཊ་ཡེ་ཊི་ཀུ་ཝེསཊ་ཟེར་མི་གི་དུས་སྟོན་འདི་ཤུལ་མ་གི་བདུན་ཕྲག་ནང་ལས་ཉིནམ་གསུམ་གྱི་རིང་བརྩི་སྲུང་འབད་ནིའི་ལས་རིམ་འདུག། ཏེ་དུས་སྟོན་འདི་གི་སྐབས་ལུ་འབྲུག་པའི་རང་ལུགས་ཀྱི་ཞབས་ཁྲ་ཚུ་སྤྱན་འབུལ་ཕུལཝ་དང་འབྲེལ་ལག་བཟོ་གི་ཐོན་སྐྱེད་དང་བཞེས་སྒོ་གི་རིགས་ཚུ་ཡང་གསལ་སྟོན་འབདཝ་ཨིན་མས། དེ་དང་གཅིག་ཁར་རང་ལུགས་གཉེན་གྱི་རྟེན་འབྲེལ་རྩིས་ཐངས་ཚུ་ཡང་སྤྱན་འབུལ་འབད་དོ་ཡོདཔ་མ་ཚད་སོས་དལ་བཟོ་ཐངས་ཚུ་སྟོན་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་དུས་སྟོན་དེ་ལས་བརྟེན་ཏེ་ཡུན་བརྟན་ལྟ་བཤལ་ཡར་དྲག་གཏང་ནི་དང་འབྲུག་པའི་ལམ་སྲོལ་ཚུ་ཉམས་སྲུང་འབད་ནི་ལུ་ལྷན་ཐབས་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། དུས་སྟོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་སྐལ་བཟང་ཆོས་འཕེལ་གྱིས་ས་སྟེང་དྲུང་པ་དང་གཅིག་ཁར་ཡོངས་འབྲེལ་གྱི་ཐོག་ལུ་དྲི་ལན་འབད་དེ་ཡོད་མི་འདི་ཕུལ་གེ། ད་དུས་སྟོན་འདི་གི་མིང་འདི་མི་རྒོད་དུས་སྟོན་བརྩི་སྲུང་ཟེར་བཞག་དགོ་པའི་གི་དམིགས་ཡུལ་ཅིག་ག་ཅི་ཨིན་ན་དང་དེ་དང་ད་དུས་སྟོན་འདི་ང་བཅས་ར་འབྲུག་གི་ལམ་སྲོལ་དང་འབྲེལ་བ་ག་ཅི་ཡོདཔ་ཨིན་ན་ཅིག་ལགས། མི་རྒོད་ཀྱི་དུས་སྟོན་འདི་བརྩི་སྲུང་ཞུ་དགོ་མི་འདི་དང་བརྩི་སྲུང་ཞུ་དགོ་མི་འདི་ང་བཅས་ནཱ་འབྲོག་པའི་གི་གཞི་བྱེས་ཅིག་ཡིད་ཆེས་ཅིག་ག་ཅི་འདུག་ཟེར་བ་ཅིན་མི་རྒོད་ཟེར་མི་འདི་ལྷ་མི་མ་ཡིན་པ་ཅིག་ཨིན། དེ་ནི་ལྷ་མཐོ་ས་ལུ་སྡོད་པའི་ཏེ་ཁོ་ལུ་གསོལཝ་བཏབ་སྟེ་གི་སྦེ་བརྩི་བཀུར་བསྐྱེད་པ་ཅིན་ཏེ་སེམས་ཅན་དང་མི་ཡང་ཁོ་གིས་བདག་འཛིན་འབད་དེ་གི་སྦེ་ལེགས་ཤོམ་སྦེ་འབད་བཞག་པས་ཟེར། ཏེ་ཨ་ནེ་སྦེ་བརྩི་བཀུར་ཅིག་འདུག་ལགས། ཏེ་དེ་ལས་ང་བཅས་ཚོགས་ཆུང་ནང་བཙུགས་ཏེ་གི་སྦེ་གསུང་གྲོས་གནང་སྦེ་འབདཝ་ད་ལུ་ཏེ་མི་རྒོད་ཀྱི་ཨ་ནེ་སྦེ་ང་བཅས་འབྲོག་པའི་གི་མི་རིགས་དང་ཏེ་ང་བཅས་སེམས་ཅན་ཨ་ནེ་སྦེ་ནོར་སེམས་ཅན་ཚུ་ཨ་ནེ་སྦེ་བདག་འཛིན་འཐབ་སྟེ་གི་སྦེ་ལེགས་ཤོམ་ཡོད་པ་ཅིན་ཏེ་ང་བཅས་མངའ་བདག་རིན་པོ་ཆེ་གིས་ད་ཚུན་ཚོད་ང་བཅས་ཨ་ནེ་སྦེ་གནང་སྟེ་གི་སྦེ་ས་སྐྱོང་གི་བདག་པོ་ཅིག་སྦེ་བཞུགས་གནང་ཟེར་བའི་གི་སྨོན་འདུན་ཕུལ་ནི་དང་གཅིག་ཁར་གཅིག་ཨ་ནི་གི་ཨ་ནི་དང་དེ་ལས་གཅིག་འདི་ཏེ་ཨ་ནི་མི་རྒོད་འདི་སྤུ་ཡོད་ཟེར་མས་པ་ལགས། གནམ་མེད་ས་མེད་སྤུ་ཡོད། ཏེ་ཁོ་ར་སྡོམ་བཟུམ་སྦེ་ཚ་ཏོག་ཏོ་སྦེ་ཡོད་ནི་འདི་གིས་ཏེ་མར་མཐའ་ས་ལུ་ནམ་ཡང་འབད་རུང་གཞིས་སྤོ་མི་འགྱོ་ཟེར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་འབྲོག་པའི་གི་ཁ་ནང་ལས་ཁོང་ར་གིས་སླབ་ནི་ཅིག་འདུག་ལགས། ང་ལུང་ལ་མི་འབབ་དམ་བཅའ་མགུར་ཟེར། ཏེ་ཨ་ནི་མི་རྒོད་ཀྱིས་ཏེ་མར་ལུང་ལུ་མི་འབབ་མར་མཐའ་ས་ལུ་མི་འབབ་དོ་བཟུམ་སྦེ་ང་བཅས་འབྲོག་པའི་གི་མི་གིས་མཐའ་ས་ལུ་གཞིས་སྤོ་མ་འགྱོ་བར་ཏེ་ནཱ་གངས་སི་ས་ལུ་སྡོད་དེ་གི་སྦེ་ནོར་འཚོ་སྡོད་དེ་གི་སྦེ་ནོར་དང་སེམས་ཅན་འཚོ་སྟེ་གི་སྦེ་རྒྱལ་ཁབ་དང་མི་སེར་ལུ་ཕྱག་ཞུ་སྟེ་གི་སྦེ་སྲུང་སྐྱོབ་འབད་དེ་གི་སྦེ་ནཱ་སྡོད་ནི་ཟེར་བའི་གི་ཏེ་ཨ་ནེ་སྦེ་གྲོས་འཆར་ཅིག་བྱུངམ་ལས་ཏེ་ང་བཅས་ཏེ་མི་རྒོད་ཀྱི་དུས་སྟོན་ཟེར་བརྩི་སྲུང་ཨ་ནེ་སྦེ་བཞག་དགོ་མི་འདི་ཨ་ནེ་སྦེ་ཨིན་ཟེར་ཞུ་ནི་ལགས། ལགས། ད་དུས་སྟོན་འདི་ས་སྟེང་ལུ་འགོ་འདྲེན་འཐབ་ནིའི་དོན་ལུ་ད་ལྟོ་བཟུམ་ཅིག་འབད་བ་ཅིན་གྲ་སྒྲིག་ཚུ་ག་དེ་སྦེ་ཚུད་དེ་ཡོད་ག་ཅིག་ལགས། གྲ་སྒྲིག་ལས་གྲ་སྒྲིག་གི་ཐད་འབད་བ་ཅིན་ཏེ་ང་བཅས་ཚོགས་ཆུང་གི་ཧོངས་ལས་ཏེ་གནམ་མེད་ས་མེད་རྩ་འགེངས་ཏེ་ཡོད། ཏེ་ཨ་ནེ་འབདཝ་ད་ལུ་གྲ་སྒྲིག་བརྒྱ་ཆ་ལས་འབད་བ་ཅིན་བརྒྱ་ཆ་98དེ་ཅིག་ཚུད་དེ་ཡོད་ཟེར་ལགས། ཏེ་གཞན་ཁར་བཟུམ་སྦེ་བརྩི་སྲུང་གཞན་ཁར་བཟུམ་སྦེ་ང་བཅས་རྟེན་འབྲེལ་ཐང་བཟོ་ཡི་ལོ། ཚོང་རྐྱབ་ས་གི་ཚོང་ཁང་བཙུགས་པའི་ལོ་ཟེར་ཏེ་ཨ་ནེ་སྦེ་ག་ནི་མེད་ཟེར། ཏེ་ཨ་ནི་སྦེ་མ་དགོ་མི་མ་འབད་མི་འདི་ད་རེས་གཞུང་མ་དངུལ་གྱི་དཀའ་ངལ་ཨིན་པས། ཏེ་མ་དངུལ་གྱི་ཨ་ནི་གི་ཕྱིར་དུ་ལུ་བལྟ་སྟེ་གི་ད་དེ་ལས་ཡུན་བརྟན་གྱི་དོན་ལུ་བལྟ་སྟེ་གི་སྦེ་ཏེ་ང་བཅས་ཀྱི་རྟེན་འབྲེལ་ཐང་ཡང་ཧེ་མ་སྔར་ག་ཡོད་མི་རྟེན་འབྲེལ་ཐང་འདི་གུ་བརྩི་སྲུང་ཞུ་དོ་ལགས། ཏེ་གཉིས་པ་ཚོང་ཁང་འདི་ང་བཅས་འབྲོག་པའི་གི་ཁྱིམ་འདི་ནང་ལུ་སྦེ་ར་ཚོང་ཁང་བཙུགས་དོ་ཟེར། ཏེ་འདི་ག་དེ་སྦེ་སྨོ་ཟེར་བ་ཅིན་འབྲོག་པའི་གི་ཁྱིམ་འདི་ཁྱད་ཆོས་བཟང་དམིགས་བསལ་གྱི་མ་འདྲཝ་ཅིག་ཁོང་གི་ཁྱིམ་རེ་ལུ་རྡོ་ཆས་རེ་ཡོད་པས་ལགས། ཏེ་ཨ་ནི་རྡོ་ཆས་ནང་ཕྱི་ལས་འོང་མི་ཚུ་ལས་ལཱ་ཁག་བཏང་སྟེ་གི་སྦེ་ང་བཅས་ཀྱི་འབྲོག་པའི་གི་ཁྱིམ་ལཱ་ཁག་ལུ་བྱིན་ཏེ་གི་སྦེ་ཏེ་ཨ་ནི་ནང་ལུ་སྦེ་ཚོང་ཁང་བཙུགས་ཏེ་གི་སྦེ་ཏེ་ཨ་ནི་སྦེ་འབད་དོ་ཟེར། ཏེ་འདི་དང་འདྲཝ་སྦེ་ཏེ་མར་ལམ་བདའ་སྟེ་ཡང་ཏེ་ང་བཅས་ཀྱི་ངལ་འཚོ་ས་གི་ཁྱིམ་ཆུང་ཀུ་དེ་ལས་འདི་གི་མར་འགོ་དང་པ་ར་རོགས་འབྲོག་པའི་གི་གཞིས་ཆགས་འདུག། ཏེ་ང་བཅས་མི་རྒོད་འདི་ཨམ་ཇོ་མོ་ལུ་ཕྱག་འཚལ་བའི་གི་གནས་ཅིག་ཨིན་ཟེར། ཏེ་རྡོ་ཅིག་ཡོད། ཨ་ནཱ་ལས་འགོ་བཙུགས་ཏེ་གི་སྦེ་དེ་ལས་འབྲོག་མི་རྒོད་ངལ་འཚོ་ས་གི་ནང་ལུ་ང་བཅས་ཁྱིམ་ཆུང་ཀུ་རེ་རྐྱབ། དེ་ལས་མི་རྒོད་ཆུ་བཤལ་རྐྱབ་ས་ནང་ལུ་ང་བཅས་ཁྱིམ་དང་དེ་ལས་མཐའ་འཁོར་ལེགས་ཤོམ་བཟོ། དེ་ལས་མི་རྒོད་ཆུ་འཐུང་ས་ཨིན་ཟེར་བའི་གི་ཡིད་ཆེས་ཡོད་ས་ནང་མཚོ་ཅིག་ཡོད། ཨ་ནི་ཡང་ག་ར་ང་བཅས་ཀྱིས་མཛེས་ཆ་དང་ལྡན་ཏོག་ཏོ་བཟོ། གྲུ་འདི་ཚུ་ཡང་བཙུགས་སྦེ་འབད་དེ་ཡོད་ཟེར་ལགས། དུས་སྟོན་འདི་ནང་བཅའ་མར་གཏོགས་དགོ་མནོ་མི་ང་བཅས་ར་འབྲུག་མི་ཨིན་ཏེ་འབད་ས་ཅིག་རུང་འདྲ་ཡ་ལྟ་བཤལཔ་ཚུ་ཨིན་རུང་འདྲ་ཡ། ད་ཡ་མཚན་ཅན་གྱི་སེམས་ཅན་མི་རྒོད་བཟུམ་དང་ཡང་ན་དཀོན་དྲགས་སྦེ་མཐོང་མི་གི་ མི་ཚེའི་ལམ་སྲོལ་ག་ཅི་བཟུམ་མྱོང་ཚུགས་པའི་གོ་སྐབས་ཡོད་ག་དང་ཁོང་ཚུ་ཕར་འོང་པའི་སྐབས་ལུ་ག་ཅི་བཟུམ་ར་རེ་བ་བསྐྱེད་ཚུགས་ག་ཅིག་ལགས། ཉིནམ་དང་པའི་གི་ནང་ལུ་ཏེ་འབྲོག་པའི་ལུགས་སྲོལ་སྦེ་ཉན་འཇོག་ཅིག་རྐྱབ་བྱིན་དོ་ཟེར་ལགས། ད་ཨ་ནི་འདི་ཌ་ར་མ་བཟུམ་སྦེ་ར་སྟོན་ཏེ་ཨིན་ཟེར་ལགས། ཏེ་ང་བཅས་ཨ་ནི་ཌ་ར་མ་ཟེརཝ་ད་ལུ་ཏེ་ང་བཅས་འཁྲབ་སྟེ་གུ་སྦེ་སྟོན་ཏེ་གི་སྦེ་མེན་ཟེར། ངོ་མ་སྦེ་ར་སྟོན་དོ་ཟེར། ཏེ་མོ་གིས་འབད་བ་ཅིན་མོ་ལས་ཀྱི་བརྒྱུད་པའི་གི་ཕམ་སྤུན་ཆ་མོ་ར་གི་ཁྱིམ་ཕོ་ལས་འབདན་ཕོ་ལས་ཏེ་ག་དེ་སྦེ་བརྒྱུད་ཨིན་ན་མ་འགོ་བཙུགས་ཞིནམ་ལས་མཇུག་བསྡུ་བསྡུ་གི་ནང་ལུ་ཡོད་ཟེར། ད་ཨ་ནི་འབད་ནི་དེ་གིས་ཏེ་འབྲུག་རྒྱལ་ཁབ་ཀྱི་མགྱོནམ་ཆེ་འབྲིང་ཆུང་གསུམ་ཏེ་ལྷག་པར་དུ་ཕྱི་ལས་བྱོན་མི་གི་མགྱོནམ་ག་ར་ལུ་གོ་སྐབས་ཕུལ་ནི་ཨིན་ཟེར་ལགས། ཁོང་ར་ཡང་དེ་སྦེ་ཉན་འཇོག་ཅིག་གནང་ནི་ཨིན་ཟེར་བ་ཅིན་ང་བཅས་ཕྱག་ཞུ་ཆོག་ཆོག་ཡོད། ཏེ་ང་བཅས་ཀྱིས་ཉན་འཇོག་སྦེ་ཕུལ་འོང་། ཏེ་དེ་མ་ཚད་འབྲུག་པའི་མི་ར་འབད་རུང་ཏེ་ཉན་འཇོག་འདི་མེན་པར་ཏེ་ན་ཧིང་གཞེས་ཧིང་ལས་ཉན་འཇོག་གནང་གནངམ་དེ་འབདཝ་ད་ལུ་ད་རེས་ཁོང་ར་གི་དུས་སྟོན་འདི་བརྩི་སྲུང་ཞུ་ནི་ཨིན་ཟེར་བ་ཅིན་ང་བཅས་ནི་ད་སྟོན་སྟོན་མི་གི་ཏེ་སྦེ་ང་བཅས་ཕྱག་ཞུ་ཕུལ་འོང་ཟེར་ལགས། ཏེ་ཉིནམ་གཉིས་པའི་གི་ནང་ལུ་འབད་བ་ཅིན་ཏེ་ང་བཅས་འབྲོག་པའི་གི་ཁྱིམ་ག་དེ་སྦེ་རབ་གནས་འབད་ཨིན་ན་ཨ་ནི་གི་སྐོར་ལས་སྤྱན་འབུལ་ཅིག་ཕུལ་འོང་། ཏེ་དེ་མ་ཚད་ཏེ་འབྲོག་པའི་གི་སྤང་ཟེར་རུང་འདྲ་ཞིང་ཟེར་རུང་འདྲ་ད་ཨ་ནི་བརྐོཝ་ད་ལུ་མ་འདྲཝ་ཅིག་སྦེ་བརྐོ་ནི་འདུག་པ་ལགས། ཏེ་གཞན་ཁར་འབད་བ་ཅིན་སྟ་རི་ཏོག་ཙེ་གིས་བརྐོ་ཡི་ལགས། ང་བཅས་འབྲུག་རྒྱལ་ཁབ་མཐའ་དབུས་མེད་པར་ག་ལོ་ལགས་ཏོག་ཙེ་དང་ལྕགས་རྔ་གྱེན་འདི་གིས་སྦེ་བརྐོ་ས་མཐོང་ཅི། ད་ང་བཅས་ནཱ་འབྲོག་པའི་གི་ནང་ལུ་འབད་བ་ཅིན་སྟ་རི་གིས་བཟུམ་འདི་གིས་སྦེ་སྤང་བརྐོ་འོང་མས་ཟེར། ཏེ་ཨ་ནི་བཟུམ་སྦེ་ང་བཅས་ཀྱི་ཁྱད་ཆོས་བཟུམ་ཡོད། ཏེ་ཉིནམ་གསུམ་པའི་གི་ནང་ལུ་འབད་བ་ཅིན་འདི་ཁར་མི་སྒེར་དང་ང་བཅས་འབྲོག་པའི་གི་མི་འཐབ་འཛིང་འབད་བའི་གི་འཛིང་འཛིངམ་གི་ས་གོ་འདི་ཚུ་ཡོད་ཟེར་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ག་དེ་སྦེ་འཛིང་ཡི་ག་འདི་ག་ག་དེ་སྦེ་འབད་ཡི་ག་འདི་ཚུ་ང་བཅས་སྟོན་ཕུལ་ཆོག་ཆོག་སྦེ་ཡོད། ཏེ་ག་ར་མགྱོནམ་ཆེ་འབྲིང་ཆུང་གསུམ་ག་ར་ནཱ་ལུ་བྱོན། ཏེ་ང་བཅས་དགའ་ཏོག་ཏོ་སྦེ་ཏེ་བརྩི་སྲུང་ཞུ་གེ། ཏེ་ནཱ་ལུ་བྱོན། ཏེ་ནཱ་ལུ་བྱོན་བྱོནམ་གིས་ཐུགས་མི་ཕམ་ཟེར་ལགས། ད་རེས་རྒྱལ་ཁབ་ཀྱི་སྨན་ཁང་ལེ་ཤ་ཅིག་ནང་ར་དབང་པོ་ལུ་ཐོ་ཕོག་མི་ཚུ་ལུ་ཕན་ཐོགས་པའི་གི་གཞི་རྟེན་མཐུན་རྐྱེན་ཚུ་མེདཔ་ཨིན་མས། དེ་འབདཝ་ལས་དབང་པོ་ལུ་ཐོ་ཕོག་མི་ཚུ་སྨན་ཁང་ནང་འགྱོ་དགོཔ་ཐོན་པའི་སྐབས་ལཱ་ཁག་བཏང་དོ་ཡོད་པའི་ཁར་ཆ་རོགས་ཅིག་འཁྱིད་དེ་འགྱོ་དགོཔ་ཐོན་དོ་ཡོདཔ་ཨིན་མས། ཨིན་རུང་ད་རེས་དར་དཀར་དཔལ་ལ་གི་སྨན་ཁང་ནང་འབད་བ་ཅིན་དབང་པོ་ལུ་ཐོ་ཕོག་མི་ཚུ་གི་དོན་ལུ་གཞི་རྟེན་མཐུན་རྐྱེན་ཚུ་རྐྱབ་སྟེ་ཡོདཔ་ཨིན་མས། ད་རེས་དར་དཀར་ནང་ལུ་དབང་པོ་ལུ་ཐོ་ཕོག་མི་330ལྷགཔ་ཅིག་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱི་གསོ་བའི་ཞབས་ཏོག་གི་དོན་ལུ་དར་དཀར་དཔལ་ལ་སྨན་ཁང་ནང་འགྱོ་དགོཔ་ཨིནམ་ལས་སྨན་ཁང་དེ་ནང་དབང་པོ་སྐྱོན་ཅན་ལུ་ཕན་ཐོགས་པའི་མཐུན་རྐྱེན་ཚུ་དགོཔ་ཁག་ཆེཝ་སྦེ་ཐོན་ཡོདཔ་ཨིན་མས། དེ་འབདཝ་ལས་ལས་འགུལ་ཅིག་བརྒྱུད་དེ་སྨན་ཁང་དེ་ནང་དབང་པོ་སྐྱོན་ཅན་ཚུ་གི་དོན་ལུ་རྐང་ཁྲི་འཁོར་ལོ་ཅནམ་འགྱོ་སའི་ལམ་དང་སྣུམ་འཁོར་བཞག་སའི་ས་གོ་ཡང་ལོགས་སུ་སྦེ་བཟོ་སྟེ་འདུག། དེ་དང་གཅིག་ཁར་ཆབ་གསང་གི་མཐུན་རྐྱེན་དང་སྒུག་སྡོད་སའི་ས་གོ་ཚུ་ཡང་ལོགས་སུ་སྦེ་བཟོ་ཡོདཔ་ཨིན་མས། ཏེ་མཐུན་རྐྱེན་ཡར་དྲག་བཏང་མི་དེ་ལས་བརྟེན་དབང་པོ་སྐྱོན་ཅན་ཚུ་སྨན་ཁང་ནང་འགྱོ་ནིའི་དོན་ལས་རོགས་ལུ་རེ་མ་དགོ་པར་གསོ་བའི་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་ནང་ཕན་ཐོགས་ནི་ཨིན་མས། མཐུན་རྐྱེན་ཡར་དྲག་བཏང་ཡོད་མི་ཚུ་གཟའ་ཕུརཔ་ལུ་སྒོ་འབྱེད་འབད་ནུག། ལས་འགུལ་དེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ལུ་ཌེན་མཱརཀ་དང་ལུག་སེམ་བཱརག་དེ་ལས་ཀོ་རི་ཡ་གིས་མ་དངུལ་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། སྤྱི་ལོ་2026གི་BOBརྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་དེ་ད་རིས་ལས་ཐིམ་ཕུག་ལུ་སྦེ་རྩེད་འགྲན་འབད་ནི་འགོ་བཙུགས་ཡོདཔ་ཨིན། ཏེ་དུས་ཅི་གི་འགྲན་བསྡུར་འདི་ནང་རྩེད་འགྲན་གྱི་ལམ་ལུགས་བསྒྱུར་བཅོས་འབད་དེ་ཡོདཔ་ད་དེ་ཡང་སྡེ་ཚན་རེ་གིས་གཞན་མི་སྡེ་ཚན་ག་ར་དང་རྩེད་འགྲན་འབད་ཚར་བའི་ཤུལ་ལུ་སྐུ་དང་འཁྲིལ་ཏེ་ཨེ་རིམ་གཉིས་སྦེ་བཟོ་སྟེ་དོ་འགྲན་འབད་ནི་ཨིན་མས། ད་རེས་རྩེད་འགྲན་དང་པའི་ནང་ན་ཧིང་རྒྱལ་ཁ་ཐོབ་མི་RTCWomenFCགིས་ན་ཧིང་ཨང་གཉིས་པ་ཐོན་མི་སྤ་རོWomenFCལས་རྒྱལ་ཡོདཔ་ཨིན་མས། དེ་ཡང་RTCགིས་གོལ་བརྒྱད་བཙུགས་ཡོད་རུང་སྤ་རོFCགིས་གོལ་ར་བཙུགས་མ་ཚུགསཔ་ཨིན་མས། ད་རེས་འགོ་དང་པ་ར་སྡེ་ཚན་རེ་གིས་གཞན་མི་སྡེ་ཚན་ག་ར་དང་ཚར་རེ་ལྕང་གླིང་མི་ཐང་ལུ་སྦེ་རྩེད་འགྲན་འབད་ནི་ཨིན་མས། དེ་ནང་ལུ་སྐུགས་མཐོ་ཤོས་ཐོབ་མི་སྡེ་ཚན་དྲུག་གིས་ཨེ་རིམ་དང་པའི་ནང་དོ་འགྲན་འབད་ནིའི་གོ་སྐབས་ཐོབ་ནི་ཨིནམ་ད་སྐུགས་དམའ་ཤོས་ཐོབ་མི་སྡེ་ཚན་བཞི་གིས་ཨེ་རིམ་གཉིས་པའི་ནང་དོ་འགྲན་འབད་ནི་ཨིན་མས། ཏེ་འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་ལམ་ལུགས་བསྒྱུར་བཅོས་འབད་དགོ་མི་དེ་ཡང་འགྲན་བསྡུར་དེ་སྤྲོ་བ་ཆེ་ཏོག་ཏོ་འགྱོ་ནིའི་དོན་ལུ་ཨིན་ཟེར་བཤད་ཅི། ན་ཧིང་གི་ཨ་ནི་ཀམ་པི་ཊི་ཤཱན་མོཌ་འདི་ཚུ་བལྟཝ་ད་ལུ་ཨ་ཙི་ཙི་ཀམ་པི་ཊི་ཊིབ་མ་མཐོང་པས་ལགས། ག་ཅི་སླབ་པ་ཅིན་ད་ཊོབ་སིགསི་ཁོང་རའི་ཊོབ་སིགསི་ནང་ལུ་འདི་གནམ་མེད་ས་མེད་ལགས་རི་ཛལཊ་ཡང་2-1 3-0ཨ་ནི་བཟུམ་སྦེ་འགྱོཝ་མས་པ་ལགས། ད་ཊོབ་སིགསི་དང་མར་བོ་ཊམ་གྱི་རྩེདཔ་ད་ལུ་རི་ཛལཊ་ལགས་20གོལསི་གོལ་ཁལ་གཅིག་དེ་ཅིག་ལ་ལུ་ཅིག་30ལ་ལུ་ཅིག་40ཨ་ནེམ་ཅིག་ཡང་བཟའ་བཟའ་གི་ལགས། ད་རུང་ཚོགས་པ་གིས་བཀོད་མི་ནང་སྡེ་ཚན་དྲག་ཤོས་ཚུ་གི་བར་ན་གོལ་གྱི་ཁྱད་པར་དེ་ཅིག་ཆགས་དོ་མེད་རུང་གནས་རིམ་མཇུག་ལུ་ལུས་མི་སྡེ་ཚན་ཚུ་གིས་སྡེ་ཚན་དྲག་ཤོས་ཚུ་དང་དོ་འགྲན་འབད་ནི་ནང་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། དུས་ཅི་ལས་ང་བཅས་ཀྱི་ཀམ་པི་ཊི་ཤཱན་མོཌ་ཅེནཇ་འབད་དགོ་མི་འདི་ཨ་ནི་ལགས། ད་ད་རུང་ཅིག་ཨ་ནི་ཞུ་བ་ཅིན་ད་ང་བཅས་ཀྱི་ལིག་འདི་རྩེད་དེ་སྦེ་འབད་ན་ར་མང་ཤོས་ར་ཨ་ནི་བོ་ཊམ་ཊིམ་གིས་ང་བཅས་སཱས་ཊེན་འབད་མི་ཚུགས་པས་ལགས། ད་ཅི་འདི་སཱས་ཊེན་འབད་ནི་གི་དོན་ལས་ང་བཅས་འདི་ཟེར་ཡང་འདི་ཊ་ཡར་ཨ་ནི་བཟུམ་གསུམ་སྦེ་བཟོ་དགོ་མི་དོན་དག་ཨ་ནི་ལགས། ཏེ་ལམ་ལུགས་འདི་ལས་བརྟེན་འགྲན་བསྡུར་འདི་ཡར་དྲག་བཏང་ཚུགས་པའི་རེ་བ་འདུག། ད་རེས་འབྲུག་རྐང་རྩེད་ཚོགས་པ་གིས་ཕྱི་རྒྱལ་གྱི་རྩེད་འགྲན་པ་བཙུགས་ནི་གི་སྒྲིག་གཞི་འདི་ཡང་བསྐྱར་ཞིབ་འབད་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་རྩེད་འགྲན་འབད་བའི་སྐབས་ཕྱི་རྒྱལ་གྱི་རྩེད་འགྲན་དྲུག་ལས་བརྒལ་བཙུགས་མ་ཆོགཔ་ཨིན་རུང་ད་རེས་རྒྱལ་སྤྱིའི་རྩེད་འགྲན་པ་ལྔ་དང་ལྷོ་ཨེ་ཤི་ཡ་རྒྱལ་ཁབ་ལས་རྩེད་འགྲན་པ་གསུམ་བརྩིས་ཏེ་བསྡོམས་ཀྱིས་བརྒྱད་བཙུགས་ཆོགཔ་སྦེ་བཟོ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། འཛམ་གླིང་ནང་ས་སྣུམ་གྱི་གོང་ཚད་ཡར་སེང་སོང་སྟེ་ཡོད་རུང་འབྲུག་ལུ་འབད་བ་ཅིན་གཞུང་གི་ཁ་ཐུག་ལས་གོང་ཚད་ཕབ་ཆ་གི་ལམ་ལུགས་དེ་ལས་བརྟེན་གོང་ཚད་ཀྱི་འགྱུར་བ་མེདཔ་ཨིན་མས། དར་དཀར་དཔལ་ལ་སྨན་ཁང་ནང་དབང་པོ་ལུ་ཐོ་ཕོག་མི་ཚུ་ལུ་ཕན་ཐོགས་ནིའི་དོན་ལུ་གཞི་རྟེན་མཐུན་རྐྱེན་ཚུ་ལོགས་སུ་སྦེ་ར་རྐྱབ་སྟེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ན་རིང་ཐུང་ཐུང་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་གནས་ལ་ལུ་ཅིག་ནང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གསུམ་པའི་ཚེས་17་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་སྦྱིན་སྲེག་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་18་གཟའ་མིག་དམར་ལུ་ཡང་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཞིང་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་དུར་ཁྲོད་གསརཔ་བཅའ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་རྫོང་ཁ་ཁལ་གཅིག་གི་གནམ་བཟང་ངན་དང་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་མཐོང་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་སེ་ཊ་ཕིལ་ཡ། སྨན་བཟང་རྒྱང་རིང་། Menzang Jarim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་ཁ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་རྒྱང་རིང་ནང་ལུ་བྱོན་གནང་། འབྲུག་མི་ཡོངས་ཀྱི་བཀའ་དྲིན་ཆེན་པོ་གི་བདག་ཉིད་འདི་སློབ་དཔོན་ཆ་ཁྱབ་དང་སློབ་དཔོན་ཆ་ཁྱབ་ཀྱི་རྩ་འགེངས་ག་ར་ཡོན་ཏན་ཏེ་ད་ནི་སྦེ་ད་སློབ་ཕྲུག་འདི་ཚུ་ལུ་རྩ་བ་གསུམ་ལུ་ཐ་དམ་ཚིག་བསྟེན་ཡོན་ཏན་འདི་ཕུལ་བཞིན་དུ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལུ་འདི་ཚུ་བུ་དང་བུམོ་འདི་ཚུ་ག་ར་དགའ་སྐྱིད་ཀྱི་ངང་ལུ་བཅོ་སྟེ་སྡོད་དེ་འབདཝ་ལས་བརྟེན་ཏེ་སློབ་དཔོན་ཆ་ཁྱབ་ར་འབད་འབད་རུང་ནཱ་ལས་ཕར་དང་ཚུར་ཐ་དམ་ཚིག་དཔང་བཙུགས་ཏེ་འབྲུག་རྒྱལ་ཁབ་ཀྱི་རྩ་བ་གསུམ་ལུ་ཏེ་དད་དང་དམ་ཚིག་འགྱུར་མེད་ལུ་ཕྱག་ཞུ་བཅུག་ཟེར་སྨོན་ལམ་ཕུལ་དོ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གནང་བའི་བཀའ་རྒྱ་དང་བསྟུན་ཟ་ཁང་ཕོར་སི་ཊརསི་གི་འོག་འཇུག་ཨིན་མི་ཚུ་གིས་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱེད་ཕབ་རྐྱབ་སྦེ་ཐོབ་ཚུགས་ཟེར་ཨིན་མས། སྐྱིན་འགྲུལ་གྱི་སྐྱེད་བརྒྱ་ཆ་5་ཕབ་འབདཝ་ད་བརྒྱ་ཆ་4་གཞུང་གིས་དང་བརྒྱ་ཆ་1་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྤྲོད་ནི་ཟེར་ཨིན་མས། འོས་འབབ་ཡོད་མི་ཟ་ཁང་ཚུ་གིས་སྐྱེད་ཕབ་རྐྱབ་ཀྱི་དོན་ལུ་ཞུ་ཡིག་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་1་ལས་སྤྱི་ཟླ་བདུན་པའི་གི་སྤྱི་ཚེས་31་ཚུན་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐར་འཁྱོལ་མཛད་སྒོ་ཐེངས་17པ་འདི་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་17ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྱི་ལོ་2025ལོའི་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་བཅའ་མར་གཏོགས་གནང་ཟེར་ཨིནམ་ད་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་ལྔ་པའི་གི་སྤྱི་ཚེས་23གྱི་ནང་འཁོད་རང་སོའི་མཐོ་རིམ་སློབ་གྲྭའི་ཡོངས་འབྲེལ་བརྒྱུད་དེ་ཐོ་བཀོད་འབད་གནང་ཟེར་ཨིན་མས། མཐར་འཁྱོལ་མཛད་སྒོའི་རྟེན་འབྲེལ་འདི་ཁྱོད་རའི་ཤེས་ཡོན་གྱི་རིམ་པ་ནང་ལུ་ག་ནི་བ་གལ་ཆེན་གྱི་དུས་སྟོན་རྩ་ཅན་ཅིག་ཨིནམ་ལས་ཁྱོད་རའི་མི་ཚེའི་གྲུབ་འབྲས་བརྩི་མཐོང་བསྐྱེད་དེ་ག་ར་གིས་འབྲེལ་གཏོགས་མཛད་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་ལུ་ཡོད་པའི་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་5་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17991626དང་གློག་འཕྲིན་ཁ་བྱང་hemraj.kharka@nppf.org.bt། དེ་ལས་ས་ཁོངས་བརྟག་ཞིབ་ཀྱི་དོན་ལུ་17278819དང་ཡང་ན་sangay.tenzin@nppf.org.bt ནང་ལུ་ཡིག་ཚང་གི་དུས་ཚོད་ཁར་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་2ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་ལང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་སྟངས་ཀྱི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་Livestock Aggregator Cooperative་གིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17830281གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་101000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། ལགས་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་ལྟོ་ རྒྱང་མཐོང་གཟིགས་མི་དང་སྙན་གསན་ཏེ་བཞུགས་མི་ཡོདཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱི་ལས་རིམ་འདི་ག་ཅི་ཨིན་ན་མནོ་སྟེ་སྦེ་ཐུགས་བཞེད་གནང་མི་འོང་ལགས། ལས་རིམ་འདི་ཏེ་ད་ཅི་ང་བཅས་ཆུ་ཚོད་6་གི་གནས་ཚུལ་གྱི་ཤུལ་ལས་ཕུལ་མི་གི་ལས་རིམ་གྱི་འཕྲོ་མཐུད་དེ་ར་ཨིན། ཏེ་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ག་ར་གིས་མ་མཁྱེན་མེད། ནངས་པ་ཏེ་ང་བཅས་ར་ཀློད་པའི་གི་ཉིནམ་བརྩི་སྲུང་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཀློད་པ་འདི་ག་དེམ་ཅིག་གལ་ཆེ་ཨིན་ན། ཏེ་ང་བཅས་ར་ད་འབྲུག་མི་ཟེར་ནི་མེད། སྤྱིར་བཏང་གི་ཏེ་ང་བཅས་ར་མི་ག་ར་འབད་དེ་འབད་ཟེར་རུང་ཏེ་རང་ལུ་ཏེ་ཀློད་པ་ཅིག་མེད་མི་ག་ཡང་མེད་ལགས། ཨ་ནི་འབདཝ་ད་ལུ་རང་གི་ཀློད་པ་འདི་ལུ་ཏེ་ང་བཅས་རའི་ཁ་ཐུག་ལས་བརྩི་བཀུར་འདི་ཚུ་ག་དེ་སྦེ་བསྐྱེད་དགོཔ་ཨིན་ན། གུས་ཞབས་ག་དེ་སྦེ་བསྐྱེད་དགོཔ་ཨིན་ན། ཏེ་ཀློད་པ་འདི་ལུ་འདི་བསྐྱེདཔ་འདྲཝ་ཅིག་འབད་བ་ཅིན་རང་ལུ་ཁེ་ཕན་ག་ཅི་ཡོད་ག། མ་བསྐྱེད་པར་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་གནོད་ངན་འདི་ཚུ་ག་ཅི་འབྱུང་ནི་ཡོད་ག། དེ་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་འགྲན་བསྡུར་གྱི་ལས་རིམ་འདི་ཕུལ་དོ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་ཀྱིས་སྐུ་མགྲོན་འདི་ཚུ་ད་ཅི་ལས་ངོ་སྤྲོད་ཕུལ་ཚར་ཡི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་རའི་ཁ་ཐུག་ལས་ངོ་སྤྲོད་ལོགས་སུ་སྦེ་ཕུལ་དགོཔ་མེད་ལགས། ད་ཕྲང་ཕྲང་ས་ར་ད་ང་བཅས་མཁན་པོ་ལུ་སྦེ་ལོག་འགོ་བཙུགས་ད་གེ་ཟེར་ཞུ་ནི་ལགས། ད་མཁན་པོ་ལུ་ཨ་ནི་ཅིག་ཞུ་ད་གེ་ལགས། ད་ད་ཅི་ང་བཅས་ཀྱིས་འདི་ནང་ལུ་ད་ལམ་ལས་རྒྱུ་འབྲས་གུ་ཚར་ཅིག་སྦེ་ར་ཏེ་ང་བཅས་ཀློད་པའི་ཉིནམ་བརྩི་སྲུང་འདི་འདི་གུ་ཡར་སོ་ཡི། དེ་མེན་པར་འབད་ཞིནམ་ལས་ད་ད་ལས་ཕར་ད་ང་བཅས་ར་ཀློད་པ་ཚུ་ལུ་ཏེ་རང་གི་ཁ་ཐུག་ལས་ད་ལ་ལུ་ཅིག་ང་བཅས་ར་སློབ་ཕྲུག་ལ་ལུ་ཅིག་གིས་ཏེ་ཀློད་པ་ལུ་གུས་ཞབས་བསྐྱེད་དགོ་དེ་འབད་རུང་འདི་ག་དེ་སྦེ་བསྐྱེད་དགོཔ་ཨིན་ན་བསྐྱེད་མ་ཤེས། ད་བསམ་པ་སེམས་བསྐྱེད་འདི་ཚུ་ད་ང་བཅས་ར་ཏེ་ག་ར་ཅོག་ར་འཐདཔ་མི་འོང་མས་པ་ལགས། ཨ་ནི་འབདཝ་ད་མནོ་བསམ་བཏང་མ་ཤེས་པར་ཨ་ནི་བཟུམ་འབདཝ་འདྲཝ་ཅིག་འབད་བ་ཅིན་ཏེ་སྤྱིར་བཏང་གི་ང་བཅས་ར་རང་ལུ་ཏེ་ཚེ་གཅིག་སྡོད་པའི་ཀློད་པ་འབད་དེ་འབད་ཟེར་རུང་འདྲ། ཏེ་ང་བཅས་ར་མི་ཚེ་གཅིག་ཏེ་རང་གི་བླ་སློབ་སྦེ་བཞུགས་མི་འབད་ཟེར་འབད་དེ་འབད་ཟེར་རུང་འདྲ། དེ་ཚུ་ལུ་ང་བཅས་ཀྱིས་བསམ་པ་སེམས་བསྐྱེད་ཅིག་ག་དེ་སྦེ་བསྐྱེད་ཐངས་ཀྱི་རིམ་པ་ཅིག་ག་དེ་སྦེ་ཡོད་ག་ཟེར། དེ་ལུ་བཀའ་དྲིན་རྗེས་སུ་དྲན་དགོ་པ་ཅིན་དྲན་ཐངས་ཀྱི་ལམ་ལུགས་ཅིག་ཏེ་འདི་དྲན་དགོཔ་གི་ཏེ་ང་བཅས་ཀྱིས་ག་དེ་སྦེ་ཧ་གོ་དགོཔ་ཁག་ཆེ་ག་ཟེར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ད་ད་ལྟོ་ལོག་སྟེ་ར་ཚར་གཅིག་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་བཅས་ར་ཆ་ཁྱབ་ཀྱིས་ཏེ་ད་ཀློད་པ་འདི་ཚུ་ལུ་ཏེ་བརྩི་མཐོང་ཕྱག་རྒྱ་བསྐྱེད་དགོ་ཟེར། དེ་ལས་ང་བཅས་ར་ཆ་ཁྱབ་ཀྱིས་དེ་སྦེ་འབད་དགོ་ཟེར་ཞུ་མི་འདི་ར་ཏེ་ད་ང་བཅས་ཀྱི་ལུས་ངག་ཡིད་ཟེར་ང་བཅས་ལུ་ཡོད་རུང་མེད་རུང་ཨ་ནི་གསུམ་ཨིན་ལགས། ཏེ་ད་སྤྱིར་བཏང་གི་སེམས་ཁ་ལས་ར་ཏེ་བརྩེ་གདུང་ཕྱག་རྒྱ་ཏེ་དེ་ལས་བསྐྱེད་ཤེས་པའི་གི་མི་ཐོན་ནི་འབད་ས་ཅིག་རུང་དེང་སང་དུས་ཀྱི་འགྱུར་བ་དང་བསྟུན་དེ་ལས་ད་ཕྱི་རྒྱལ་ཁབ་ཀྱི་ཏེ་དེ་ལས་བྱ་བ་སྤྱོད་ལམ་གྱི་རྣམ་པ་ཚུ་ནང་ལུ་འབག་འོང་བ་ལུ་བརྟེན་ཏེ་གིས་སྦེ་དེ་མ་ཤེས་མི་ལེ་ཤ་ཐོན་ནི་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ཀློད་པ་འདི་ཚུ་ཏེ་རང་གི་ས་གོ་ནང་ལུ་བྱོན་མི་གནས་སྐབས་ནང་ལུ་ལུས་ཀྱི་སྒོ་ལས་གུས་ཞབས་བསྐྱེད་ཐངས་འདི་ཡར་ལོང་ནི། དེ་ལས་ང་བཅས་ར་ཆ་ཁྱབ་ཀྱིས་ཀློད་པ་འདི་ཚུ་ཨ་ནི་སྦེ་བྱོནམ་ད་ལུ་ཏེ་འདྲ་འདྲ་ཕར་ད་ཨེབ་མ་འགྱོ་བར་ཨ་ཙི་ཚུར་ཟུར་ཟུར་ཅིག་སྦེ་བཞུགས་ནི། དེ་ལས་ཀློད་པ་འདི་ཚུ་གིས་ཏེ་ད་ཕྱག་ལུ་ཅ་ལ་རེ་བསྣམས་ཡོད་པ་ཅིན་ཏེ་དེ་ལས་ཨ་ནི་འདི་ཚུ་ཏེ་དེ་ལས་རང་གིས་ལེན་ཏེ་གིས་སྦེ་ཏེ་འབག་ཆ་རོགས་འབད་ནི། དེ་ལས་ཀློད་པ་འདི་ཕྱག་ལཱ་ག་ཏེ་ཅིག་ཨ་ནི་སྦེ་གནང་ས་མཐོང་པ་ཅིན་ཀློད་པ་བ་ཛ་བུ་ར་མཇལ་ཏེ་འབད་ས་ཅིག་ཀློད་པ་ང་ཕྱག་ཞུ་གེ། ཏེ་རང་ཁོམ་པ་ཅིན་ཏེ་ཟེར་མཐོང་པ་ཅིན་ཏེ་ད་རབ་ཏུ་བྱུང་སོང་རང་མ་ཁོམ་རུང་ཀློད་པ་འདི་ག་ས་མཐོང་པ་ཅིན་ཆ་རོགས་འབད་དགོ་ནི་ཨིན་མས་ལགས། ཏེ་ཨིན་རུང་ཏེ་དེ་འབད་མ་ཚུགས་པ་ཅིན་ཨ་ནི་བཟུམ་སྦེ་ཕྱག་ཞུ་ནི། ཏེ་ང་ལུས་ཀྱི་ཏེ་འགྲོ་སྟངས་མས་ལགས། ད་དེ་བཟུམ་སྦེ་ངག་གི་ཁ་ཐུག་ལས་སེམས་ཀྱི་ཁ་ཐུག་ལས་ཏེ་བློ་སླབ་ཐངས་ཀྱི་ཁ་ཐུག་ལས་ང་བཅས་འབྲུག་པའི་གི་ཁྱད་ཆོས་ཅིག་ཏེ་ཞེ་ས་རིམ་པ་བཞིན་དུ་ཏེ་ཕལ་ཚིག་རེ་ལུ་ཞེ་ས་རེ་ཕལ་ཚིག་རེ་ལུ་ཞེ་ས་རེ་ཡོད། དཔེར་ན་མེ་ཏོག་ལུ་ང་བཅས་ཕལ་སྐད་ནང་ལུ་མེ་ཏོག་ཟེར་སླབ་སྟེ་འབད་ས་ཅིག་རུང་ཏེ་ཞེ་ས་ནང་ལུ་སྤྱན་ཟེར། དེ་ལས་ད་མགུ་ཏོ་ལུ་ཕལ་སྐད་ནང་མགུ་ཏོ་ཟེར་སླབ་སྟེ་འབད་ས་ཅིག་རུང་ཏེ་དེ་ལས་ཞེ་ས་ནང་ལུ་དབུ་ཟེར། མ་གཞི་དོན་དག་འདི་གོ་ཐངས་གཅིག་ར་ཨིན། ཏེ་ང་བཅས་གུས་ཞབས་ཡོད་ཟེར་བའི་བརྡ་མཚོན་བཟུམ་ཅིག་སྦེ་ཏེ་སླབ་ནི་ཨིན་མས་པ་ལགས། ཏེ་ད་རེས་ནངས་པ་ན་གཞོན་འདི་ཚུ་གིས་ཏེ་དེ་ཚུ་གི་རྣམ་གཞག་འདི་ཚུ་ཡང་ག་ར་ཕར་བརྗེད་དེ་སྦེ་འགྱོ་དེས་ཟེར། ཏེ་དེ་ལས་ད་ཨ་ནི་འབད་ནི་འདི་གིས་ཏེ་ཨ་ནི་ཚུ་ཡང་ཏེ་སློབ་དཔོན་ལུ་གུས་ཞབས་བསྐྱེད་པའི་གི་འགྲོ་སྟངས་ཀྱི་གྲངས་སུ་ཚུད་ཟེར། ཏེ་ཁག་ཆེ་ཤོས་ཆེ་ཤོས་འདི་ར་ཏེ་གཅིག་སེམས་ཀྱི་ཁ་ཐུག་ལས་ཏེ་ང་བཅས་ར་དུས་ནམ་དང་ནམ་ཡང་འབད་དེ་འབད་ས་ཅིག་རུང་ར་ཏེ་དཔེར་ན་རང་འདི་ནདཔ་བཟུམ་ཅིག་ཨིན་པ་ཅིན་སློབ་དཔོན་འདི་ཏེ་ཌོག་ཊར་མཁས་མཆོག་བཟུམ་ཅིག། སློབ་དཔོན་འདི་ལས་ཐོབ་པའི་གི་ཆོས་འདི་ཡོན་ཏན་འདི་ཏེ་ང་བཅས་ཆ་ཁྱབ་ཀྱི་སྨན་བཟུམ་ཅིག་སྦེ་མནོ་བསམ་བཏང་ཤེསཔ་བཟུམ་ཅིག་འབད་བ་ཅིན་དཔེར་ན་ཌོག་ཊར་མཁས་མཆོག་འདི་གིས་རང་གི་ནད་གཞི་ག་ཅི་ཨིན་མས་ག་བལྟ་ཞིནམ་ལས་ནད་གཞི་དང་འཁྲིལ་འཁྲིལ་བའི་སྨན་བཏང་མི་འདི་གིས་ནཱ་ལུ་མ་ཕན་མི་ཟེར་རྩ་ལས་མེད་པ་ལགས། ཨ་ནི་འབད་ནི་འདི་གིས་སློབ་དཔོན་འདི་ལས་ལྷག་ལྷག་པའི་ཡོན་ཏན་འདི་གིས་ཏེ་དེ་ལས་ཕན་ཐོགས་ར་ཐོགས་ཟེར་དེ་སྦེ་ཞུ་ནི་ལགས། ཏེ་སློབ་དཔོན་འདི་གི་ཁ་ཐུག་ལས་འབད་དེ་འབད་ས་ཅིག་རུང་མར་སློབ་ཕྲུག་འདི་ཚུ་ལུ་སློབ་ཕྲུག་རྐྱངམ་གཅིག་གི་འགན་ཁུར་མེན་ལགས། ཨིན་ཅི་མིན་ཅི་ར་མར་སློབ་ཕྲུག་འདི་ལུ་ཡོན་ཏན་ག་ཅི་བསྟན་ཏེ་འབད་ས་ཅིག་རུང་ར་ང་ལྟོ་ལོག་ཟ་དོ་ང་དེམ་འབད་དོ་ཟེར་སྟོན་ནི་མནོ་བསམ་ཅིག་མེན་པར་ཞིནམ་ད་ཏེ་ད་རེས་ང་གིས་ཨ་ནེམ་ཅིག་ཤེས་ཚུགསཔ་ཅིག་ཟེར། སློབ་དཔོན་འདི་ད་མར་ལས་སྦེ་སློབ་ཕྲུག་འདི་ཚུ་ལུ་དཔེ་ཆ་ལྟ་ཟེར་ཟེརཝ་ཅིག་ཡོད་ལགས། སློབ་དཔོན་འདི་ཚུ་ལུ་མེད་ཟེར་ཞུ་ནི་ལགས། ནམ་ར་འབད་དེ་འབད་ས་ཅིག་རུང་ར་སློབ་ཁང་ནང་རྐྱངམ་གཅིག་སློབ་སྟོན་པ་ཨིན་ལགས། ཏེ་ཁྱིམ་ནང་སྡོད་རུང་ག་ཏེ་སྡོད་རུང་ཁོ་སློབ་ཕྲུག་སྦེ་ར་ལྷབ་ལྷབ་ས་ར་སྦུག་ཅིག་སྦྱང་ཐུ་ལྷབ་ག་ཅི་ཅིག་འབད་དོ་རུང་ང་བཅས་སྦྲང་མ་སྟོན་དོ་བཟུམ་སྦེ་ར་ཏེ་ད་རེས་མར་སློབ་ཁང་ནང་ལུ་སྟོན་ནི་འདི་ད་རེས་ད་ལྟོ་ནཱ་རྒྱབ་ཁར་སྦེ་ཡུལ་ལི་གི་རྒྱབ་ཁར་ཚར་སྦྱང་བ་ཆ་ཚང་ཅིག་འབད་ནི་ཡོད་པ་ལགས། ད་ཨ་ནི་བཟུམ་སྦེ་སློབ་དཔོན་འདི་ཆ་ཚང་ཅིག་འབད་དགོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབད་འབདཝ་ད་ལུ་སློབ་དཔོན་འདི་ ཁོ་རའི་ཁ་ཐུག་ལས་འབད་ས་ཅིག་རུང་གྲ་སྒྲིག་ལེགས་ཤོམ་སྦེ་རྐྱབ། མར་སྟོན་མི་གནས་སྐབས་ནང་ལུ་ཏེ་ད་རེས་ང་གིས་ཁོང་ལུ་རིག་པ་མ་འདྲཝ་ཅིག་ག་དེ་སྦེ་བྱིན་ཚུགས་ག་མ་ཟེར། དེ་ཡང་ངོམ་སེམས་ཀྱི་སྒོ་ལས་མེན་པར་ཞིནམ་ད་ད་རེས་ང་ཨ་ནེམ་ཅིག་སླབ་ཞིན་ན་ཁོང་ཧ་ལས་བཅུག་གེ་ཟེར་མེན་པར་ཞིནམ་ད་ང་གིས་ད་རེས་ཁོང་ལུ་ཕན་ཐོགས་པའི་གི་ཡོན་ཏན་ཅིག་ག་དེ་སྦེ་བྱིན་ཚུགས་ག་མ་ཟེར་མི་འདི་དགོ་ཟེར། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ད་ཅི་ནཱ་གི་དྲི་བ་ནང་ལུ་ཞུ་དེས་པ། ཨེ་ཨའི་གི་འདི་དང་ང་བཅས་རའི་མི་ཨ་ནི་ཨེ་ཨའི་འདི་དང་སློབ་དཔོན་མི་གིས་སྟོན་མི་འདི་མི་འདྲ་ཟེར་ཞུ་ནི་ཨིན་ལགས། སློབ་ཕྲུག་འདི་གིས་མར་ལས་དང་བ་དང་གུས་ཞབས། སློབ་དཔོན་འདི་གིས་ཡར་ལས་མར་བརྩེ་གདུང་དང་ཕྱག་རྒྱ་གཉིས་ཨ་ནི་གཉིས་ཀྱི་འབྲེལ་མཐུད་བཟོ་ཞིནམ་ད་སྦེ་ཧ་ཧ་སྦེ་ཡོན་ཏན་འདི་ཡོན་ཏན་ག་དེམ་ཅིག་རྒྱ་ཆུང་སྟེ་འབད་ས་ཅིག་རུང་ཕན་ཐོགས་ལ་བ་ཅིག་བཏུབ་པ་ལགས། སློབ་ཕྲུག་འདི་ལུ། ཨེ་ཨའི་འདི་ནང་ལས་ག་དེམ་ཅིག་རྒྱ་ཆེ་སྟེ་འབད་ས་ཅིག་རུང་ཁོ་གིས་ཕན་མ་ཐོགས་པའི་ཉེན་ཁ་ཡོད་པ་ལགས། ག་ཅི་སྨོ་ཟེར་བ་ཅིན་ཡོན་ཏན་ཟེར་མི་འདི་སེམས་ཀྱི་རྣམ་འགྱུར་ཨིན་ལགས། ད་ལྟོ་ང་བཅས་ར་སློབ་དཔོན་འདི་ཚུ་གིས་ཧབ་དེ་སྦེ་འབདཝ་ད་ལུ་དཔེར་ན་ལག་རྩལ་ག་དེམ་ཅིག་ཤེས་ཏེ་འབད་ས་ཅིག་རུང་ཨ་ནི་སེམས་ཁ་ལུ་ཆ་ཚང་ཅིག་ག་ཏེ་ལས་སྤོ་དགོཔ་ཨིན་ན་ག་ཏེ་ལས་བཞོ་དགོཔ་ཨིན་ན་ག་ཏེ་འབད་དགོཔ་ཨིན་ན་སེམས་ཁར་ཆ་ཚང་ཅིག་བཙུགས་ར་བཙུགས་དགོ་པ་ལགས། དཔེར་ན་པ་ཏྲ་བརྐོ་མི་ཅིག་འབད་ས་ཅིག་རུང་གཟོང་རྐྱབ་ཐངས་ཅིག་དང་ནཱ་ལས་མར་གྱི་སེ་ཤོག་རྐྱབ་ཐངས་ཅིག་ལས་འགོ་བཙུགས་སློབ་དཔོན་འདི་གིས་དེ་ག་ལས་ཁོ་གིས་སློབ་དཔོན་དང་ཁོ་རའི་སློབ་དཔོན་འདི་བཙུགས་བཙུགསཔ་ཅིག་ཡོད་པ་ཏེ་ལགས། ཨ་ནི་ཨ་ནི་སྦེ་བརྐོ་ཤིག་ཟེར་བ་ཅིན་ཨ་ནི་སྦེ་སྤོ་ཤིག་ཟེར་བ་ཅིན་ཀྲིག་ཀྲི་སྦེ་སྤོ་བཏུབ་སྦེ་སྡོད་འོང་མས་ལགས། རང་གིས་མ་ཤེས་པ་ཅིན་དེ་སྤོ་བཀོ་ནི་ཉེན་ཁ་ཡོད་པ་ལགས། ད་ཨ་ནི་བཟུམ་སྦེ་ཨིན། ཏེ་སློབ་དཔོན་འདི་དང་ཨ་ནི་སློབ་ཕྲུག་འདི་གི་བར་ན་ཁོ་གི་འབྲེལ་བ་འདི་ག་ཅི་ཏེ་ད་དཔེར་ན་ཨེ་ཨའི་གི་སློབ་དཔོན་དང་ང་བཅས་ར་མིའི་སློབ་དཔོན་འདི་མི་འདྲ་ཟེར། མིའི་སློབ་དཔོན་འདི་མནོ་ཤེས་བསམ་ཤེས་བརྩེ་གདུང་ཕྱག་རྒྱ་གི་སྒོ་ལས་སྦེ་སྟོན་སྟོནམ་འབད་ནི་འདི་གིས་ཏེ་ཕན་ཐོགས་འདི་འདྲ་ར་མི་འདྲ་ཟེར། ད་ཆོས་ཀྱི་ཁ་ཐུག་ལས་སླབ་པ་ཅིན་ལོ་རྒྱུས་ལེ་ཤ་ཨིན་མས་ལགས། ཏེ་ད་ང་བཅས་ར་ནཱ་འཇིག་རྟེན་གྱི་དེམ་འབད་དེ་འབད་ས་ཅིག་རུང་ར་ཏེ་དཔེར་ན་སློབ་དཔོན་ལུ་ཏེ་ནཱ་ག་ཏེ་ལྷབ་ཅི་ཟེར་ཨེ་ཨའི་ལས་ལྷབ་ཅི་ཟེར་བ་ཅིན་ཏེ་ཀྲིག་ཀྲི་ཅིག་སྦེ་སྡོད་འོང་ཟེར་ཞུ་ནི་ལགས་གཞན་གྱི་ཆ་འཇོག། སློབ་དཔོན་མཁས་མཆོག་ཨ་ནི་འདི་ལས་ལྷབ་ཅི་ཟེར་བ་ཅིན་ཏེ་ཨེ་ཨའི་འདི་ཏེ་ང་བཅས་འབད་བ་ཅིན་གཞུང་ལམ་འདི་བཟུམ་ཅིག་ར་མས་ཏེ་ལགས། གཞུང་ལམ་འདི་བཟུམ་ཅིག། ཨ་ནི་ཟ་ཁ་ཟུར་ཁ་གི་འདི་རྩ་ལས་ཏེ་ཁོ་ལས་བྱུང་ཐབས་མེད་པ་ཏེ་ལགས། ཁོ་ལས་བྱུང་ཐབས་མེད་པ་ཏེ་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཆ་ཁྱབ་ཀྱིས་ད་ལྟོ་ཨེ་ཨའི་གིས་སྟོནམ་ད་ལུ་ཧ་ལས་དོ་བཟུམ་དེམ་སྦེ་ཚོར་མི་འདི་ཏེ་ག་ཅི་སྨོ་ཟེར་འབད་བ་ཅིན་ཏེ་ཕར་དཔྱད་པ་རྫོགས་པ་སྦེ་མ་བཏངམ་སྦེ་ཡོན་ཏན་ག་ཅི་ར་ལྷབ་སྟེ་འབད་ས་ཅིག་རུང་ཨ་ནི་གཞུང་ཅིག་གཞུང་ཅིག་ཨ་ནི་སྦེ་ཚུར་ད་གཞུང་ལམ་དག་རྐྱངམ་ཅིག་འགྱོ་ནི་འབད་ནི་འདི་གིས་ད་ཨ་ནི་ར་མ་སོངམ་འབད་ནི་ཨ་ནི་གུ་ཚར་རེ་ཚུདཔ་ད་ཧ་ལས་འགྱོཝ་མས་ལགས། ད་དེ་ནང་ལས་མར་གྱི་ཁུ་རྫོགས་སྦེ་དཔྱད་སྦེ་ཧ་གོ་བ་ཅིན་ཏེ་སློབ་དཔོན་འདི་དང་ཀི་དེབ་འདི་བ་ལྷགཔ་ཅིག་ག་ཡང་མེད་པ་ཏེ་ལགས། ཀི་དེབ་འདི་ནང་ལས་རང་གིས་མ་ཤེས་ཚུན་ཚོད་དེ་ལས་སློབ་དཔོན་འདི་ལུ་འབད་ནི་ལས་དེ་བ་སློབ་དཔོན་འདི་ཟབ་པ་ཏེ་ལགས། སློབ་དཔོན་འདི་གིས་ཏེ་ལོག་ཅི་ལོག་ཅི་གནས་སྐབས་མ་འདྲཝ་མ་འདྲཝ་ཨ་ནཱ་ཀི་དེབ་ནང་འབད་རུང་བྲིས་མ་བཞག། ཁོ་གིས་ལེ་ཤ་མྱོང་བ་ཐོག་ལུ་སྡོད་འོང་། དེ་ལས་ག་ཅི་ནང་འབད་དེ་འབད་ས་ཅིག་རུང་ར་ཏེ་དེ་ལས་གཞན་གྱིས་མ་ཤེསཔ་ཅིག་ཁོ་ལུ་རིག་པ་སོ་སོ་ཅིག་ཧེ་མ་ལས་ཨ་ནི་ཤེས་བྱ་དེ་གི་ཐོག་ཏུ་ལུ་ཀླདཔ་འདི་བེད་སྤྱོད་ཨ་ནི་ཁར་བཏང་བཏངམ་འབད་ནི་འདི་གིས་ཀླདཔ་འདི་གཡོག་ཨ་ནི་ཁར་བཀོལ་བཀོལཝ་འབད་ནི་འདི་གིས་ཁོ་ལུ་ཁྱད་ཆོས་ཅིག་མ་པ་ལས་ར་སྡོད་འོང་། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་ད་ཏེ་སློབ་ཕྲུག་འདི་ཚུ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་དེ་ལས་བརྩི་མཐོང་བསྐྱེད་དགོ་པའི་རྒྱུ་མཚན་འདི་ཨེ་ཨའི་དང་མ་འདྲཝ་ཅིག་སྦེ་བསྐྱེད་དགོ་པའི་རྒྱུ་མཚན་འདི་ཨ་ནི་ཨིན་ཟེར་ལགས། ཏེ་ད་དུས་ཚོད་ཨ་ཙི་ཆུང་ཀུ་ཅིག་ཡོད་པ་ཅིན་ཏེ་ད་ཨ་ནཱ་ད་ཅི་ལོ་ཅིག་ར་སློབ་དཔོན་བུ་ཏེ་ད་དེ་སྦེ་གསུངས་ཏེ་ད་ཨ་ནི་ང་བཅས་ར་མང་ཤོས་ཅིག་གིས་ར་སློབ་དཔོན་འདི་ཚུ་ཏེ་ག་ཅི་སྦེ་ཏེ་ཁོང་ཡང་ཏེ་ཁོང་རའི་ལྟོ་ལོག་འདི་གིས་སྟོན་དགོཔ་མས་ཟེར་མི་འདི་ཐུགས་བཞེད་གནང་དོ་མས། ཏེ་འདི་ཕྲང་ཞུ་བ་ཅིན་རྒྱུ་སྟོང་མ་ལ་མི་དགེ་ཟེར་ཞུ་ནི་ཨིན་ལགས། ག་ར་འབད་དེ་འབད་ས་ཅིག་རུང་ཏེ་སློབ་དཔོན་འདི་ཏེ་ང་བཅས་བཟུམ་ཅིག་འབད་རུང་རང་གི་ཁ་དང་ཕོཝ་འདུག་སྨོ་ལགས། ལས་ནཱ་བུ་བཟུམ་ཅིག་འབད་ནི་འདི་དོ་རུང་དེ་གིས་མི་འདུག་པ་ཤོམ་གཞན་གྱི་ཁ་དང་ཕོཝ་ཡང་རང་གིས་གསོ་དགོ་པས་སྨོ་ཤིག་ལགས། ཏེ་སློབ་དཔོན་འདི་གི་ལུ་ང་བཅས་གྷན་ཊ་24་ལས་བརྒལ་མེད་ལགས། ག་ར་འབད་དེ་འབད་ས་ཅིག་རུང་མི་ཆེ་ཆུང་དྲག་ཞན་ག་ར་འབད་དེ་འབད་ས་ཅིག་རུང་ཏེ་དེ་དཔེ་ཆ་སྟོན་བཏང་སྟེ་སྦེ་ཏེ་སྟོང་མ་སྦེ་སྟོན་སྡོད་པ་ཅིན་ཁོ་ཕོཝ་བཀང་ནི་གི་ལཱ་འདི་ག་ཏེ་ལས་འབད་ས་ནི་ཏེ་ལགས། དང་ཕུ་གི་སློབ་དཔོན་ལྟོ་ལོག་མེད་ག་ཅི་མེད་ཟེར་སླབ་སྨོ། དང་ཕུ་དེ་དང་བསྟུན་བསྟུན་པའི་གི་གཡོག་རྒྱུག་བྱིན་དགོཔ། དེ་དང་བསྟུན་བསྟུན་པའི་གི་ད་ང་བཅས་བླམ་ཆོསཔ་གི་དེམ་བཟུམ་ཅིག་འབད་དེ་འབད་ས་ཅིག་རུང་འབུལ་བ་ཕུལ། ཕུལ་ཆ་ཕུལ། དཔེར་ན་སྒྲ་སྒྱུར་མར་པ་ལོ་ཙཱ་བ་བཟུམ་ཅིག་ལུ་འབད་དེ་འབད་ས་ཅིག་རུང་ཁོ་ར་གི་ཁ་ཐུག་ལུ་ཏེ་ཆོས་ཞུ་བར་དད་པ་སྐྱེ་འོང་མི་ཚུ་གིས་འབུལ་བ་ཕུལ་དུས་ག་དེ་སྦེ་ཕུལ་སྨོ་ཏེ་ལགས། དང་ཕུ་གི་བླ་མ་འདི་ཚུ་གིས་ཏེ་དཔེ་སྦེ་ད་ལྟོ་ང་བཅས་ར་ནཱ་ཨ་ནི་ཆོས་ཕྱོགས་ཁ་ཐུག་ལས་བཞག་གེ། ག་ཏེ་ལུ་ལྷ་ཁང་མགོན་ཁང་ང་བཅས་ར་གིས་མ་བཏུབ་བཏུབ་སྦེ་སྐུ་འདི་ཚུ་དེ་ལས་གསེར་དང་ཟངས་སྒྲོན་ཕུལ་མི་འདི་ཚུ་ག་ཏེ་ལས་འབག་འོངམ་ལགས། བླ་མ་འདི་གསེར་རྩ་བ་ཡང་འགྱོ་འགྱོཝ་མེད། ཚོང་རྐྱབ་པར་ཡང་བྱོན་བྱོནམ་མེད། ག་ཅི་འབད་འབདཝ་མེད། ཨ་ནི་སློབ་ཕྲུག་ཚུ་གིས་ཕུལ་ཕུལཝ་ཨིན་ལགས་མར་ལས། སློབ་མ་ཚུ་གིས་ཕུལ་ཕུལཝ་ཨིན་ལགས། ཨ་ནི་སློབ་མ་འདི་ཚུ་གིས་ཕུལཝ་ད་ལུ་སློབ་མ་འདི་ཚུ་གིས་ཕུལཝ་ད་ལུ་ཨ་ནི་བདག་འཛིན་འབད་ཞིན་ན་ཨ་ནི་སྐྱེས་བུ་དམ་པ་འབད་ནི་འདི་གིས་ཁོང་ཡང་རྒྱུ་ཆུད་ཟོས་མ་བཏངམ་སྦེ་ད་ཨ་ནི་ལུ་བསོད་ནམས་ཀྱི་རྟེན་སྦེ་བཟོ་བཞགཔ་ད་ད་ནངས་པ་ང་བཅས་ཨ་ནེམ་ཅིག་མཇལ་ནི་ཡོད་མི་འདི་ཨ་ནི་ཨིན་ཟེར། ག་ར་སློབ་དཔོན་གྱི་བྱས་རྗེས་ཨིན་ཟེར་ཞུ་ནི་ཨིན་ལགས། སློབ་དཔོན་གྱི་ཤིང་ཕྱི་ནང་གཉིས་ཀ་མེད་པ་ལགས། ཏེ་ད་ནཱ་ཐད་སྦེ་རྩིས་རྐྱབ་བལྟ་བ་ཅིན་ཏེ་སློབ་དཔོན་དེ་ཅིག་ཐུགས་ཚ་གྱང་བཞེས་ར་མི་དགོ་པས། རོགས་ཀྱིས་དེ་སྦེ་སླབ་པ་མ་པ་ཁྱོད་ཐུགས་ཚ་གྱང་བཞེས་ནི་ཡང་མེད་ཟེར་གསུངས་ཏེ། ཏེ་ད་རེས་ཧོ་དེ་ཁར་སྦོམ་སྦེ་ལེན་ནུག་ལགས། ཨིན་མས་སྨོ་ལགས། དྲུང་འཚོ་ཧ་མི་ཅིག་གིས་འབད་དེ་འབད་ས་ཅིག་རུང་ར་དྲུང་འཚོ་གིས་ཡོན་ག་དེ་ཕུལ་ཏེ་སྦེ་ཏེ་དྲུང་འཚོ་གི་ཤི་ན་ཕ་གི་བུ་གི་འདི་ཚུ་ག་དེམ་ཅིག་གིས་སྟབས་བདེ་ཏོག་ཏོ་སྦེ་སྡོད་ནུག་སྨོ་ཤིག་ལགས། དེ་བཟུམ་སྦེ་ར་ང་བཅས་ར་གི་བཟོ་དང་དེམ་རྐྱབ་མི་འབད་དེ་འབད་ས་ཅིག་རུང་ག་ཅི་སྟོན་མི་འབད་དེ་འབད་ས་ཅིག་རུང་ཐ་ན་ང་བཅས་ར་ག་རི་དེད་གཡོགཔ་ཅིག་སྟོན་མི་འབད་དེ་འབད་ས་ཅིག་རུང་ར་ག་དེ་ཚུན་ཚོད་ཀྱི་ཕྱག་ཞབས་ཏོག་ཞུ་དེ་ནང་ལུ་རང་གིས་མ་ཧ་མ་ས་ཚུན་ཚོད་ནང་འཁོད་ནང་ལུ་ལོག་ཤུལ་མ་ལས་ག་རི་དེད་གཡོགཔ་ཚུ་གིས་ནི་གི་གུ་རུ་ཇི་ཨིན་ཟེར་ང་བཅས་ཕུད་ས་ཅིག་སྦེ་སྡོདཔ་ད་གནམ་མེད་ས་མེད་རུང་བརྩི་བཀུར་འབད་ས་མཐོང་ཅི་ལགས། ཏེ་ག་ཅི་ཨིན་ན་མནོཝ་ད་ལུ་ཁོ་ཉིནམ་ད་རིས་ནངས་པ་མེད་པར་ལཱ་འདི་ག་རི་བཏང་སྡོདཔ། དེ་འབདཝ་ད་ཨ་ནི་ལྟཝ་ད་འབད་ཟེར་ག་རི་བཏངམ་སྨོ། དེ་འབདཝ་ད་ལུ་ཨ་ནི་བཞེས་སྒོ་འདི་མེན་པ་ཏེ་ལགས། ཁོ་གི་བཞེས་སྒོ་གི་ལཱ་འདི་ཁོ་ར་དང་ཁོ་རའི་བཟའ་ཚང་འདི་ཕོཝ་བཀང་ནི་གི་ལཱ་འདི་ཨ་ནི་ག་རི་བཏང་ཤེས་པའི་ཡོན་ཏན་རྐྱངམ་ཕུད་རྡོག་གཅིག་འདི་གིས་སྦེ་ཨ་ལུ་ཀོ་ལེཇ་ནང་ཐལ་ལ་ལུ་ཅིག་གིས་ཨ་ལུ་དྲག་ཤོས་ཐོབ་སྦེ་དེ་ལགས། ཏེ་ག་ང་བཅས་ཕུད་ས་སྦེ་སྡོདཔ་ད་གི་ཨ་ནི་དེད་གཡོགཔ་འབད་མི་འདི་ཚུ་གིས། ད་ཨ་ནི་འབདཝ་ད་ལུ་ང་ད་ཅི་ཞུ་མི་འདི་ཨ་ནི་ལགས། ཡོན་ཏན་འདི་བྱུང་སའི་གི་ས་གོ་འདི་ཧ་གོ་ཞིནམ་ལས་ཏེ་བྱུང་སའི་ས་གོ་འདི་ལུ་བརྩི་བཀུར་ཅིག་བསྐྱེད། ཕར་ལས་ཐོབ་པའི་ཡོན་ཏན་འདི་ལུ་རང་གིས་གནམ་མེད་ས་མེད་ཆ་འཇོག་ཅིག་བསྐྱེད་པ་ཅིན་དེད་གཡོགཔ་རྐྱངམ་ཅིག་ཧ་ཧ་པ་གིས་མི་ཚེ་ག་དེ་སྦེ་བྱུང་། ཐ་ན་ཏེ་བུ་གཞི་ག་བ་དྲག་སྦེ་ཡང་ག་དེ་སྦེ་ཐོན་སྦེ་འགྱོ་དེས་ལགས། ཏེ་ཡི་གུ་ཅིག་འབྲི་མི་ཤེས་པས། དེ་ལས་ད་ཕར་ལམ་བར་ཧ་ཤེསཔ་ཅིག་ར་མེད་ལགས། མང་ཤོས་ཅིག་ར་དེ་ཁར་གྱི་དེད་གཡོགཔ་ཚུ་ད་ད་ནཱ་སྦེ་དེད་གཡོགཔ་ཚུ་ཞུཝ་མེན་ལགས། ད་ཨ་ནི་འབདཝ་ད་ཨ་ནེམ་ཅིག་གིས་ཕན་ཐོགས་བྱུང་འགྱོ་དེས་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཆ་ཁྱབ་ཀྱིས་ཏེ་དེ་ལས་ད་དེ་ཁར་ད་ད་རེས་ནངས་པ་འབདཝ་ད་ལུ་ད་ད་རེས་ནངས་པ་ལྟོ་ལོག་ལེན་ནི་ཡོད་ནི་འདི་གིས་སློབ་དཔོན་འདི་ཚུ་དེ་ཅིག་གིས་བརྩི་བཀུར་འབད་མི་དགོཔ་ཟེར་ཁྱེད་ཕུད་སོ་སོ་མནོ་བསམ་དེ་སྦེ་བཏང་པ་ཅིན་འཛོལ་བ་ཨིན་ཟེར། དེ་ཁར་ད་རེས་བ་ང་མི་དེ་ཁར་ཕུལ་དོ། ད་རེས་འདི་འགྲིག་གི་ཅེས་ཅིག་ཕུལ་ར་ཨིན་ལགས། དེ་ཁར་འདི་ཏེ་མི་འདི་གིས་དད་པ་སྐྱེས་ཆི་བ་ཅིན་རང་གིས་ཆ་འཇོག་ཐོབ་ཆི་བ་ཅིན་སློབ་མ་སྒྲིང་སྒྲིང་ཅིག་ཡོད་པ་ཅིན་ག་དེམ་ཅིག་ཕུལ་ཕུལ་འབད་ད་པ་ཏེ་ལགས། ད་ནངས་པ་རོགས་གཞུང་གི་ཚད་གཞི་བཟོ་ཡོད་སོང་སློབ་དཔོན་འདི་གིས་དཀའཝ་ག་དེམ་ཅིག་ཅིག་རུང་ར་ཅིག་སྟོང་ཕྲག་10་ཐོབ་མི་འབད་10་ཐོབ་མི་འདྲན་འདྲ་སྨོ་ཤིག་ལགས། ཁལ་གཅིག་ཐོབ་མི་འབད་ཁལ་གཅིག་ཐོབ་མི་འདྲན་འདྲ་སྦེ་སྡོད་པ་ལགས། ད་ཨ་ནི་ཚུ་ཐུགས་བཞེད་གནང་དགོཔ་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་འདི་དང་རིགས་བསྒྲེས་ཏེ་སྦེ་ང་བཅས་ར་ད་སློབ་ཕྲུག་ཚུ་ར་འབད་རུང་ད་ཧེ་མ་བཟུམ་སྦེ་རང་གིས་འབུལ་བ་དང་འདི་ཚུ་ཕུལ་མ་དགོ། གཞུང་གི་ཁ་ཐུག་ལས་འབུལ་བ་འདི་གཞུང་གིས་ཕུལ། ཏེ་ཡོན་ཏན་འདི་རང་རྐྱང་ཐོབ་ད་ཏེ་སྐལ་བ་བཟང་མི་གི་གྲངས་སུ་ར་བརྩི་དགོ་པས་ལགས། ལགས་སློབ་དཔོན་མོ་ལགས་ཞུ་གེ་ལགས། ད་སློབ་དཔོན་ཅིག་སྦེ་འབདཝ་ད་ལུ་ད་ཁྱོད་རའི་ཁ་ཐུག་ལས་ད་ཁྱོད་ར་སློབ་ཕྲུག་གི་ཏེ་འདི་ནང་ལུ་ཏེ་ད་ལོ་ངོ་མང་རབས་ཅིག་ཕྱག་ཞུ་འབདཝ་ད་ལུ་ད་སློབ་ཕྲུག་ཚུ་གིས་ལ་ལུ་ཅིག་གིས་ཏེ་འགོ་འཐེན་ཏེ་གིས་སྦེ་ཏེ་དཔོན་ཁག་གི་ཕྱག་འགན་བཞེས་མི་དང་དེ་ལས་གོ་གནས་གོ་ས་འདི་ཚུ་ཡར་སྦེ་བཞེས། ཏེ་ལ་ལུ་ཅིག་ད་ཙི་ཙི་སྐྱོབ་ཤ་སྦེ་ལུས་སྦེ་ཨ་ནི་འབདཝ་ད་ལུ་ད་ཁྱོད་ར་ལུ་ད་སེམས་ཕམ་དང་འདི་ཚུ་ཅིག་དེ་ལས་ངལ་རངས་ཅིག་ག་དེ་སྦེ་འོང་ནི་འདུག་ལགས། སློབ་དཔོན་འབདཝ་ད་ལུ་རང་གི་སློབ་ཕྲུག་འདི་ཚུ་བལྟ་སྟེ་སྦེ་འབདཝ་ད་ག་དེ་སྦེ་ད་ཚོར་སྣང་ཅིག་ག་དེ་སྦེ་འོང་འདུག་ལགས། ད་ལོག་ཤུལ་ལས་སློབ་ཕྲུག་འདི་ཚུ་ཕྱད་སྦེ་འབདཝ་ད་ལགས། ལགས་སོ་ལགས། ད་ནཱ་ལུ་ད་ལྟོ་ཚུན་ཚོད་སློབ་དཔོན་འབད་འབདཝ་ད་ལུ་ཏེ་ནཱ་སློབ་དཔོན་ཚེ་དབང་གིས་གསུངས་དོ་བཟུམ་སྦེ་ཨིན་ལགས། ཏེ་འགོ་འཐེན་མི་ཡང་ལེ་ཤ་ཅིག་ར་ཡོད་ལགས། ཏེ་རེ་རེ་གཉིས་གཉིས་ཐུགས་ཤོར་མི་འདི་ཚུ་མཐོངམ་མས་ལགས། ད་མང་ཤོས་ཅིག་གིས་ར་འགོ་འཐེན་ཏེ་ར་ཡོད་ཟེར་ཞུ་ནི་ལགས། ད་ང་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ད་ལྟོ་ང་བཅས་ཀྱི་སློབ་དཔོན་སློབ་སྟོན་མ་ཅང་རྗེ་རྗེ་བློ་གསལ་གླིང་ལུ་འབད་དོ་བ་ལགས། ད་ཨ་ནི་བློ་གསལ་གླིང་གི་སློབ་ཕྲུག་འདི་ཚུ་ཀི་ལཱསི་10་འདི་མཇུག་བསྡུ་ཅིག་ཡར་དབྱངས་ཅན་ཕུག་ལུ་འགྱོ་ཡི་ལགས། ཏེ་མང་ཤོས་ར་དབྱངས་ཅན་ཕུག་ལུ་འགྱོ་ཡི། ཏེ་རེ་རེ་གཉིས་གཉིས་མུ་སྟེགས་ཐང་ལུ་འགྱོ་ཡི་ལགས། ད་ཨ་ནི་འབདཝ་ད་ལུ་དང་པ་ར་ཁོང་གི་ཁ་གིས་ཟས་འདི་མ་ཐོབ་པའི་ཧེ་མ་ངེ་གི་མ་ལས་མཐར་ཕྱིན་ཞིནམ་ལས་ཡར་སློབ་ཚན་11་པ་ལྷག་པ་ག་ཏེ་འགྱོ་དེ་ར་འབད་རུང་ངེ་གི་སློབ་ཕྲུག་འདི་གིས་ཨ་ནི་གི་སྒྲིག་གུ་འདི་གྱོན་སྦེ་མཐོངམ་ད་ལུ་གནམ་མེད་ས་མེད་སེམས་ཁ་ལུ་ར་མ་འདྲཝ་ཅིག་སྦེ་ར་ངལ་རངས་ཏེ་འོངམ་མས་ལགས། ངེ་གི་སྟོན་སྡོད་པའི་སློབ་ཕྲུག་འདི་ད་རིས་ནཱ་དབྱངས་ཅན་ཕུག་ལུ་མཐོང་ནུག་ཟེར། མུ་སྟེགས་ཐང་ལུ་མཐོང་ནུག་ཟེར། དེའི་ནང་དེ་ཉིད་ལས་ད་ད་ལྟོ་ངེ་གི་ཨ་ནཱ་བྱིན་མི་བཟུམ་སྦེ་ཀེབ་ཊེན་གྱི་བེ་ཤ་རེ་བཏགས། ཏེ་འདི་ནང་ལུ་ཁོང་གིས་ཏེ་ལཱ་འགན་འདི་ལེན་སྦེ་འབདཝ་ད་ལུ་ཧེང་སྐལ་སྦེ་ར་སེམས་དགའ་སྦེ་འོངམ་མས་ལགས། ད་འདི་འདི་འཕྲོ་ལས་ཨིན་ལགས། ཏེ་ཤུལ་ལས་ཤུལ་ལས་འབདཝ་ད་ལུ་ལ་ལུ་སློབ་དཔོན་གཅིག་དང་གཉིས་ཀྱིས་སློབ་ཕྲུག་མང་ཤོས་ཅིག་སྟོན་སྦེ་འབདཝ་ད་ལུ་སློབ་དཔོན་ག་དེ་ཅིག་སློབ་ཕྲུག་ག་དེ་ཅིག་མཐོང་སྟེ་ར་འབད་རུང་མང་ཤོས་ཅིག་གིས་ང་བཅས་ཀྱིས་ངོ་ཤེས་མི་ཚུགས་པས་ལགས། དེ་འབདཝ་ད་ལུ་ཁོ་ར་གིས་ད་ཨ་ནི་བཀྲ་ཤིས་གཡང་རྩེ་གི་སློབ་ཕྲུག་ཨིན་ཟེར། བསམ་རྩེ་གི་སློབ་ཕྲུག་ཨིན་ཟེར། བློ་གསལ་གླིང་གི་སློབ་ཕྲུག་ཨིན་ཟེར་འོངམ་ད་ལུ་ཏེ་ད་ལྟོ་ག་ཅི་འབད་དོ་ཟེརཝ་ད་ཏེ་ང་ཨ་ནི་སྦེ་ཡོད་ཟེརཝ་ད་ལུ་སེམས་ཀྱི་གཏིང་ལས་ར་ངལ་རངས་མས་ལགས། ད་ངལ་རངས་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་ལྟོ་སློབ་གྲྭ་ནང་ལུ་ཚོགས་ཇ་ཆུང་ཀུ་ཅིག་མ་བཏངམ་འདི་ར་འབད་རུང་དེ་ལས་ལཱ་ཆུང་ཀུ་ཅིག་མ་བཀོལ་ཏེ་ར་འབད་རུང་མཐར་ཐུག་ས་ལུ་འདི་ཨ་ནི་ལཱ་འདི་གིས་ཁོང་ལུ་ཕན་ཐོགས་དགོ་ཟེར། ཚོགས་བདའ་འདི་ལས་བརྟེན་ཏེ་ཁོ་ཡོན་ཏན་ཐེབས་ཅིག་ཐོབ་དགོ། ཡོན་ཏན་འདི་ཐོབ་ཞིནམ་ལས་ཁོང་གི་མི་ཚེ་སྐྱོང་དགོ་ཟེར། ནི་རྐྱངམ་ཅིག་མེན་མི་གཙོ་བོ་གཙོ་དེ་རང་གི་མི་ཚེ་འདི་ལེགས་ཤོམ་སྦེ་སྐྱོང་ཚུགསཔ་འགྱོ་བ་ཅིན་ཏེ་ཕ་མའི་གི་དྲིན་ལན་ཡང་འདི་གིས་འགྱོཝ་མས་ལགས། གཞུང་གི་ཞབས་ཏོག་ཡང་འདི་གིས་མས་ལགས། ད་ཨ་ནི་འབདཝ་ད་ལུ་ག་ར་ལུ་ཏེ་ཉམས་ཅིག་སྦེ་ཕྱག་ཞུ་ཚུགས་པས་ཟེར། ད་ཨ་ནི་འབདཝ་ད་ལུ་གནམ་མེད་ས་མེད་ངལ་རངས་མས་ལགས། སློབ་དཔོན་ཅིག་འབད་དེ་ང་ར་འབད་དེ་ར་འབད་རུང་ད་ལྟོ་ང་རའི་གི་སློབ་དཔོན་འདི་ཚུ་ད་ལྟོ་ལ་ལུ་ནཱ་ཐིམ་ཕུག་ཁྲོམ་ལུ་ར་དབུ་འཛིན་འབད་དེ་ཡོད་ལགས། ཏེ་ང་བཅས་ཏེ་ཞལ་འཛོམས་རེ་གནང་ཏེ་ག་དེམ་ཅིག་སྦེ་གཅིག་ཁར་རེ་ཚོགས་སྦེ་འབདཝ་ད་ལུ་ཏེ་ངེའི་སློབ་དཔོན་འདི་ལྟོ་ཟ་བར་འགྱོཝ་ད་ལུ་ང་ག་དེམ་ཅིག་སྦེ་གྱལ་ཁ་ལུ་ང་ཧེ་མ་ཚུད་ངེའི་སློབ་དཔོན་འདི་རྒྱབ་ཁར་མཐོང་པ་ཅིན་དེ་ལས་མནོ་བསམ་ར་བཏང་མི་ཚུགས་པས་ལགས། དེ་ནང་ལས་མེདཔ་བཟུམ་སྦེ་ཐོན་སྦེ་ཏེ་མར་ལས་རྒྱབ་ཁ་ལས་སྦེ་འཛུལ་སྦེ་སློབ་དཔོན་འདི་གི་རྒྱབ་ཁ་ལས་དེ་ནི་ཡར་སྒལ་གཞུང་ལས་སྦེ་ལོག་འགོ་བཙུགས་ཏེ་འོང་མི་ཟེར་ཞུ་ནི་ལགས། ད་ཨ་ནི་ཅིག་ང་བཅས་ཀྱི་སློབ་དཔོན་འདི་ལུ་ང་བཅས་ར་སློབ་དཔོན་ཅིག་འབད་ནི་འདི་གིས་དེ་ལས་སློབ་དཔོན་ལུ་བརྩི་བཀུར་ཡང་ཨ་ནི་སྦེ་བསྐྱེད་ནི་འདི་གིས་ཨ་ལུ་ཚུ་གིས་ཨ་ནི་ཅིག་བསྐྱེད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་འདི་ག་ལས་ར་ཏེ་གནམ་མེད་ས་མེད་ཡར་མཐོ་སྦེ་ར་ཨ་ནི་སྡོད་ནུག་ལགས། ནཱ་ལས་ཕར་སྦེ་དེ་འབད་རུང་ཨ་ནི་སྦེ་ར་འགྱོ་འོང་ཟེར། དེ་ལས་ཏེ་ཅིག་ཏེ་རེ་རེ་གཉིས་གཉིས་ཀྱིས་ཏེ་ད་ང་ཨ་ལུ་ཚུ་ལུ་ག་ནམ་ར་འབད་དེ་ར་རིག་པ་ལུ་རྐྱངམ་ཅིག་ཏེ་རག་ལས་ནི་མི་འོང་ཟེར། གཙོ་བོ་འདི་ར་རང་གི་སེམས་འདི་བདག་འཛིན་འབད་དགོ་སྨ་རེ་ཟེར། ཡོན་ཏན་འདི་ལྷབ་དགོ། འདི་ལ་གི་ཡོན་ཏན་འདི་ཁག་ཆེ་ར་ཆེ། འདི་ནང་ན་ལས་ཁག་ཆེ་ཤོས་འདི་མནོ་བསམ་བཏང་ཐངས་འདི་ཕམ་ངོ་ཤེས་དགོ་ཟེར། སློབ་དཔོན་ངོ་ཤེས་དགོ་ཟེར། ང་བཅས་རའི་དགོན་པའི་ངོ་ཤེས་དགོ་ཟེར། རང་གི་གཞུང་ངོ་ཤེས་དགོ་ཟེར། རྒྱལ་ཁབ་ངོ་ཤེས་དགོ་ཟེར། ད་ཨ་ནི་ར་སླབ་ཨིན་ལགས། ཏེ་རེ་རེ་གཉིས་གཉིས་རེ་ཏེ་ཕྱདཔ་ད་ལུ་ཏེ་དེད་གཡོགཔ་སྦེ་ཕྱད། ཏེ་ན་ཧིང་ཅིག་ངེའི་སློབ་ཕྲུག་ཅིག་ཏེ་འགྲོ་སར་ཅིག་བཏང་སྦེ་ཕྱད་ཡི་ལགས། ད་ཨ་ནི་འབདཝ་ད་ལུ་ཏེ་ཁོ་འདི་ཐད་ལས་ཡར་ལས་མར་འབབ་ཞིནམ་ལས་སློབ་དཔོན་སྐུ་གཟུགས་བཟང་པོ་ཟེར། ད་ཨ་ནི་འོངམ་ད་ལུ་ཏེ་ད་ཁྱོད་ཨ་ནི་བཏང་འདུག་ག་ཟེར། ནམ་ལས་ལྷབ་ཅི་ཟེར་ནི། ད་ལྷབ་སྟེ་ཨ་ནི་སྦེ་ཡར་སོ་ཡི། ཏེ་འབུ་སོ་གཉིས་དེ་ཅིག་ཐོན་ཅི། ད་ཨ་ནཱ་ལས་བཏོན་ཏེ་ང་ཟ་དོ་ཟ་དོ། ཏེ་དྲག་ཟེར་ང་ཨ་ནི་སྦེ་སླབ་ཅི་ལགས། དྲག་ནུག་ཟེར། མི་ཚེ་ནང་ལུ་ཨིན་ཅི་མིན་ཅི་རྐང་ཁྲི་པད་ཀོ་གི་མི་ཅིག་ནང་ལུ་སྡོད་དེ་གི་སྦེ་ལྟོ་ཟ་དགོ་ཟེར་མནོ་བསམ་འདི་བཏང་ནི་ར་མི་འོང་ཟེར། སློབ་གྲྭ་ནང་ལུ་འཛུལ་ཏེ་གི་སློབ་དཔོན་གྱི་ད་རིག་རྩལ་ཡང་བསྟན་ཏེ་མི་ཤེས་ཡོན་ག་ཅི་ཅིག་བསྟན་ཏེ་སྡོད་པ་ད་ལུ་རིག་རྩལ་ཆུང་ཀུ་ཅིག་འབག་སྟེ་གི་སྦེ་ཏེ་ཨ་ནི་རིག་རྩལ་བསྟན་ཏེ་གི་སྦེ་ལཱ་ཆུང་ཀུ་ཅིག་འབད་རང་གི་བཟའ་ཚང་འདི་སྐྱོང་ཚུགས་པ་ཅིན་འདི་རབ་ཨིན་ཟེར། ད་ང་བཅས་ང་ཨ་ལུ་ཚུ་ལུ་ནམ་ར་འབད་དེ་ར་འབད་རུང་ད་ང་བཅས་ཀྱིས་མིག་གིས་མཐོངམ་ད་ལུ་ཨིན་ཇི་ནིར་མཁས་ཤོས་ཌོག་ཊར་མཁས་ཤོས་མཐོངམ་མས་ལགས། དེ་ལས་དམག་མི་ནང་ལུ་འབད་བ་ཅིན་དམག་མི་གོ་ས་གནམ་མེད་ས་མེད་སྦོམ་ཏག་ཏག་འདི་ཚུ་ང་བཅས་ཀྱིས་ཨ་ནི་སྦེ་མཇལཝ་མས་ལགས། དེ་འབདཝ་ད་ལུ་གོ་ས་གནམ་མེད་ས་མེད་ཚད་ལས་བརྒལ་ཏེ་བཏགས་ཏེ་ར་འབད་དེ་ར་འབད་རུང་འདྲ། དེ་ལས་ཨིན་ཇི་ནིར་གནམ་མེད་ས་མེད་མཁས་ཏེ་ར་འབད་རུང་འདྲ། ནང་ན་གི་སེམས་འདི་གིས་གཞན་ཁ་ལུ་ཕན་མ་ཐོགསཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཏེ་ཡོན་ཏན་ཡང་བཅུད་ཟད་བཟུམ་ཅིག་འདུག་ཟེར། ད་ཨ་ནི་འབདཝ་ད་ནམ་ར་འབད་དེ་འབད་རུང་རང་གི་སེམས་འདི་བཅོས་ཁ་རྐྱབ་དགོ་ཟེར། ཡོན་ཏན་འདི་ལས་བརྟེན་ཏེ་གིས་ཁོང་ཁྲོ་དང་ང་རྒྱལ་ལང་ནི་མི་འོང་། ཨ་ནི་ག་དེ་དྲག་དྲག་མར་ཞི་དགོ་ཟེར། ད་ཨ་ནི་སྦེ་ར་སླབ་སྟེ་ཡོད་ལགས། ད་ཨ་ནི་འབདཝ་ད་ལུ་ད་ཨ་ལུ་ལེགས་ཤོམ་འདི་ཚུ་ལུ་ཏེ་ག་དེ་དྲག་དྲག་ཏེ་ང་རའི་ད་ལྟོ་ལས་ལྷག་སྟེ་ཕྱག་ཞུ་ཟེར། ཏེ་མེད་མི་འདི་ཚུ་ཡང་ཏེ་གནས་སྐབས་ཅིག་ཨིན། གཙོ་བོ་འདི་ར་རང་གི་བསམ་པ་བཟང་པོའི་གི་ཐོག་ལས་ལེགས་ཤོམ་སྦེ་མནོ་བསམ་བཏང་སྟེ་མི་ཚེ་འདི་ཏེ་ད་རེས་སློབ་རིམ་10པ་ནང་ལས་ཕར་ཐེངས་ཅིག་ལ་ལུ་གིས་ག་ཅི་མནོ་བསམ་བཏངམ་སྨོ་ཟེར་བ་ཅིན་ད་འབདན་ངེའི་མི་ཚེ་རྫོགས་ད་ཡི་ཟེར་འཕྲོ་བརླག་ཡར་སོ་ཡི་ཟེར་མནོ་བསམ་བཏངམ་མས་པ་ལགས། ང་བཅས་ཀྱི་མི་ཚེ་ནང་ལུ་ཅཱནསི་ཟེར་སླབ་མས་སྨོ་ལགས། གོ་སྐབས་གཉིས་པམ་འདི་ཡོད་ར་ཡོད། ཨ་ནི་ལེན་ནི་འདི་ལུ་ཏེ་རང་གིས་ར་ལེན་དགོ་ཟེར། སེམས་པ་ཞུམ་སྟེ་མ་སྡོད་ཟེར། ད་ཨ་ནི་ཅིག་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ་ལགས། འཇིགས་མེད་ཁྱོད་ར་ལུ་སྤྱིར་བཏང་གི་དྲི་བ་ཅིག། ད་ཁྱོད་ར་ད་ཧ་ལམ་སློབ་རིམ་10པ་ལྷོདཔ་མས། ཏེ་མར་ད་སློབ་རིམ་བློ་གསར་པི་པི་ལས་འགོ་བཙུགས་ཏེ་10པ་ཚུན་ཚོད་ཨ་ནི་སློབ་དཔོན་ཚུ་དང་གཅིག་ཁར་ཁྱོད་ར་འབྲེལ་བ་ཅིག་ག་དེ་སྦེ་འཐབ་སྟེ་གི་སྦེ་ད་པི་པི་གི་སློབ་དཔོན་འདི་ཚུ་ལས་འགོ་བཙུགས་ཏེ་ད་ལྟོ་སློབ་རིམ་10པ་ཚུན་ཚོད་འབདཝ་ད་ལུ་ཁྱོད་ཡང་ཅིན་སློབ་གྲྭ་གཉིས་གསུམ་ཅིག་སོང་ད་འོང་། ཨ་ནི་འབྲེལ་བ་ག་དེ་སྦེ་འཐབ་དོ། སློབ་དཔོན་ཚུ་ལུ་ཏེ་ཁྱོད་རའི་ཁ་ཐུག་ལས་བརྩེ་དུང་འདི་ཚུ་ག་དེ་སྦེ་ར་བསྐྱེད་དོ་དེ་ལགས། ད་ང་ར་གིས་སློབ་དཔོན་ཚུ་ལུ་བརྩེ་དུང་ག་དེ་སྦེ་བསྐྱེད་དོ་ཟེར་ད་ཏེ་ཏེ་ར་སློབ་དཔོན་གྱི་ཉིནམ་ནང་རུང་ང་ར་ཁོང་ལུ་ད་སློབ་དཔོན་གྱི་ཉིནམ་ལུ་ད་ཁོང་གི་དོན་ལས་སྨོན་ལམ་ཡང་བཏབ་དོ་ཟེར་ཞུ་ནི་སྦེ་ཨིན་ལགས། ད་སྐུ་ཚེ་ཚེ་ལས་རིང་བཞུགས་ཟེར། ཏེ་ཏེ་ཏེ་ད་ལམ་ཁར་ཕར་ཡང་ཕྱད་ནི་འདུག་ལགས། ཏེ་ཁོང་ལུ་སྐུ་གཟུགས་བཟང་པོ་ཟེར་ད་བཀའ་དྲིན་བསམ་ནི། ལགས། འོ་ཁྱོད་ར་གི་ཧེ་མ་གི་སློབ་དཔོན་ཚུ་དང་འབྲེལ་བ་ཡོད་ག་ལགས། ད་ང་བཅས་ད་འབདཝ་ད་ངེའི་ཨམ་སྲུ་སློབ་དཔོན་འབདཝ་ད་ལགས། ད་ངེའི་ཨམ་སྲུ་གི་མོ་ར་གི་ཧེ་མ་གི་སློབ་ཕྲུག་ཚུ་གིས་ད་ཨ་ནི་བཟུམ་སློབ་དཔོན་ཉིནམ་ད་ཨ་ནི་བཟུམ་སྦེ་འབདཝ་ད་ཏེ་ཁོ་ར་ཆོམ་ཏེ་སྦོམ་སྦོམ་ཆུང་ཆུང་རེ་ཨ་ནི་བཟུམ་སྦེ་དེ་ལས་ལམ་བདའ་སྟེ་འབདཝ་ད་རོགས་སློབ་དཔོན་ཚུ་གི་ཁ་ཐུག་ལས་སློབ་ཕྲུག་ཚུ་ལུ་དང་ན་མ་འདྲཝ་ཅིག་སྦེ་ར་བསྐྱེདཔ་མས་ལགས། ཨ་ནི་འབདཝ་ད་ད་ཁྱོད་རའི་ཁ་ཐུག་ལས་འདི་ལུ་ཅིག་ད་སློབ་དཔོན་ཧེ་མ་གི་སློབ་དཔོན་ཚུ་དང་གཅིག་ཁར་ཕྱད་ཨ་ནི་བཟུམ་སྦེ་འབད་ནི་ཡོད་ག། འབྲེལ་བ་བཞག་ནི་ཡོད་ག། ག་དེ་སྦེ་ཡོད་ད། ད་ཧེ་མ་གི་སློབ་དཔོན་ཚུ་དང་གཅིག་ཁར་འབྲེལ་བ་བཞག་ནི་ཡོད་ལགས། ད་ག་ཅི་སྦེ་ཟེར་བ་ཅིན་ད་དང་པ་ཟེརཝ་ད་ལུ་ད་ང་ར་ཡང་སློབ་རིམ་10པ་ཨིན་ལགས། ཏེ་ད་རང་གི་སློབ་དཔོན་ཚུ་ལུ་ད་རང་ཁྲི་ཁྲི་སྐབས་ཁག་ཆེ་སྨོ་ཤིག། ད་ཏེ་ཁོང་ལུ་ཁྲི་ཁྲི་སྐབས་ད་དོགས་སེལ་དེ་འབད་དགོ། དོགས་སེལ་དེ་འབད་ཏེ་ཁྲི་ཁྲི་ད་ནི་ཅིག་མེན། ད་ལོག་འཕྲོ་ཏེ་ད་ར་ཁྱོད་ལུ་ཅིག་ཞུ་གེ་མས། ད་འཇིགས་མེད་ད་ད་རིས་ཁྱོད་ར་ནཱ་ང་བཅས་ར་སློབ་ཕྲུག་ཡོད་ཚད་ཅིག་གི་ངོ་ཚབ་བཟུམ་ཅིག་སྦེ་ཨིན་མས། ད་ཨ་ནི་འབདཝ་ད་ལུ་ད་ང་བཅས་དུས་ཚོད་ཚང་ཡི་ར་འགྱོ་དོ། ད་ཁྱོད་རའི་ཁ་ཐུག་ལས་ད་ང་བཅས་ནངས་པ་སློབ་དཔོན་གྱི་ཉིནམ་འདི་ལུ་ཏེ་ཁྱོད་ར་གི་ད་སློབ་དཔོན་ཚུ་ལུ་འབད་རུང་ཏེ་ཁྱོད་ར་གི་སློབ་དཔོན་ད་འབྲུག་རྒྱལ་ཁབ་ཀྱི་སློབ་དཔོན་ཡོད་ཚད་ཅིག་ལུ་ད་བཀའ་དྲིན་དགའ་ཚོར་རེ་ཏེ་སློབ་ཕྲུག་གི་ངོ་ཚབ་བཟུམ་ཅིག་སྦེ་ཁྱོད་རའི་ཁ་ཐུག་ལས་ཞུ་ནི་རེ་ཡོད་པ་ཅིན། ད་ང་བཅས་ར་བློ་གསལ་སློབ་གྲྭ་ད་སློབ་དཔོན་ཆེ་འབྲིང་ཆུང་གསུམ་ག་ར་ལུ་སློབ་དཔོན་ཉིནམ་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་སློབ་ཕྲུག་ཚུ་གིས་འབད་རུང་འབད་རུང་ར་ད་ནངས་པ་སློབ་དཔོན་གྱི་ཉིནམ་ཅིག་འབད་བའི་སྒང་ལས་དང་པ་ར་བཀའ་དྲིན་བསམ་ནི་དང་སྨོན་ལམ་ སྐུ་ཚེ་ཚེ་ལས་རིང་བཅུག་ཟེར་བའི་གི་སྨོན་ལམ་བཏབ་ནི་འདི་གལ་ཆེ་ཟེར་ཞུ་ནི་ཨིན་ལགས། ད་རུང་ཚར་གཅིག་སློབ་དཔོན་ཉིནམ་ལུ་བཀྲ་ཤིས་བདེ་ལེགས་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ། འཆི་མེད་བཀའ་དྲིན་ཆེ། ལགས་དུས་ཚོད་མ་རིང་ལགས། ད་ང་བཅས་དུས་ཚོད་ཚང་ཡར་འགྱོ་ད་འབདཝ་ད་ལུ་ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ་ལགས། ད་ནཱ་སློབ་དཔོན་མ་ལུ་ཡང་ད་ནངས་པའི་ཉིནམ་འདི་ག་དེམ་ཅིག་གལ་ཆེ་ཡོད་ན་འདི་ང་བཅས་ལོགས་སུ་སྦེ་ཞུ་དགོཔ་མེད། ད་ཨ་ནི་འབདཝ་ད་ལུ་ད་འདི་ལུ་ད་སློབ་དཔོན་ཁྱོད་ར་གིས་ཡང་ཧེ་མ་སློབ་དཔོན་འདི་ཚུ་འབདཝ་འདི་ལུ་ད་ང་བཅས་ར་སློབ་དཔོན་ཚུ་གིས་ཏེ་ནངས་པའི་ཉིནམ་འདི་གལ་ག་དེམ་ཅིག་ཡོད་ན་སློབ་ཕྲུག་གིས་ཧ་གོ་དགོཔ་ག་ཅི་ཡང་ད་ཁྱོད་ར་གི་སྤྱིར་བཏང་གི་བསམ་འཆར་ཅིག་ལགས། ལགས་སོ་ལགས། ད་དུས་ཚོད་ཀྱི་ཁེ་ཕན་ལུ་ད་ལེགས་སྦེ་ཆུང་ཀུ་ཅིག་སྦེ་ཞུ་གེ་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ང་བཅས་ཀྱི་མི་གི་མི་ཚེ་འདི་ད་ལྟོ་པདྨ་རྡོ་རྗེ་འདི་ད་ལྟོ་གི་མི་ཚེ་ཨིན་ལགས། ཏེ་ང་སྐྱེ་བ་ཐོག་མ་ལས་ད་ལྟོ་གི་བར་དུ་ལུ་སློབ་དཔོན་མ་ཧེ་བཟུམ་ཅིག་བསྟེན་དོ་འོང་ལགས། ཏེ་ཚེ་ཧེ་མ་ཡང་བསྟེན་དོ། ཚེ་ཤུལ་ལས་ཕར་ཡང་སློབ་དཔོན་མ་ཧེ་བཟུམ་ཅིག་བསྟེན་ནི་འོང་ལགས། ད་ཨ་ནི་འབདཝ་ད་དང་པར་དུ་ཏེ་ངེ་གི་སློབ་དཔོན་གྱི་མཚན་ལུ་གྱུར་པའི་གི་ཏེ་སྐྱེས་བུ་དམ་པ་ག་ར་ལུ་ཏེ་བཀའ་དྲིན་ཆེ་ཟེར་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ད་ལྟོ་ང་བཅས་ཀྱི་འཛམ་གླིང་གི་རྒྱལ་ཁབ་ཏེ་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་ལུ་ཏེ་མཐར་ཐུག་མེན་པས་ལགས། འཛམ་གླིང་རྒྱལ་ཁབ་ནང་ལུ་ཏེ་སློབ་དཔོན་མ་ཧེ་བཟུམ་ཅིག་འདུག་ལགས། སློབ་དཔོན་ཆ་མཉམ་ལུ་ཏེ་ང་རའི་གི་ཁ་ཐུག་ལས་ཏེ་ཧིང་དྭངས་མའི་དཀྱིལ་ལས་ར་ཏེ་བཀྲ་ཤིས་བདེ་ལེགས་ཡོད་ཟེར་ལགས། དེ་ནང་དེ་ཉིད་ལས་ཏེ་ད་རེས་ང་བཅས་ནངས་པ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་མི་དབང་ཞི་གཤེགས་དམ་པའི་གི་འཁྲུངས་གཞིས་ཀྱི་ཉིནམ་ཅིག་སྦེ་འབདཝ་ད་ལུ་ཏེ་མི་དབང་ཁོ་རའི་གི་མཛད་རྗེས་དང་བསྟུན་ཏེ་གི་སྦེ་རྒྱལ་ཡོངས་ཀྱི་སློབ་དཔོན་གྱི་ཉིནམ་འདི་ཡང་ནི་གུ་ར་བཞག་ནུག། ད་ཨ་ནི་སྦེ་འབདཝ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཧེ་མ་ལས་ཐུགས་བསམ་བྱང་ཆུབ་སེམས་དཔའི་གི་ཐུགས་ལས་འཁྲུངས་པའི་གི་ཏེ་ཐུགས་འདུན་འདི་ཚུ་ད་ལྟོ་ཚུན་ཚོད་ང་བཅས་ཀྱིས་ག་དེ་དྲག་དྲག་སྒྲུབ་ཚུགསཔ་སྦེ་ར་ཏེ་ང་བཅས་ཀྱིས་ཕྱག་ཞུ་སྟེ་ཡོད། དོ་རུང་འབད་དེ་ར་འབད་རུང་ཏེ་མི་དབང་མངའ་བདག་རིན་པོ་ཆེ་ཁོ་ནཱ་མར་ཞིང་གཤེགས་ཁོ་ར་ཏེ་ཞིང་ཁམས་ལས་ཨིན་དེ་ར་འབད་རུང་བསམ་པ་རྫོགས་ཏོག་ཏོ་ང་རའི་གི་བྱ་བ་བརྩམས་མི་འདི་ལེགས་ཤོམ་སྦེ་གྲུབ་དོ་ཟེར་མི་ཏེ་བསམ་པའི་ཨ་ནི་ལགས་ཐུགས་ངལ་རངས་ཅིག་བྱུང་བཅུག་ཟེར། དེ་ལས་ནི་གི་ནང་དེ་ཉིད་ལས་ཏེ་ད་རེས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་སློབ་དཔོན་ཏེ་སློབ་གྲྭ་གི་སློབ་དཔོན་རྐྱངམ་ཅིག་གིས་མི་ཚད་ང་ད་ཅི་གོང་ལས་ཞུ་ཡི་ལགས། སློབ་དཔོན་འདི་ང་བཅས་ཀྱི་ཕམ་ཡང་ང་བཅས་ཀྱི་སློབ་དཔོན་ཨིན། དེ་ལས་ཏེ་གྲྭ་ས་འཕགས་པའི་དགེ་འདུན་ནང་ལས་ཕར་སློབ་དཔོན་མ་ཧེ་བཟུམ་ཅིག་གཞན་ཁ་ལས་ཕར་ད་སློབ་དཔོན་ཟེརཝ་ད་ལུ་སློབ་གྲྭ་ནང་ལུ་འགྱོ་མི་གི་སློབ་དཔོན་རྐྱངམ་ཅིག་ལུ་སློབ་དཔོན་བརྩི་མས་ལགས། ཏེ་ང་བཅས་མར་ཝརཀ་ཤོབ་ནང་ལུ་ཕར་འགྱོ་བ་ཅིན་དེ་ནང་ལུ་སྣུམ་འཁོར་བཅོཝ་ད་ལུ་ག་དེ་སྦེ་བཅོཝ་ཨིན་ན་དེ་སྟོན་མི་ཡོད། སྣུམ་འཁོར་བཏངམ་ད་ལུ་བཏང་ཐངས་སྟོན་མི་ཡོད། དེ་ལས་ནི་དང་འདྲཝ་སྦེ་ཏེ་ད་རེས་ནངས་པ་འདི་ཏེ་རིག་གསར་གྱི་ཐོག་ལས་ཏེ་སློབ་དཔོན་བསྟེན་དགོཔ་ལེ་ཤ་བྱུང་མས་ལགས། ད་ཨ་ནི་སློབ་དཔོན་གྱི་མཚན་ཐོབ་མི་ཁག་ཆ་མཉམ་ལུ་ནངས་པའི་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཞུ་ནི་ལགས། དེ་ལས་ཏེ་སློབ་དཔོན་གྱི་འདི་ཚུ་ཡང་ག་ར་ཏེ་ཆོས་ཡོན་ཏན་མ་བཏུབ་བཏུབ་སྦེ་སྟོན་གནང་ཐུགས་སྨོན་འདི་ཚུ་མ་བཏུབ་བཏུབ་སྦེ་གནང་མི་འདི་འགྲུབ་བཅུག་ཟེར། ཏེ་སློབ་ཕྲུག་བུ་ཚ་བུམོ་འདི་ཚུ་འབད་དེ་ར་འབད་རུང་ཏེ་ཁོ་ར་ཡང་ཏེ་ད་ལྟོ་ཡང་ད་ཅི་གོང་ལུ་ཞུ་དོ་ཁོང་ཡང་སློབ་དཔོན་ར་ཨིན་ལགས། ནམ་ཅིག་གི་ཚེ་སློབ་དཔོན་ངོ་མ་སྦེ་ཐོབ་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་ལུ་ཡང་ཏེ་ད་ཡོན་ཏན་འདི་སློབ་དཔོན་བསྟེན་ཡོན་ཏན་འདི་ལེགས་ཤོམ་སྦེ་ལྷབ་ཞིནམ་ལས་ཁོང་ཁོ་རའི་གི་བསམ་པའི་གི་དོན་ཚུ་ངམ་ངམ་ཤུགས་ཀྱིས་འགྲུབ་བཅུག་ཟེར་བའི་སྨོན་ལམ་འདི་ད་ཨ་ནི་ཅིག་བཏབ་ནི་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། ལགས་ད་ནཱ་མཁན་པོ་ལུ་ལགས། ད་མཁན་པོ་ཟེརཝ་ད་ང་བཅས་ར་ཏེ་བསླབ་པ་སྦྱིན་པའི་མཁན་པོ་ཟེར་ཏེ་ནཱ་ལུ་མར་ཏེ་ང་བཅས་ར་ག་ཅི་ར་འབད་དེ་འབད་རུང་ཏེ་ང་བཅས་འཇིག་རྟེན་མི་ནགཔ་ཟེར་ནི་མིན་ནུག། དེ་ལས་ང་བཅས་ར་བླམ་ཆོསཔ་ཟེར་ནི་མིན་ནུག། ག་ར་ཏེ་ནཱ་ལས་ར་ཏེ་ཞུ་དགོ་པས། ཆོས་དང་འདི་ཚུ་ག་ཅི་ར་འབད་རུང་། ད་ཨ་ནི་འབདཝ་ད་ལུ་ད་ནངས་པ་ཉིནམ་འདི་གི་ཏེ་ད་ཅི་གི་ད་ཅོག་ར་འཐད་ལགས། དོན་ཚན་ཨ་ནི་གུ་ད་ནཱ་གི་ཁ་ཐུག་ལས་ཐུགས་འཆར་ཅིག་ག་དེ་སྦེ་ག་ཨ་ནི་ཅིག་གསུངས་ཏེ་གི་སྦེ་ཏེ་བཅུད་བསྡུ་སྟེ་སྦེ་ཏེ་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ནངས་པ་གི་ཉིནམ་འདི་ཏེ་ཁག་ཆེ་དྲགས་སྦེ་བརྩི་དགོ་མི་འདི་ནངས་པ་ཉིནམ་རྐྱངམ་ཅིག་ཁག་ཆེཝ་མེན་པར་ཞིནམ་ད་དུས་རྒྱུན་དུ་ར་ང་བཅས་ར་ཁག་ཆེ་དྲགས་ཨིན་ཟེར་སློབ་དཔོན་འདི་ཁག་ཆེ་དྲགས་ཨིན་ཟེར་གོ་བརྡ་སྤྲོད་ནི་གི་ཉིནམ་འདི་ནངས་པ་སྦེ་བརྩི་དགོ་ཟེར་ཞུ་ནི་ཨིན་ལགས། དང་པ་ར་གཅིག་འདི། ཏེ་ག་ཅི་སྨོ་ཟེར་བ་ཅིན་དུས་རྒྱུན་དུ་སློབ་དཔོན་འདི་ཁག་ཆེ་དགོ་མི་ཁུངས་འདི་རྒྱུ་མཚན་འདི་ག་ཅི་སྨོ་ཟེར་ཞུ་བ་ཅིན་ཏེ་ད་ག་ར་གིས་གཅེས་གཅེས་ཕངས་ཕངས་སྦེ་སྐྱེས་སྐྱེས་བུ་དང་བུམོ་འདི་མི་ཚེ་འདི་ནང་ལུ་འགན་ཁུར་འགོ་དང་པ་འབག་པ་འདི་སློབ་གྲྭ་ནང་ལུ་བཏངམ་ཨིན་ཟེར་ཞུ་ནི། སློབ་ཕྲུག་གི་འགན་ཁུར་འབག་པ། ག་དེམ་ཅིག་ཕངས་རུང་ག་དེམ་ཅིག་རང་དང་གཅིག་ཁར་ལུ་འབྲེལ་བ་མེད་པར་སྦེ་བཞག་ནི་གི་མནོ་བསམ་ཡོད་དེ་འབད་ས་ཅི་རུང་ར་ཨ་ལུ་འདི་གིས་ཨའི་འདི་དང་ཨ་པ་འདི་དང་གཅིག་ཁར་ཁ་མི་འབྱལ་ཟེར། ག་དེམ་ཅིག་རྐང་སེ་རྡོ་སེ་རྐྱབ་འོང་སྟེ་འབད་ས་ཅི་རུང་ར་ཨའི་དང་ཨ་པ་འདི་ཏེ་དེ་ལས་ད་མི་ཤུགས་ཚུ་ཁ་གི་ཆ་ཅིག་ར་ཨ་ལུ་འདི་སློབ་གྲྭ་འདི་ནང་ཨ་ནི་རང་ལས་ཁ་འབྱལ་ནི་ངོ་མ་འདི་སློབ་གྲྭ་འདི་ནང་ལུ་བཏངམ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་སློབ་གྲྭ་འདི་ནང་ལུ་ག་སྡོད་དགོ་ཟེར་བ་ཅིན་ཨ་ཕར་ལུ་ཁྱིམ་ག་དེམ་ཅིག་ལེགས་ཤོམ་ཡོད་དགོ་རུང་ཡོད། རྩེདམོ་རྩེ་ཨིན་རྩེད་ཆས་ག་དེམ་ཅིག་ལེགས་ཤོམ་ཡོད་དགོ་རུང་ཡོད། ཨ་ཕི་འདི་ནང་ལུ་མཐུན་རྐྱེན་ག་བཟུམ་ཅིག་ག་དེ་སྦེ་ལེགས་ཤོམ་ཡོད་དགོ་རུང་ཡོད། དེ་ཚུ་རྩ་ལས་ཁག་མི་ཆེ་ཟེར་ཞུ་ནི་ཨིན་ལགས། ཏེ་ཁག་ཆེ་བའི་ཡན་ལག་ཨིན་ལགས། ཏེ་ཁག་ཆེ་བའི་ཆེ་ཤོས་འདི་ཨ་ཕི་འདི་ནང་ལུ་གཅིག་སྡོད་རུང་གཉིས་སྡོད་རུང་100་ཅིག་སྡོད་རུང་མི་གཅིག་སྡོད་འོང་ཟེར་ཞུ་ནི་ཨིན་ལགས། མི་སློབ་དཔོན་ཟེར་བཏགས་སྦེ། ད་ཨ་ནི་འདི་གིས་སླབ་པ་ཨིན་ཟེར་ལགས། སློབ་ཕྲུག་ཨ་ལུ་འདི་མི་ཚེ་ཏེ་རྒྱལ་ཁབ་ག་ཏེ་ལུ་ཨིན་རུང་རྒྱལ་ཁབ་དེ་ནང་གི་མི་སྡེ་ཅིག་སྦེ་འོང་ཞིནམ་ལས་འགན་ཁུར་འགོ་དང་པ་འབག་འོང་མི་ལེན་པར་འོང་མི་གི་མི་འདི་ལོ་ལྔ་ཨིན་རུང་དྲུག་ཨིན་རུང་ཁོ་ད་ལྟོ་ང་ཡང་མེན། ཨ་ལུ་ཆུང་ཀུ་འདི་ཁོ་གོ་མ་ཆོདཔ་སྦེ་མེན། ཁོ་བྱང་ངེ་མེན། ཁོ་བཀྲ་མ་ཤིསཔ་སྦེ་མེན། ཁོ་ལེགས་ཤོམ་སྦེ་མེན། ཁ་ཤ་བཟུམ་ཅིག་འབད་བ་ཅིན་དཀརཔོ་སྦེ་ཚོ་དཀརཔོ་རྐྱབ་དགོ་རུང་རྐྱབ་བཏུབ། དམརཔོ་རྐྱབ་དགོ་རུང་རྐྱབ་བཏུབ། ཧོནམ་རྐྱབ་དགོ་རུང་རྐྱབ་བཏུབ། སྡོད་མི་དུས་ཚོད་འདི་ཁར་ཨ་ནེམ་ཅིག་ཁར་ང་སློབ་དཔོན་ཚུ་གིས་ལག་པར་སྤྲོདཔ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་སློབ་དཔོན་འདི་ཚུ་གིས་ལག་པར་སྤྲོདཔ་ད་ལུ་སློབ་དཔོན་འདི་ཚུ་དེ་ནང་ལུ་སློབ་དཔོན་འབད་བཞག་ཉིས་དྲགས་ཐོན་པ་ཅིན་ཨ་ལུ་འདི་དུས་ཤོར་ལན་ཏེ་ནངས་པ་ག་ང་བཅས་ར་རང་རང་སོ་སོ་གི་མྱོང་བ་གིས་ཤེས་ལགས། ང་བཅས་ར་ཆུང་ཁར་ག་མཐོང་མི་འདི་ར་མི་ཚེ་གཅིག་ཏེ་བརྗེད་ར་མི་བརྗེད་པ་ཏེ་སྨོ་ཤིག་ལགས། འགོ་དང་པ་ག་མཐོང་མི་འདི་ར། ཏེ་ཨ་ནི་སློབ་དཔོན་འབད་བཞག་ཉིས་དྲགས་ཅིག་ཐོན་པ་ཅིན་ཁ་སླབ་ལུ་ཉིས་དྲགས་ཅིག་ཐོན་པ་ཅིན་ཞལ་ལས་གསུང་ལུ། དེ་ལས་འབད་བཞག་འབད་ལུགས་ཉིས་དྲགས་ཅིག་ཐོན་པ་ཅིན་ལྷག་པར་དུ་བསམ་པ་ཅོག་ཅོག་གི་ཙང་ཙ་གི་འབད་བཞག་འབད་མི་ཅིག་ཐོན་པ་ཅིན་སློབ་ཕྲུག་འདི་འཇམ་ཏོང་ཏོ་སྦེ་ཨ་ནི་འདི་ང་བཅས་ར་ཡོད་མེན་ན་ལགས། ཨ་ནི་ཧུམ་ཡོད་པའི་ཁ་ཤ་ཧིང་སངས་ས་ཅིག་མར་ཧུམ་ཡོད་པའི་གི་ཆུ་ནང་སྦང་སྦེ་མར་བཙུགས་པ་ཅིན་བཏོན་ད་ར་ཧུམ་འདི་གིས་ཤེས་ཤེས་པ་ལགས། ཁ་ཤ་དཀརཔོ་འདི། ཨ་ནི་བཟུམ་སྦེ་ཤེས་ཡར་འོང་ཟེར་ཞུ་ནི་ལགས། དེ་འབད་ནི་འདི་གིས་སློབ་དཔོན་ཟེར་མི་འདི་ཁག་ཆེ་དྲགས་ཨིན་ཟེར། འཛམ་བུ་གླིང་བུང་གིས་བཀོད་དེ་སྦེ་འབད་བའི་དུས་ཚོད་འདི་གནམ་མེད་ས་མེད་མིན་འདུག་ལགས། བུང་གི་ཚབ་ག་ར་འཕྲུལ་ཆས་ཐོན་ཏེ་ལགས། འཕྲུལ་ཆས་ག་ཅི་གིས་བཟོ་དགོ་པས་ཟེར་བ་ཅིན་ཤེས་རིག་ཡོན་ཏན་ལས་བརྟེན་ཏེ་སྦེ་བཟོ་དགོ་པས་ལགས། ཤེས་རིག་ཡོན་ཏན་གྱི་འབྱུང་སྒོ་འདི་ག་ལུ་འདུག་གོ་ཟེར་བ་ཅིན་མི་རེ་རེ་བཞིན་དུ་གི་ཀླད་པའི་ནང་ལུ་མས་ལགས། ད་ཨ་ནི་དཔེར་ན་ནཱ་ད་ལྟོ་ཨ་ནི་བཟུམ་ཅིག་ཏེ་བརྡ་བརྒྱུད་པ་འབད་ནི་གི་ལྕོགས་གྲུབ་འདི་ནཱ་དེ་སྦེ་བལྟ་བ་ཅིན་ཏེ་ག་ཅི་ལོ་ཆོས་ཀྱི་ལྕོགས་གྲུབ་འདི་སློབ་དཔོན་གྱིས་བཙུགས་གནང་གནངམ་མས་པ་ལགས། དེ་འབདཝ་ད་ནཱ་ནང་ལུ་བཙུགས་བཙུགས་པའི་སློབ་དཔོན་འདི་སློབ་དཔོན་གཅིག་གིས་བཙུགས་བཙུགསཔ་རྩ་ལས་མེན་ལགས། སློབ་དཔོན་བརྒྱ་གཅིག་དེ་ཅིག་ནང་དང་འབྲེལ་བ་འཐབ་འཐབ་པ་ཅིན་ཨ་ནི་རེ་རེ་ནང་ལས་ང་བཅས་ཚོདམ་ལྷམ་བཞི་ལྔ་ཚོདམ་ཅིག་ཨ་ནི་ཚོད་བསྲེ་ལྷམ་བཞི་ལྔ་ཅིག་བསྡོམས་བཙོ་བཙོ་ཚོདམ་ཅིག་བཟུམ་སྦེ་ག་ར་ཆ་ཚང་ཅིག་འབདཝ་ད་ལས་ཀྱི་ཏེ་ནཱ་གི་ལྕོགས་གྲུབ་འདི་ཡར་འོང་མི་ཚུགས་ལགས། ཁྱིམ་རྐྱབ་ད་ལུ་ལྕགས་སི་མེནཊ་ཆུ་དེ་ལས་ཨི་ཊ་ག་ར་དགོ་དོ་བཟུམ་སྦེ་ཁྱིམ་ཕུན་སུམ་ཚོགས་དགོ་ཞིནམ་ལས་ནཱ་པར་ད་ཅིག་ལས་འགོ་བཙུགས། ཕུན་སུམ་ཚོགས་དགོ་དོ་བཟུམ་སྦེ། ཏེ་སློབ་དཔོན་ག་དེམ་ཅིག་མངམ་ལེགས་ཤོམ་དང་ཆེ་ཆེ་ག་དེ་མི་འདི་གི་ལྕོགས་གྲུབ་འདི་བལྟཝ་ད་ཤེས་ཡི་ཟེར་ཞུ་ནི་ལགས། ཨ་ནི་གི་ཁོ་གི་ལྕོགས་གྲུབ་ཁོ་གིས་སྟོན་མི་ལྕོགས་གྲུབ་ཨ་ནི་འདི་ཏེ་ལྕོགས་གྲུབ་འདི་སྟོན་མི་གི་སློབ་སྟོན་པ་འདི་ལེགས་ཤོམ་ཅིག་ཤེས་ནུག། ད་ཨ་ནི་གི་ཐད་ཁར་འདི་ཁོ་གི་ལྕོགས་གྲུབ་འདི་ཨ་ཙི་ཞན་སུ་ཅིག་འདུག། ཨ་ནི་འདི་སློབ་སྟོན་པ་ལེགས་ཤོམ་ཅིག་དང་མ་ཕྱདཔ་འོང་མས་ཟེར་མི་འདི་ང་བཅས་ཀྱིས་བདའ་ཟུན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་སློབ་དཔོན་ཟེར་མི་འདི་ཏེ་ང་བཅས་ཀྱི་ཏེ་ཁག་ཆེ་དྲགས་ཨིན་ཟེར། ད་ཆོས་ཀྱི་ཁ་ཐུག་ལས་འདི་ཏེ་ཞུ་དགོཔ་མིན་ནུག་ལགས། ཏེ་ད་ཆོས་ཀྱི་ཁ་ཐུག་ལས་འདི་བཤད་དགོ་པ་ཅིན་ཏེ་ད་ཅི་ང་བཤད་དོ་བཟུམ་སྦེ་ད་དབང་ཅིག་ལས་བརྒལ་མ་གནང་སྦེ་ཟེར་ཅི་རུང་གང་གིས་ནོད་པའི་སློབ་དཔོན་གང་ལ་ནོད་པའི་སློབ་དཔོན་གང་གིས་ནོད་པའི་སློབ་མ་ལོ་ཟེར་ནང་ལུ་མ་ཏེ་དེ་ཚུ་གི་མཚན་ཉིད་དེ་ལས་ད་འདུལ་བ་ནང་ལས་ཅིག་བཤད་བཤདཔ། བྱང་ཆུབ་སེམས་དཔའི་གི་སྡེ་སྣོད་ཚུ་ནང་ལས་བཤད་བཤདཔ། མདོ་ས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 ོ་ཚུ་ནང་ལས་བཤད་བཤདཔ། དེ་ནང་ལས་ད་རུང་སྔགས་འདི་ཚུ་ནང་ལས་བཤད་བཤདཔ། དབང་ཅིག་ཞུ་དགོ་རུང་བླ་མ་འདི་ཚུ་མཚན་ཉིད་ག་དེ་སྦེ་ཚང་ག། དེ་ལས་ཏེ་ག་ཅི་ལོ་དེ་བཟུམ་སྦེ་ར་འཇིག་རྟེན་གྱི་སློབ་དཔོན་ལོ་འཇིག་རྟེན་ལས་འདས་པའི་སློབ་དཔོན་ལོ་ཟེར་སློབ་དཔོན་ལེ་ཤ་ཅིག་ནི་ཡོད་ལགས། ད་དེ་ཚུ་གི་རྣམ་གཞག་ཅིག་དགོ་པ་ཅིན་ནི་རྣམ་གཞག་གནམ་མེད་ས་མེད་མཐའ་ཡས་པ་ཨིན་མས། དེ་འབདཝ་ད་ང་བཅས་ར་ད་ལྟོ་མི་འཇིག་རྟེན་འདི་ནང་གི་མི་ཚེ་གི་འགྲོ་ལུགས་སྡོད་ལུགས་དང་བསྟུན་མི་གི་ཁ་ཐུག་ལས་མནོ་བསམ་བཏང་ཞིནམ་ད་སྦེ་ང་བཅས་ར་ག་ར་གིས་མནོ་བསམ་བཏང་ཞིནམ་ད་སྦེ་འབད་བ་ཅིན་སློབ་དཔོན་ཟེར་མི་འདི་མི་གཅིག་རྒྱལ་ཁབ་ག་ཏེ་གི་ཨིན་ནི་འབད་ས་ཅི་རུང་ར་དེ་གི་རྒྱལ་ཁབ་དེ་ནང་གི་མི་སེར་སྦེ་འོང་ཚརཝ་ད་གི་ཏེ་དེ་ལས་མི་ཨིན་ཟེར་མི་འགན་ཁུར་འབག་ནི་གི་དོན་ལས་འགོ་དང་པ་འགན་ཁུར་ལེན་པར་འོང་མི་མི་འདི་གི་ལམ་སྟོན་པ་འདི་སློབ་དཔོན་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་སློབ་དཔོན་འདི་དུས་ནམ་དང་ནམ་ར་འབད་དེ་འབད་ས་ཅི་རུང་ར་ཏེ་དེ་ལས་ཏེ་ང་གིས་ད་ང་བཅས་ར་ཞུ་བ་ཅིན་ལྕོགས་གྲུབ་ཅན་གྱི་མི་གཅིག་གིས་བྱོན་གནང་ཟེར་ཞུ་ནི་ཨིན། ང་ལྕོགས་གྲུབ་ཡོད། དེ་འབདཝ་ད་ནི་གི་ལཱ་འདི་སློབ་དཔོན་ནང་འདི་མི་བཏུབ། སློབ་དཔོན་ནང་སྡོད་པ་ཅིན་ཏེ་ང་ཏེ་ནི་གི་ལྕོགས་གྲུབ། ཏེ་ནཱ་གི་ལྕོགས་གྲུབ་འདི་ལཱ་ག་ཅི་འབད་ཁྱིམ་རྐྱབ་རྐྱབ་སྟེ་རམ་ཉོ་ལགས། ཨིན་ཇི་ནར་ཅིག་འབད་དེ་འབད་སྨོ་ལགས། ཨིན་ཇི་ནར་འདྲ་འདྲ་ཅིག་ལེག་ཅར་འབད་ཅིག་ཨིན་ཇི་ནར་འབད་འབད་བ་ཅིན་ཏེ་ཁོ་གིས་ཤུལ་བཞག་ར་ཟེར་ཟེར་ཁྱིམ་རྐྱབ་ནི་འདི་འབད་ད་པ་སྨོ་ལགས། ལཱ་ཨ་ནི་འབད་མི་འདི་བཟོ་རིག་ཕར་འཛུལ་མི་འདི་ཁོ་གིས་ཏེ་དཔེར་ན་ད་ཕྲང་ཞུ་བ་ཅིན་སྤྲུལ་པའི་བཟོ་བོ་ལས་དང་ཕུ་ཨིན་ཇི་ནར་མས་སྤུ་ན་ཁ་རྫོང་བཞེངས་མི། ད་ཁོ་གིས་འདི་མེད་པ་ཏེ་ལགས། གསརཔ་བཞེངས་པ་ཏེ་ལགས་སྤུ་ན་ཁ། དེ་འབདཝ་ད་ཁོ་ལས་ཧ་མི་གིས་ཁོ་གི་ཡོན་ཏན་མར་བརྒྱུད་སྤེལ་བཞག་མི་འདི་ཚུ་ད་ལྟོ་ཡང་སྤུ་ན་ཁ་བ་ལས་ལས་བཟོ་ཕལ་ཆེར་མ་ཆད་པར་སྡོད་ནི་ཡོད་ཟེར་མི་ཚུ་ག་ཅི་སྨོ་ལགས། ཏེ་སློབ་དཔོན་ཨིན་ཇི་ནར་གྱི་ལྕོགས་གྲུབ་འདྲ་འདྲ་འདུག། ང་ད་ང་ནི་གི་ཨིན་ན་འདི་གི་ལྕོགས་གྲུབ་འདི་ང་ནི་སྦེ་ཏི་རུ་ཨ་ནཱ་ལུ་བཟོ་ནི་མ་མས། ཨ་ནཱ་འགྱོ་ནི་ཟེར། ཏི་རུ་བཟོ་ནི་མ་མས་ཟེར་རོགས་ཐོབ་ས་ཡོད་ས་ལུ་རང་འགྱོ་སྟེ་འདི་ཐོབ་པས་ཟེརཝ་འདི་རྩ་ལས་མེད་ལགས། རང་གི་སྐལཝ་ཅིག་རང་གི་སྐལཝ་དང་འཁྲིལ་འཁྲིལཝ་ཅིག་རང་མ་གཏོགས་ཅིག་པོ་ལས་ནོ་བེལ་གླིང་ལས་འགྱོ་ཞིནམ་ལས་ལགཔ་སྟོངམ་སྦེ་ལོག་མི་ལེ་ཤ་ཡོད་ལགས། ཏེ་ད་ལྟ་ཏེ་ད་ཕར་ལས་ས་ཁོངས་མེད་པར་ཞུ་ད་དགོ་པས། ལ་ལུ་ཅིག་ཕར་ཕྱི་རྒྱལ་ཁབ་ཨོ་སི་ཊྲེ་ལི་ཡ་བྱོན་ཞིནམ་ལས་ཕར་ལས་ཕྱག་སྟོངམ་སྦེ་ལོག་མི་མེད་ག་མནོ་བའི་དོགས་པ་ཡོད་ལགས། ཨ་མི་རི་ཀའི་རྒྱལ་ཁབ་ཟེར་མི་འདི་ཚུ་ནོ་བེལ་གླིང་ར་ཨིན་མས་ལགས། དེ་ནང་ལུ་བྱོན་ཞིནམ་ལས་ཕྱག་སྟོངམ་སྦེ་ལོག་མི་མེད་ག་མནོ་བའི་དོགས་པ་ཡོད་ལགས། ད་ང་དངོས་སུ་སྦེ་འདི་མ་མཐོང་། ཏེ་ལས་འབྲས་ཀྱི་མནོ་བསམ་ཅིག་བཏང་སྟེ་སྦེ་བལྟཝ་ད་ལུ་ལགས། བཏང་སྟེ་འབདཝ་ད་ལུ་ཏེ་སློབ་དཔོན་ཟེར་མི་འདི་འབད་ད་པ་ཅིན་ད་ལྟོ་ནཱ་སློབ་དཔོན་སྦེ་ལྕོགས་གྲུབ་བཟོ་མི་གི་སློབ་དཔོན་ཟེར་མི་ཨ་ནི་རིག་པ་འདི་གི་རྒྱུན་འདི་ཡར་ད་གྱངས་ཁ་གྱངས་སུ་གྱངས་ཁ་གྱངས་ཡར་ཨ་ཁ་ཐུབ་ས་ཟེར་ལྷོད་མི་ཚུགས་ལགས། ད་རུང་ནཱ་ལས་མར་གཅིག་ལུ་སློབ་ཕྲུག་བརྒྱ་བརྒྱ་ལུ་སྟོན་བཞག་པ་ཅིན་ད་རུང་ནཱ་ལས་མར་མར་བལྟ་སྟེ་གི་སྦེ་ག་དེམ་ཅིག་ཚུན་ཚོད་འགྱོ་སྡོད་ནི་སྨོ་ལགས། ཨ་ནི་རང་གི་ལྕོགས་གྲུབ་འདི་ཏེ་ང་བཅས་ར་མི་གཅིག་ཨིན་ཟེར་ནཱ་འཛམ་བུ་གླིང་ནང་སྐྱེས་ས་ཞིནམ་ལས་ཤུལ་ཅིག་བཞག་དགོ་པས་མེན་ན་ཏེ་ལགས། ཏེ་མང་ཤོས་ཅིག་ར་ཤུལ་འདི་རྡོག་ཐོ་རེ་རེ་ཅིག་སྦེ་མཐོང་ནི་ཅིག་སྦེ་དཔེར་ན་ཞབས་ཁྲ་ཅིག་བཟུམ་སྦེ་འཐེན་བཞག་ཨ་ནི་བཟུམ་ཅིག་སྦེ་འབད་འབདཝ་ད་ལུ་ཨ་ནི་བཟུམ་ཅིག་གི་ཤུལ་བཟུམ་ཅིག་སྦེ་བརྩིཝ་མས་པ། དེ་མེན་ཟེར། ཏེ་རོགས་ཁག་མིན་འདུག་ལགས། སློབ་དཔོན་ནཱ་ཕྱག་ལཱ་ནང་ལུ་སྤྲོ་བ་མ་སྐྱེ་མི་འདི། ཏེ་ཤུལ་ལས་བལྟ་བ་ཅིན་དྲོ་པ་ལས་ཕྱི་རུ་ཚུན་ཚོད་ཉིནམ་གཅིག་ར་མ་སྡོད་པར་སྦེ་ཏེ་སྟོནམ་སྨོ། དེ་འབདཝ་ད་ཏེ་ག་ར་རིག་པ་སྦེ་མཐོང་སེམས་ནཱ་ལས་མར་ག་ཅི་ལོ་མཐོང་ནི་མེད་པའི་གི་དེམ་ཅིག་ཕར་སྟོན་བཞག། དེ་ནང་མཐོང་ནི་མེད་པའི་ས་གོ་ཅིག་ནང་སྡོད་པ་སྦེ་ཡར་སོ་ནི་འདི་གིས། ལགས། ཏེ་ང་བཅས་ར་ཆ་ཁྱབ་ག་ར་ཏེ་དེ་གིས་ཏེ་སྤྲོ་བ་མ་སྐྱེ་མི་འདི་ཨ་ནི་མས་པ་ལགས། ལགས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ག་ར་གི་ཁ་ཐུག་ལས་སློབ་དཔོན་ཟེར་མི་འདི་ལུ་སྤྲོ་བ་ཅིག་སྐྱེས། དེ་ལུ་དེ་ནང་ལས་སྐུ་ཡོན་ཡོད་མི་འདི་ཚུ་གིས་སློབ་སྟོན་ནང་བྱོན་གནང་། མཛད་བྱ་ལེགས་ཤོམ་ཡོད་མི་ཚུ་གིས་སློབ་སྟོན་ནང་བྱོན་གནང་ཟེར། ལགས་ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་མཁན་པོ་གིས་མ་བཏུབ་བཏུབ་སྦེ་གསུངས་གནང་སྟེ་དེ་བཟུམ་སྦེ་ར་ཏེ་ནཱ་སློབ་དཔོན་དང་ཏེ་སློབ་ཕྲུག་གི་ཁ་ཐུག་ལས་ཏེ་ད་རིས་ཏེ་ད་ང་བཅས་ལས་རིམ་ནང་བྱོན་ཞལ་གྱིས་བཞེས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་དང་གཅིག་ཁར་ལུ་ད་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མེན་པས། དེ་དང་གཅིག་ཁར་ལུ་ཏེ་ང་ར་གི་ཁ་ཐུག་ལས་ད་ང་རྒྱང་བསྒྲགས་ལས་འཛིན་ནང་ལཱ་འབད་མི་ག་རའི་ཁ་ཐུག་ལས་ཟེར་ང་གིས་སྦེ་ཏེ་ནངས་པ་སློབ་དཔོན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཞུ་ནི་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐར་འཁྱོལ་མཛད་སྒོ་ཐེངས་17པ་འདི་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་སྤྱི་ཟླ་6པའི་གི་སྤྱི་ཚེས་17ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྱི་ལོ་2025ལོའི་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་བཅའ་མར་གཏོགས་གནང་ཟེར་ཨིནམ་ད་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་5པའི་གི་སྤྱི་ཚེས་23གྱི་ནང་འཁོད་རང་སོའི་མཐོ་རིམ་སློབ་གྲྭའི་ཡོངས་འབྲེལ་བརྒྱུད་དེ་ཐོ་བཀོད་འབད་གནང་ཟེར་ཨིན་མས། མཐར་འཁྱོལ་མཛད་སྒོའི་རྟེན་འབྲེལ་འདི་ཁྱོད་རའི་ཤེས་ཡོན་གྱི་རིམ་པ་ནང་ལུ་ག་ནི་བ་གལ་ཆེན་གྱི་དུས་སྟོན་རྩ་ཆེན་ཅིག་ཨིནམ་ལས་ཁྱོད་རའི་མི་ཚེའི་གྲུབ་འབྲས་བརྩི་མཐོང་བསྐྱེད་དེ་ག་ར་གིས་འབྲེལ་གཏོགས་མཛད་གནང་ཟེར་ཨིན་མས། འབྲུག་མི་ཡོངས་ཀྱི་བཀའ་དྲིན་ཆེན་པོ་གི་བདག་ཉིད་འདི་སློབ་དཔོན་ཆ་ཁྱབ་དང་སློབ་དཔོན་ཆ་ཁྱབ་ཀྱི་རྩ་འགེངས་ག་ར་ཡོན་ཏན་ཏེ་ད་ནི་སྦེ་ད་སློབ་ཕྲུག་འདི་ཚུ་ལུ་རྩ་བ་གསུམ་ལུ་ཐ་དམ་ཚིག་བསྟེན་ཡོན་ཏན་འདི་ཕུལ་བཞིན་དུ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལུ་འདི་ཚུ་བུ་དང་བུམོ་འདི་ཚུ་ག་ར་དགའ་སྐྱིད་ཀྱི་ངང་ལུ་བཅོ་སྟེ་སྡོད་དེ་འབདཝ་ལས་བརྟེན་ཏེ་སློབ་དཔོན་ཆ་ཁྱབ་ར་འབད་འབད་རུང་ནཱ་ལས་ཕར་དང་ཚུར་ཐ་དམ་ཚིག་དཔང་བཙུགས་ཏེ་འབྲུག་རྒྱལ་ཁབ་ཀྱི་རྩ་བ་གསུམ་ལུ་ཏེ་དད་དང་དམ་ཚིག་འགྱུར་མེད་ལུ་ཕྱག་ཞུ་བཅུག་ཟེར་སྨོན་ལམ་ཕུལ་དོ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གནང་བའི་བཀའ་རྒྱ་དང་བསྟུན་ཟ་ཁང་ཕོར་སི་ཊརསི་གི་འོག་འཇུག་ཨིན་མི་ཚུ་གིས་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱེད་ཕབ་རྐྱབ་སྦེ་ཐོབ་ཚུགས་ཟེར་ཨིན་མས། སྐྱིན་འགྲུལ་གྱི་སྐྱེད་བརྒྱ་ཆ་5ཕབ་འབདཝ་ད་བརྒྱ་ཆ་4གཞུང་གིས་དང་བརྒྱ་ཆ་1འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྤྲོད་ནི་ཟེར་ཨིན་མས། འོས་འབབ་ཡོད་མི་ཟ་ཁང་ཚུ་གིས་སྐྱེད་ཕབ་རྐྱབ་ཀྱི་དོན་ལུ་ཞུ་ཡིག་ཚུ་སྤྱི་ཟླ་5པའི་གི་སྤྱི་ཚེས་1ལས་སྤྱི་ཟླ་7པའི་གི་སྤྱི་ཚེས་31ཚུན་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། ཁྱོད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་ཁ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ལུ་ཐིམ་ཕུག་ལུ་ཡོད་པའི་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་5་ཉིན་མ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17991626་དང་གློག་འཕྲིན་ཁ་བྱང་hemraj.khadka@nppf.org.bt། དེ་ལས་ས་ཁོངས་བརྟག་ཞིབ་ཀྱི་དོན་ལུ་17278819་དང་ཡང་ན་sangay.tenzin@nppf.org.bt་ནང་ལུ་ཡིག་ཚང་གི་དུས་ཚོད་ཁར་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། འཛམ་གླིང་ནང་ས་སྣུམ་གྱི་གོང་ཚད་ཡར་སེང་སོང་སྟེ་ཡོད་རུང་འབྲུག་ལུ་འབད་བ་ཅིན་གཞུང་གི་ཁ་ཐུག་ལས་གོང་ཚད་ཕབ་ཆ་གི་ལམ་ལུགས་དེ་ལས་བརྟེན་གོང་ཚད་ཀྱི་འགྱུར་བ་མེདཔ་ཨིན་མས། དར་དཀར་དཔལ་ལ་སྨན་ཁང་ནང་དབང་པོ་ལུ་ཐོ་ཕོག་མི་ཚུ་ལུ་ཕན་ཐོགས་ནིའི་དོན་ལུ་གཞི་རྟེན་མཐུན་རྐྱེན་ཚུ་ལོགས་སུ་སྦེ་ར་རྐྱབ་སྟེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འཛམ་གླིང་ནང་ས་སྣུམ་གྱི་གོང་ཚད་དེ་ཡར་སེང་སོང་སྟེ་ཡོད་རུང་འབྲུག་ལུ་འབད་བ་ཅིན་གཞུང་གི་ཁ་ཐུག་ལས་གོང་ཚད་ཕབ་ཆ་གི་ལམ་ལུགས་དེ་འཕྲོ་མཐུད་དེ་ར་ལག་ལེན་འཐབ་ནི་སྦེ་ཡོདཔ་ལས་གོང་ཚད་ཀྱི་འགྱུར་བ་མེདཔ་ཨིན་མས། ཏེ་གཞུང་གིས་གོང་ཚད་ཕབ་ཆ་བྱིན་མི་དེ་ཡང་ནང་འདྲེན་གྱི་འགྲོ་སོང་དང་ཅ་ནམ་གྱི་གོང་ཚད་ཡར་སེང་འགྱོ་མ་བཅུག་པར་བཞག་སྟེ་མི་སེར་ཚུ་གི་འགྲོ་སོང་ཚུ་རྒྱུན་སྐྱོང་འཐབ་ནི་གི་དོན་ལུ་ཨིན་མས། ད་རེས་ཐིམ་ཕུག་ལུ་ས་སྣུམ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་102་ལྷགཔ་ཅིག་དང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་98་ལྷགཔ་ཅིག་གནས་དོ་ཡོདཔ་ཨིན་མས། ཏེ་ཌི་ཟེལ་ལུ་གོང་ཚད་ཕབ་ཆ་མང་སུ་བྱིན་མི་དེ་ཡང་རྒྱལ་ཡོངས་ཀྱི་དཔལ་འབྱོར་ལྷན་ཐབས་ལུ་ཁག་ཆེ་ཤོས་ཅིག་འབད་མི་ལུ་བརྟེན་ཏེ་ཨིན་མས། དེ་ཡང་སྐྱེལ་འདྲེན་དང་སོ་ནམ་དེ་ལས་བཟོ་སྐྲུན་དང་ཁག་ཆེ་བའི་ཅ་ནམ་ཚུ་ཕར་ཚུར་སྐྱེལ་ནི་གི་དོན་ལས་ས་སྣུམ་ཌི་ཟེལ་དེ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ག་དེམ་ཅིག་སྦེ་གཞུང་གིས་གོང་ཚད་ཕབ་ཆ་མ་བྱིན་པ་ཅིན་ས་སྣུམ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་140་མ་ལངམ་ཅིག་གནས་ནི་ཨིན་མས། གཞུང་གིས་གནས་ཚུལ་གསལ་སྟོན་བཏང་མི་ཅིག་དང་འཁྲིལཝ་ད་ཐབས་ལམ་དེ་སྦེ་སྟོན་མི་དེ་གིས་སྤྱི་ཟླ་གསུམ་པའི་ནང་ལས་ཅ་ནམ་གྱི་གོང་ཚད་ཡར་སེང་དེ་བརྒྱ་ཆ་6་དེ་ཅིག་སྦེ་བཞག་ནི་ནང་ཕན་ཐོགས་ཏེ་ཡོད་ཟེར་ཨིན་མས། དེ་ཡང་གོང་ཚད་ཕབ་ཆ་དེ་མེད་པ་ཅིན་ཅ་ནམ་གྱི་གོང་ཚད་དེ་བརྒྱ་ཆ་7་དང་8་ཀྱི་བར་ན་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འདུག། ཏེ་གོང་ཚད་ཕབ་ཆ་ལས་བརྟེན་སྤྱི་ཟླ་གསུམ་པའི་ནང་སྐྱེལ་འདྲེན་གྱི་འགྲོ་སོང་ཡར་སེང་འགྱོ་ནི་ལས་སྔོན་འགོག་ཚུ་འབད་ཚུགས་ཏེ་ཡོད་མི་དང་བསྟུན་བརྒྱ་ཆ་4་ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། དེ་ཡང་ག་དེམ་ཅིག་སྦེ་གོང་ཚད་ཕབ་ཆ་དེ་མེད་པ་ཅིན་སྐྱེལ་འདྲེན་གྱི་གོང་ཚད་དེ་བརྒྱ་ཆ་6་ལྷགཔ་ཅིག་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཨིན་རུང་སྤྱི་ཟླ་གསུམ་པ་མཇུག་བསྡུ་ཁམས་ཅིག་ཁར་འགོ་བཙུགས་མི་རྒྱལ་ཡོངས་ས་སྣུམ་གོང་ཚད་ཀྱི་ཞུ་སྐུལ་ལས་བརྟེན་གཞུང་ལུ་འགྲོ་སོང་སྦོམ་སྦེ་ར་གནསཔ་ཨིན་མས། ཏེ་ཞུ་སྐུལ་དེ་འགོ་བཙུགས་མི་ལས་ཚུར་ད་ལྟོ་ཚུན་དངུལ་ཀྲམ་ཐེར་འབུམ་གཅིག་དང་ས་ཡ་16་ལྷགཔ་ཅིག་བཏང་ནུག། ད་རེས་གཞུང་གིས་དེ་བཟུམ་མའི་ཐབས་ལམ་སྟོན་མི་དེ་ཡང་རྒྱལ་སྤྱིའི་སྟབས་མ་བདེཝ་ཚུ་ལས་བརྟེན་འབྲུག་པའི་དཔལ་འབྱོར་དེ་བདེ་སྒྲིག་འབད་ནི་གི་དོན་ལས་དུས་ཐུང་གི་ཐབས་ལམ་ཅིག་ཨིན་ཟེར་བཤད་ཅི། ཏེ་ས་སྣུམ་གྱི་གོང་ཚད་ཚུ་ཡང་རྒྱལ་སྤྱིའི་ཚོང་ལམ་དང་འཁྲིལ་ཏེ་བདུན་ཕྲག་གཉིས་ཀྱི་བར་ན་ཚར་རེ་བསྐྱར་ཞིབ་འབད་ནི་ཨིན་མས། དེ་དང་གཅིག་ཁར་གཞུང་གིས་མི་མང་གཙུག་སྡེ་དང་མི་ཚུ་ལུ་ས་སྣུམ་ལག་ལེན་འཐབ་ནི་དེ་ག་དེ་དྲག་དྲག་མར་ཕབ་འབད་དགོ་པའི་ནན་སྐུལ་འབདཝ་ཨིན་མས། ཏེ་རྒྱལ་ཁབ་ནང་ས་སྣུམ་གྱི་གོང་ཚད་ལུ་གདོང་ལེན་འབད་ནི་གི་དོན་ལས་མི་ཚུ་གི་ཁ་ཐུག་ལས་ཡང་མཉམ་འབྲེལ་ཚུ་འབད་དགོཔ་དེ་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། མགར་ས་རྫོང་ཁག་ལུག་ནག་ནང་གི་མི་སེར་ཚུ་གིས་ནངས་པ་ལས་དབྱར་རྩྭ་དགུན་འབུ་འཐུ་ནི་འགོ་བཙུགས་ནི་སྦེ་འདུག། ཏེ་ལུག་ནག་ནང་རྒེད་འོག་བདག་སྐྱོང་གིས་གཟའ་པ་སངས་ཀྱི་ཚེ་གླིང་འཛིན་འགོ་དཔོན་ཚུ་དང་མཉམ་འབྲེལ་འབད་དེ་འབུབ་འཐུ་ཆོག་པའི་ཆོག་ཐམ་500ལྷགཔ་ཅིག་སྤྲོད་ནུག། དུས་ཅི་གི་ལོ་འདི་འབུབ་ཀྱི་ཐོན་ཤུགས་ལེགས་ཤོམ་ཡོད་པའི་ལོ་ཨིནམ་ལས་ཁག་ཆེ་ཤོས་ཅིག་ཨིནམ་ད་མི་ཚུ་དང་འཁྲིལཝ་ད་ཐོན་ཤུགས་ཆེ་བའི་ལོ་འདི་ལོ་བཞི་བཞི་གི་བར་ན་ཚར་རེ་ལས་བརྒལ་མི་འོང་ཟེར་བཤད་ཅི། དེ་གིས་སྦེ་དུས་ཅི་འབུབ་འཐུ་མི་གི་གྱངས་ཁ་འདི་ན་ཧིང་དང་ཕྱདཔ་ད་གསུམ་ལྟབ་ལྷགཔ་ཅིག་གིས་ར་ཡར་སེང་སོང་སྟེ་འདུག། ཏེ་དབྱར་རྩྭ་དགུན་འབུབ་འཐུ་ནི་གི་བཅའ་ཡིག་དང་སྒྲིག་གཞི་2026ཅན་མ་དང་འཁྲིལཝ་ད་ཆོག་ཐམ་འདི་ཟླཝ་གཅིག་གི་དོན་ལུ་ཨིནམ་མ་ཚད་ངོས་འཛིན་འབད་ཡོད་པའི་ས་གོ་ཚུ་ནང་རྐྱངམ་ཅིག་འཐུ་ཆོག་ཟེར་ཨིན་མས། ཆོག་ཐམ་གྱི་ཡོངས་བསྡོམས་ཅིག་ཞུ་བ་ཅིན་ཏེ་561ཡོད་ཟེར་ཞུ་ནི་ལགས། གུང་པ་ལས་བཅད་པ་ཅིན་གུང་པ་230ཡོད་ཟེར། ད་རེས་གཞུང་ལས་བྱོན་མི་གི་སྲུང་སྐྱོབ་འབད་བ་ཅིན་ཏེ་ཡོདཔ་ཅིག་ནགས་ཚལ་21ཡོད་ཟེར། ཏེ་ང་བཅས་ར་རྒེད་འོག་གི་ནགས་ཚལ་འབད་བ་ཅིན་བདུན་ཡོད་ཟེར་ཞུ་ནི་ལགས། ཏེ་ཡོངས་བསྡོམས་ཀྱི་28ཏེ་ནངས་པ་ཏེ་ས་གོ་ནང་ལུ་ཏེ་ཁོང་ར་གི་ས་གོ་ནང་ལུ་སྲུང་སྐྱོབ་འབད་བར་བྱོན་དོ་ཟེར། དེ་དང་གཅིག་ཁར་ང་བཅས་ར་གི་ཏེ་འབུབ་འཐུ་བར་འགྱོ་མི་གི་མི་སེར་འདི་ཚུ་ཏེ་ད་ནངས་པ་ལས་གཅིག་ཁར་སྦེ་ཕར་འགྱོ་དོ་ཟེར་ཞུ་དོ་ལགས། ས་སྟེང་ལུ་གི་རེཊ་ཡེ་ཊི་ཀུ་ཨེསཊ་ཟེར་མི་དུས་སྟོན་འདི་ཤུལ་མ་གི་བདུན་ཕྲག་ནང་ཉིནམ་གསུམ་གྱི་རིང་བརྩི་སྲུང་འབད་ནིའི་ལས་རིམ་འདུག། ཏེ་དུས་སྟོན་འདི་གི་སྐབས་ལུ་འབྲུག་པའི་རང་ལུགས་ཀྱི་ཞབས་ཁྲ་ཚུ་སྤྱན་འབུལ་ཕུལཝ་དང་འབྲེལ་ལག་བཟོ་གི་ཐོན་སྐྱེད་དང་བཞེས་སྒོ་གི་རིགས་ཚུ་ཡང་གསལ་སྟོན་འབདཝ་ཨིན་མས། དེ་དང་གཅིག་ཁར་རང་ལུགས་གཉེན་གྱི་རྟེན་འབྲེལ་རྩིས་ཐངས་ཚུ་ཡང་སྤྱན་འབུལ་འབད་དོ་ཡོདཔ་མ་ཚད་སོས་དལ་བཟོ་ཐངས་ཚུ་ཡང་སྟོན་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་དུས་སྟོན་དེ་ལས་བརྟེན་ཏེ་ཡུན་བརྟན་ལྟ་བཤལ་ཡར་དྲག་གཏང་ནི་དང་འབྲུག་པའི་ལམ་སྲོལ་ཉམས་སྲུང་འབད་ནི་ལུ་ལྷན་ཐབས་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་དུས་སྟོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་སྐལ་བཟང་ཆོས་འཕེལ་གྱིས་ས་སྟེང་དྲུང་པ་དང་གཅིག་ཁར་ཡོངས་འབྲེལ་གྱི་ཐོག་ལས་དྲི་ལན་འབད་དོ་ཡོདཔ་འདི་ཕུལ་གེ། ད་དུས་སྟོན་འདི་གི་མིང་འདི་མི་རྒོད་དུས་སྟོན་བརྩི་སྲུང་ཟེར་བཞག་དགོ་པའི་གི་དམིགས་ཡུལ་ཅིག་ག་ཅི་ཨིན་ན་དང་དེ་དང་ད་དུས་སྟོན་འདི་ང་བཅས་ར་འབྲུག་གི་ལམ་སྲོལ་དང་འབྲེལ་བ་ག་ཅི་ཡོདཔ་ཨིན་ན་ཅིག་ལགས། མི་རྒོད་ཀྱི་དུས་སྟོན་འདི་བརྩི་སྲུང་ཞུ་དགོ་མི་འདི་དང་བརྩི་སྲུང་ཞུ་དགོ་མི་འདི་ང་བཅས་ནཱ་འབྲུག་པའི་གི་གཞི་བྱེས་ཅིག་ཡིད་ཆེས་ཅིག་ག་ཅི་འདུག་ཟེར་བ་ཅིན་མི་རྒོད་ཟེར་མི་འདི་ལྷ་མི་མ་ཡིན་པ་ཅིག་ཨིན། དེ་ནི་ལྷ་མཐོ་ས་ལུ་སྡོད་པའི་ཏེ་ཁོ་ལུ་གསོལཝ་བཏབ་སྟེ་གི་སྦེ་བརྩི་བཀུར་བསྐྱེད་པ་ཅིན་ཏེ་སེམས་ཅན་དང་མི་ཡང་ཁོ་གིས་བདག་འཛིན་འབད་དེ་གི་སྦེ་ལེགས་ཤོམ་སྦེ་འབད་བཞག་པས་ཟེར། དེ་ནི་སྦེ་བརྩི་བཀུར་ཅིག་འདུག་ལགས། ཏེ་དེ་ལས་ང་བཅས་ཚོགས་ཆུང་ནང་བཙུགས་ཏེ་གི་སྦེ་གསུང་གྲོས་གནང་སྦེ་འབདཝ་ད་ལུ་ཏེ་མི་རྒོད་ཀྱི་ཨ་ནི་སྦེ་ང་བཅས་འབྲུག་པའི་གི་མི་རིགས་དང་ཏེ་ང་བཅས་སེམས་ཅན་ཨ་ནི་སྦེ་ནོར་སེམས་ཅན་ཚུ་ཨ་ནི་སྦེ་བདག་འཛིན་འཐབ་སྟེ་གི་སྦེ་ལེགས་ཡོད་པ་ཅིན་ཏེ་ང་བཅས་མངའ་བདག་རིན་པོ་ཆེ་གིས་ད་ཚུན་ཚོད་ང་བཅས་ཨ་ནི་སྦེ་གནང་སྟེ་གི་སྦེ་ས་སྐྱོང་གི་བདག་པོ་ཅིག་སྦེ་བཞུགས་གནང་ཟེར་བའི་གི་སྨོན་འདུན་ཕུལ་ནི་དང་གཅིག་ཁར་གཅིག་ཨ་ནི་གི་ཨ་ནི་དང་དེ་ལས་གཅིག་འདི་ཏེ་ཨ་ནི་མི་རྒོད་འདི་སྤུ་ཡོད་ཟེར་མས་པ་ལགས། གནམ་མེད་ས་མེད་སྤུ་ཡོད། ཏེ་ཁོ་ར་སྡོམ་བཟུམ་སྦེ་ཚ་ཏོག་ཏོ་སྦེ་ཡོད་ནི་འདི་གིས་ཏེ་མར་མཐའ་ས་ལུ་ནམ་ཡང་འབད་རུང་གཞིས་སྤོ་མི་འགྱོ་ཟེར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་འབྲུག་པའི་གི་ཁ་ནང་ལས་ཁོང་ར་གིས་སླབ་ནི་ཅིག་འདུག་ལགས། ང་ལུང་ལ་མི་འབབ་དམ་བཅའ་མགུར་ཟེར། ཏེ་ཨ་ནི་མི་རྒོད་ཀྱིས་ཏེ་མར་ལུང་ལུ་མི་འབབ་མར་མཐའ་ས་ལུ་མི་འབབ་དོ་བཟུམ་སྦེ་ང་བཅས་འབྲུག་པའི་གི་མི་གིས་མཐའ་ས་ལུ་གཞིས་སྤོ་མ་འགྱོ་བར་ཏེ་ནཱ་གངས་སྲིད་ས་ལུ་སྡོད་དེ་གི་སྦེ་ནོར་འཚོ་སྡོད་དེ་གི་སྦེ་ནོར་དང་སེམས་ཅན་འཚོ་སྟེ་གི་སྦེ་རྒྱལ་ཁབ་དང་མི་སེར་ལུ་ཕྱག་ཞུ་སྟེ་གི་སྦེ་སྲུང་སྐྱོབ་འབད་དེ་གི་སྦེ་ནཱ་སྡོད་ནི་ཟེར་བའི་གི་ཏེ་ཨ་ནི་སྦེ་གྲོས་འཆར་ཅིག་བྱུངམ་ལས་ཏེ་ང་བཅས་ཏེ་མི་རྒོད་ཀྱི་དུས་སྟོན་ཟེར་བརྩི་སྲུང་ཨ་ནི་སྦེ་བཞག་དགོ་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས་ལགས། ད་དུས་སྟོན་འདི་ས་སྟེང་ལུ་འགོ་འདྲེན་འཐབ་ནིའི་དོན་ལུ་ད་ལྟོ་བཟུམ་ཅིག་འབད་བ་ཅིན་གྲ་སྒྲིག་ཚུ་ག་དེ་སྦེ་ཚུད་དེ་ཡོད་ག་ཅིག་ལགས། གྲ་སྒྲིག་གི་ཐད་འབད་བ་ཅིན་ཏེ་ང་བཅས་ཚོགས་ཆུང་གི་ཧོངས་ལས་ཏེ་གནམ་མེད་ས་མེད་རྩ་འགེངས་ཏེ་ཡོད། ཏེ་ཨ་ནི་འབདཝ་ད་ལུ་གྲ་སྒྲིག་བརྒྱ་ཆ་ལས་འབད་བ་ཅིན་བརྒྱ་ཆ་98དེ་ཅིག་ཚུད་དེ་ཡོད་ཟེར་ལགས། ཏེ་གཞན་ཁར་བཟུམ་སྦེ་བརྩི་སྲུང་གཞན་ཁར་བཟུམ་སྦེ་ང་བཅས་རྟེན་འབྲེལ་ཐང་བཟོ་ཡི་ལོ་ཚོང་རྐྱབ་ས་གི་ཚོང་ཁང་བཙུགས་པའི་ལོ་ཟེར་དེ་ནི་སྦེ་ག་ནི་མེད་ཟེར། དེ་ནི་འབད་མ་དགོ་མི་མ་འབད་མི་དེ་ད་རེས་གཞུང་མ་དངུལ་གྱི་དཀའ་ངལ་ཨིན་པས། ཏེ་མ་དངུལ་གྱི་ཨ་ནི་གི་ཕྱིར་དུ་ལུ་བལྟ་སྟེ་གི་ད་དེ་ལས་ཡུན་བརྟན་གྱི་དོན་ལུ་བལྟ་སྟེ་གི་སྦེ་ཏེ་ང་བཅས་ཀྱི་རྟེན་འབྲེལ་ཐང་ཡང་ཧེ་མ་སྔར་ག་ཡོད་མི་རྟེན་འབྲེལ་ཐང་དེ་གུ་བརྩི་སྲུང་ཞུ་དོ་ལགས། ཏེ་གཉིས་པ་ཚོང་ཁང་འདི་ང་བཅས་འབྲོག་པའི་གི་ཁྱིམ་འདི་ནང་ལུ་སྦེ་ར་ཚོང་ཁང་བཙུགས་དོ་ཟེར། ཏེ་འདི་ག་དེ་སྦེ་སྨོ་ཟེར་བ་ཅིན་འབྲོག་པའི་གི་ཁྱིམ་འདི་ཁྱད་ཆོས་བཟང་དམིགས་བསལ་གྱི་མ་འདྲཝ་ཅིག་ཁོང་གི་ཁྱིམ་རེ་ལུ་རྡོ་ཆས་རེ་ཡོད་པས་ལགས། ཏེ་ཨ་ནི་རྡོ་ཆས་ནང་ཕྱི་ལས་འོང་མི་ཚུ་ལས་ལཱ་ཁག་བཏང་སྟེ་གི་སྦེ་ང་བཅས་ཀྱི་འབྲོག་པའི་གི་ཁྱིམ་ལཱ་ཁག་ལུ་བྱིན་ཏེ་གི་སྦེ་ཏེ་ཨ་ནི་ནང་ལུ་སྦེ་ཚོང་ཁང་བཙུགས་ཏེ་གི་སྦེ་ཏེ་ཨ་ནི་སྦེ་འབད་དོ་ཟེར། ཏེ་འདི་དང་འདྲཝ་སྦེ་ཏེ་མར་ལམ་བདའ་སྟེ་ཡང་ཏེ་ང་བཅས་ཀྱི་ཉེ་ཚོགས་སུ་གི་ཁྱིམ་ཆུང་ཀུ་དེ་ལས་ འདི་གི་མར་འགོ་དང་པ་ར་རོགས་འབྲོག་པའི་གི་གཞིས་བྱེས་འདུག། ཏེ་ང་བཅས་མི་རྒོད་འདི་ཨམ་ཇོ་མོ་ལུ་ཕྱག་འཚལ་བའི་གི་གནས་ཅིག་ཨིན་ཟེར། ཏེ་རྡོ་ཅིག་ཡོད། ཨ་ནཱ་ལས་འགོ་བཙུགས་ཏེ་གི་སྦེ་དེ་ལས་འབྲོག་མི་རྒོད་ཉལ་འཚོ་ས་གི་ནང་ལུ་ང་བཅས་ཁྱིམ་ཆུང་སྐོར་ར་རྐྱབ། དེ་ལས་མི་རྒོད་ཆུ་བཤལ་རྐྱབ་ས་ནང་ལུ་ང་བཅས་ཁྱིམ་དང་དེ་ལས་མཐའ་འཁོར་ལེགས་ཤོམ་བཟོ། དེ་ལས་མི་རྒོད་ཆུ་འཐུང་ས་ཨིན་ཟེར་བའི་གི་ཡིད་ཆེས་ཡོད་ས་ནགས་ཚལ་ཅིག་ཡོད། ཨ་ནི་ཡང་ག་ར་ང་བཅས་ཀྱིས་མཛེས་ཆ་དང་ལྡན་ཏོག་ཏོ་བཟོ། གྲུ་འདི་ཚུ་ཡང་བཙུགས་འབད་དེ་ཡོད་ཟེར་ལགས། དུས་སྟོན་འདི་ནང་བཅའ་མར་གཏོགས་དགོ་མནོ་མི་ང་བཅས་ར་འབྲུག་མི་ཨིན་ཏེ་འབད་ས་ཅིག་རུང་འདྲ་ཡ་ལྟ་བཤལཔ་ཚུ་ཨིན་རུང་འདྲ་ཡ། ད་ཡ་མཚན་ཅན་གྱི་སེམས་ཅན་མི་རྒོད་བཟུམ་དང་ཡང་ན་དཀོན་དྲགས་སྦེ་མཐོང་མི་གི་མི་ཚེའི་ལམ་སྲོལ་ག་ཅི་བཟུམ་ཉོ་ཚུགས་པའི་གོ་སྐབས་ཡོད་ག་དང་ཁོང་ཚུ་ཕར་འོང་པའི་སྐབས་ལུ་ག་ཅི་བཟུམ་ར་རེ་བ་བསྐྱེད་ཚུགས་ག་ཅི་ལགས། ཉིནམ་དང་པའི་གི་ནང་ལུ་ཏེ་འབྲོག་པའི་ལུགས་སྲོལ་སྦེ་ཉན་འཇོག་ཅིག་རྐྱབ་བྱིན་དོ་ཟེར་ལགས། ཏེ་ཨ་ནི་འདི་དྲ་མ་བཟུམ་སྦེ་ར་སྟོན་ཏེ་ཨིན་ཟེར་ལགས། ཏེ་ང་བཅས་ཨ་ནི་དྲ་མ་ཟེརཝ་ད་ལུ་ཏེ་ང་བཅས་འཁྲབ་སྟེ་གུ་སྦེ་སྟོན་ཏེ་གི་སྦེ་མེན་ཟེར། ངོ་མ་སྦེ་ར་སྟོན་དོ་ཟེར། ཏེ་མོ་གིས་འབད་བ་ཅིན་མོ་ལས་ཀྱི་བརྒྱུད་པའི་གི་ཕམ་སྤུན་ཆ་མོ་ར་གི་ཁྱིམ་ཕོ་ལས་འབདན་ཕོ་ལས་ཏེ་ག་དེ་སྦེ་བརྒྱུད་ཨིན་ན་མར་འགོ་བཙུགས་ཞིནམ་ལས་མཇུག་བསྡུ་བསྡུ་གི་ནང་ལུ་ཡོད་ཟེར། ད་ཨ་ནི་འབད་ནི་དེ་གིས་ཏེ་འབྲུག་རྒྱལ་ཁབ་ཀྱི་མགྱོནམ་ཆེ་འབྲིང་ཆུང་གསུམ་ཏེ་ལྷག་པར་དུ་ཕྱི་ལས་བྱོན་མི་གི་མགྱོནམ་ག་ར་ལུ་གོ་སྐབས་ཕུལ་ནི་ཨིན་ཟེར་ལགས། ཁོང་ར་ཡང་དེ་སྦེ་ཉན་འཇོག་ཅིག་གནང་ནི་ཨིན་ཟེར་བ་ཅིན་ང་བཅས་ཕྱག་ཞུ་ཆོག་ཆོག་ཡོད། ཏེ་ང་བཅས་ཀྱིས་ཉན་འཇོག་སྦེ་ཕུལ་འོང་། ཏེ་དེ་མ་ཚད་འབྲུག་པའི་མི་ར་འབད་རུང་ཡང་ཏེ་ཉན་འཇོག་འདི་མེན་པར་ཏེ་ན་ཧིང་གཞེས་ཧིང་ལས་ཉན་འཇོག་གནང་གནངམ་དེ་འབདཝ་ད་ལུ་ད་རེས་ཁོང་ར་གི་དུས་སྟོན་འདི་བརྩི་སྲུང་ཞུ་ནི་ཨིན་ཟེར་བ་ཅིན་ང་བཅས་ནི་ད་སྟོན་སྟོན་མི་གི་ཏེ་སྦེ་ང་བཅས་ཕྱག་ཞུ་ཕུལ་འོང་ཟེར་ལགས། ཏེ་ཉིནམ་གཉིས་པའི་གི་ནང་ལུ་འབད་བ་ཅིན་ཏེ་ང་བཅས་འབྲོག་པའི་གི་ཁྱིམ་ག་དེ་སྦེ་རབ་གནས་འབད་ཨིན་ན་ཨ་ནི་གི་སྐོར་ལས་སྤྱན་འབུལ་ཅིག་ཕུལ་འོང་། ཏེ་དེ་མ་ཚད་ཏེ་འབྲོག་པའི་གི་སྤང་ཟེར་རུང་འདྲ་ཞིང་ཟེར་རུང་འདྲ་ད་ཨ་ནི་བརྐོཝ་ད་ལུ་མ་འདྲཝ་ཅིག་སྦེ་བརྐོ་ནི་འདུག་པ་ལགས། ཏེ་གཞན་ཁར་འབད་བ་ཅིན་སྟ་རི་ཏོག་ཙེ་གིས་བརྐོ་ཡི་ལགས། ང་བཅས་འབྲུག་རྒྱལ་ཁབ་མཐའ་དབུས་མེད་པར་ག་ལོ་ལགས་ཏོག་ཙེ་དང་ལྕང་ང་གྱེན་འདི་གིས་སྦེ་བརྐོ་ས་མཐོང་ཅི། ད་ང་བཅས་ནཱ་འབྲོག་པའི་གི་ནང་ལུ་འབད་བ་ཅིན་སྟ་རི་གིས་བཟུམ་འདི་གིས་སྦེ་སྤང་བརྐོཝ་མས་ཟེར། ཏེ་ཨ་ནི་བཟུམ་སྦེ་ང་བཅས་ཀྱི་ཁྱད་ཆོས་བཟུམ་ཡོད། ཏེ་ཉིནམ་གསུམ་པའི་གི་ནང་ལུ་འབད་བ་ཅིན་དེ་ཁར་མི་རྒོད་དང་ང་བཅས་འབྲོག་པའི་གི་མི་འཐབ་འཛིང་འབད་བའི་གི་འཛིང་འཛིངམ་གི་ས་གོ་འདི་ཚུ་ཡོད་ཟེར་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ག་དེ་སྦེ་འཛིང་ཡི་ག་དེ་སྒང་ག་དེ་སྦེ་འབད་ཡི་ག་འདི་ཚུ་ང་བཅས་སྟོན་ཕུལ་ཆོག་ཆོག་སྦེ་ཡོད། ཏེ་ག་ར་མགྱོནམ་ཆེ་འབྲིང་ཆུང་གསུམ་ག་ར་ནཱ་ལུ་བྱོན། ཏེ་ང་བཅས་དགའ་ཏོག་ཏོ་སྦེ་ཏེ་བརྩི་སྲུང་ཞུ་གེ། ཏེ་ནཱ་ལུ་བྱོན། ཏེ་ནཱ་ལུ་བྱོན་བྱོནམ་གིས་ཐུགས་མི་ཕམ་ཟེར་ལགས། ད་རེས་རྒྱལ་ཁབ་ཀྱི་སྨན་ཁང་ལེ་ཤ་ཅིག་ནང་ར་དབང་པོ་ལུ་ཐོ་ཕོག་མི་ཚུ་ལུ་ཕན་ཐོགས་པའི་གི་གཞི་རྟེན་མཐུན་རྐྱེན་ཚུ་མེདཔ་ཨིན་མས། དེ་འབདཝ་ལས་དབང་པོ་ལུ་ཐོ་ཕོག་མི་ཚུ་སྨན་ཁང་ནང་འགྱོ་དགོཔ་ཐོན་པའི་སྐབས་ལཱ་ཁག་བཏང་དོ་ཡོད་པའི་ཁར་ཆ་རོགས་ཅིག་འཁྱིད་དེ་འགྱོ་དགོཔ་ཐོན་དོ་ཡོདཔ་ཨིན་མས། ཨིན་རུང་ད་རེས་དར་དཀར་དཔལ་ལ་གི་སྨན་ཁང་ནང་འབད་བ་ཅིན་དབང་པོ་ལུ་ཐོ་ཕོག་མི་ཚུ་གི་དོན་ལུ་གཞི་རྟེན་མཐུན་རྐྱེན་ཚུ་རྐྱབ་སྟེ་ཡོདཔ་ཨིན་མས། ད་རེས་དར་དཀར་ནང་ལུ་དབང་པོ་ལུ་ཐོ་ཕོག་མི་330ལྷགཔ་ཅིག་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་གསོ་བའི་ཞབས་ཏོག་གི་དོན་ལུ་དར་དཀར་དཔལ་ལ་སྨན་ཁང་ནང་འགྱོ་དགོཔ་ཨིནམ་ལས་སྨན་ཁང་དེ་ནང་དབང་པོ་སྐྱོན་ཅན་ལུ་ཕན་ཐོགས་པའི་མཐུན་རྐྱེན་ཚུ་དགོཔ་ཁག་ཆེཝ་སྦེ་ཐོན་ཡོདཔ་ཨིན་མས། དེ་འབདཝ་ལས་ལས་འགུལ་ཅིག་བརྒྱུད་དེ་སྨན་ཁང་དེ་ནང་དབང་པོ་སྐྱོན་ཅན་ཚུ་གི་དོན་ལུ་རྐང་ཁྲི་འཁོར་ལོ་ཅནམ་འགྱོ་སའི་ལམ་དང་སྣུམ་འཁོར་བཞག་སའི་ས་གོ་ཡང་ལོགས་སུ་སྦེ་བཟོ་སྟེ་འདུག། དེ་དང་གཅིག་ཁར་ཆབ་གསང་གི་མཐུན་རྐྱེན་དང་སྒུག་སྡོད་སའི་ས་གོ་ཚུ་ཡང་ལོགས་སུ་སྦེ་བཟོ་ཡོདཔ་ཨིན་མས། ཏེ་མཐུན་རྐྱེན་ཡར་དྲག་བཏང་མི་དེ་ལས་བརྟེན་དབང་པོ་སྐྱོན་ཅན་ཚུ་སྨན་ཁང་ནང་འགྱོ་ནིའི་དོན་ལས་རོགས་ལུ་རེ་མ་དགོ་པར་གསོ་བའི་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་ནང་ཕན་ཐོགས་ནི་ཨིན་མས། མཐུན་རྐྱེན་ཡར་དྲག་བཏང་ཡོད་མི་ཚུ་གཟའ་ཕུརཔ་ལུ་སྒོ་འབྱེད་འབད་ནུག། ལས་འགུལ་དེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ལུ་ཌེན་མཱརཀ་དང་ལག་སེམ་བཱརག་དེ་ལས་ཀོ་རི་ཡ་གིས་མ་དངུལ་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་རི་མོ་ཁས་བླངས་ཚོགས་པའི་གི་ནང་ཟླཝ་གཅིག་དེ་ཅིག་གི་རིང་རྫོང་ཁ་གི་ཡིག་བཟོ་གི་འགྲེམས་སྟོན་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཏེ་ལས་རིམ་འདི་ནང་རྫོང་ཁ་ཡི་གུ་བརྒྱུད་དེ་མི་ཚེ་གི་གནས་སྟངས་དང་རང་བཞིན་ཚུ་གི་སྐོར་ལས་གསལ་སྟོན་འབད་དོ་ཡོདཔ་ཨིན་མས། འགྲེམས་སྟོན་ལས་རིམ་དེ་ནང་རྫོང་ཁའི་ཡི་གུ་ཚུ་ཚོས་ཡིག་དང་སྦྱོར་ཡིག་གཉིས་ནང་བྲིས་ཞིནམ་ལས་མི་ཚེའི་རང་བཞིན་གྱི་སྐོར་ལས་གསལ་སྟོན་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་འབད་དོ་ཡོད་མི་ཡི་གུ་ཚུ་འགོ་དང་པ་བྲི་དོ་བཟུམ་སྦེ་ར་བཞག་ཡོདཔ་མ་གཏོགས་ལེགས་བཅོས་འབད་དེ་མེདཔ་ཨིན་མས། དེ་ཡང་ཡི་གུ་ཚར་གཅིག་བྲི་ཚར་མི་ཚུ་བྲི་བསུབ་མ་འབད་བར་བཞག་མི་དེ་གིས་མི་ཚེ་ནང་ལཱ་དང་བྱ་བ་ག་ཅི་འབད་རུང་ཚར་གཅིག་འབད་ཚར་ཞིནམ་ལས་ལོག་སྟེ་བསྒྱུར་བཅོས་འབད་མི་ཚུགས་ཟེར་བའི་བརྡ་སྟོནམ་ཨིན་མས། ཚུ་ལུ་ཡི་གུ་བྲི་ཐངས་འདི་ཚུ་ག་ར་འབདཝ་ད་ལུ་ང་བཅས་ད་སྤྱིར་སླབ་མས་ཕར་ཟི་སླབ་མས་ཨ་ནི་རྐྱབ་ཐངས་འདི་ལན་ཐེངས་གཅིག་སྦེ་རྐྱབ་འབད་དོ་བ་ལགས། ཏེ་དེ་ང་བཅས་ར་མི་ཚེ་འདི་ ཏེ་མི་ཚེ་འདི་ལན་ཐེངས་གཅིག་ར་ཨིན་མས་པ་ལགས། དེ་ནང་ལུ་ལོག་འོང་ནི་གི་ལོ། ཏེ་ཨ་ནི་སྦེ་མེད་ནི་འདི་གིས་ཨ་ནི་གི་ཚུལ་སྦེ་ཏེ་ང་ར་སེམས་ཁར་ཨ་ནི་དྲན་ཏེ་སྦེ་ཏེ་འབད་བའི་སྐབས་སུ་ལུ་ཨ་ནི་ལན་ཐེངས་གཅིག་སྦེ་འབད་མི་འདི་ཨ་ནི་ཨིན་ཟེར་ཞུ་དོ། འགྲེམས་སྟོན་འདི་གི་དོན་ལུ་ཡིག་བཟོ་མཁནམ་དེ་གིས་སྣག་རྩི་དཀརཔོ་དང་གནགཔོ་ཅིག་ལག་ལེན་འཐབ་ཡོདཔ་ད་དེ་གིས་མི་ཚེ་ནང་བདེན་པ་དང་རྫུན་མ་ཡང་ན་ཨིན་དང་མེན་ཟེར་སླབ་དོ་བཟུམ་མའི་བརྡ་མཚོན་སྟོནམ་ཨིན་མས། དེ་ལས་ཡི་གུ་ལ་ལུ་ཅིག་ནང་སྣག་རྩི་སེརཔོ་དུམ་གྲ་རེ་ཡང་ལག་ལེན་འཐབ་ཡོདཔ་ད་དེ་ཡང་མི་ཚེ་ནང་འདི་དང་འདི་ཨིན་ཟེརཝ་གསལ་རི་རི་ཅིག་མེད་པར་ཁྲེ་ཁྲེ་ཏན་ཏན་མེད་པར་སྡོད་དོ་ཡོད་པའི་བརྡ་སྟོནམ་ཨིནམ་སྦེ་བཤད་ཅི། ཏེ་འདི་ནང་ལུ་གསེར་གྱི་མདངས་ཡང་ཨ་ཙི་རེ་བཏང་དགོ་མི་འདི་ཁྲེ་ཁྲེ་རང་གིས་ཨ་ནེ་སྦེ་མནོ་སྟེ་འབད་རུང་ར་ཨིནམ་དང་ཨིནམ་མེནམ་དང་མེནམ་གྱི་ལོ་རྒྱུས་སླབ་འབད་རུང་དེ་སྦེ་འགྱོ་མི་བཏུབ་པས་པ། ཁོ་ར་རང་བཞིན་གྱི་ལམ་ཅིག་དང་ཏེ་རང་བཞིན་གྱི་ནུས་ཤུགས་ཀྱིས་འགྱོ་བཏུབ་མི་ཅིག་འདུག་པ། ཏེ་ཨ་ནི་རང་གི་མིག་གིས་མི་མཐོང་མས། རང་གིས་ཚོར་མི་ཚུགས་པས། རང་གི་སེམས་ཁར་དྲན་མི་ཚུགས་པས། ཏེ་ཨ་ནི་གི་ཚུལ་སྦེ་འབད་ནི་བརྒྱ་ལམ་རེ་ཏེ་ང་བཅས་གསེར་གྱི་མདངས་བཏང་སྟེ་སྦེ་འབད་མི་འདི་ཏེ་ཨ་ནི་ཨིན་ཟེར་ཞུ་དོ། ཏེ་འགྲེམས་སྟོན་ལས་རིམ་འདི་སྤྱི་ལོ་2026གི་རླུང་རྟ་རི་མོ་འགྲེམས་སྟོན་གྱི་ཆ་ཤས་ཅིག་སྦེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2026གི་BOBརྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་འདི་ད་རིས་ལས་ཐིམ་ཕུག་ལུ་སྦེ་རྩེད་འགྲན་འབད་ནི་འགོ་བཙུགས་ཡོདཔ་ཨིན། ཏེ་དུས་ཅི་གི་འགྲན་བསྡུར་འདི་ནང་རྩེད་འགྲན་གྱི་ལམ་ལུགས་བསྒྱུར་བཅོས་འབད་དེ་ཡོདཔ་ད་དེ་ཡང་སྡེ་ཚན་རེ་གིས་གཞན་མི་སྡེ་ཚན་ག་ར་དང་རྩེད་འགྲན་འབད་ཚར་བའི་ཤུལ་ལུ་སྐུགས་དང་འཁྲིལ་ཏེ་སྦེ་ཨེ་རིམ་གཉིས་སྦེ་བཟོ་སྟེ་དོ་འགྲན་འབད་ནི་ཨིན་མས། ད་རེས་རྩེད་འགྲན་དང་པའི་ནང་ན་ཧིང་རྒྱལ་ཁ་ཐོབ་མི་RTC Women FCགིས་ན་ཧིང་ཨང་གཉིས་པ་ཐོན་མི་སྤ་རོ་Women FCལས་རྒྱལ་ཡོདཔ་ཨིན་མས། དེ་ཡང་RTCགིས་གོལ་བརྒྱད་བཙུགས་ཡོད་རུང་སྤ་རོ་FCགིས་གོལ་ར་བཙུགས་མ་ཚུགསཔ་ཨིན་མས། ད་རེས་འགོ་དང་པ་ར་སྡེ་ཚན་རེ་གིས་གཞན་མི་སྡེ་ཚན་ག་ར་དང་ཚར་རེ་ལྕང་གླིང་མི་ཐང་ལུ་སྦེ་རྩེད་འགྲན་འབད་ནི་ཨིན་མས། དེ་ནང་ལུ་སྐུགས་མཐོ་ཤོས་ཐོབ་མི་སྡེ་ཚན་དྲུག་གིས་ཨེ་རིམ་དང་པའི་ནང་དོ་འགྲན་འབད་ནིའི་གོ་སྐབས་ཐོབ་ནི་ཨིནམ་ད་སྐུགས་དམའ་ཤོས་ཐོབ་མི་སྡེ་ཚན་བཞི་གིས་ཨེ་རིམ་གཉིས་པའི་ནང་དོ་འགྲན་འབད་ནི་ཨིན་མས། ཏེ་འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་ལམ་ལུགས་བསྒྱུར་བཅོས་འབད་དགོ་མི་དེ་ཡང་འགྲན་བསྡུར་འདི་སྤྲོ་བ་ཆེ་ཏོག་ཏོ་འགྱོ་ནིའི་དོན་ལུ་ཨིན་ཟེར་བཤད་ཅི། ན་ཧིང་གི་ཨ་ནི་ཀམ་པི་ཊི་ཤཱན་མོར་བསྡུས་ཏེ་འབདཝ་ད་ལུ་ཨ་ཙི་ཅིག་ཀམ་པི་ཊི་ཊིབ་མ་མཐོང་པས་ལགས། ག་ཅི་སླབ་པ་ཅིན་ད་ཊོབ་སིགསི་ཁོང་རའི་ཊོབ་སིགསི་ནང་ལུ་འདི་གནམ་མེད་ས་མེད་ལགས་རི་ཛལཊ་ཡང་2-1 3-0ཨ་ནི་བཟུམ་སྦེ་འགྱོཝ་མས་པ་ལགས། ད་ཊོབ་སིགསི་དང་མར་བོ་ཊམ་གྱི་རྩེདཔ་ད་ལུ་རི་ཛལཊ་ལགས་20གོལསི་གོལ་21ལ་ལུ་ཅིག་30ལ་ལུ་ཅིག་40ཨ་ནེམ་ཅིག་ཡང་བཟའ་བཟའ་གི་ཡོད་ལགས། ད་རུང་ཚོགས་པ་གིས་བཀོད་མི་ནང་སྡེ་ཚན་དྲག་ཤོས་ཚུ་གི་བར་ན་གོལ་གྱི་ཁྱད་པར་དེ་ཅིག་ཆགས་དོ་མེད་རུང་གནས་རིམ་མཇུག་ལུ་ལུས་མི་སྡེ་ཚན་ཚུ་གིས་སྡེ་ཚན་དྲག་ཤོས་ཚུ་དང་དོ་འགྲན་འབད་ནི་ནང་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། དེ་ཅིག་ལས་ང་བཅས་ཀྱིས་ཀམ་པི་ཊི་ཤཱན་མོར་ཅེནཇ་འབད་དགོ་མི་ད་ཨ་ནི་ལགས། ད་ད་རུང་ཅིག་ཨ་ནི་ཞུ་བ་ཅིན་ད་ང་བཅས་ཀྱི་ལིག་འདི་རྩེད་དེ་བའི་བར་ན་ར་མང་ཤོས་ར་ཨ་ནི་བོ་ཊམ་ཊིམ་གྱིས་ང་བཅས་སཱས་ཊེན་འབད་མི་ཚུགས་པས་ལགས། ད་ཅིག་འདི་སཱས་ཊེན་འབད་ནི་གི་དོན་ལས་ང་བཅས་འདི་ཟེར་ཡ་འདི་ཊ་ཡར་ཨ་ནི་བཟུམ་གསུམ་སྦེ་བཟོ་དགོ་མི་དོན་དག་ཨ་ནི་ལགས། ཏེ་ལམ་ལུགས་འདི་ལས་བརྟེན་འགྲན་བསྡུར་འདི་ཡར་དྲག་བཏང་ཚུགས་པའི་རེ་བ་འདུག། ད་རེས་འབྲུག་རྐང་རྩེད་ཚོགས་པ་གིས་ཕྱི་རྒྱལ་གྱི་རྩེད་འགྲན་པ་བཙུགས་ནི་གི་སྒྲིག་གཞི་འདི་ཡང་བསྐྱར་ཞིབ་འབད་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་རྩེད་འགྲན་འབད་བའི་སྐབས་ཕྱི་རྒྱལ་གྱི་རྩེད་འགྲན་དྲུག་ལས་བརྒལ་བཙུགས་མ་ཆོགཔ་ཨིན་རུང་ད་རེས་རྒྱལ་སྤྱིའི་རྩེད་འགྲན་པ་ལྔ་དང་ལྷོ་ཨེ་ཤི་ཡ་རྒྱལ་ཁབ་ལས་རྩེད་འགྲན་པ་གསུམ་བརྩིས་ཏེ་བསྡོམས་ཀྱིས་བརྒྱད་བཙུགས་ཆོགཔ་སྦེ་བཟོ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དེ་བཟུམ་སྦེ་སྤྱི་ལོ་2026གི་BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ཡང་ད་རིས་ལས་རྩེད་འགྲན་འབད་ནི་འགོ་བཙུགས་ཡོདཔ་ཨིན། ཏེ་རྩེད་འགྲན་དང་པའི་ནང་ཐིམ་ཕུག་སི་ཊི་FCགིས་ཐིམ་ཕུག་FCལས་གོལ་3དང་ཀླད་ཀོར་སྦེ་རྒྱལ་ནུག། དེ་ཡང་ཐིམ་ཕུག་སི་ཊི་FCགིས་བར་མཚམས་ཀྱི་ཧེ་མ་གོལ་2དང་བར་མཚམས་ཀྱི་ཤུལ་ལས་ད་རུང་ར་གོལ་1 བཙུགས་ནུག། དེ་ལས་ནངས་པ་འོ་ཆུ་གི་རྐང་རྩེད་ཐང་ནང་སྦེ་སྤ་རོ་FCདང་འབྲུག་པ་FCགི་བར་ན་རྩེད་འགྲན་འབད་ནི་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། འཛམ་གླིང་ནང་ས་སྣུམ་གྱི་གོང་ཚད་ཡར་སེང་སོང་སྟེ་ཡོད་རུང་འབྲུག་ལུ་འབད་བ་ཅིན་གཞུང་གི་ཁ་ཐུག་ལས་གོང་ཚད་ཕབ་ཆ་གི་ལམ་ལུགས་དེ་ལས་བརྟེན་གོང་ཚད་ཀྱི་འགྱུར་བ་མེདཔ་ཨིན་མས། དར་དཀར་དཔལ་ལ་སྨན་ཁང་ནང་དབང་པོ་ལུ་ཐོ་ཕོག་མི་ཚུ་ལུ་ཕན་ཐོགས་ནིའི་དོན་ལུ་གཞི་རྟེན་མཐུན་རྐྱེན་ཚུ་ལོགས་སུ་སྦེ་ར་རྐྱབ་སྟེ་ཡོདཔ་ཨིན་མས། ལགས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་སང་ཉིན་ལ་ལུ་ཅིག་ནང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་3པའི་ཚེས་17གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་སྦྱིན་སྲེག་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་དེ་ལས་ལམ་འགྲུལ་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་18གཟའ་མིག་དམར་ལུ་ཡང་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དོན་དུམ་གྲ་ཅིག་ལས་རྫོང་ཁག་20གི་གནམ་བཟང་ངན་དང་ལྷན་ཁག་དང་ལས་ཁུངས་དེ་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐར་འཁྱོལ་མཛད་སྒོ་ཐེངས་17པ་འདི་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་སྤྱི་ཟླ་6པའི་སྤྱི་ཚེས་17ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྱི་ལོ་2025ལོའི་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་བཅའ་མར་གཏོགས་གནང་ཟེར་ཨིནམ་ད་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་5པའི་སྤྱི་ཚེས་23གྱི་ནང་འཁོད་རང་སོའི་མཐོ་རིམ་སློབ་གྲྭའི་ཡོངས་འབྲེལ་བརྒྱུད་དེ་ཐོ་བཀོད་འབད་གནང་ཟེར་ཨིན་མས། མཐར་འཁྱོལ་མཛད་སྒོའི་རྟེན་འབྲེལ་འདི་ཁྱོད་རའི་ཤེས་ཡོན་གྱི་རིམ་པ་ནང་ལུ་ག་ནི་བ་གལ་ཅན་གྱི་དུས་སྟོན་རྩ་ཅན་ཅིག་ཨིནམ་ལས་ཁྱོད་རའི་མི་ཚེའི་གྲུབ་འབྲས་བརྩི་མཐོང་བསྐྱེད་དེ་ག་ར་གིས་འབྲེལ་གཏོགས་མཛད་གནང་ཟེར་ཨིན་མས། འབྲུག་མི་ཡོངས་ཀྱི་བཀའ་དྲིན་ཆེན་པོ་གི་བདག་ཉིད་འདི་སློབ་དཔོན་ཆ་ཁྱབ་དང་སློབ་དཔོན་ཆ་ཁྱབ་ཀྱི་རྩ་འགེངས་ག་ར་ཡོན་ཏན་ཏེ་ད་ནི་སྦེ་ད་སློབ་ཕྲུག་འདི་ཚུ་ལུ་རྩ་བ་གསུམ་ལུ་ཐ་དམ་ཚིག་བསྟེན་ཡོན་ཏན་འདི་ཕུལ་བཞིན་དུ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལུ་འདི་ཚུ་བུ་དང་བུམོ་འདི་ཚུ་ག་ར་དགའ་སྐྱིད་ཀྱི་ངང་ལུ་བཅོ་སྟེ་སྡོད་དེ་འབདཝ་ལས་བརྟེན་ཏེ་སློབ་དཔོན་ཆ་ཁྱབ་ར་འབད་འབད་རུང་ནཱ་ལས་ཕར་ད་ཚུར་ཐ་དམ་ཚིག་དཔང་བཙུགས་ཏེ་འབྲུག་རྒྱལ་ཁབ་ཀྱི་རྩ་བ་གསུམ་ལུ་ཏེ་དད་དང་དམ་ཚིག་འགྱུར་མེད་ལུ་ཕྱག་ཞུ་བཅུག་ཟེར་སྨོན་ལམ་ཕུལ་དོ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གནང་བའི་བཀའ་རྒྱ་དང་བསྟུན་ཟ་ཁང་ཕོར་སི་ཊརསི་གི་འོག་འཇུག་ཨིན་མི་ཚུ་གིས་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱེད་ཕབ་རྐྱབ་སྦེ་ཐོབ་ཚུགས་ཟེར་ཨིན་མས། སྐྱིན་འགྲུལ་གྱི་སྐྱེད་བརྒྱ་ཆ་5ཕབ་འབདཝ་ད་བརྒྱ་ཆ་4གཞུང་གིས་དང་བརྒྱ་ཆ་1འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྤྲོད་ནི་ཟེར་ཨིན་མས། འོས་འབབ་ཡོད་མི་ཟ་ཁང་ཚུ་གིས་སྐྱེད་ཕབ་རྐྱབ་ཀྱི་དོན་ལུ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1ལས་སྤྱི་ཟླ་7པའི་སྤྱི་ཚེས་31ཚུན་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་སེ་ཊ་ཕིལ་ཡ། སྨན་བཟང་འཇའ་རིསམོ། Menzang Jarim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་གུ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ལུ་ཐིམ་ཕུག་ལུ་ཡོད་པའི་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་5་ཉིན་མ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17991626་དང་གློག་འཕྲིན་ཁ་བྱང་hemraj.khadka@nppf.org.bt། དེ་ལས་ས་ཁོངས་བརྟག་ཞིབ་ཀྱི་དོན་ལུ་17278819་དང་ཡང་ན་sangay.tenzin@nppf.org.bt་ནང་ལུ་ཡིག་ཚང་གི་དུས་ཚོད་ཁར་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་2་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140་འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11་དང་སྐར་མ་50་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12་དང་སྐར་མ་15་ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12་དང་སྐར་མ་55་ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141་འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་30་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་10་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་35་ལུ་ལྷོད་ནི་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་2་ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་ལང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་གཟིགས་པ་བཞེས་གནང་ཟེར་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་Livestock Aggregator Cooperative གིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450་སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་1783-0281་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གི་གནས་ཚུལ་ཕུལ་ནི་འགོ་བཙུགསཔ་ད་ཅིག་ཁར་གཟིགས་མི་ཡོངས་ལུ་འཇམ་དབྱངས་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཐུགས་རྗེ་དབངམོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་སྒེར་འཛིན་མཆོག་གིས་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་Hadrian Award ཟེར་མི་གཟེངས་བསྟོད་འདི་བཞེས་གནང་ནུག། དུས་ཅི་གི་རྩིས་ལོ་ནང་ཞི་གཡོགཔ་དགོངསམ་ཞུ་མི་འདི་མར་ཕབ་འགྱོ་ཡོདཔ་ལས་ལོ་ལྔ་འཆར་གཞི་13པའི་ནང་དགོངས་ཞུ་གི་ཚད་གཞི་འདི་བརྒྱ་ཆ་8ལུ་མར་ཕབ་འབད་ནི་གི་དམིགས་གཏད་བསྐྱེད་མི་འདི་གྲུབ་ཡོདཔ་ཨིན་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་རྫོང་ཁ་ནེགསིཊ་ཟེར་མི་ཡོངས་འབྲེལ་འཆར་སྒོ་ཅིག་སྒོ་འབྱེད་འབད་མི་དང་བསྟུན་གློག་རིག་ཡོངས་འབྲེལ་ནང་རྫོང་ཁ་འབྲི་ནི་འདི་འཇམ་ཏོང་ཏོ་འོང་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་སྒེར་འཛིན་མཆོག་གིས་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་Hadrian Award ཟེར་མི་གཟེངས་བསྟོད་འདི་བཞེས་གནང་ནུག། ཏེ་གཟེངས་བསྟོད་འདི་ཡང་ནིའུ་ཡོག་ལུ་ཡོད་པའི་World Monument Fund ཟེར་མི་ལས་སྡེ་གིས་ཕུལ་ཡོདཔ་ད་གཟེངས་བསྟོད་འདི་གཞུང་འབྲེལ་དུ་ཕུལ་ནི་གི་དོན་ལས་ལས་སྡེ་འདི་གི་བཀོད་ཚོགས་མདོ་ཆེན་གྱིས་འགོ་ཁྲིད་འབད་དེ་འཐུས་མི་སྡེ་ཚན་ཅིག་འབྲུག་ལུ་འོང་སྟེ་ཡོདཔ་ཨིན་མས། Hadrian Award གི་གཟེངས་བསྟོད་འདི་ལོ་ལྟར་བཞིན་དུ་ར་World Monument Fund གིས་བྱིན་དོ་ཡོདཔ་ད་ལས་སྡེ་འདི་འཛམ་གླིང་ནང་ལམ་སྲོལ་དང་སྲོལ་རྒྱུན་བཟང་པོ་ཚུ་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་མི་ཅིག་ཨིན་མས། སྤྱི་ལོ་1988ལུ་གཞི་བཙུགས་འབད་མི་གཟེངས་བསྟོད་འདི་གི་མིང་འདི་རོ་མཱན་གྱི་རྒྱལཔོ་ཧེ་ཌི་རི་ཡན་གྱི་མཚན་ལུ་གཞི་བཞག་སྟེ་བཏགས་ཡོདཔ་ད་གཟེངས་བསྟོད་འདི་ཡང་འཛམ་གླིང་གི་ལམ་སྲོལ་ཚུ་ཉམས་སྲུང་འབད་ནི་ལུ་བརྩོན་ཤུགས་གང་དྲག་བསྐྱེད་མི་མི་ངོ་རྐྱང་དང་གཙུག་སྡེ་ཚུ་ལུ་བྱིནམ་ཨིན་མས། ཏེ་གཟེངས་བསྟོད་འདི་ཡང་ཧེ་ཌི་རི་ཡན་ག་ལ་ཟེར་མི་ལས་སྡེ་དེ་གི་ལོ་ལྟར་གྱི་དམིགས་བསལ་དུས་སྟོན་ནང་བྱིན་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་གཟེངས་བསྟོད་འདི་ན་ཧིང་སྤྱི་ཟླ་10པའི་སྤྱི་ཚེས་29གི་ཚེ་ནིའུ་ཡོག་ལུ་ཡོད་པའི་མེ་ཊོ་པོ་ལི་ཊན་གྱི་འགྲེམས་སྟོན་ཁང་ནང་ཡོད་པའི་ཊེམ་པཱལ་ཨོཕ་འགྲན་བསྡུར་ནང་སྦེ་འགོ་འདྲེན་འཐབ་མི་ལོ་ལྟར་གྱི་ཧེ་ཌི་རི་ཡན་ག་ལ་དུས་སྟོན་ཐེངས་36པའི་ནང་ཕུལ་ཡོདཔ་ཨིན་མས། དེ་ཡང་མི་དབང་རྒྱལ་བཙུན་རྣམ་གཉིས་ཀྱིས་རང་ལུགས་ཀྱི་བཟོ་བཀོད་དང་དགོན་སྡེ་དེ་ལས་དུས་དང་ཕུ་ལས་ཡོད་པའི་སྲོལ་རྒྱུན་བཟང་པོ་ཚུ་བརྩིས་ཏེ་འབྲུག་གི་ལམ་སྲོལ་དང་སྲོལ་རྒྱུན་གྱི་ཆོས་ཚུ་ཉམས་སྲུང་འབད་ནི་ལུ་དབུ་ཁྲིད་མཛད་ཡོད་པའི་ངོས་འཛིན་ལུ་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁར་མ་རྩ་གཞི་བཙུགས་འབད་མི་ཚུ་ཐོན་དོ་ཡོདཔ་ཨིན་མས། ཏེ་དེ་ཡང་འཕྲལ་ཁམས་ཅིག་ཁར་ཐའི་ལེནཌ་ལས་མི་ངོམ་20ལྷགཔ་ཅིག་གིས་དྲན་ཤེས་ཁྲོམ་ཁར་འོང་སྟེ་ཁྲོམ་ཚོགས་འདི་གི་འགོ་ཁྲིདཔ་ཚུ་དང་ཕྱད་ཞིནམ་ལས་མ་རྩ་གཞི་བཙུགས་ཀྱི་གོ་སྐབས་ཚུ་བལྟ་ནུག། མ་རྩ་གཞི་བཙུགས་འབད་མི་ཚུ་གིས་ལས་འགུལ་གྱི་ཞག་དུས་དང་ལས་སྡེ་ཁག་གི་གཙོ་རིམ་དེ་ལས་མ་རྩ་གཞི་བཙུགས་ཀྱི་གོ་སྐབས་ཚུ་བལྟ་ནི་གི་དོན་ལས་འགོ་ཁྲིདཔ་ཚུ་དང་ཕྱད་ནུག། དེ་སྒང་ཁོང་ཆ་ཁྱབ་ཀྱིས་ཕན་བདེ་དང་གསོ་བའི་ཞབས་ཏོག་དང་མགྲོན་སྐྱོང་དེ་ལས་འཇིག་རྟེན་མཐུན་རྐྱེན་དང་འཕྲུལ་རིག་ལས་སྡེ་ཚུ་ལུ་གཙོ་རིམ་བཟུང་སྟེ་གྲོས་བསྡུར་ཚུ་འབད་ནུག། ཏེ་ས་གོ་འདི་ཚུ་ཡང་ལུང་ཕྱོགས་ཀྱི་མ་རྩ་གཞི་བཙུགས་དང་གོ་སྐབས་ཀྱི་འོས་འབབ་ཚུ་དང་འཁྲིལ་དོ་ཡོདཔ་ཨིན་མས། This is a great opportunity to come and visit firsthand to see not only the vision. ང་བཅས་ཀྱིས་ནཱ་ལུ་དངོས་སུ་སྦེ་འོང་སྟེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་ལཱ་གི་གྲུབ་འབྲས་ཚུ་བལྟ་ནི་གི་གོ་སྐབས་ཐོབ་མི་ལུ་ཁ་རྗེ་སྐལ་བ་བཟང་ཡི། ཏེ་མི་དབང་མཆོག་གི་ཐུགས་ཀྱི་དགོངས་བཞེད་དང་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་མཛད་བྱ་བཟང་པོ་ཚུ་མཛད་གནང་མི་ལུ་གནམ་མེད་ས་མེད་སེམས་དགའ་ཡི། Very excited to be visiting and to be a part of the journey. As a Thai people, we love ཐའི་ལེནཌ་གྱི་མི་སེར་ཚུ་གིས་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བརྩི་བ་ཡོད། ཏེ་མི་དབང་མཆོག་གི་མཛད་བྱ་ལས་བརྟེན་ང་བཅས་ལུ་སེམས་ཤུགས་སྦོམ་ཐོབ་པས། དེ་གིས་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་ང་བཅས་ཀྱི་ཧོངས་ལས་ཁས་བླངས་ཞབས་ཏོག་ཚུ་ཞུ་ནི་ཨིན། And we would like to volunteer ourselves to help in what we can do here. ཨིན་རུང་ཁོང་ཆ་ཁྱབ་དང་འཁྲིལ་བ་ཅིན་མ་རྩ་བཙུགས་ནི་གི་བློ་གཏད་དང་ཡིད་ཆེས་འདི་ལཱ་གི་གྲུབ་འབྲས་ལུ་རག་ལས་འོང་ཟེར་ཨིན་མས། ཏེ་ཤུལ་མའི་གོ་རིམ་ནང་སྲིད་བྱུས་ཧིང་སངས་ས་དང་ལས་འགུལ་གྱི་ལཱ་དེ་ལས་གཞི་རྟེན་མཐུན་རྐྱེན་དང་མཐུད་འབྲེལ་གྱི་ཐད་ཁར་ལཱ་གི་གྲུབ་འབྲས་ཚུ་ལུ་གཙོ་རིམ་བཟུང་ནི་ཨིན་མས། We also see that the clarity, the details, the execution. ང་བཅས་ཀྱིས་འབད་བ་ཅིན་མ་རྩ་གཞི་བཙུགས་འབད་མི་ཚུ་གི་དོན་ལས་ལཱ་གི་གྲུབ་འབྲས་དང་མཐུན་ལམ་ཚུ་ཁག་ཆེ་ཤོས་ཅིག་ཨིན་ཟེར་མནོཝ་མས། དེ་ཡང་དམིགས་ཡུལ་དང་ལཱ་གི་གྲུབ་འབྲས་ཚུ་གཅིག་ཁར་འོང་དགོཔ་ཁག་ཆེ། ཏེ་ང་གིས་འབད་བ་ཅིན་དྲན་ཤེས་ཁྲོམ་གྱི་སྡེ་ཚན་ཚུ་གིས་ལཱ་ཚུ་བརྩོན་ཤུགས་བསྐྱེད་དེ་འབད་ས་མཐོངམ་ལས་བློ་གཏད་དང་ཡིད་ཆེས་སྦོམ་ཡོད། I have confidence that the GMC team is actually actively working on it. ཏེ་དགེ་ལེགས་ཕུག་དྲན་ཤེས་ཁྲོམ་འདི་གོང་འཕེལ་འགྱོ་བའི་བསྒང་ཡོད་མི་དང་བསྟུན་མ་རྩ་གཞི་བཙུགས་འབད་མི་ཚུ་འོང་མི་དེ་གིས་མཉམ་འབྲེལ་དང་འབྲེལ་གཏོགས་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་རུང་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལས་འགུལ་གྱི་ཆ་ཤས་ཅིག་སྦེ་ཁྲོམ་རྙིངམ་དེ་ཁར་ད་རེས་འགོ་དང་པ་ཉམས་བཅོས་འབད་མི་ཆོས་སྒོ་GMC ཟེར་མི་སྒྲིང་ཁྱིམ་འདི་གཞན་དང་མ་འདྲཝ་སྦེ་བཟོ་བཀོད་འབད་དེ་ཡོདཔ་ལས་མི་ལེ་ཤ་ཅིག་ར་འོང་དོ་ཡོདཔ་ཨིན་མས། ཏེ་སྒྲིང་ཁྱིམ་འདི་ལས་བརྟེན་མ་འོངས་པའི་ནང་དགེ་ལེགས་ཕུག་དྲན་ཤེས་ཁྲོམ་ཁར་བཟོ་བཀོད་ཚུ་ག་དེ་སྦེ་ར་འོང་ནི་ཨིན་ན་ཧ་གོ་ཚུགསཔ་ཨིན་མས། ཆོས་སྒོ་GMC ཟེར་མི་སྒྲིང་ཁྱིམ་འདི་ལྟཝ་ཅིག་ར་གཞན་དང་མ་འདྲཝ་སྦེ་མཐོང་དོ་ཡོདཔ་ཨིན་མས། ད་ལྟོ་སྒྲིང་ཁྱིམ་འདི་ནང་ཉམས་བཅོས་ཀྱི་ལཱ་ཚུ་མཇུག་མ་བསྡུ་བར་ཡོད་རུང་དེ་ནང་མི་ལེ་ཤ་ཅིག་ར་འོང་ས་མཐོངམ་ཨིན་མས། ཏེ་མི་ཚུ་གིས་སླབ་མིའི་ནང་དེ་བཟུམ་མའི་སྒྲིང་ཁྱིམ་འདི་ཧེ་མ་མཐོང་ར་མ་མྱོང་ཟེར་བཤད་ཅི། ཁྱིམ་སྦོམ་འདི་ནམ་ཡང་མ་མཐོང་ལགས། ང་གིས་ཨ་ནི་བཟུམ་མའི་ཁྱིམ་འདི་ལགས་ག་ཏེ་མ་མཐོང་ང་གིས་ལགས། འབྲུག་རྒྱལ་ཁབ་ལུ་འདི་ཡར་ཐིམ་ཕུག་འདི་མ་ཤེས་ཟེར་ལགས། དགེ་ལེགས་ཕུག་ཨ་ནི་ལུ་འདི་ཁྱིམ་སྦོམ་ཤོས་ནཱ་ཨིན་ལགས་ཟེར་ལགས། ད་འོ་དེ་ནང་རྒྱལ་སྤྱི་ཅིག་ཁྱིམ་ནི་ཁྱིམ་སྦོམ་སྦེ་འབད་དེ་གིས་ད་ལགས་ག་ཏེ་གནམ་མེད་ས་མེད་ད་དགེ་ལེགས་ཕུག་མི་གི་མི་འདི་ཚུ་གིས་འདི་གནམ་མེད་ས་མེད་ད་ཨིན་པས་མས་ཟེར་ཞུ་ནི་ཨིན་ལགས། ད་རེས་ནཱ་གི་ཨ་ནི་དཔེ་སྟོན་འདི་ཏེ་མ་འདྲཝ་ར་མས་ཏེ་ལགས། ཁྱིམ་ང་བཅས་ཀྱི་འདི་ད་ལྟོ་ཧ་ལས་མས་ལགས། མ་འདྲཝ་སྦེ་ར་འདུག་ལགས། ཧེ་མ་འདི་འདི་བཟུམ་མེན་ལགས། ད་འདི་ད་ཁྲོམ་ཟེར་ཞུཝ་ད་མ་པ་ལས་ར་མ་འདྲཝ་འགྱོ། ས་དང་གནམ་གྱི་ཁྱད་པར་ར་ཞུ་ཅི་ལགས། འབྲུག་པའི་ཁྱིམ་ཅ་ཆས་རང་གི་རྒྱལ་ཁབ་ནང་ལས་ཐོན། རྒྱལ་ཁབ་ནང་ལས་བཟོ། རྒྱལ་ཁབ་ནང་ར་བཟོ་འབདཝ་ད་ལུ་ང་བཅས་ཤུལ་ལས་ན་གཞོན་འདི་ཚུ་དང་ན་གཞོན་འདི་ཚུ་གིས་ལྟ་རུང་ལྟ་རྟོག་ཕྱི་ཁ་ལས་འོང་མི་འདི་ཚུ་གིས་ནཱ་འོང་སྦེ་ངལ་རངས་དང་ཡིད་ཆེས་སྦོམ་སྐྱེ་ནི་འདུག་ཟེར་ཞུ་ནི་སྦེ་ལགས། སྒྲིང་ཁྱིམ་འདི་གི་ནང་ན་ཡང་འོག་ཐོག་གི་ཁང་མིག་དང་བཟོ་བཀོད་དེ་ལས་སྣུམ་འཁོར་བཞག་སའི་ས་གོ་དང་ཐོག་བཞི་པའི་ནང་ལས་འཛིན་གྱི་ཡིག་ཚང་ཚུ་རྐྱབ་ཚར་ཏེ་ཡོདཔ་ལས་ལཱ་གོ་རིམ་དང་པ་འདི་མཇུག་བསྡུ་ཡོདཔ་ཨིན་མས། དེ་དང་གཅིག་ཁར་མེ་རྐྱེན་ཉེན་སྲུང་དང་གློག་མེའི་མཐུན་རྐྱེན་དེ་ལས་ཆུ་དུང་དང་འབྲེལ་བའི་མཐུན་རྐྱེན་ཚུ་ཡང་རྒྱལ་སྤྱིའི་གནས་ཚད་དང་མཐུནམ་སྦེ་བཙུགས་ནུག། ད་རེས་གློག་ཤུགས་སྣུམ་འཁོར་ཚུ་གིས་འཕྲུལ་ཐོག་བསྐྱར་གསོ་འབད་ས་དང་ཁྱིམ་ཐོག་ཁར་ཉིན་དྲོད་ཀྱི་གློག་མེའི་མཐུན་རྐྱེན་ཚུ་བཙུགས་པའི་བསྒང་ར་ཡོདཔ་ད་ལཱ་ཚུ་ཤུལ་མའི་ཟླ་ཕྱེད་དེ་ཅིག་ལས་ཚར་བའི་རེ་བ་འདུག། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱི་འཛིན་སྐྱོང་མདོ་ཆེན་གྱིས་སླབ་མིའི་ནང་སྒྲིང་ཁྱིམ་འདི་ལཱ་འབད་ས་དང་འབྲེལ་བ་འཐབ་སའི་ས་གོ་ཅིག་སྦེ་ལག་ལེན་འཐབ་འོང་ཟེར་ཨིན་མས། དེ་དང་གཅིག་ཁར་སྒྲིང་ཁྱིམ་འདི་གི་འོག་ཐོག་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་ཐའི་ལེནཌ་ལས་རྒྱལ་སྤྱིའི་ལས་སྡེ་ཅིག་དང་མཉམ་འབྲེལ་འབད་དེ་ད་རེས་ནངས་པའི་འཕྲུལ་རིག་གི་ལྟེ་བ་ཅིག་བཟོ་ནི་ཟེར་བཤད་ཅི། ཏེ་ལྟེ་བ་འདི་ཟླཝ་ལྔ་དྲུག་དེ་ཅིག་གི་ནང་འཁོད་གྲ་སྒྲིག་འགྱོ་བའི་རེ་བ་ཡོད་ཟེར་ཨིན་མས། ད་རེས་ལཱ་གོ་རིམ་གཉིས་པ་འདི་ཡང་མགྱོགས་པ་ར་འགོ་བཙུགས་ནི་སྦེ་ཡོདཔ་ཨིན་མས། ཏེ་གོ་རིམ་གཉིས་པའི་ནང་ལུ་སྒྲིང་ཁྱིམ་གྱི་ཐོག་གཉིས་པ་གསུམ་པ་བཞི་པའི་ནང་ན་གསར་གཏོད་ཀྱི་ས་གོ་དང་ཟ་ཁང་དེ་ལས་གཞན་མི་ལཱ་འབད་སའི་ས་གོ་ཚུ་བཟོ་ནི་ཨིན་ཟེར་བཤད་ཅི། ད་རེས་ཐོག་བཞི་པ་འདི་གྲུབ་སྟེ་ཡོདཔ་ད་དེ་ནང་རྒྱལ་སྤྱིའི་གནས་ཚད་དང་མཐུན་པའི་ཡིག་ཚང་དང་ཞལ་འཛོམས་ཁང་ཚུ་ཡོདཔ་ཨིན་མས། དེ་ནང་ལུ་རྒྱལ་སྤྱིའི་ལས་སྡེ་བིག་དང་MQDC་དེ་ལས་ཊེ་ར་མ་དང་འབྲུག་ལས་སྒྲིག་འགལ་དངུལ་ཁང་དང་འབྲུག་བློ་གཏད་མ་དངུལ་གྱི་ཡིག་ཚང་ཚུ་གཞི་བཙུགས་འབད་ཚར་ཏེ་འདུག། འགོ་དཔོན་ཚུ་གིས་སླབ་མིའི་ནང་ད་རེས་ལཱ་ཚུ་དུས་ཚོད་དང་འཁྲིལ་ཏེ་ར་འགྱོ་དོ་ཟེར་ཨིན་མས། དེ་ཡང་ལཱ་གོ་རིམ་དང་པ་འདི་ཟླཝ་དྲུག་གི་ནང་འཁོད་ར་མཇུག་བསྡུ་ཡོདཔ་ལས་མ་འོངས་པའི་ནང་བཟོ་སྐྲུན་གྱི་ལས་འགུལ་ཚུ་ལུ་དཔེ་བཟུམ་ཅིག་ཡང་ཨིནམ་སྦེ་བཤད་ཅི། དེ་དང་གཅིག་ཁར་ལས་འགུལ་གྱི་འགྲོ་སོང་ཡང་ཧེ་མ་བགོ་བཀྲམ་འབད་མི་ལས་ཐེབས་མ་འགྱོ་བར་དངུལ་འབྲེལ་འཛིན་སྐྱོང་གི་ལཱ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཨིན་མས། ཏེ་དགེ་ལེགས་ཕུག་གི་ཁྲོམ་རྙིངམ་འདི་རྒྱལ་སྤྱིའི་གནས་ཚད་དང་མཐུནམ་སྦེ་བཟོ་ནིའི་དོན་ལུ་ད་ལས་ཕར་གཞན་མི་སྒྲིང་ཁྱིམ་ཚུ་ཡང་དེ་བཟུམ་སྦེ་བཟོ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ལམ་འགྲུལ་ཉེན་སྲུང་ཡར་དྲག་གཏང་ནི་གི་དོན་ལས་AI་གི་འཕྲུལ་རིག་དང་འཕྲུལ་ཁང་ལུ་བརྟེན་པའི་ཐབས་ལམ་ཚུ་ལེ་ཤ་ཅིག་ར་བཏོན་ཏེ་ཡོདཔ་ཨིན་མས། ཏེ་རྒྱལ་སྤྱིའི་ཚན་རིག་དང་འཕྲུལ་རིག་གྲོས་འཛོམས་ཐེངས་བཞི་པའི་ནང་ཡང་གསར་གཏོད་དང་འཕྲུལ་རིག་གི་ཐབས་ལམ་མ་འདྲཝ་ཚུ་གསལ་སྟོན་འབད་ཡོདཔ་ཨིན་མས། དེ་མ་ཚད་ལས་རིམ་འདི་གི་ཆ་ཤས་ཅིག་སྦེ་མཐོ་རིམ་སློབ་གྲྭ་བཞི་གི་ནང་ལས་དཔེ་སྟོན་གྱི་ལས་འགུལ་15་དེ་ཅིག་ཡང་འགྲེམས་སྟོན་འབད་དོ་ཡོདཔ་ཨིན་མས། ད་ལས་ཕར་མི་ཚུ་གིས་ལམ་བཀལ་ཏོ་འགྱོ་ནི་འདི་སྟབས་བདེ་ཏོག་ཏོ་འོང་ནི་ཨིན་མས། དེ་ཡང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གི་ལོ་ངོ་མཐའ་མའི་སློབ་ཕྲུག་སྡེ་ཚན་ཅིག་གིས་བཅོས་རིག་ལས་བརྟེན་པའི་ལམ་ལུགས་ཅིག་བཟོ་སྟེ་ཡོདཔ་ལས་བརྟེན་ཨིན་མས། ཏེ་ལམ་ལུགས་འདི་གིས་སྣུམ་འཁོར་དང་མི་ཚུ་དུས་ཡུན་ཐུང་ཀུ་ཅིག་གི་ནང་འཁོད་ལུ་ངོས་འཛིན་འབད་དེ་དང་ཉེན་སྲུང་གི་བརྡ་དོན་ཚུ་ཡང་དེང་སང་གི་གནས་སྟངས་དང་མཐུནམ་སྦེ་འབད་ཚུགས་ནི་ཨིན་མས། བྷུ་ཊཱན་ནང་ལུ་འབད་བ་ཅིན་one of the main concern is road accidents ཨིན་མས་སྨོ་ལགས། So ཨ་ནི་གི་main reason འདི་ཚུ་འདི་poor driver compliance and also low visibility of zebra crossing སྨོ་ལགས། And then real time monitoring system, smart system ཅིག་མེད་ནི་འདི་གིས་ཨ་ནི་system འདི་ང་བཅས་ཀྱིས་propose འབད་དོ་ལགས། So ང་བཅས་project གི་main components ཚུ་འདི་འབད་བ་ཅིན་AI གི་model and then the IoT part ང་བཅས་LED sign board འདི་ཚུ་དེ་ལས་web dashboard འདི་ཚུ་to have real time monitoring སྨོ་ལགས་zebra crossing གི། ད་རུང་མཐོ་རིམ་སློབ་གྲྭ་འདི་ནང་ལས་ར་སྡེ་ཚན་སོ་སོ་ཅིག་གིས་ཨེ་ཌུ་སེཊ་ཟེར་འཕྲུལ་ཁང་ཤེས་ཡོན་ལམ་ལུགས་ཅིག་ཡང་བཟོ་བཀོད་འབད་དེ་འདུག། ཏེ་དཔེ་རིས་འདི་གིས་འཕྲུལ་ཁང་གི་ལམ་ལུགས་འདི་གི་སྐོར་ལས་ཉམས་མྱོང་ཚུ་སྤྲོད་དེ་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཤེས་ཡོན་ལུ་ལག་ལེན་དངོས་བསྟར་གྱི་རྒྱབ་སྐྱོར་ཚུ་འབད་ཚུགས་ནི་ཨིན་མས། པྲོ་ཇེཀཊ་འདི་ཚར་སྦེ་ང་བཅས་ཀྱིས་operational manual ཟེར་develop འབད་སྦེ་ང་བཅས་སློབ་གྲྭ་གཅིག་ལས་གཅིག་འགྱོ་སྦེ་ཨ་ལུ་ཚུ་ལུ་འཕྲུལ་ཁང་འདི་ག་དེ་སྦེ་ལཱ་འབད་འོང་ག་ཨ་ནི་system གི་ཐོག་ལས་སྦེ་explain འབད་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། ད་རུང་སློབ་ཕྲུག་ཚུ་གིས་ཨི་ཊརཀ་ཟེར་གློག་ཤུགས་འགྲུལ་འཁོར་ཅིག་ཡང་བཟོ་སྐྲུན་འབད་བའི་བསྒང་ར་ཡོདཔ་ཨིན་མས། ཏེ་འདི་གིས་སློབ་གྲྭའི་ས་ཁོངས་ནང་ས་སྣུམ་མར་ཕབ་དང་རང་བཞིན་གནས་སྟངས་དང་མཐུན་པའི་སྐྱེལ་འདྲེན་གྱི་མཐུན་རྐྱེན་ཚུ་གཞི་བཙུགས་འབད་ནི་ནང་ཕན་སྦོམ་སྦེ་ར་ཐོགས་ནི་ཨིན་མས། ཏེ་ང་བཅས་ར་གི་སོ་ལར་འདི་ད་ཨ་ནི་ང་བཅས་ར་གི་ག་རི་གི་ཐོག་ཁ་ལུ་བཙུགས་སྦེ་ལགས། སོ་ལར་པེ་ནལ་འདི་ནང་ལུ་བཙུགས། དེ་ལས་ང་བཅས་ར་གི་ཅཱརཇ་ཀོན་ཊོ་ལར་ཟེར་སླབ་མས་ལགས། ཨ་ནི་འདི་བཙུགས་སྦེ་ཏེ་ང་བཅས་ར་གི་བེ་ཊི་རི་འདི་ད་ག་རི་ལམ་འགྱོ་བའི་བར་ན་ལུ་དང་ག་རི་ག་ཏེ་ར་ཁོ་ར་པཱརཀ་རྐྱབ་སྟེ་འབད་རུང་ར་ད་དེ་ནང་ལུ་ང་བཅས་ར་གི་ཏེ་ཁོ་ར་ཨོ་ཊོ་སྦེ་ཏེ་ཅཱརཇ་འགྱོ་སྟེ་གི་སྦེ་ཏེ་དེ་སྦེ་ག་རི་གི་མའི་ལེཇ་ཟེར་སླབ་མས་ལགས། ཨ་ནི་གི་ཏེ་བེ་ཊི་རི་གི་ལའིཕ་འདི་ཏེ་དེ་སྦེ་ང་བཅས་ར་གིས་ཡར་གོང་འཕེལ་བཏང་སྟེ་གི་སྦེ་ཨ་ནི་སྦེ་ཏེ་ང་བཅས་ཀོ་ལེཇ་ནང་ལུ་ཏེ་ལོ་ཇིས་ཊིཀ་འདི་ཚུ་ཕར་ཚུར་སྐྱེལ་བའི་གི་ནམ་དུས་ལུ་ཏེ་དེ་སྦེ་ཕན་ཐོགས་ནི་གི་དོན་ལུ་བཟོ་བཟོཝ་ཨིན་ཟེར་ཞུ་ནི་ལགས། དེ་མ་ཚད་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་ཡང་ཁྲོམ་ཚོགས་ཀྱི་ས་གནས་ཚུ་ནང་སྣུམ་འཁོར་བཙག་མ་ཚུགས་པའི་གནད་དོན་དང་བཙོག་རླུང་མར་ཕབ་འབད་ནི་གི་དོན་ལས་འབྲུག་པུལ་ཟེར་མི་ཡོངས་འབྲེལ་རིམ་ལུགས་ཅིག་ཡང་བཟོ་སྟེ་འདུག། ཏེ་རིམ་ལུགས་འདི་གིས་GPS་གི་ལམ་ལུགས་ཚུ་ལག་ལེན་འཐབ་སྟེ་སྣུམ་འཁོར་ཚུ་ཚུལ་མཐུན་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ནི་ལུ་དམིགས་གཏད་བསྐྱེདཔ་ཨིནམ་ད་རིམ་ལུགས་འདི་ཡང་ཧ་ལམ་བཟོ་ཚར་ཏེ་འདུག། སྣུམ་འཁོར་གཅིག་ནང་སྦེ་མི་བཞི་ལྔ་དེ་ཅིག་འགྱོ་བ་ཅིན་སྣུམ་འཁོར་ཉུངམ་སྦེ་ལག་ལེན་འཐབ་དགོ་པས། དེ་གིས་སྦེ་སྣུམ་འཁོར་ཉུང་སུ་འགྱོ་ནི་ཅིག་དང་དེ་ལས་སྣུམ་འཁོར་ནང་འགྱོ་མི་འདི་ཚུ་གིས་སྦེ་ཏི་རུ་འདི་ཁོང་ར་གི་ནང་དུ་ཌི་བའིཌ་ འབདཝ་ད་ཏེ་ཁོང་ར་གོང་ཆུང་ཀུ་སྦེ་ཐོབ་མ་གཏོགས། ཏེ་བཟོ་སྐྲུན་འབད་མི་ཚུ་གིས་སླབ་མི་ནང་ལས་འགུལ་གྱི་དཔེ་རིས་འདི་ཚུ་ཡང་བརྒྱ་ཆ་90་དེ་ཅིག་གྲུབ་སྟེ་ཡོདཔ་སྦེ་ཨིནམ་ད་དུས་ཅི་སྤྱི་ཟླ་དྲུག་པའི་ནང་ལས་ཡོངས་རྫོགས་བཟོ་ཚར་བའི་རེ་བ་ཨིན་མས། ཉིནམ་གསུམ་གྱི་གྲོས་འཛོམས་འདི་ནང་མཁས་རིག་གི་གྲོས་བསྡུར་དང་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ད་དེ་གིས་ལས་འགུལ་ཚུ་གྲུབ་ནིའི་དོན་ལས་མཉམ་འབྲེལ་ཡར་དྲག་བཏང་ཚུགས་ནི་ཨིན་མས། དེ་མ་ཚད་འགོ་འདྲེན་འཐབ་མི་ཚུ་གིས་འབད་བ་ཅིན་འགྲེམས་སྟོན་ལས་རིམ་འདི་ལས་བརྟེན་ན་གཞོན་ཚུ་ལུ་རྒྱལ་ཡོངས་ཀྱི་གནས་ཚད་དང་མཐུན་པའི་ཐབས་ལམ་སྟོན་ནི་ནང་རྒྱབ་སྐྱོར་དང་གོ་སྐབས་བྱིན་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་དུས་ཅི་གི་རྩིས་ལོ་ནང་ཞི་གཡོགཔ་དགོངས་ཞུ་འབད་མི་གི་གྱངས་ཁ་འདི་མར་ཕབ་འགྱོ་ཡོདཔ་ཨིན་མས། ཏེ་དེ་ཡང་ད་རེས་དགོངས་ཞུ་གི་ཚད་གཞི་འདི་བརྒྱ་ཆ་6་ལུ་ལྷོད་དེ་ཡོདཔ་ད་སྤྱི་ལོ་2023་ལུ་འབད་བ་ཅིན་བརྒྱ་ཆ་16་ཐོན་ཡོདཔ་ཨིན་མས། དེ་འབདཝ་ལས་ལོ་ལྔ་འཆར་གཞི་13་པའི་ནང་ཞི་གཡོགཔ་དགོངས་ཞུ་གི་ཚད་གཞི་འདི་བརྒྱ་ཆ་8་ལུ་མར་ཕབ་འབད་ནི་གི་དམིགས་གཏད་བསྐྱེད་མི་འདི་གྲུབ་ཡོདཔ་སྦེ་བཀོད་ནུག། སྤྱིར་བཏང་ལུ་འཛམ་གླིང་ནང་འབད་བ་ཅིན་ཞི་གཡོགཔ་དགོངས་ཞུ་གི་ཚད་གཞི་འདི་བརྒྱ་ཆ་5་སྦེ་ཡོདཔ་ལས་ད་རེས་འབྲུག་ལུ་བརྒྱ་ཆ་6་གུ་ལྷོད་མི་འདི་དུམ་གྲ་ཅིག་གིས་མཐོཝ་ཨིན་མས། ད་རེས་རྒྱལ་ཁབ་ནང་ཞི་གཡོགཔ་ཡོངས་བསྡོམས་སྟོང་ཕྲག་30་ལྷགཔ་ཅིག་ཡོདཔ་སྦེ་བཀོད་ནུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བར་མཚམས་བསྐྱར་ཞིབ་ཀྱི་སྐབས་ལུ་ལྷན་ཚོགས་ཀྱིས་བཀོད་མི་ནང་གཞེས་ཧིང་ལས་ར་འགོ་བཟུང་མི་སྟོབས་འཛིན་སྐྱོང་ཡར་དྲག་འགྱོ་སྟེ་ཡོད་ཟེར་ཨིནམ་ད་ཞི་གཡོགཔ་གསརཔ་5200་ལྷགཔ་ཅིག་བཙུགས་ཡི་ཟེར་ཨིན་མས། ཞི་གཡོགཔ་ཚུ་གི་གྲས་ལས་བརྒྱ་ཆ་60་དེ་ཅིག་ས་གནས་གཞུང་གི་ཡིག་ཚང་ནང་ཕྱག་ཞུ་དོ་ཡོདཔ་ད་བརྒྱ་ཆ་40་དེ་ཅིག་ལས་སྡེ་ལྟེ་བ་ཚུ་ནང་ཕྱག་ཞུ་དོ་ཡོདཔ་སྦེ་བཀོད་ནུག། ཏེ་ཤེས་རིག་ལས་སྡེ་ནང་འབད་བ་ཅིན་ད་རེས་སློབ་དཔོན་8200་ལྷགཔ་ཅིག་ཡོད་མི་འདི་རྒྱལ་ཁབ་ཀྱི་སློབ་ཕྲུག་གི་གྱངས་ཁ་དང་འཁྲིལཝ་ད་ལངམ་སྦེ་ཡོད་ཟེར་ཨིན་མས། དེ་བཟུམ་སྦེ་དྲུང་འཚོ་630་དེ་ཅིག་ཡོདཔ་ད་དེ་ཡང་འཛམ་གླིང་གསོ་བའི་ཚོགས་པ་གིས་མི་སྟོང་ཕྲག་རེ་ལུ་དྲུང་འཚོ་རེ་དགོ་པའི་ཚད་གཞི་ཡོད་མི་དང་འཁྲིལཝ་ད་ཧ་ལམ་ཅིག་ལངམ་སྦེ་ཡོད་ཟེར་བཀོད་དེ་འདུག། ཏེ་ལྷན་ཚོགས་ཀྱི་ཐོ་དང་འཁྲིལཝ་ད་གཞེས་ཧིང་ལས་འགོ་བཟུང་ད་ལྟོ་ཚུན་ཞི་གཡོགཔ་800་མ་ལངམ་ཅིག་གིས་དམིགས་བསལ་གྱི་ངལ་གསོ་ནང་སོང་ཡོདཔ་སྦེ་ཨིན་མས། དེ་ཚུ་གི་གྲངས་སུ་ལས་256་འབྲུག་གི་དགོངསམ་ཞུ་ཡོདཔ་ད་445་ད་རེས་ངལ་གསོ་གི་དུས་ཡུན་མ་ཚང་པར་ཡོད་ཟེར་བཤད་ཅི། དེ་དང་གཅིག་ཁར་ད་རེས་ཞི་གཡོགཔ་700་ལྷགཔ་ཅིག་ཡུན་རིང་གི་སྦྱོང་བརྡར་ནང་ཡོད་ཟེར་བཀོད་ནུག། ཏེ་ཞི་གཡོགཔ་དགོངས་ཞུ་འབད་མི་མར་ཕབ་འབད་ནི་གི་དོན་ལུ་ལྷན་ཚོགས་ཀྱིས་ཞི་གཡོགཔ་སྦེ་ཕྱག་ཞུ་སྟེ་ལོ་23་འགྱོ་བའི་ཤུལ་དགོངས་ཞུ་མ་དགོ་པར་རང་གི་འཚོ་རྟེན་མ་དངུལ་འདི་བརྟན་ཏོག་བཟོ་དགོ་པའི་གྲོས་འདེབས་བཀོད་ནུག། དེ་བཟུམ་སྦེ་གནས་སོར་འགྱོ་ནི་དང་ཐོབ་ཐང་ཚུ་ཡང་དུས་ཚོད་ཁར་ཐོབ་དགོཔ་སྦེ་བཟོ་དགོཔ་འདུག་ཟེར་ཨིན་མས། བསྐྱར་ཞིབ་ཀྱི་སྐབས་ལུ་བློན་ཆེན་གྱིས་མི་སྟོབས་འགོ་དཔོན་ཚུ་གིས་དམིགས་བསལ་ངལ་གསོ་གི་ལམ་ལུགས་འདི་ཡར་དྲག་གཏང་ནི་གི་ལཱ་ཚུ་འབད་དགོ་པའི་གྲོས་འདེབས་བཀོད་ནུག། དེ་ཡང་དམིགས་བསལ་ངལ་གསོ་ནང་འགྱོ་མི་ཚུ་གིས་ཚབ་མ་བཙུགས་ནི་དང་ངལ་གསོ་ནང་འགྱོ་ཡོད་མི་ཚུ་ལུ་ཤུལ་ལས་ལོ་ཐེབས་ལཱ་འབད་དགོ་པའི་སེམས་ཤུགས་བྱིན་ནི་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་རྒྱུ་དངོས་ཁྲལ་གྱི་ལམ་ལུགས་གསརཔ་ལས་བརྟེན་མི་སེར་མང་ཤོས་ཅིག་ལུ་ར་བྱེམ་དེ་ཅིག་ར་མ་ཕོགཔ་མ་ཚད་རྒྱལ་ཁབ་ཀྱི་འོང་འབབ་ལུ་ཡང་ལྷན་ཐབས་སྦོམ་སྦེ་ར་བྱུང་སྟེ་འདུག། ཏེ་རྒྱུ་དངོས་ཀྱི་ཁྲལ་བཏབ་མི་བརྒྱ་ཆ་91་དེ་ཅིག་ར་ལོ་རེ་ནང་སྟོང་ཕྲག་ལས་ཉུང་སུ་སྦེ་བཏབ་དགོ་པའི་དབྱེ་ཁག་ནང་ཚུད་ཡོདཔ་ཨིན་རུང་རྒྱུ་དངོས་ཁྲལ་གྱི་འོང་འབབ་འདི་ཚར་10་གྱི་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་ཧེ་མ་དངུལ་ཀྲམ་ས་ཡ་55་ལས་ས་ཡ་600་ལུ་ཡར་སེང་སོང་སྟེ་འདུག། ཏེ་གནད་དོན་དེ་ཡང་དངུལ་རྩིས་ལྷན་ཁག་གིས་བར་མཚམས་བསྐྱར་ཞིབ་སྐབས་ལུ་གསལ་ཞུ་འབད་ནུག། སྤྱི་ལོ་2023་གྱི་རྒྱུ་དངོས་ཁྲལ་གྱི་འོང་འབབ་འདི་ས་ཡ་624་ལྷགཔ་ཅིག་འདུ་ཡོདཔ་ཨིན་མས། ཏེ་དངུལ་རྩིས་ལྷན་ཁག་དང་འཁྲིལཝ་ད་ཁྲལ་གྱི་འོང་འབབ་ཡར་སེང་འགྱོ་མི་དེ་ཡང་སྤྱི་ལོ་2024་ལུ་རྒྱུ་དངོས་ཀྱི་གནས་གོང་དང་འཁྲིལ་བའི་ཁྲལ་གྱི་ལམ་ལུགས་གསརཔ་དེ་འགོ་བཙུགས་པའི་ཤུལ་ལུ་ཨིན་ཟེར་བཀོད་ནུག། ཨིན་རུང་འབྲུག་རྒྱལ་ཁབ་ནང་རྒྱུ་དངོས་ཡོད་མི་བརྒྱ་ཆ་91་དེ་ཅིག་ར་འོང་འབབ་ཆུང་བ་གི་གྲངས་སུ་ཚུད་དོ་ཡོདཔ་ལས་ལོ་རེ་ལུ་ཁྲལ་དངུལ་ཀྲམ་སྟོང་ཕྲག་གཅིག་ལས་ཉུངམ་སྦེ་ཕོགཔ་ཨིན་མས། དེ་དང་གཅིག་ཁར་འོང་འབབ་བར་མ་འབད་མི་ཚུ་གིས་རྒྱུ་དངོས་ཁྲལ་གྱི་འོང་འབབ་ལུ་བརྒྱ་ཆ་28་དེ་ཅིག་ལྷན་ཐབས་འབད་ནུག། དེ་བཟུམ་སྦེ་འོང་འབབ་མང་སུ་ཡོད་མི་ཚུ་གིས་ཁྲལ་དངུལ་ཀྲམ་སྟོང་ཕྲག་10་ལས་ལྷགཔ་སྦེ་བཏབ་དགོཔ་ཨིནམ་ད་སྤྱིར་སྙོམས་ལུ་དངུལ་ཀྲམ་སྟོང་ཕྲག་34་ལྷགཔ་ཅིག་ཁྲལ་སྦེ་བཏབ་དོ་ཡོདཔ་ཨིན་མས། དངུལ་རྩིས་དྲུང་ཆེན་གྱིས་སླབ་མི་ནང་རྒྱུ་དངོས་ཁྲལ་གྱི་ལམ་ལུགས་གསརཔ་དེ་ནང་ཁྲལ་མང་ཉུང་ཕོག་ནི་དེ་རང་གི་རྒྱུ་དངོས་ཀྱི་གནས་གོང་ལུ་རག་ལས་ཟེར་ཨིན་མས། དེ་བཟུམ་སྦེ་ཁྲལ་གྱི་འོང་འབབ་ཡར་སེང་འགྱོ་མི་དེ་ཁྲལ་ཐེབས་བཀལ་ཏེ་མེན་པར་རྒྱུ་དངོས་ཀྱི་གནས་གོང་དང་འཁྲིལ་ཏེ་བཀལ་ནི་དེ་གིས་ཨིན་ཟེར་བཤད་ཅི། མ་གཞི་འབྲུག་ལུ་ཁྲོམ་ཁ་ལས་ཕར་རྒྱུ་དངོས་བརྒྱ་ཆ་6.7་དེ་ཅིག་ལས་བརྒལ་མེདཔ་ཨིན་རུང་རྒྱུ་དངོས་ཁྲལ་གྱི་འོང་འབབ་ནང་བརྒྱ་ཆ་56་ལྷགཔ་ཅིག་ལྷན་ཐབས་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་གྲོང་གསེབ་གཡུས་སྒོ་ཚུ་ནང་ལས་ཕར་རྒྱུ་དངོས་བརྒྱ་ཆ་93་ལྷགཔ་ཅིག་ཡོད་རུང་ཁྲལ་གྱི་འོང་འབབ་ལུ་བརྒྱ་ཆ་43་དེ་ཅིག་ལྷན་ཐབས་འབད་དོ་ཡོདཔ་སྦེ་བཀོད་ནུག། ཐིམ་ཕུག་རྫོང་ཁག་གི་འོང་འབབ་ཁྲལ་ལུ་བརྒྱ་ཆ་41མ་ལངམ་ཅིག་ལྷན་ཐབས་འབད་མི་འདི་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་སྤ་རོ་དང་བཀྲ་ཤིས་སྒང་དེ་ལས་གཞན་མི་ལུང་ཕྱོགས་ཚུ་གིས་འབད་དེ་ཡོདཔ་ཨིན་མས། ཏེ་རྒྱལ་ཁབ་ནང་སྤྱི་ལོ་2023ལུ་རྒྱུ་དངོས་6878700ལྷགཔ་ཅིག་དང་ཁྲལ་བཏབ་མི་10747000ལྷགཔ་ཅིག་གིས་ཐོ་བཀོད་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་ཤུལ་མའི་ཟླཝ་ནང་ལས་དཔལ་འབྱོར་ལྷན་ཐབས་མ་དངུལ་བརྒྱུད་དེ་ཟ་ཁང་དང་འབྲེལ་བའི་སྐྱིན་འགྲུལ་ཚུ་ལུ་སྐྱེད་བརྒྱ་ཆ་4ཕབ་ཆག་བྱིན་ནི་ཨིན་མས། དེ་བཟུམ་སྦེ་ར་སྐར་རྟགས་ཀྱི་གནས་རིམ་4མན་ཆད་འབད་མི་ཟ་ཁང་ཚུ་ལུ་ལོ་གཅིག་གི་རིང་དངུལ་ཁང་ཚུ་གི་ཧོངས་ལས་སྐྱེད་བརྒྱ་ཆ་1ཕབ་ཆག་འབད་མི་དང་བསྟུན་ཡོངས་བསྡོམས་ལུ་ཕབ་ཆག་བརྒྱ་ཆ་5ཐོབ་ནི་ཨིན་མས། ཏེ་ཐབས་ལམ་འདི་ལས་བརྟེན་ལྟ་བཤལ་དང་འབྲེལ་བའི་ལས་རིམ་ནང་ཐོ་སྦོམ་སྦེ་ར་ཕོག་མི་ཚུ་ལུ་དངུལ་འབྲེལ་གྱི་འཇེམ་ཚུ་མར་ཕབ་འབད་ཚུགས་པའི་རེ་བ་འདུག། དེ་གིས་སྦེ་ལྟ་བཤལ་ལས་ཁུངས་དང་ཐོ་བཀོད་འབད་མི་ཁྱད་ཚད་ལྡན་པའི་ཟ་ཁང་ཚུ་གིས་རང་སོའི་དངུལ་འབྲེལ་གཙུག་སྡེ་ཚུ་བརྒྱུད་དེ་སྤྱི་ཟླ་7པའི་ཟླ་མཇུག་ཚུན་ཐོ་བཀོད་འབད་ཚུགས་ནི་ཨིན་མས། ཨིན་རུང་ཡང་ཐབས་ལམ་འདི་སྐྱིན་འགྲུལ་ཚུ་བཏབ་ནི་འགོ་བཙུགས་ཡོད་མི་ཚུ་ལུ་རྐྱངམ་ཅིག་ལག་ལེན་འཐབ་ནི་ཨིན་མས། ཏེ་སྐྱིན་འགྲུལ་ལེན་མི་ཚུ་ལུ་ན་ཧིང་གནས་སྐབས་ཅིག་གི་དོན་ལས་སྐྱིན་འགྲུལ་བཏབ་མ་དགོ་པའི་ལམ་ལུགས་འདི་ལག་ལེན་འཐབ་ཡོདཔ་ཨིན་མས། ཏེ་དེ་ཡང་ཟ་ཁང་གི་ཇོ་བདག་ཚུ་ལུ་ཁོང་རའི་སྐྱིན་འགྲུལ་ཚུ་འཛིན་སྐྱོང་འཐབ་ཚུགས་ནི་གི་དོན་ལས་ཐབས་ལམ་བདུན་སྟོན་མི་ཚུ་གི་གྲས་ལས་གཅིག་ཨིན་མས། ཨིན་རུང་ད་རེས་སྐྱེད་ཕབ་ཆག་གི་ལས་རིམ་འདི་འགོ་བཙུགས་ནི་ཨིནམ་ལས་སྐྱིན་འགྲུལ་བཏབ་མ་དགོ་པའི་ལམ་ལུགས་འདི་ཆ་མེད་བཏང་ནི་སྦེ་འདུག། སྐྱིན་འགྲུལ་མཚམས་འཇོག་འདི་ཡུན་རིངམོ་སྦེ་ར་བཞག་པ་ཅིན་ཏེ་སྐྱེད་འདི་ངོ་བ་སྦོམ་སྦེ་འགྱོ་ནི་གི་གནས་སྟངས་ཅིག་ཤར་ནི་མས་ཟེར། དེ་ལས་ཨ་ནི་ལས་བརྟེན་ཏེ་གིས་སྦེ་ཁོང་སྐྱིན་འགྲུལ་བཏབ་མ་ཚུགས་པར་དེ་ལས་ཧེང་སྐལ་དཀའ་ངལ་ཐོ་ཕོག་ནི་མས་ཟེར་སྐྱིན་འགྲུལ་ལེན་མི་འདི་ཚུ་ལུ་ལགས། ཏེ་ཚ་གྱང་གཉིས་པམ་འདི་ང་བཅས་དངུལ་ཁང་འདི་ཚུ་ལུ་ལགས། ད་ཨ་ནི་སྐྱིན་འགྲུལ་གྱི་མཚམས་འཇོག་འདི་དུས་མཚམས་ད་ལུ་ཏེ་ཁོང་གིས་སྐྱིན་འགྲུལ་འདི་བཏབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་ལྟོ་དངུལ་ཁང་གིས་དེ་ལས་ཨིང་སྐད་ནང་འབད་བ་ཅིན་ཀེ་རེ་ཌིཊ་རིསཀ་ཟེར་དེ་སྦེ་ཞུ་མས། ཨ་ནི་འདི་དངུལ་ཁང་ནང་ལུ་ཀེ་རེ་ཌིཊ་རིསཀ་འདི་གནམ་མེད་ས་མེད་སྦོམ་འགྱོ། དེ་ལས་ཨ་ནི་འབདཝ་ད་ལུ་ང་བཅས་དངུལ་ཁང་ནང་ལུ་ཏེ་སྤྱིར་བཏང་ཏེ་ཕའི་ནན་ཤལ་སི་ཊེ་བི་ལི་ཊི་ལུ་ཐོ་ཕོག་ནི་མས་ཟེར་ང་བཅས་མཚམས་འཇོག་འབད་དགོ་མི་འདི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན། སྤ་རོ་ལུ་ཡོད་པའི་རྒྱལ་ཡོངས་འགྲེམས་སྟོན་ཁང་དང་ཤ་རི་འབྲིང་རིམ་སློབ་གྲྭ་གོང་མ་གཉིས་ཀྱིས་སློབ་གྲྭའི་འགྲེམས་སྟོན་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་འགྲེམས་སྟོན་འདི་ནང་སློབ་ཕྲུག་ཚུ་གིས་ཁོང་རའི་བཟའ་ཚང་ནང་འཁོད་ལས་ཅ་རྙིང་འགངས་ཅན་ཚུ་ཁས་བླངས་ཀྱི་ཐོག་ལས་འབག་འོང་ཞིནམ་ལས་གསལ་སྟོན་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་འདི་ཡང་ལམ་སྲོལ་དང་སྲོལ་རྒྱུན་བཟངམ་ཚུ་མི་ཉམས་རྒྱུན་སྐྱོང་འཐབ་ནི་ནང་བདག་དབང་ཡར་དྲག་བཏང་ནི་ནང་ལྷན་ཐབས་འབད་ནི་གི་དོན་ལུ་ཨིན་མས། འགྲེམས་སྟོན་འདི་ནང་དང་ཕུ་ལས་ཀྱི་ཅ་ཆས་ཚུ་དང་ནང་རྟེན་བྱིན་ཅན་ཚུ་བདག་འཛིན་འཐབ་བཞག་མི་འདི་གིས་འབྲུག་རྒྱལ་ཁབ་ཀྱི་ཡར་རྒྱས་གོང་འཕེལ་གྱི་རིམ་པ་དང་ཧེ་མའི་གནས་སྟངས་ཚུ་ཤེས་ཚུགསཔ་ཨིན་མས། ཏེ་འགྲེམས་སྟོན་འདི་ནང་ཤ་རི་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་ཚུ་གིས་ཁས་བླངས་ཀྱི་ཐོག་ལས་འབག་འོང་མི་ཅ་རྙིང་19དེ་ཅིག་གསལ་སྟོན་འབད་ཡོདཔ་ད་དེ་ཚུ་ཡང་མང་ཤོས་ར་མི་རབས་བརྒྱུད་དེ་བདག་འཛིན་འཐབ་བཞག་བཞགཔ་ད་ལ་ལུ་མི་དབང་སྐུ་འཁོར་ཚུ་གིས་གནང་མི་གསོལ་རས་ཚུ་ཡང་ཡོདཔ་ཨིན་མས། སློབ་ཕྲུག་ཚུ་གི་གྲས་ལས་སྐྱེས་ལོ་15ལང་མི་ཨ་མིར་རའི་གིས་རྣམ་ཅོ་ཅིག་ཡང་གསལ་སྟོན་འབད་བའི་བསྒང་ར་འདུག། 2000དེམ་ཅིག་ཁར་ཨ་ནི་ཐཱན་ཌར་སི་ཊ་རའིཀ་ཅིག་འབད་ཡི་པ་ལགས། ཏེ་ས་གོ་འདི་འབདཝ་ཅིག་མར་ཇང་སན་ཨིན་ལགས། ཏེ་ངེའི་ཨ་རྒས་འདི་མ་པ་ལས་ར་དཔའ་བོ་འབད་ནི་དེ་གིས་ཁོ་གིས་འདི་ཤེས་ཅི་ནུག་པ་ལགས། ཡང་ཅ་ལ་ཁག་ཆེ་ཅིག་ར་འབད་འབདཝ་ཨིན་མས་ཟེར་ལགས། ཏེ་ཁོ་ར་ཨ་ནི་ལྟ་བར་འགྱོཝ་ད་ལུ་ཐོབ་ཐོབ་མས་ལགས། ཅིག་ཁར་ཨ་ཙི་ཚ་ཏོག་ཏོ་སྦེ་དམར་སྦེ་སྡོད་སྡོདཔ་མས་ལགས། ཏེ་ཁོ་རའི་ཁྱིམ་ནང་འབག་འོང་སྟེ་ང་བཅས་ག་ར་ཨ་ནི་བལྟ་སྦེ་སྡོདཔ་ད་ལུ་ཏེ་ཨ་རྒས་སླབ་ས་འདི་འདི་རྣམ་ཅོ་རྡོ་ཨིན་མས་ཨ་ནི་བཟུམ་ཅིག་ཡང་སླབ་དེས་ལགས། ཏེ་འདི་2000ལས་འགོ་བཙུགས་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ཆེ་ཤམ་ནང་ར་བཙུགས་བཞག་ཡི་ལགས། ད་རུང་སྐྱེས་ལོ་16ལང་མི་བསོད་ནམས་གཡུ་སྒྲོན་གྱི་ཨ་རྒས་ཧེ་མ་ལོ་18སྦེ་སྡོདཔ་ད་སྤྱི་ལོ་1978ལུ་བལ་ལས་ཉོ་མི་རྟ་ཡི་སྲབ་ཐག་ཅིག་ཡང་གསལ་སྟོན་འབད་བའི་བསྒང་ར་འདུག། ད་རུང་སློབ་དཔོན་ཅིག་དང་ཁོང་རའི་བཟའ་ཚང་གིས་ཡང་འགྲེམས་སྟོན་འདི་ནང་རྗེ་མཁན་ཁྲི་རབས་39པ་རྗེ་བློ་གྲོས་རྒྱལ་མཚན་གྱི་སྐུ་འདྲ་ཅིག་ཕུལ་ནུག། ཏེ་སློབ་དཔོན་འདི་གིས་འབད་བ་ཅིན་ལས་རིམ་འདི་ལས་བརྟེན་སློབ་ཕྲུག་ཚུ་གིས་རྒྱལ་རབས་དང་འབྲེལ་བའི་ལོ་རྒྱུས་དང་ཤེས་ཡོན་སྤེལ་ནི་ནང་འབྲེལ་གཏོགས་ལེགས་ཤོམ་སྦེ་འབད་ཚུགས་དོ་ཡོདཔ་སྦེ་བཤད་ཅི། ད་ཨ་ནི་བཟུམ་སྦེ་ཧིསི་ཊོ་རི་གི་སབ་ཇེཀཊ་འདི་ཨ་ནི་བཟུམ་སྦེ་ལྷབ་པ་ཅིན་ཨ་ལུ་ཚུ་ལུ་གནམ་མེད་ས་མེད་སྤྲོ་བ་ཐོན་ནི་མས་པ་ལགས། ཏེ་ཁོང་ལུ་ཨེགསི་པི་རི་ཡེནསི་ཡང་མངམ་ཐོབ་ནི་མས། ཏེ་ཨ་ནི་གིས་ཁོང་གིས་ཨིན་ཇོའི་ཡང་འབདཝ་མས་ལགས། ཏེ་ཧིསི་ཊོ་རི་ཟེར་སླབ་ད་ཁོང་གིས་ཨ་ནི་སྦེ་དང་ཕུ་འབད་བ་ཅིན་འདི་ང་བཅས་ཀྱིས་ཨ་ནི་གཉིད་དུ་བཅས་པ་ཨ་ནི་སྦེ་སྡོད་པའི་ས་ཨ་ནི་བཟུམ་མནོཝ་མས་ལགས། ལེག་ཅར་མེ་ཐོཌ་སྦེ། ཏེ་ད་ཨ་ནི་བཟུམ་སྦེ་པི་ལེསི་བེསཌ་ཨེ་ཇུ་ཀེ་ཤཱན་སྦེ་བཏོན་སྦེ་འབད་བ་ཅིན་ཏེ་ཨ་ནི་ཀོ་ལེ་བོ་རེ་ཤཱན་དགོ་པས་ལགས་རྩ་བ་ར། དེ་མ་ཚད་བདུན་ཕྲག་ངལ་གསོ་གི་སྐབས་སློབ་ཕྲུག་ཚུ་གིས་འབག་འོང་མི་ཅ་རྙིང་ཚུ་གི་སྐོར་ལས་འགྲེལ་པ་རྐྱབ་ནིའི་གོ་སྐབས་ཚུ་ཡང་སློབ་ཕྲུག་ཁོང་ར་ཚུ་ལུ་ར་བྱིན་ཏེ་ཡོདཔ་ཨིན་མས། ད་ལྟོ་འདི་ང་བཅས་ཀྱིས་ད་འགོ་དང་པ་ཨིན་ལགས། ཏེ་ ད་འགོ་དང་པ་འབད་ནི་འདི་གིས་ང་བཅས་ཆུང་ཀུ་ཅིག་སྦེ་འགོ་བཙུགས་ཡི། ད་ཤུལ་ལས་འདི་ང་བཅས་ར་གི་ཨ་ནི་སློབ་གྲྭ་ནང་ལས་ཕར་ང་བཅས་ར་གི་ན་གཞོན་ཚོགས་སྡེ་ཟེར་མི་འདི་ཡུཐ་ཀའུན་སིལ་འདི་ང་བཅས་ར་གི་ད་ལྟོ་ནཱ་ཤ་རི་འབྲིང་རིམ་སློབ་གྲྭ་ལས་འགོ་བཙུགསཔ་ཅིག་ཨིན། ད་ཨ་ནི་ཁོང་ལག་ལེན་འཐབ་སྟེ་གིས་སྦེ་ང་བཅས་རྒྱལ་ཁབ་ད་ང་བཅས་ར་གི་རྒྱལ་ཁབ་ནང་འཁོད་ཀྱི་སློབ་གྲྭ་འདི་ཚུ་ནང་ཡང་ང་བཅས་ཀྱིས་ཨ་ནི་བཟུམ་ད་ཁོང་འཁྱིད་འགྱོ་སྟེ་གིས་སྦེ་ཨ་ནི་བཟུམ་གཞི་བཙུགས་འབད་ནི་གི་ད་ལས་རིམ་ཡོད་ཟེར་ཞུ་ནི་ཨིན་ལགས། འགོ་དཔོན་ཚུ་གིས་སླབ་མིའི་ནང་ལས་རིམ་འདི་ལས་བརྟེན་ན་གཞོན་སློབ་ཕྲུག་ཚུ་གིས་བྱུང་རབས་ལུ་སྤྲོ་བ་བསྐྱེད་ཚུགས་པ་གིས་མ་ཚད་མི་སྡེ་དང་མཉམ་འབྲེལ་འབད་དེ་འབྲུག་གི་སྲོལ་རྒྱུན་བཟངམ་ཚུ་བདག་འཛིན་འཐབ་ནི་ནང་ལྷན་ཐབས་འབད་བའི་རེ་བ་འདུག། ཏེ་འགྲེམས་སྟོན་ལས་རིམ་འདི་ཟླཝ་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་རྒྱལ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྫོང་ཁ་ནེགསིཊ་ཟེར་མི་ཡོངས་འབྲེལ་འཆར་སྒོ་འདི་ལས་བརྟེན་གློག་རིག་ཡོངས་འབྲེལ་ནང་རྫོང་ཁ་འབྲི་ནི་འདི་འཇམ་ཏོང་ཏོ་དང་སྤྲོ་བ་ཆེ་ཏོག་ཏོ་ཅིག་སྦེ་འོང་ནི་ཨིན་མས། དེ་ཡང་ཡོངས་འབྲེལ་ནང་རྫོང་ཁའི་ཚིག་ཚུ་འབྲི་བའི་སྐབས་ཡིག་འབྲུ་ཚུ་རང་བཞིན་གྱིས་ར་ལེགས་བཅོས་འབད་ཚུགས་པའི་འཕྲུལ་རིག་གི་ཐབས་ལམ་ཚུ་བཏོན་ཏེ་ཡོདཔ་ཨིན་མས། ཏེ་ཡོངས་འབྲེལ་འཆར་སྒོ་འདི་ཡང་ཐིམ་ཕུག་ལུ་སྤྱི་ལོ་2026ལོའི་ཚན་རིག་བཟོ་རིག་དང་འཕྲུལ་རིག་གི་རྒྱལ་སྤྱིའི་ཞལ་འཛོམས་ཐེངས་བཞི་པ་ཚོགས་ས་ལུ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་སྒོ་འབྱེད་འབད་ནུག། ཡོངས་འབྲེལ་དེ་ནང་རྫོང་ཁ་གི་ཚིག་90000ལྷགཔ་ཅིག་ཡོདཔ་ཨིན་མས། ཏེ་རྫོང་ཁའི་ཚིག་ཚུ་ཡང་འཛོལ་བ་མེདཔ་སྦེ་འོང་ནི་གི་དོན་ལས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་གཅིག་ཁར་གྲོས་བསྟུན་ཚུ་འབད་དེ་བསྐྱར་ཞིབ་འབད་དེ་འདུག། དེ་ཡང་ཡོངས་འབྲེལ་དེ་ནང་སློབ་ཟེར་བྲི་བ་ཅིན་དེ་གི་རྟིང་བདའ་སྟེ་དཔོན་དང་དགྲ་ཡང་ཅིན་ཁང་ལ་སོགས་པའི་རང་བཞིན་གྱིས་སྦེ་ར་བྲི་མི་རྫོང་ཁའི་ཚིག་གི་གདམ་ཁ་ཚུ་ཐོན་ནི་ཨིན་མས། ཏེ་མཐོ་རིམ་སློབ་གྲྭ་དེ་གིས་ཡོངས་འབྲེལ་འཆར་སྒོ་བཟོ་ནི་གི་ཞིབ་འཚོལ་དང་ཁུངས་གཏུགས་ཀྱི་ལཱ་ཚུ་མཐིལ་ཕྱིན་སྦེ་འབད་བའི་ཤུལ་མ་སྤྱི་ལོ་2020ལུ་འགོ་བཙུགས་ནུག། ལས་འགུལ་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་1230000དེ་ཅིག་གནས་ཡོདཔ་ཨིན་མས། སྔོན་མ་འབད་གེ་ཟེར་ང་བཅས་འཕྲུལ་རིག་འདྲ་ཆགས་སྦེ་ལཱ་འབད་མི་གི་འཕྲུལ་རིག་ཅིག་མེད་ནི་དེ་གིས་འབད་མ་ཚུགས་ཟེར་ཞུ་ནི་ལགས། ད་ཅི་ཐད་ཁར་འབདཝ་ད་ང་བཅས་ཧའི་ཨེནཌ་ཀམ་པིའུ་ཊར་ཟེར་པོརོ་སེ་སིང་པ་ཝར་འདི་མངམ་སྦེ་ཡོད་མི་འདི་ང་བཅས་ད་ཅི་ཉོ་ཚུགས་སྦེ་ད་ཅི་འདི་བཏོན་ཚུགསཔ་སྦེ་གྲ་སྒྲིག་འགྱོ་ནི་དེ་གིས་ད་ཅི་བཏོན་ཚུགསཔ་སྦེ་ད་ཅི་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཚན་རིག་བཟོ་ཡིག་དང་འཕྲུལ་རིག་གི་རྒྱལ་སྤྱིའི་ཞལ་འཛོམས་ནང་གནས་སྐབས་བརྗེ་སོར་འབད་ནི་དང་མཉམ་འབྲེལ་ཡར་དྲག་གཏང་ནི་གི་དོན་ལས་ཤེས་ཡོན་ཁྱད་ཆོས་དང་སློབ་ཕྲུག་དེ་ལས་རྒྱལ་སྤྱིའི་ཞིབ་འཚོལ་པ་ཚུ་འཛོམས་ནུག། It's very inspiring to see. སློབ་ཕྲུག་ཚུ་གིས་དེ་བཟུམ་གྱི་ལཱ་ཚུ་འབད་མི་ལུ་བལྟ་སྟེ་སེམས་ཤུགས་སྦོམ་ཐོབ་པས། དེ་གིས་སྦེ་མ་འོངས་པའི་ནང་ངེའི་སློབ་ཕྲུག་ཚུ་ཡང་ནཱ་ལུ་འཁྱིད་འོང་པ་ཅིན་ཕན་ཐོགས་སྦོམ་འོང་ནི་མས། དེ་མ་ཚད་ཤེས་ཡོན་དང་ཉམས་མྱོང་ཚུ་ཡང་བརྗེ་སོར་འབད་ཚུགས་ནི་མས། Bhutan as well as to share our own work. CDCL འདི་བཟོ་རིག་གི་ལཱ་འབད་མི་ཅིག་སྦེ་ཨ་ནི་གི་ཐད་ཁར་ལུ་ང་བཅས་ཀྱིས་ཁོང་ལུ་ཆ་རོགས་འབད་མ་དངུལ་གྱི་རྐྱངམ་ཅིག་མེན་པར་ཁོང་གཅིག་ཁར་ཀོ་ལེ་བོ་རེ་ཤཱན་བཟུམ་ཅིག་འབད་བའི་སྒང་ལས་ཁོང་གི་ཨེ་ཀ་ཌེ་མིཀ་ཐི་ཡོ་རི་འདི་ལགས་ང་བཅས་པརེཀ་ཊིསི་ནང་ཀོན་སི་ཊརཀ་ཤཱན་ཨིན་ཌསི་ཊི་ནང་པརེཀ་ཊིསི་འབད་ནི་གི་དོན་ལས་ཀོ་ལེ་བོ་རེཊ་བཟུམ་ཅིག་སྦེ་འབད་ནི་གི་དོན་ལས་ཨིན། ད་རེས་འབྲུག་མི་མང་ཤོས་ཅིག་གིས་ར་བརྡ་དོན་སྤྲོད་ལེན་འབད་ནི་གི་དོན་ལུ་ཡོངས་འབྲེལ་གྱི་མཐུན་རྐྱེན་ཚུ་ལག་ལེན་འཐབ་དོ་ཡོདཔ་ལས་རྫོང་ཁ་ནེགསིཊ་བཟུམ་གྱི་ཡོངས་འབྲེལ་འཆར་སྒོ་ཚུ་ལས་བརྟེན་རྒྱལ་ཡོངས་སྐད་ཡིག་འབྲི་ནི་དང་ལག་ལེན་འཐབ་ནི་འདི་འཇམ་ཏོང་ཏོ་འོང་ནི་ཨིན་མས། ཏེ་ཡོངས་འབྲེལ་འཆར་སྒོ་བཟོ་མི་ཚུ་དང་འཁྲིལཝ་ད་ཡོངས་འབྲེལ་ནང་རྫོང་ཁ་གི་ཚིག་ཚུ་མགྱོགས་དྲགས་སྦེ་འབྲི་ཚུགས་ནི་གི་དོན་ལས་འཆར་སྒོ་གི་ལམ་ལུགས་འདི་ཡར་དྲག་བཏང་སྟེ་ར་སྡོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་ཚུ་དེམ་ཅིག་སྦེ་ཕུལ་ཚརཝ་ད་གཅིག་ཁར་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་ཙ་ཏྲ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་གུ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། འབྲུག་མི་ཡོངས་ཀྱི་བཀའ་དྲིན་ཆེན་པོ་གི་བདག་ཉིད་འདི་སློབ་དཔོན་ཆ་ཁྱབ་དང་སློབ་དཔོན་ཆ་ཁྱབ་ཀྱི་རྩ་འགེངས་ག་ར་ཡོན་ཏན་ཏེ་ད་ཨ་ནི་སྦེ་ད་སློབ་ཕྲུག་འདི་ཚུ་ལུ་རྩ་བ་གསུམ་ལུ་ཐ་དམ་ཚིག་བསྟེན་ཡོན་ཏན་འདི་ཕུལ་བཞིན་དུ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལུ་འདི་ཚུ་བུ་དང་བུམོ་འདི་ཚུ་ག་ར་དགའ་སྐྱིད་ཀྱི་ངང་ལུ་བཅུག་སྟེ་དེ་འབདཝ་ལས་བརྟེན་ཏེ་སློབ་དཔོན་ཆ་ཁྱབ་ར་འབད་འབད་རུང་ནཱ་ལས་ཕར་ད་ཚུར་ཐ་དམ་ཚིག་དཔང་བཙུགས་ཏེ་འབྲུག་རྒྱལ་ཁབ་ཀྱི་རྩ་བ་གསུམ་ལུ་ཏེ་དད་དང་དམ་ཚིག་འགྱུར་མེད་ལུ་ཕྱག་ཞུ་བཅུག་ཟེར་སྨོན་ལམ་ཕུལ་དོ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གནང་བའི་བཀའ་རྒྱ་དང་བསྟུན་ཟ་ཁང་ཕོར་སི་ཊར་གྱི་འོག་འཇུག་ཨིན་མི་ཚུ་གིས་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱེད་ཕབ་རྐྱབ་སྦེ་ཐོབ་ཚུགས་ཟེར་ཨིན་མས། སྐྱིན་འགྲུལ་གྱི་སྐྱེད་བརྒྱ་ཆ་5་ཕབ་འབདཝ་ད་བརྒྱ་ཆ་4་གཞུང་གིས་དང་བརྒྱ་ཆ་1་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྤྲོད་ནི་ཟེར་ཨིན་མས། འོས་འབབ་ཡོད་མི་ཟ་ཁང་ཚུ་གིས་སྐྱེད་ཕབ་རྐྱབ་ཀྱི་དོན་ལུ་ཞུ་ཡིག་ཚུ་སྤྱི་ཟླ་5པའི་གི་སྤྱི་ཚེས་1་ལས་སྤྱི་ཟླ་7པའི་གི་སྤྱི་ཚེས་31་ཚུན་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐར་འཁྱོལ་མཛད་སྒོ་ཐེངས་17པ་འདི་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་སྤྱི་ཟླ་6པའི་གི་སྤྱི་ཚེས་17་ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྱི་ལོ་2025་ལོའི་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་བཅའ་མར་གཏོགས་གནང་ཟེར་ཨིནམ་ད་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་5པའི་གི་སྤྱི་ཚེས་23་གྱི་ནང་འཁོད་རང་སོའི་མཐོ་རིམ་སློབ་གྲྭའི་ཡོངས་འབྲེལ་བརྒྱུད་དེ་ཐོ་བཀོད་འབད་གནང་ཟེར་ཨིན་མས། མཐར་འཁྱོལ་མཛད་སྒོའི་རྟེན་འབྲེལ་འདི་ཁྱོད་རའི་ཤེས་ཡོན་གྱི་རིམ་པ་ནང་ལུ་ག་ནི་བ་གལ་ཆེན་གྱི་དུས་སྟོན་རྩ་ཅན་ཅིག་ཨིནམ་ལས་ཁྱོད་རའི་མི་ཚེའི་གྲུབ་འབྲས་བརྩི་མཐོང་བསྐྱེད་དེ་ག་ར་གིས་འབྲེལ་གཏོགས་མཛད་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་ལུ་ཡོད་པའི་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་5་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17991626་དང་གློག་འཕྲིན་ཁ་བྱང་hemraj.khadka@nppf.org.bt། དེ་ལས་ས་ཁོངས་བརྟག་ཞིབ་ཀྱི་དོན་ལུ་17278819་དང་ཡང་ན་sangay.tenzin@nppf.org.bt་ནང་ལུ་ཡིག་ཚང་གི་དུས་ཚོད་ཁར་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་2་ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་ལང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་Livestock Aggregator Cooperative གིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450་སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17830281་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18་ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་20་སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11་གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་80་སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540་འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8་དང་སྐར་མ་30་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་55་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་35་ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541་འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་10་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8་དང་སྐར་མ་50་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་15་ལུ་ལྷོད་ནི་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་ སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo, a warm welcome to the English service of BBS News. I'm Sonam Pem. These are the headlines. Government maintains the existing subsidized rates to manage inflation. And hospital upgrade brings easier access to healthcare in Daganang. Now the details. Fuel prices in the country remain unchanged despite their rising global prices, which have been reaching record highs. The government decided to maintain the existing subsidized rates, primarily to manage household living costs while containing rising import costs and inflation. Currently, petrol remains at 102.4 ngultrum per litre and diesel at 98.31 in Thimphu. Diesel is relatively cheaper than petrol because of its central role in the national economy. It powers transport, agriculture, construction, and the movement of essential goods. Without government support, diesel would have cost around 140 ngultrum per litre. According to the government's press release, the intervention has helped keep inflation at around 6% since March. Without the subsidy, it was projected to rise between 7 and 8%. The support prevented a significant spike in transport inflation. From what could have exceeded 6%, the transport inflation was recorded 4.37% in March. However, the intervention as part of the National Fuel Price Smoothening Framework is costing the public exchequer. Since its introduction towards the end of March, the government has spent more than 1 billion ngultrum on fuel subsidies. The government describes the fuel price support as targeted and fiscally prudent, but it is a short-term inflation cushion to allow the economy to adjust gradually to external price shocks. According to the press release, it will be reviewed every 2 weeks alongside the global fuel market changes. Meanwhile, the government is urging public institutions and citizens to intensify their efforts to reduce fuel consumption. Demand-side adjustments are an equally important part of any effective response to the ongoing fuel crisis. This is Sangay Chizom for BBS News. The Cordyceps collection for the people of Lunana is expected to begin from tomorrow. On Thursday, the Lunana Gewog administration, in coordination with the park range officials, issued over 500 collection permits for this season. This year's harvest carries a special significance as it marks a bumper harvest, which collectors say occur only once every 4 years. As a result, the number of collectors more than tripled compared to last year. Under the 2026 Cordyceps collection rules and regulations, permits are valid for a month from the date of issue and restrict collectors to designated areas. ཆོག་ཐམ་གྱི་ཡོངས་བསྡོམས་ཅིག་ཞུ་བ་ཅིན་ཏེ་561ཟེར་ཞུ་ནི་ལགས། གུང་པ་ལས་བཅད་པ་ཅིན་གུང་པ། We issued a total of 560 permits to around 230 households in the Gewog. For security and monitoring, 28 personnel are deployed. Seven of them are from the Gewog, but the rest are all from the government. The team will head to the collection sites tomorrow along with the collectors. ད་གཅིག་ཁར་ང་བཅས་ར་གི་ཏེ་འབུཔ་འཐུ་བར་འགྱོ་མི་གི་མི་སེར་འདི་ཚུ་ཏེ་ད་ནངས་པ་ལས་གཅིག་ཁར་སྦེ་ཕར་འགྱོ་དོ་ཟེར་ཞུ་དོ་ལགས། The mystical Yeti legend will come alive in Sakteng as the Great Yeti Quest, set to be held for three days from next week, celebrating the Brokpa culture and heritage. Organized in the scenic Sakteng Valley in Trashigang, the festival will feature traditional dances, music, crafts, storytelling, and immersive cultural experiences with Brokpa homes turned into food and craft stalls. Visitors will also experience events such as traditional marriage ceremonies, yitpa or fermented cheese making, and highland rituals. Our reporter Samten Dolkar spoke to Sakteng Drungpa Kezang Jamtsho virtually earlier today about the festival. Now, let me start with the name itself, the Great Yeti Quest. Why this title and what makes Sakteng the right place to bring this legend to life? As we know that Yeti, a mystical creature, is deeply rooted in Himalayan folk tales, la, particularly country like ours, and also it has captured imagination for centuries, la. And likewise, people of Merak, what they believe is they believe that they are associated, their parents, their legends, their stories are associated with this Yeti legends, la. Since it being a non-human human creature, the Brokpas believe that it has a supernatural power where it can safeguard their livestock, as well as herders who resides on the mountains, la. So, by this, or with this curiosity, then it has led to the title Yeti Quest, la. Yes. La. Now, I've heard two words in our conversation so far, mythical creature and legend, la. Whenever we hear about Yeti, we have always associated it with a mythical creature. Now, do you think something as mythical as the Yeti can actually help put Sakteng on the global tourism map? And, you know, beyond celebration, is this festival also about, you know, celebrating one's identity and pride in this changing world? The celebration here in Sakteng is completely different than other celebration. For instance, we do not have constructed or well-planned celebration ground, or we even do not have stalls for shops and restaurants. Rather, what we are doing is we wanted to celebrate this Yeti Quest where, in the existing courtyard or in the existing place where we usually celebrate our celebration. And rather than constructing our stalls, what we are doing is we wanted to host these stalls, be a shop, be a restaurant, be a grocery. We wanted to host all those stalls in Brokpa's house, la. Yes, la. So we have heard things are already in full swing, and even as we talk, I assume that, you know, preparations are in full swing. So maybe, other than the ones you just spoke about, what are some of the other preparations going on? Let me be very precise here. Our Yeti preparation has started since 30th October last year, la. So we have constituted a small committee. I'm chairing the committee. My principal serves as the deputy chair, and we have representation from Gewogs and other civil servants here, la. So with that, we had been doing, or we had been preparing almost, by this time now it's 8 months. So let's say the road condition, the road condition, we are 100% pretty sure that now it's pliable. Before it was pliable as well. Now it is better than before because the Gamri Chu hydropower project is helping us maintaining the roads. Now, the Great Yeti Quest. Now, for the visitors coming in for the festival, what do you think will draw them most? For example, the first day we have the Sakteng Chiwog is hosting a marriage ceremony, purely Brokpa style of marriage ceremony. So then the second day on the 9th May, Borongmang Chiwog will host a house consecration, the Brokpa's way of house consecration, and the Brokpa's way of plowing the field. The Brokpa's way of plowing the field is, rather, I would say, it is completely different than the other regions plowing of field la. They plow field with axes la, not with spades and other tools la. So then, on the very same day, the people, outsider will have a privilege or an opportunity to see how Brokpa grind their wheat, the wheat mills. Then on the third and the last day, the outsider will have an opportunity to see how legend, mysterious Yeti faces the human of Brokpa, let's say the Brokpas of Sakteng la. Now, any message that you would like to convey to those planning to visit Sakteng for the festival? Let's visit us. We are fully prepared here. We are good with logistic. We have people who deals with it. So Brokpas are waiting here. This celebration is a much awaited celebration. So where we can celebrate together. Many hospitals and health centers in the country are not designed to be disability friendly. As a result, visiting a hospital has long been a challenge for persons with disabilities. Many either depend on others for assistance or avoid seeking care altogether. This is beginning to change. Dagapelap Hospital in Dagana has been upgraded and is now accessible to persons with disabilities. More than 330 persons with disabilities live in Dagana, giving the district the fourth highest prevalence in the country. As many of them seek healthcare at Dagapela Hospital, accessible and inclusive infrastructure have become essential. To address this, the Inclusive and Future Smart, Transforming the Public Sector for Improved Service Delivery project has upgraded facilities at the hospital. Now, there are ramps, accessible washrooms, dedicated parking spaces, handrails, disability-friendly signage, and improved waiting areas. These upgrades will help persons with disabilities move around the hospital more easily and access health services more independently. The upgraded facilities were inaugurated on Wednesday. The initiative supports Dagana's goal of becoming a model inclusive district. The UNDP funded the project with support from its funding window partners, the governments of Denmark, Luxembourg, and the Republic of Korea. For Pema Tsewang in Dagana, this is Sonam Wangdi for BBS News. Art has long been a powerful medium to express identity, culture, and philosophy. At Vas Bhutan in Thimphu, about a month-long solo exhibition is inviting audiences to reflect on life, choice, and clarity through a unique interpretation of Dzongkha calligraphy. The exhibition, Boundless Strokes, is a contemporary version of Druyik, consisting of Tsuyik and Joyik, one that goes beyond language and enters the realm of philosophy. Each artwork is created using a dry brush technique, where every stroke is deliberate and final. There are no corrections, no second chances. The artist said that this mirrors life itself, where every decision shapes the path forward. I believe that our life, as we take it for granted, but then it's just once. I mean, there's no rewind, there's no replay, and that's how I interpret with my strokes, which are just sort of one stroke in all of the artworks. The exhibition uses a black and white palette, symbolizing clarity and truth in a world often filled with uncertainty. Subtle touches of gold appear across the pieces, representing what the artist calls the divine spark, a connection between the finite and the infinite. Why can't our life be simple, straightforward, and very definite and clear, like yes or no, black or white, like without gray areas? And that's what I'm trying to portray. But in the process, I've realized that there are certain invisible energy, invisible forces that come into play. I mean, be it a divine intervention. So with those spontaneous, occasional gold strokes, that's why I'm just trying to portray those occasional divine forces. Presented as part of the Lungta Art Festival 2026, Boundless Strokes is the festival's second solo exhibition. It will be open to public till the month end. This is Kezang Chopel for BBS News. In sports, the BOB Bhutan National Women's League 2026 kicked off today in Thimphu. This year, the competition carries higher stakes than ever. For the first time, the league will follow a three-stage format, reshaping how teams compete for the championship title. In the opening match of Tier 3, the defending champions, RTC Women FC, thrashed last year's runners-up Paro Women FC 8-0 at Changlimithang Stadium. RTC Women FC drew the first blood within the first 10 minutes of play. They scored six goals before half and added two later. In Tier 3, all 10 teams will play against each other. The matches will be played at Changlimithang Stadium. The top six teams will qualify for the Women's National League 2026 Tier 1, while the bottom four teams will move to compete in the National Championship or Tier 2. According to the Bhutan Football Federation, the revised format aims to make the competition more balanced and competitive. This year we have a change in the mode of competition because if you look at the result of last season, especially when a top team faced the bottom team, we have seen the result, like, very vast difference among those two teams la. The bottom team, they concede more than 40 goals. The federation also noted that matches among the top six teams are more competitive, often ending with narrow score lines, while lower-ranked teams struggled to keep up over a long season. If you look at the results of the top six, especially the bigger clubs, the result is not like very vast in terms of goal conceded amount. It's just like 2-1, 3-1, 3-0. And same like that, the bottom four teams, the result is not very vast la in terms of goal scoring and in terms of goal concede la. The new three-tier system is expected to keep teams engaged throughout the season and improve the overall competition standards. The federation also revised foreign player regulations for the Bhutan Premier League. Clubs can now field up to eight foreign players, five international players, and three staff players, an increase from six last season. The changes are expected to strengthen squad depth and raise the level of competition across the league. Including a new team, Tsirang WFC, teams from Thimphu, Phuentsholing, Punakha, and Gelephu are competing in the league this time. For Karma Wangdi, this is Samten Dolkar, BBS News. Similarly, the country's top men's football league, BOB Bhutan Premier League 2026, kicked off at Changlimithang Stadium today. In the opening match, Thimphu City FC defeated Thimphu FC 3-0. Thimphu City FC took an early lead and doubled it just before halftime. They added the third goal in the 60th minute to seal a comfortable win. Despite a strong effort, Thimphu FC failed to find the back of the net. 10 teams are competing in the league. Tomorrow, Paro FC will take on Druk Lhayul FC at their home ground, Woochu Sports Arena. A reminder of our main stories. Government maintains the existing subsidized rates to manage inflation. And hospital upgrade brings easier access to healthcare in Dagana. In the weather forecast from the National Center for Hydrology and Meteorology, the next 3 days will be mostly cloudy to cloudy. People can also expect moderate rainfall during the period. Meanwhile, thunderstorms are likely in the country's isolated places. That wraps up this bulletin. Keep following bbs.bt or our social media handles for more updates. Thank you for watching. On this Teachers' Day, I offer my deepest respect and gratitude to all the teachers across Bhutan. You inspire values, character, and hope in every child. On behalf of the opposition party, I thank all the teachers for your tireless service and commitment to our country. Happy Teachers' Day to all the respected teachers. I, on behalf of the Ministry of Education and Skills Development and the Royal Government of Bhutan, wish all our teachers across the country on Teachers' Day. There is never a day I don't think about my teachers and students. You all are always in my thoughts and in my prayers every day. I love you all, my dear teachers and students. I once again wish Happy Teachers' Day to all our wonderful teachers. Tashi delek. The Royal University of Bhutan announces that the 17th convocation ceremony will be held on 17th June 2026 at the Royal Institute of Management, Semtokha, Thimphu. The university invites all its graduates of 2025 to attend this important occasion. Graduates are requested to register online through their respective college websites by 23rd May 2026. Convocation marks a significant milestone in your academic journey, and your presence is important in honoring the achievement and the occasion. The university looks forward to celebrating this special day with you. In line with the directives of the Royal Monetary Authority of Bhutan, RMA, the Royal Insurance Corporation of Bhutan, RICB, is pleased to announce the rollout of an interest subsidy scheme under the Economic Stimulus Program, ESP, for eligible borrowers in the hotel sector rated 4 star and below. Under this scheme, a total interest subsidy of 5% will be provided, with 4% borne by the government and 1% by RICB. Eligible hotels are invited to submit their applications for the interest subsidy from the 1st of May 2026 to 31st July 2026. For further information, please visit the nearest RICB branch office. The National Pension and Provident Fund invites bids from eligible bidders for the capital maintenance and major repair works for NPPF buildings at Thimphu. Tender documents must be submitted within 5th of May 2026 before 12 noon, and it will be opened on the same day at 2:30 p.m. For more details, please contact Real Estate Division NPPF in Thimphu at 1799 1626 or email at hemraj.kharka@nppf.org.bt, and site inspection may be done upon prior appointment with the maintenance site in charge at 1727 8819 or email at sangay.tenzin@nppf.org.bt during office hours. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. The Department of Surface Transport Regional Office in Sarpang notifies all commuters that the improvement of Darachu Relangthang PNH along Wangdue Gelephu Primary National Highway will commence from 2nd of May 2026. In this regard, all commuters are requested to follow the following road closure and opening time. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. Kuzuzangpo and welcome to Bhutan This Week, our weekly news magazine program. I am Deki Lhazom and our top stories this week. Their Majesties the King and Gyaltsuen formally receive World Monuments Fund's Hadrian Award. RCSC says Bhutan nears global benchmark in civil service retention. And CSD launches web-based application to make Dzongkha writing easier. His Majesty the King and Her Majesty the Gyaltsuen received the Hadrian Award on 29th April at the Grand Kunrei of Tashichhodzong in Thimphu. The award was presented by a World Monuments Fund delegation led by the Vice Chairman of the Board of Directors of the World Monuments Fund, who travelled to Bhutan for the formal presentation ceremony. The Hadrian Award is presented annually by the World Monuments Fund, an organization dedicated to the preservation of cultural heritage worldwide. Established in 1988 and named after Roman Emperor Hadrian, the award recognizes individuals and institutions for exceptional contributions to safeguarding global cultural heritage. It is conferred at the Hadrian Gala, World Monuments Fund's flagship annual event. Their Majesties were honored at the 36th Annual Hadrian Gala held at the Temple of Dendur at the Metropolitan Museum of Art in New York on the 29th October last year in recognition of Their Majesties' leadership in safeguarding Bhutan's cultural and spiritual heritage, including traditional architecture, monasteries, and living traditions. Kinzang Lhaden, BBS News. Gelephu Mindfulness City is entering a more decisive phase, with attention shifting from vision to implementation. A group of over 20 high net worth individuals recently visited the site, meeting GMC leadership to explore investment opportunities and observe progress on the ground. The visit reflects growing interest in the Gelephu Mindfulness City project as plans began to take more clear shape. Investors met with GMC leadership to better understand project timelines, sector priorities, and potential areas for investment. Discussions focused on sectors such as wellness and medical services, hospitality, infrastructure, and emerging digital industries. These areas are seen as aligning with regional investor strengths and expanding cross-border opportunities. The group said that seeing development firsthand helped move perceptions beyond concept, offering a clear picture of how the project is taking shape. This is a great opportunity to come and visit firsthand, to see not only the vision, but to see the execution, to see how His Majesty is planning to realize this in practice. So we are deeply inspired by his vision and his commitment and his love for the country. And for that, we very excited to be visiting and to be a part of the journey. As a Thai people, we love Your Majesty and we admire his work and inspire us to come, and we would like to volunteer ourselves to help him what we can do here. Investors, however, say confidence will depend on execution, clear policies, defined project pipelines, and visible progress in infrastructure and connectivity will be key in the next phase. We also see that the clarity, the details, the execution, implementation, the roadmap will be required and necessary to be made available to the potential investors and people who might want to be operating within GMC, because that's where vision and execution need to come together. And I have confidence that the GMC team is actually actively working on it. The visit is expected to strengthen engagement with investors' network as GMC moves forward. For Karma Samten Wangda, this is Sangay Chezom for BBS News. A once ordinary structure in Gelephu is now drawing crowds and attention, standing out as a symbol of change. Choekhor GMC, the first renovated building under the Gelephu Mindfulness City project, is offering a glimpse into the future of the city. From then to now, Choekhor GMC's transformation is hard to miss. Towering above the town, Choekhor GMC is impossible to miss, whether from the ground or the sky. Meaning, "You are needed," the name reflects a vision of inclusion and shared responsibility in shaping the city's future. While it dominates the skyline from above, the real attention is happening on the ground. Even as finishing touches continue, the building is already drawing crowds, offering residents and visitors a glimpse of what lies ahead. Many say it is unlike anything they have seen before. I have never seen a building like this before, not even in our country. The design is very beautiful and it's huge. For us here in Gelephu, it's a proud moment. When we see a building like this here, it's surprising and impressive. Gelephu is changing. Things were not like this before. It's exciting to see such developments happening. It's a good blend of Bhutanese traditional and modern design, and they go very well together. The use of local materials makes it even more meaningful. It will be an example for future generations, and it feels proud to see visitors appreciating it. ནཱ་འོང་སྦེ་ངེ་རང་དང་ཡིད་ཆེས་སྦོམ་སྐྱེ་ནི་འདུག་ཟེར་ཞུ་ནི་སྦེ་ཨིན། Inside, the transformation is well underway. The first phase of construction has been completed, covering the building facade, basement parking, ground floor, and the fourth floor corporate office. Core systems, including fire safety and mechanical, electrical, and plumbing, have been upgraded to international standards. Work is now ongoing to install electric vehicle charging stations and rooftop solar panels, expected to be completed by mid-May. The GMC Churkoo building will be a vibrant place to work, interact, and experience. If anyone really wants to understand GMC, its development plans, and His Majesty's vision for this transformative city, then I would say a visit to the GMC Churkoo building is a must. Churkoo will house a state-of-the-art immersive experience center on the ground floor. Now, this is being designed and developed by GMC with support from an international firm from Thailand. And we expect it will be ready within the next 6 months from today. The next phase of construction is set to begin shortly. This will focus on developing the first, second, and third floors, bringing in innovation spaces, co-living hotel rooms, and additional functional areas. The building is also designed as a mixed-use space, bringing together work, lifestyle, and experience under one roof. The fourth floor already houses international standard office spaces and fully equipped meeting rooms, offering a professional environment for businesses and partners. Several local and international firms, including BIG, MQDC, Terama, DK Bank, and the Bhutan Trust Fund, have already set up or committed to offices here. So beyond the experience center and the offices, the Churkoo will also offer places for visitors to enjoy local cuisine, international cuisine at the cafes on the ground floor. We will also offer GMC souvenirs at the ground floor with curated retail offerings. Besides that, on the second and third floor, we will offer co-living concept hotels that can house guest rooms and also state-of-the-art gym. Despite its scale, officials say the project has remained on track. Minor design refinements, such as expanding the experience center, were incorporated without affecting timelines. The first phase, comparable to multiple residential projects, was completed in just 6 months, setting a benchmark for future developments. Cost-wise, the project has remained within its initial budget, with strict oversight ensuring financial discipline. Looking ahead, similar approaches are planned for other structures within Gelephu's old town, aiming to preserve what is valuable while upgrading the area to modern international standards. Offering more than just a glimpse, Churkoo GMC brings the vision of Gelephu Mindfulness City closer to reality, setting the pace for what is yet to come. For Pasang Dorji and Karma Wangdi in Gelephu, this is Kinzang Lhaden, BBS News. From AI-powered systems aimed at improving safety along zebra crossings to satellite development and beyond, innovators showcased emerging ideas and technological solutions at the fourth International Conference on Science, Engineering and Technology that ended recently. Around 15 prototypes from four different colleges are on display as part of the program, highlighting innovations aimed at addressing real-world challenges. Pedestrians and commuters can expect improved safety on zebra crossings. A smart zebra crossing monitoring system powered by artificial intelligence will ensure this. The system can detect pedestrians and vehicle in real time and alert drivers through LED signage. A group of final year students from the College of Science and Technology developed the system. The main concern in Bhutan is that road accidents are very frequent, and especially near zebra crossing areas. So our system has been brought forward to, like, reduce this problem. In addition to being able to detect pedestrians and vehicles using the AI model that we trained, we also have an feature of detecting traffic violations, which is also purely based on the AI model and the camera itself. Another group from the same college designed and developed an educational satellite or EduSat. The prototype aims to support hands-on STEM education by providing students with practical exposure to satellite systems. After completion of this project, we will be developing an operational manual and we will be going from school to school explaining how the system works in real life environment, thereby explaining and giving hands-on experience on how the satellite technology works in real environment. We have planned to collaborate with GovTech agency and other space agencies to further modify the design and structures. Students also showcased a design of an e-truck, which is currently under development as part of their final year project. It aims to address the transport sector's heavy reliance on fossil fuels and promote environmentally friendly transportation within the CST campus. It is mainly use of the power electronics, that the power electronics, and it will drive the electric motor, and it will, how that this, the electric vehicle is function la. We want to install a solar panel on the roof so that it can be, while traveling or while during the driving also, it can be auto charged, and then it will increase the range of the electric vehicles. Meanwhile, students from the Gyalpozhing College of Information Technology designed a smart carpooling platform called Dukpool to tackle urban challenges such as traffic congestion and carbon emission. The web-based application, which is nearing completion, uses advanced route matching and real-time GPS tracking to optimize shared rides and reduce single occupancy vehicle use. The drivers can share their ride and riders can book the shared ride, and likewise the traffic congestion problem is solved. And also the cost, we have also implemented a automatic cost estimation. So this solves the cost barriers that are in the society right now regarding the fuel cost. And also, for the future scope, we are going to collaborate with NDI and also make our authentication secure. Developers say all these projects are up to 90% complete and are expected to be finished by the end of June this year. The three-day conference includes technical sessions, discussions, and networking, bringing together participants from various institutions to promote collaboration and innovation. Organizers say the exhibition offers a platform for young innovators to showcase solutions that support national development. With additional information from Karma Wangdi, this is Namgay Wangdi, BBS News. Bhutan's civil service is seeing an improvement in retaining its civil servants, with the latest figure showing attrition rate dropping to 6% this fiscal year, down from 16% in 2023. The figure has also surpassed the 13th Five-Year Plan end target of 8%. With the global benchmark at 5%, the Royal Civil Service Commission says that with 6% attrition rate, the country is approaching a stable range. Currently, there are more than 30,000 civil servants in the country. During the Royal Civil Service Commission's midterm review of the 13th Five-Year Plan, the Commission shared it has been seeing an active workforce management since 2024, with more than 5,200 new recruits. It remains largely decentralized, with almost 60% of civil servants serving in local governments, supporting service delivery at the grassroots level, while around 40% are based in central agencies. In the education landscape, there are currently more than 8,200 teachers for nearly 145,000 students, which remains within the Education Ministry's standards. Similarly, there are almost 630 doctors with a doctor-patient ratio of 1 is to 1,250, which is close to the WHO standard of one doctor for every 1,000 people. The Commission also shared that nearly 800 civil servants availed themselves of extraordinary leave, EOL, since 2024. Out of this, 256 have resigned and 445 are still on EOL. Additionally, more than 700 civil servants are on long-term training. To retain civil servants, the Commission recommends implementing option for the civil servants to withdraw lump sum provident fund after 23 years of service without resignation, timely transfers, and incentives, among others. Furthermore, the Prime Minister suggested human resource officers look into improving the EOL system, including replacing those on EOL and encouraging civil servants taking EOL to work extra years. With additional information from Tashi Dekar, this is Deki Lhazom for BBS News. The country's value-based property system is raising more revenue even as most people continue to pay low taxes. About 91% of properties fall in the low tax bracket, paying less than 1,000 ngultrum a year. Collections have risen sharply from 55 million ngultrum to over 600 million ngultrum annually. The finance secretary shared this during the ministry's midterm review recently. Property tax collection in the country has grown significantly during the 13th Five-Year Plan, crossing 624 million ngultrum in 2023. The Finance Ministry attributes this substantial increase in property tax revenue to the introduction of the new value-based in 2024. The system calculates tax based on the value of the property, allowing higher value properties to contribute more. For most people, the tax remains low. About 91% of properties fall in the low tax bracket, paying less than 1,000 ngultrum annually. On average, they pay 540 ngultrum. Meanwhile, properties in the middle tax range contribute almost 28% of the revenue. High-value properties taxed above 10,000 ngultrum pay an average of more than 34,000 ngultrum annually. The finance secretary said that under the new property tax system, those with a greater ability to pay contribute more. The increase in revenue comes from better valuation, not from overall increase in tax burden. Urban areas are leading the growth. Although only around 6.7% of properties are located in urban centers, they generate around 56% of total collections. Rural areas, which account for around 93% of properties, contribute 43.5% of revenue. Thimphu alone contributes nearly 41% of total revenue, followed by Paro, Phuentsholing, Trashigang, and other regions, showing that higher value properties are concentrated in towns. Overall, Bhutan has recorded more than 787,000 registered properties and over 174,000 taxpayers in 2023. For Samten Dolkar, this is Kinley Bidha for BBS News. The Royal Monetary Authority, RMA, will roll out a 4% interest subsidy on hotel loans starting next month through the Economic Stimulus Program. Combined with an additional 1% reduction from banks, four-star and below hotels will be provided a total interest relief of 5% for up to 1 year. The initiative aims to ease the financial burden on hoteliers affected by the prolonged downturn in tourism. Eligible hotels registered with the Department of Tourism can apply through their respective financial institutions until the end of July. However, the support will only apply to loans where repayment has already begun. Last year, borrowers were allowed to temporarily pause their loan repayments under a moratorium. This was one of the seven measures introduced to help hoteliers manage their loans. Now, with the new support scheme, that pause will stop. Instead of delaying repayments, banks will restructure their loans and make it easier for borrowers to repay. If the payment moratorium is prolonged for so long, this will lead to the accumulation of the interest, and this would add more burdens after the ending of the payment moratorium, and that might cause borrower into NPL. This might lead to the increase of credit risks in the banks, because their NPL ratio is, as per the regulatory threshold, is 5%. So it might breach the regulatory threshold, as well as lead to the stability and systemic risks in the financial institution. A website called Dzongkha Next is set to make writing in Dzongkha easier and more engaging. Similar to an auto-correction feature, it predicts Dzongkha words and syllables as users types. The College of Science and Technology launched the website during the 4th International Conference on Science, Engineering and Technology 2026 in Thimphu on 29th April. The model contains more than 900,000 Dzongkha texts. The texts were reviewed in consultation with the Department of Culture and Dzongkha Development to ensure accurate predictions. When you type Dzongkha, it needs a lot of key presses. So in order to speed up Dzongkha writing, so we thought that why not we have a system where you first give the first syllable, and then based on first syllable, so there is number of predictions. For example, if you give lop, and then you will have a pen or da or khang, so that we can choose, and then you just keep on clicking the buttons, and then you have the text being written. The college began work on the website in 2020 after extensive research and groundwork. The project costs about 12.3 million ngultrum. In the past, our students and the staff were not able to do the work as we have been doing just now, merely because we lacked the computer processing system. Currently, we managed to purchase high-end computing system, and now our research team and also the team that who are developing this particular prediction system has gone into an advanced stage. The project shows how investment in research can lead to practical innovation. Conferences such as the International Conference on Science, Engineering and Technology bring together academics, students, and international researchers to share ideas and strengthen collaboration. It's very inspiring to see such excellent work being done by the students here. And so I think that it would be very beneficial if I could even bring my own students here in the future and have a chance for them to see the work that's being done in Bhutan, as well as to share our own work. CDCL འདི་བཟོ་རིག་གི་ལཱ་འབད་མི་ཅིག་སྦེ་ཨ་ནི་གི་ཐད་ཁར་ལུ་ང་བཅས་ཀྱིས་ CDCL work relates to construction, and for that, we require cooperation. Therefore, we support such a venture for students so that the academic theory can turn into real-life practice. པརེཀ་ཊིསི་འབད་ནི་གི་དོན་ལས་ཀོ་ལ་བོ་རེཊ་བཟུམ་ཅིག་སྦེ་འབད་ནི་གི་དོན་ལས་ཨིན། As more Bhutanese use digital platforms to communicate, tools like Dzongkha Next could make it easier to write and use the national language online. Developers say they will continue improving the system and servers to make Dzongkha typing faster and more accessible to users. Singye Dema, BBS News. That is all we have for you this week. Thank you for watching. Until next time, this is Deki Lhazom saying goodbye. The Royal University of Bhutan announces that the 17th convocation ceremony will be held on 17th June 2026 at the Royal Institute of Management, Semtokha, Thimphu. The university invites all its graduates of 2025 to attend this important occasion. Graduates are requested to register online through their respective college websites by 23rd May 2026. Convocation marks a significant milestone in your academic journey, and your presence is important in honoring the achievement and the occasion. The university looks forward to celebrating this special day with you. In line with the directives of the Royal Monetary Authority of Bhutan, RMA, the Royal Insurance Corporation of Bhutan, RICB, is pleased to announce the rollout of an interest subsidy scheme under the Economic Stimulus Program, ESP, for eligible borrowers in the hotel sector rated 4 star and below. Under this scheme, a total interest subsidy of 5% will be provided, with 4% borne by the government and 1% by RICB. Eligible hotels are invited to submit their applications for the interest subsidy from the 1st of May 2026 to 31st July 2026. For further information, please visit the nearest RICB branch office. The National Pension and Provident Fund invites bids from eligible bidders for the capital maintenance and major repair works for NPPF buildings at Thimphu. Tender documents must be submitted within the 5th of May 2026 before 12 noon, and it will be opened on the same day at 2:30 PM. For more details, please contact Real Estate Division NPPF in Thimphu at 17991626 or email at hemraj.kharka@nppf.org.bt, and site inspection may be done upon prior appointment with the maintenance site in charge at 17278819 or email at sangay.tenzin@nppf.org.bt during office hours. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 AM and arrive in Guwahati at 12:15 PM, and it will depart from Guwahati at 12:55 PM and arrive in Bangkok at 5:25 PM on every Thursday and Sundays. Similarly, the flight KB141 will depart from Bangkok at 7 AM and arrive at Guwahati at 8:30 AM, and it will depart from Guwahati at 9:10 AM and arrive in Paro at 10:35 AM on every Friday and Monday. Fly with ease, fly with confidence. Book your next journey with Druk Air today. The Department of Surface Transport Regional Office in Sarpang notifies all commuters that the improvement of Darachu-Relangthang PNH along Wangdue-Gelephu Primary National Highway will commence from 2nd of May 2026. In this regard, all commuters are requested to follow the following road closure and opening time. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro-Guwahati-Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 AM and arrive in Guwahati at 8:55 AM, and it will depart from Guwahati at 9:35 AM and arrive in Singapore at 4:25 PM on every Tuesday. Similarly, the flight KB541 will depart from Singapore at 6 AM and arrive at Guwahati at 8:10 AM, and it will depart from Guwahati at 8:50 AM and arrive in Paro at 10:15 AM on every Wednesday. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, a warm welcome to the English service of BBS News. I'm Sonam Pem. These are the headlines. Government maintains the existing subsidized rates to manage inflation. And hospital upgrade brings easier access to healthcare in Daganang. Now the details. Fuel prices in the country remain unchanged despite their rising global prices, which have been reaching record highs. The government decided to maintain the existing subsidized rates, primarily to manage household living costs while containing rising import costs and inflation. Currently, petrol remains at 102.4 ngultrum per litre and diesel at 98.31 in Thimphu. Diesel is relatively cheaper than petrol because of its central role in the national economy. It powers transport, agriculture, construction, and the movement of essential goods. Without government support, diesel would have cost around 140 ngultrum per litre. According to the government's press release, the intervention has helped keep inflation at around 6% since March. Without the subsidy, it was projected to rise between 7 and 8%. The support prevented a significant spike in transport inflation. From what could have exceeded 6%, the transport inflation was recorded 4.37% in March. However, the intervention as part of the National Fuel Price Smoothening Framework is costing the public exchequer. Since its introduction towards the end of March, the government has spent more than 1 billion ngultrum on fuel subsidies. The government describes the fuel price support as targeted and fiscally prudent, but it is a short-term inflation cushion to allow the economy to adjust gradually to external price shocks. According to the press release, it will be reviewed every 2 weeks alongside the global fuel market changes. Meanwhile, the government is urging public institutions and citizens to intensify their efforts to reduce fuel consumption. Demand side adjustments are an equally important part of any effective response to the ongoing fuel crisis. This is Sangay Chizom for BBS News. The Cordyceps collection for the people of Lunana is expected to begin from tomorrow. On Thursday, the Lunana Gewog administration, in coordination with the park range officials, issued over 500 collection permits for this season. This year's harvest carries a special significance as it marks a bumper harvest, which collectors say occur only once every 4 years. As a result, the number of collectors more than tripled compared to last year. Under the 2026 Cordyceps collection rules and regulations, permits are valid for a month from the date of issue and restrict collectors to designated areas. ཕྱོགས་བསྡོམས་ཀྱི་ཡོངས་བསྡོམས་ཅིག་ཞུ་བ་ཅིན་ཏེ་560་ཏོག་ཅིག་ཟེར་ཞུ་ནི་ལགས། གུང་པ་ལས་བཅད་པ་ཅིན་གུང་པ། We issued a total of 560 permits to around 230 households in the Gewog. For security and monitoring, 28 personnel are deployed. Seven of them are from the Gewog, but the rest are all from the government. The team will head to the collection sites tomorrow along with the collectors. ཡ་གཅིག་ཁར་ང་བཅས་ར་གི་ཏེ་འབུཔ་འཐུ་བར་འགྱོ་མི་གི་མི་སེར་འདི་ཚུ་ཏེ་ད་ནངས་པ་ལས་གཅིག་ཁར་སྦེ་ཕར་འགྱོ་དོ་ཟེར་ཞུ་དོ་ལགས། The mystical Yeti legend will come alive in Sakteng as the Great Yeti Quest, set to be held for 3 days from next week, celebrating the Brokpa culture and heritage. Organized in the scenic Sakteng Valley in Trashigang, the festival will feature traditional dances, music, crafts, storytelling, and immersive cultural experiences with Brokpa homes turned into food and craft stalls. Visitors will also experience events such as traditional marriage ceremonies, yitpa or fermented cheese making, and highland rituals. Our reporter Samten Dolkar spoke to Sakteng Drungpa Kezang Jamtsho virtually earlier today about the festival. Now, let me start with the name itself, the Great Yeti Quest. Why this title and what makes Sakteng the right place to bring this legend to life? As we know that Yeti, a mystical creature, is deeply rooted in Himalayan folk tales, la, particularly country like ours, and also it has captured imagination for centuries, la. And likewise, people of Merak, what they believe is they believe that they are associated, their parents, their legends, their stories are associated with this Yeti legends, la. Since it being a non-human human creature, the Brokpas believe that it has a supernatural power where it can safeguard their livestock, as well as herders who resides on the mountains, la. So, by this, or with this curiosity, then it has led to the title Yeti Quest, la. Yes. Yes, la. Now, I've heard two words in our conversation so far, mythical creature and legend, la. Whenever we hear about Yeti, we have always associated it with a mythical creature. Now, do you think something as mythical as the Yeti can actually help put Sakteng on the global tourism map? And, you know, beyond celebration, is this festival also about, you know, celebrating one's identity and pride in this changing world? The celebration here in Sakteng is completely different than other celebration. For instance, we do not have constructed or well-planned celebration ground, or we even do not have stalls for shops and restaurants. Rather, what we are doing is we wanted to celebrate this Yeti Quest where, in the existing courtyard or in the existing place where we usually celebrate our celebration. And rather than constructing our stalls, what we are doing is we wanted to host these stalls, be a shop, be a restaurant, be a grocery. We wanted to host all those stalls in Brokpa's house, la. Yes, la. So we have heard things are already in full swing, and even as we talk, I assume that, you know, preparations are in full swing. So Maybe other than the ones you just spoke about, what are some of the other preparations going on? Let me be very precise here. Our Yeti preparation has started since 30th October last year la. So we have constituted a small committee. I'm chairing the committee. My principal serves as the deputy chair, and we have representation from Gewogs and other civil servants here la. So with that, we had been doing, or we had been preparing almost by this time now it's 8 months. So let's say the road condition, we are 100% pretty sure that now it's pliable. Before it was pliable as well. Now it is better than before because the Gamrichu hydropower project is helping us maintaining the roads. Now, the Great Yeti Quest. Now, for the visitors coming in for the festival, what do you think will draw them most? For example, the first day we have the Sakten Chiwog is hosting a marriage ceremony la. Purely Brokpa style of marriage ceremony. So then the second day on the 9th May, Borangmang Chiwog will host a house consecration, the Brokpa's way of house consecration, and the Brokpa's way of plowing the field. The Brokpa's way of plowing the field is, rather, I would say, it is completely different than the other regions plowing of field la. They plow field with axes la, not with spades and other tools la. So then, on the very same day, the people, outsider will have a privilege or an opportunity to see how Brokpa grind their wheat, the wheat mills. Then on the third and the last day, the outsider will have an opportunity to see how legend, mysterious Yeti faces the human of Brokpa, let's say the Brokpas of Sakteng la. Now, any message that you would like to convey to those planning to visit Sakteng for the festival? Let's visit us. We are fully prepared here. We are good with logistic. We have people who deals with it. So Brokpas are waiting here. This celebration is a much awaited celebration. So where we can celebrate together. Many hospitals and health centers in the country are not designed to be disability friendly. As a result, visiting a hospital has long been a challenge for persons with disabilities. Many either depend on others for assistance or avoid seeking care altogether. This is beginning to change. Dagapelap Hospital in Dagana has been upgraded and is now accessible to persons with disabilities. More than 330 persons with disabilities live in Dagana, giving the district the fourth highest prevalence in the country. As many of them seek healthcare at Dagapela Hospital, accessible and inclusive infrastructure have become essential. To address this, the Inclusive and Future Smart, Transforming the Public Sector for Improved Service Delivery project has upgraded facilities at the hospital. Now, there are ramps, accessible washrooms, dedicated parking spaces, handrails, disability-friendly signage, and improved waiting areas. These upgrades will help persons with disabilities move around the hospital more easily and access health services more independently. The upgraded facilities were inaugurated on Wednesday. The initiative supports Dagana's goal of becoming a model inclusive district. The UNDP funded the project with support from its funding window partners, the governments of Denmark, Luxembourg, and the Republic of Korea. For Pema Tshewang in Dagana, this is Sonam Wangdi for BBS News. Art has long been a powerful medium to express identity, culture, and philosophy. At VAST Bhutan in Thimphu, about a month-long solo exhibition is inviting audiences to reflect on life, choice, and clarity through a unique interpretation of Dzongkha calligraphy. The exhibition, Boundless Strokes, is a contemporary version of Druik, consisting of Tsuik and Joik, one that goes beyond language and enters the realm of philosophy. Each artwork is created using a dry brush technique, where every stroke is deliberate and final. There are no corrections, no second chances. The artist said that this mirrors life itself, where every decision shapes the path forward. I believe that our life, as we take it for granted, but then it's just once. I mean, there's no rewind, there's no replay, and that's how I interpret with my strokes, which are just sort of one stroke in all of the artworks. The exhibition uses a black and white palette, symbolizing clarity and truth in a world often filled with uncertainty. Subtle touches of gold appear across the pieces, representing what the artist calls the divine spark, a connection between the finite and the infinite. Why can't our life be simple, straightforward, and very definite and clear, like yes or no, black or white, like without gray areas? And that's what I'm trying to portray. But in the process, I've realized that there are certain invisible energy, invisible forces that come into play. I mean, be it a divine intervention. So with those spontaneous, occasional gold strokes, that's why I'm just trying to portray those occasional divine forces. Presented as part of the Lungta Art Festival 2026, Boundless Strokes is the festival's second solo exhibition. It will be open to public till the month end. This is Kezang Chopel for BBS News. In sports, the BOB Bhutan National Women's League 2026 kicked off today in Thimphu. This year, the competition carries higher stakes than ever. For the first time, the league will follow a three-stage format, reshaping how teams compete for the championship title. In the opening match of Tier 3, the defending champions, RTC Women FC, thrashed last year's runners-up Paro Women FC 8-0 at Changlimithang Stadium. RTC Women FC drew the first blood within the first 10 minutes of play. They scored six goals before half and added two later. In Tier 3, all 10 teams will play against each other. The matches will be played at Changlimithang Stadium. The top six teams will qualify for the Women's National League 2026 Tier 1, while the bottom four teams will move to compete in the National Championship or Tier 2. According to the Bhutan Football Federation, the revised format aims to make the competition more balanced and competitive. This year we have a change in the mode of competition because if you look at the result of last season, especially when a top team faces the bottom team, we have seen the result, like, very vast difference among those two teams la. The bottom team, they concede more than 40 goals. The federation also noted that matches among the top six teams are more competitive, often ending with narrow score lines, while lower-ranked teams struggled to keep up over a long season. If you look at the results of the top six, especially the bigger clubs, the result is not like very vast in terms of goal conceded. It's just like 2-1, 3-1, 3-0. And same like that, the bottom four teams, the result is not very vast la in terms of goal scoring and in terms of goal concede la. The new three-tier system is expected to keep teams engaged throughout the season and improve the overall competition standards. The federation also revised foreign player regulations for the Bhutan Premier League. Clubs can now field up to eight foreign players, five international players, and three staff players, an increase from six last season. The changes are expected to strengthen squad depth and raise the level of competition across the league, including a new team, Tsirang WFC. Teams from Thimphu, Phuentsholing, Punakha and Gelephu are competing in the league this time. For Karma Wangdi, this is Samten Dolkar, BBS News. Similarly, the country's top men's football league, BOB Bhutan Premier League 2026, kicked off at Changlimithang Stadium today. In the opening match, Thimphu City FC defeated Thimphu FC 3-0. Thimphu City FC took an early lead and doubled it just before halftime. They added the third goal in the 60th minute to seal a comfortable win. Despite a strong effort, Thimphu FC failed to find the back of the net. 10 teams are competing in the league. Tomorrow, Paro FC will take on Druk Lhayul FC at their home ground, Wochu Sports Arena. A reminder of our main stories. Government maintains the existing subsidized rates to manage inflation. And hospital upgrade brings easier access to healthcare in Dagana. In the weather forecast from the National Centre for Hydrology and Meteorology, the next 3 days will be mostly cloudy to cloudy. People can also expect moderate rainfall during the period. Meanwhile, thunderstorms are likely in the country's isolated places. That wraps up this bulletin. Keep following bbs.bt or our social media handles for more updates. Thank you for watching. I, on behalf of the Ministry of Education and Skills Development and the Royal Government of Bhutan, wish all our teachers across the country on Teachers' Day. There is never a day I don't think about my teachers and students. You all are always in my thoughts and in my prayers every day. I love you all, my dear teachers and students. I once again wish Happy Teachers' Day to all our wonderful teachers. Tashi delek. On this Teachers' Day, I offer my deepest respect and gratitude to all the teachers across Bhutan. You inspire values, character, and hope in every child. On behalf of the opposition party, I thank all the teachers for your tireless service and commitment to our country. Happy Teachers' Day to all the respected teachers. The Royal University of Bhutan announces that the 17th convocation ceremony will be held on 17th June 2026 at the Royal Institute of Management, Semtokha, Thimphu. The university invites all its graduates of 2025 to attend this important occasion. Graduates are requested to register online through their respective college websites by 23rd May 2026. Convocation marks a significant milestone in your academic journey, and your presence is important in honoring the achievement and the occasion. The university looks forward to celebrating this special day with you. In line with the directives of the Royal Monetary Authority of Bhutan, RMA, the Royal Insurance Corporation of Bhutan, RICB, is pleased to announce the rollout of an interest subsidy scheme under the Economic Stimulus Program, ESP, for eligible borrowers in the hotel sector rated 4 star and below. Under this scheme, a total interest subsidy of 5% will be provided, with 4% borne by the government and 1% by RICB. Eligible hotels are invited to submit their applications for the interest subsidy from the 1st of May 2026 to 31st July 2026. For further information, please visit the nearest RICB branch office. The National Pension and Provident Fund invites bids from eligible bidders for the capital maintenance and major repair works for NPPF buildings at Thimphu. Tender documents must be submitted within 5th of May 2026 before 12 noon, and it will be opened on the same day at 2:30 PM. For more details, please contact Real Estate Division NPPF in Thimphu at 17991626 or email at hemraj.kharka@nppf.org.bt, and site inspection may be done upon prior appointment with the maintenance site in charge at 17278819 or email at sangay.tenzin@nppf.org.bt during office hours. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 AM and arrive in Guwahati at 12:15 PM, and it will depart from Guwahati at 12:55 PM and arrive in Bangkok at 5:25 PM on every Thursday and Sundays. Similarly, the flight KB141 will depart from Bangkok at 7 AM and arrive at Guwahati at 8:30 AM, and it will depart from Guwahati at 9:10 AM and arrive in Paro at 10:35 AM on every Friday and Monday. Fly with ease, fly with confidence. Book your next journey with Druk Air today. The Department of Surface Transport Regional Office in Sarpang notifies all commuters that the improvement of Darachu Relangthang PNH along Wangdue Gelephu Primary National Highway will commence from 2nd of May 2026. In this regard, all commuters are requested to follow the following road closure and opening time. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 AM and arrive in Guwahati at 8:55 AM, and it will depart from Guwahati at 9:35 AM and arrive in Singapore at 4:25 PM on every Tuesday. Similarly, the flight KB541 will depart from Singapore at 6 AM and arrive at Guwahati at 8:10 AM, and it will depart from Guwahati at 8:50 AM and arrive in Paro at 10:15 AM on every Wednesday. Kuzuzangpo and welcome to Bhutan This Week, our weekly news magazine program. I am Deki Lhazom and our top stories this week. Their Majesties the King and Gyaltsuen formally receive World Monuments Fund's Hadrian Award. RCSC says Bhutan nears global benchmark in civil service retention. And CST launches web-based application to make Dzongkha writing easier. His Majesty the King and Her Majesty the Gyaltsuen received the Hadrian Award on 29th April at the Grand Kunrei of Tashichhodzong in Thimphu. The award was presented by a World Monuments Fund delegation led by the Vice Chairman of the Board of Directors of the World Monuments Fund, who traveled to Bhutan for the formal presentation ceremony. The Hadrian Award is presented annually by the World Monuments Fund, an organization dedicated to the preservation of cultural heritage worldwide. Established in 1988 and named after Roman Emperor Hadrian, the award recognizes individuals and institutions for exceptional contributions to safeguarding global cultural heritage. It is conferred at the Hadrian Gala, World Monuments Fund's flagship annual event. Their Majesties were honored at the 36th Annual Hadrian Gala held at the Temple of Dendur at the Metropolitan Museum of Art in New York on the 29th October last year in recognition of Their Majesties' leadership in safeguarding Bhutan's cultural and spiritual heritage, including traditional architecture, monasteries, and living traditions. Kinzang Lhaden, BBS News. Gelephu Mindfulness City is entering a more decisive phase, with attention shifting from vision to implementation. A group of over 20 high net worth individuals recently visited the site, meeting GMC leadership to explore investment opportunities and observe progress on the ground. The visit reflects growing interest in the Gelephu Mindfulness City project as plans began to take more clear shape. Investors met with GMC leadership to better understand project timelines, sector priorities, and potential areas for investment. Discussions focused on sectors such as wellness and medical services, hospitality, infrastructure, and emerging digital industries. These areas are seen as aligning with regional investor strengths and expanding cross-border opportunities. The group said that seeing development firsthand helped move perceptions beyond concept, offering a clear picture of how the project is taking shape. This is a great opportunity to come and visit firsthand, to see not only the vision, but to see the execution, to see how His Majesty is planning to realize this in practice. So we are deeply inspired by his vision and his commitment and his love for the country. And for that, we are very excited to be visiting and to be a part of the journey. As a Thai people, we love Your Majesty and we admire his work and inspire us to come, and we would like to volunteer ourselves to help him what we can do here. Investors, however, say confidence will depend on execution, clear policies, defined project pipelines, and visible progress in infrastructure and connectivity will be key in the next phase. We also see that the clarity, the details, the execution, implementation, the roadmap will be required and necessary to be made available to the potential investors and people who might want to be operating within GMC, because that's where vision and execution need to come together. And I have confidence that the GMC team is actually actively working on it. The visit is expected to strengthen engagement with investors' network as GMC moves forward. For Karma Samten Wangda, this is Sangay Chezom for BBS News. A once ordinary structure in Gelephu is now drawing crowds and attention, standing out as a symbol of change. Choekhor GMC, the first renovated building under the Gelephu Mindfulness City project, is offering a glimpse into the future of the city. From then to now, Choekhor GMC's transformation is hard to miss. Towering above the town, Choekhor GMC is impossible to miss, whether from the ground or the sky. Meaning, "You are needed," the name reflects a vision of inclusion and shared responsibility in shaping the city's future. While it dominates the skyline from above, the real attention is happening on the ground. Even as finishing touches continue, the building is already drawing crowds, offering residents and visitors a glimpse of what lies ahead. Many say it is unlike anything they have seen before. ཁྱིམ་སྦོམ་འདི་ནམ་ཡང་མ་མཐོང་ལགས། I have never seen a building like this before, not even in our country. The design is very beautiful and it's huge. For us here in Gelephu, it's a proud moment. When we see a building like this here, it's surprising and impressive. Gelephu is changing. Things were not like this before. It's exciting to see such developments happening. It's a good blend of Bhutanese traditional and modern design, and they go very well together. The use of local materials makes it even more meaningful. It will be an example for future generations, and it feels proud to see visitors appreciating it. Inside, the transformation is well underway. The first phase of construction has been completed, covering the building facade, basement parking, ground floor, and the fourth floor corporate office. Core systems, including fire safety and mechanical, electrical, and plumbing, have been upgraded to international standards. Work is now ongoing to install electric vehicle charging stations and rooftop solar panels, expected to be completed by mid-May. The GMC Churkoo building will be a vibrant place to work, interact, and experience. If anyone really wants to understand GMC, its development plans, and His Majesty's vision for this transformative city, then I would say a visit to the GMC Churkoo building is a must. Churkoo will house a state-of-the-art immersive experience center on the ground floor. Now, this is being designed and developed by GMCA with support from an international firm from Thailand. And we expect it will be ready within the next 6 months from today. The next phase of construction is set to begin shortly. This will focus on developing the first, second, and third floors, bringing in innovation spaces, co-living hotel rooms, and additional functional areas. The building is also designed as a mixed-use space, bringing together work, lifestyle, and experience under one roof. The fourth floor already houses international standard office spaces and fully equipped meeting rooms, offering a professional environment for businesses and partners. Several local and international firms, including BIG, MQDC, Terama, DK Bank, and the Bhutan Trust Fund, have already set up or committed to offices here. So beyond the experience center and the offices, the Churkoo will also offer places for visitors to enjoy local cuisine, international cuisine at the cafes on the ground floor. We will also offer GMC souvenirs at the ground floor with curated retail offerings. Besides that, on the second and third floor, we will offer co-living concept hotels that can house guest rooms and also state-of-the-art gym. Despite its scale, officials say the project has remained on track. Minor design refinements, such as expanding the experience center, were incorporated without affecting timelines. The first phase, comparable to multiple residential projects, was completed in just 6 months, setting a benchmark for future developments. Cost-wise, the project has remained within its initial budget, with strict oversight ensuring financial discipline. Looking ahead, similar approaches are planned for other structures within Gelephu's old town, aiming to preserve what is valuable while upgrading the area to modern international standards. Offering more than just a glimpse, Churkoo GMC brings the vision of Gelephu Mindfulness City closer to reality, setting the pace for what is yet to come. For Pasang Dorji and Karma Wangdi in Gelephu, this is Kinzang Lhaden, BBS News. From AI-powered systems aimed at improving safety along zebra crossings to satellite development and beyond, innovators showcased emerging ideas and technological solutions at the fourth International Conference on Science, Engineering and Technology that ended recently. Around 15 prototypes from four different colleges are on display as part of the program, highlighting innovations aimed at addressing real-world challenges. Pedestrians and commuters can expect improved safety on zebra crossings. A smart zebra crossing monitoring system powered by artificial intelligence will ensure this. The system can detect pedestrians and vehicle in real time and alert drivers through LED signage. A group of final year students from the College of Science and Technology developed the system. The main concern in Bhutan is that road accidents are very frequent, and especially near zebra crossing areas. So our system has been brought forward to, like, reduce this problem. In addition to being able to detect pedestrians and vehicles using the AI model that we trained, we also have an feature of detecting traffic violations, which is also purely based on the AI model and the camera itself. Another group from the same college designed and developed an educational satellite or EduSat. The prototype aims to support hands-on STEM education by providing students with practical exposure to satellite systems. After completion of this project, we will be developing an operational manual, and we will be going from school to school explaining how the system works in real life environment, thereby explaining and giving hands-on experience on how the satellite technology works in real environment. We have planned to collaborate with GovTech agency and other space agencies to further modify the design and structures. Students also showcased a design of an e-truck, which is currently under development as part of their final year project. It aims to address the transport sector's heavy reliance on fossil fuels and promote environmentally friendly transportation within the CST campus. It is mainly use of the power electronics, that the power electronics, and it will drive the electric motor, and it will, how that this, the electric vehicle is function la. We want to install a solar panel on the roof so that it can be, while traveling or while during the driving also, it can be auto charged, and then it will increase the range of the electric vehicles. Meanwhile, students from the Gyalpozhing College of Information Technology designed a smart carpooling platform called Dukpool to tackle urban challenges such as traffic congestion and carbon emission. The web-based application, which is nearing completion, uses advanced route matching and real-time GPS tracking to optimize shared rides and reduce single occupancy vehicle use. The drivers can share their ride and riders can book the shared ride, and likewise the traffic congestion problem is solved. And also the cost, we have also implemented a automatic cost estimation. So this solves the cost barriers that are in the society right now regarding the fuel cost. And also, for the future scope, we are going to collaborate with NDI and also make our authentication secure. Developers say all these projects are up to 90% complete and are expected to be finished by the end of June this year. The three-day conference includes technical sessions, discussions, and networking, bringing together participants from various institutions to promote collaboration and innovation. Organizers say the exhibition offers a platform for young innovators to showcase solutions that support national development. With additional information from Karma Wangdi, this is Namgay Wangdi, BBS News. Bhutan's civil service is seeing an improvement in retaining its civil servants, with the latest figure showing attrition rate dropping to 6% this fiscal year, down from 16% in 2023. The figure has also surpassed the 13th Five-Year Plan end target of 8%. With the global benchmark at 5%, the Royal Civil Service Commission says that with 6% attrition rate, the country is approaching a stable range. Currently, there are more than 30,000 civil servants in the country. During the Royal Civil Service Commission's midterm review of the 13th Five-Year Plan, the Commission shared it has been seeing an active workforce management since 2024, with more than 5,200 new recruits. It remains largely decentralized, with almost 60% of civil servants serving in local governments, supporting service delivery at the grassroots level, while around 40% are based in central agencies. In the education landscape, there are currently more than 8,200 teachers for nearly 145,000 students, which remains within the Education Ministry's standards. Similarly, there are almost 630 doctors with a doctor-patient ratio of 1 is to 1,250, which is close to the WHO standard of one doctor for every 1,000 people. The Commission also shared that nearly 800 civil servants availed themselves of extraordinary leave, EOL, since 2024. Out of this, 256 have resigned and 445 are still on EOL. Additionally, more than 700 civil servants are on long-term training. To retain civil servants, the Commission recommends implementing option for the civil servants to withdraw lump sum provident fund after 23 years of service without resignation, timely transfers, and incentives, among others. Furthermore, the Prime Minister suggested human resource officers look into improving the EOL system, including replacing those on EOL and encouraging civil servants taking EOL to work extra years. With additional information from Tashi Dekar, this is Deki Lhazom for BBS News. The country's value-based property system is raising more revenue even as most people continue to pay low taxes. About 91% of properties fall in the low tax bracket, paying less than 1,000 ngultrum a year. Collections have risen sharply from 55 million ngultrum to over 600 million ngultrum annually. The finance secretary shared this during the ministry's midterm review recently. Property tax collection in the country has grown significantly during the 13th Five-Year Plan, crossing 624 million ngultrum in 2023. The Finance Ministry attributes this substantial increase in property tax revenue to the introduction of the new value-based in 2024. The system calculates tax based on the value of the property, allowing higher value properties to contribute more. For most people, the tax remains low. About 91% of properties fall in the low tax bracket, paying less than 1,000 ngultrum annually. On average, they pay 540 ngultrum. Meanwhile, properties in the middle tax range contribute almost 28% of the revenue. High-value properties taxed above 10,000 ngultrum pay an average of more than 34,000 ngultrum annually. The finance secretary said that under the new property tax system, those with a greater ability to pay contribute more. The increase in revenue comes from better valuation, not from overall increase in tax burden. Urban areas are leading the growth. Although only around 6.7% of properties are located in urban centers, they generate around 56% of total collections. Rural areas, which account for around 93% of properties, contribute 43.5% of revenue. Thimphu alone contributes nearly 41% of total revenue, followed by Paro, Phuentsholing, Trashigang, and other regions, showing that higher value properties are concentrated in towns. Overall, Bhutan has recorded more than 787,000 registered properties and over 174,000 taxpayers in 2023. For Samten Dolkar, this is Kinley Bidha for BBS News. The Royal Monetary Authority, RMA, will roll out a 4% interest subsidy on hotel loans starting next month through the Economic Stimulus Program. Combined with an additional 1% reduction from banks, four-star and below hotels will be provided a total interest relief of 5% for up to 1 year. The initiative aims to ease the financial burden on hoteliers affected by the prolonged downturn in tourism. Eligible hotels registered with the Department of Tourism can apply through their respective financial institutions until the end of July. However, the support will only apply to loans where repayment has already begun. Last year, borrowers were allowed to temporarily pause their loan repayments under a moratorium. This was one of the seven measures introduced to help hoteliers manage their loans. Now, with the new support scheme, that pause will stop. Instead of delaying repayments, banks will restructure their loans and make it easier for borrowers to repay. If the payment moratorium is prolonged for so long, this will lead to the accumulation of the interest, and this would add more burdens after the ending of the payment moratorium. and that might cause borrower into NPL. This might lead to the increase of credit risks in the banks because their NPL ratio is, as per the regulatory threshold, is 5%. So it might breach the regulatory threshold as well as lead to the stability and systemic risks in the financial institution. A website called Dzongkha Next is set to make writing in Dzongkha easier and more engaging. Similar to an auto-correction feature, it predicts Dzongkha words and syllables as users types. The College of Science and Technology launched the website during the 4th International Conference on Science, Engineering and Technology 2026 in Thimphu on 29th April. The model contains more than 900,000 Dzongkha texts. The texts were reviewed in consultation with the Department of Culture and Dzongkha Development to ensure accurate predictions. When you type Dzongkha, it needs a lot of key presses. So in order to speed up Dzongkha writing, so we thought that why not we have a system where you first give the first syllable, and then based on first syllable, so there is number of predictions. For example, if you give lop, and then you will have a pen or da or khang, so that we can choose, and then you just keep on clicking the buttons, and then you have the text being written. The college began work on the website in 2020 after extensive research and groundwork. The project costs about 12.3 million ngultrum. In the past, our students and the staff were not able to do the work as we have been doing just now, merely because we lacked the computer processing system. Currently, we managed to purchase high-end computing system, and now our research team and also the team that who are developing this particular prediction system has gone into an advanced stage. The project shows how investment in research can lead to practical innovation. Conferences such as the International Conference on Science, Engineering and Technology bring together academics, students, and international researchers to share ideas and strengthen collaboration. It's very inspiring to see such excellent work being done by the students here. And so I think that it would be very beneficial if I could even bring my own students here in the future and have the chance for them to see the work that's being done in Bhutan, as well as to share our own work. CDCL འདི་བཟོ་རིག་གི་ལཱ་འབད་མི་ཅིག་སྦེ་ཨ་ནི་གི་ཐད་ཁར་ལུ་ང་བཅས་ཀྱིས་ CDCL work relates to construction, and for that, we require cooperation. Therefore, we support such a venture of a student so that the academic theory can turn into real-life practice. པརེཀ་ཊིསི་འབད་ནི་གི་དོན་ལས་ཀོ་ལ་བོ་རེཊ་བཟུམ་ཅིག་སྦེ་འབད་ནི་གི་དོན་ལས་ཨིན། As more Bhutanese use digital platforms to communicate, tools like Dzongkha Next could make it easier to write and use the national language online. Developers say they will continue improving the system and servers to make Dzongkha typing faster and more accessible to users. Singye Dema, BBS News. That is all we have for you this week. Thank you for watching. Until next time, this is Deki Lhazom saying goodbye. The Royal University of Bhutan announces that the 17th convocation ceremony will be held on 17th June 2026 at the Royal Institute of Management, Semtokha, Thimphu. The university invites all its graduates of 2025 to attend this important occasion. Graduates are requested to register online through their respective college websites by 23rd May 2026. Convocation marks a significant milestone in your academic journey, and your presence is important in honoring the achievement and the occasion. The university looks forward to celebrating this special day with you. In line with the directives of the Royal Monetary Authority of Bhutan, RMA, the Royal Insurance Corporation of Bhutan, RICB, is pleased to announce the rollout of an interest subsidy scheme under the Economic Stimulus Program, ESP, for eligible borrowers in the hotel sector rated 4-star and below. Under this scheme, a total interest subsidy of 5% will be provided, with 4% borne by the government and 1% by RICB. Eligible hotels are invited to submit their applications for the interest subsidy from the 1st of May 2026 to 31st July 2026. For further information, please visit the nearest RICB branch office. The National Pension and Provident Fund invites bids from eligible bidders for the capital maintenance and major repair works for NPPF buildings at Thimphu. Tender documents must be submitted within 5th of May 2026 before 12 noon, and it will be opened on the same day at 2:30 PM. For more details, please contact Real Estate Division, NPPF in Thimphu at 1799 1626 or email at hemraj.kharka@nppf.org.bt, and site inspection may be done upon prior appointment with the maintenance site in charge at 1727 8819 or email at sangay.tenzin@nppf.org.bt during office hours. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 AM and arrive in Guwahati at 12:15 PM, and it will depart from Guwahati at 12:55 PM and arrive in Bangkok at 5:25 PM on every Thursday and Sundays. Similarly, the flight KB141 will depart from Bangkok at 7 AM and arrive at Guwahati at 8:30 AM, and it will depart from Guwahati at 9:10 AM and arrive in Paro at 10:35 AM on every Friday and Monday. Fly with ease. Fly with confidence. Book your next journey with Druk Air today. The Department of Surface Transport Regional Office in Sarpang notifies all commuters that the improvement of Darachu Relangthang PNH along Wangdue Gelephu Primary National Highway will commence from 2nd of May 2026. In this regard, all commuters are requested to follow the following road closure and opening time. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 AM and arrive in Guwahati at 8:55 AM, and it will depart from Guwahati at 9:35 AM and arrive in Singapore at 4:25 PM on every Tuesday. Similarly, the flight KB541 will depart from Singapore at 6 AM and arrive at Guwahati at 8:10 AM, and it will depart from Guwahati at 8:50 AM and arrive in Paro at 10:15 AM on every Wednesday. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. དུང་ཕྱུར་ཕྲག་དགུ་དང་སྦྱོར་ཁྲག་ཁྲིག་ཕྲག་བདུན་ཅུ་ཐམས་ཅད་མཁྱེན་པ་ཉིད་ཀྱི་རྣམ་པ་གསུམ་གྱི་གོ་ལ་བྱུང་སྟེ་ཐོག་ལ་བ་དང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 ་སེམས་བསྐྱེད་དོ། བཙུན་པ་བཅོམ་ལྡན་འདས་དང་བྱམས་པ་ཆོས་འདི་དང་དེ་གསུངས་ཏེ་ཐོག་ལ་བ་དང་བ་དང་བ་དང་ཆོས་བཞི་དང་ལྡན་པ་དེ་འདི་ལ་བྱང་ཆུབ་སེམས་དཔའ་སེམས་ཅན་གྱི་ངན་ངན་དང་དགའ་བ་མཆོག་ཏུ་ངན་ངན་དང་དགེ་བཅུ་ཕྱོགས་ཡོངས་བསྔོ་བ་བྱེད་པ་དེ་དང་ཚུལ་དང་མི་མཐུན་པ་རྣམས་ཀྱི་དྲན་པ་མེད་པ་དང་འདུས་པ་མེད་པ་དང་ཉེས་དམིགས་སུ་ལྟ་བ་ལ་ངེས་པའི་རབ་ཏུ་བྱུང་བ་ཤེས་བྱའི་ཡོངས་སུ་གྱུར་པ་ཅན་དེ་བྱང་དུ་སེམས་དཔའ་སེམས་དཔའ་ཅན་འཕགས་པའི་རིགས་ལ་གནས་པ་དང་ལྡན་པ་དང་། བསོད་སྙོམས་དང་འདུན་པ་ཅན་ནུས་པ་ཅན་ཆགས་པ་མི་ཆགས་པ་ཅན་རིགས་ཀྱི་བྱིས་པ་དང་ལྡན་པ་དང་གཞན་ཡང་བྱང་ཆུབ་སེམས་དཔའ་སེམས་ཅན་ཆོས་ལྔ་དང་ལྡན་པ་ཆོ་ག་དང་སྤྱོད་པའི་ཚོགས་པ་གང་དང་མ་གཏོགས་པ་དང་ལྡན་ཁྱད་པར་དག་དང་ལྡན་པའི་ཕྱིར་ཡང་དག་ཅིང་ཚུལ་ལྟ་བ་དང་ཆོས་ཅན་ཕུན་སུམ་ཚོགས་པ་ཡང་དག་ཅིང་ཚུལ་ལ་རབ་ཏུ་དགའ་བའི་ཕྱིར་ཡང་དག་ཅིང་ཚུལ་ལ་རབ་ཏུ་དགའ་བའི་ཕྱིར་སེམས་ཅན་ཆོ་ག་མ་ཡིན་པ་ལ་ཞེན་པར་བྱེད་པ་ཡང་དག་པའི་ཆོ་ག་ཡང་དག་པའི་ཚུལ་ལ་རབ་ཏུ་དགའ་བའི་ཕྱིར་ཡང་དག་ཅིང་སེམས་དཔའ་